རྒྱང་བསྒྲགས་འཕྲུལ་ཁང་འདི་ནང་ལས་རྒྱང་མཐོང་གི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་ལས་རིམ་གཟིགས་གནང་མི་ག་ར་ལུ་ད་རེས་ཀྱི་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཀརྨ་རྡོ་རྗེ་གིས་སྐུ་གཟུགས་བཟང་པོ་ཞུ་གེ། ད་ད་ལྟོ་གི་ལས་རིམ་འདི་ནང་དང་པ་ར་གནས་ཚུལ་གཙོ་དོན་རྒྱང་བསྒྲགས་ཞུ་ནི། དེ་ལས་དེ་གི་ཤུལ་ལས་ལྷན་ཁག་དང་ལས་ཁུངས་སྒེར་སྡེ་སོ་སོ་ལས་ལྷོད་མི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་སྙན་ཞུ་འདི་ཚུ་གོ་རིམ་སྒྲིག་སྟེ་གིས་སྦེ་ཕུལ་ཞིནམ་ལས། ལས་རིམ་གྱི་ནང་ལུ་འབད་བ་ཅིན་བསམ་རྩེ་རྫོང་ཁག་གི་ཁྲི་འཛིན་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་ཡོད་མི་ཚུ་གཟིགས་ཚུགས་ཟེར་ཞུ་ནི། ད་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་རྒྱང་བསྒྲགས་ཞུ་ནི། བུམ་ཐང་སྐུ་རྗེས་ལྷ་ཁང་གི་ནང་ལུ་ལོ་ལྟར་གནང་སྲོལ་ཡོད་པའི་སྐུ་རྗེས་བཀའ་བརྒྱད་སྒྲུབ་ཆེན་འདི་ད་རེས་ལས་གནང་ནི་འགོ་བཙུགས་ཏེ་གིས་སྦེ་འདུག། ཉིན་གྲངས་12ཀྱི་རིང་ལུ་གནང་ནི་ཨིན་མི་སྒྲུབ་ཆེན་འདི་ཡང་ཞེ་ཆེན་རབ་འབྱམས་རིན་པོ་ཆེ་གིས་དབུ་བཞུགས་མཛད་དེ་གིས་སྦེ་གནང་དོ་ཡོདཔ་ད་དེ་ནང་ལུ་ཉི་མ་ལུང་དང་ཐར་པ་གླིང་གྲྭ་ཚང་གི་ནང་ལས་དགེ་སློང་ཞལ་གྲངས་100ལྷགཔ་ཅིག་གིས་གྲལ་ཁར་ལུ་གཏོགས་ཏེ་གིས་སྦེ་ཡོདཔ་ཨིན་པས། ཏེ་སྒྲུབ་ཆེན་འདི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་སྤྱི་ལོ་1989ལུ་གཞི་བཙུགས་མཛད་གནང་ནུག། ཏེ་སྒྲུབ་ཆེན་འདི་ཡང་འཛམ་གླིང་ནང་ལུ་ཞི་བདེ་འབྱུང་ཐབས་ལུ་དང་དམིགས་བསལ་གྱིས་ར་རྒྱལ་ཁབ་ནང་ལུ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་གིས་སྦེ་གནང་དོ་ཡོདཔ་ཨིན་པས། དབང་འདུས་ཕོ་བྲང་གི་ཁྲིམས་སྲུང་འགག་པ་གིས་ཕོ་རྒས་བརྒྱད་འགྲུལ་འཕྲིན་ནང་ལུ་སྦེ་ཤོ་རྐྱབ་ས་བདའ་ཟུན་པའི་གི་ཤུལ་ལུ་བཟུང་སྟེ་ཡོདཔ་ཨིན་པས། ཏེ་ཁོང་ཕོ་རྒས་འདི་ཚུ་ཡང་གཟའ་ཉིམ་གི་ཚེ་གསང་བའི་གི་སྙན་ཞུ་ཅིག་ཐོབ་པའི་གི་ཤུལ་ལུ་ཚོང་ཁང་ཅིག་གི་ནང་ལས་བཟུང་ནུག། ད་རེས་ཁོང་ག་ར་བྱ་མི་བཙུགས་ཏེ་སྦེ་བཏང་སྟེ་ཡོདཔ་ཨིན་པས། འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་འབད་བ་ཅིན་ཤོ་དང་སྟག་རྩེ་རྐྱབ་མི་གི་གནོད་འགེལ་འདི་ཉེས་པ་ཡང་དྲགས་ཨིནམ་ད་དེ་ནང་ལུ་བཙོན་ཁྲིམས་ཟླཝ་གཅིག་ལས་ལོ་གཅིག་གི་བར་ན་ལུ་ཕོགཔ་ཨིན་པས། རྒྱ་གར་ལུ་ད་རེས་ནད་གཞི་ཀོ་བིཌ་19ཐོབ་མི་གི་གྱངས་ཁ་འདི་ཚུ་ལོག་སྟེ་ར་ཡར་སེང་འགྱོ་དོ་ཡོདཔ་ཨིན་པས། དེ་ཡང་ད་རེས་ནད་གཞི་ཐོབ་མི་7200ལྷགཔ་ཅིག་ཐོན་མི་འདི་ཧེ་མ་གི་ཉིནམ་དང་ཕྱདཔ་ད་ལུ་བརྒྱ་ཆ་40མ་ལངམ་ཅིག་གིས་མང་སུ་ཅིག་ཐོན་ཏེ་གིས་སྦེ་འདུག། དེ་བཟུམ་སྦེ་ད་རེས་མི་བརྒྱད་ལུ་ཤི་རྐྱེན་ཡང་བྱུང་སྟེ་ཡོདཔ་ཨིན་པས། རྒྱལ་ཁབ་འདི་ནང་ནད་གཞི་ཐོབ་མི་ཡོངས་བསྡོམས་ལས་གསུམ་ཆ་གཉིས་འདི་མ་ཧཱ་རཱཤ་ཏྲ་དང་ཀེ་ར་ལ་མངའ་སྡེ་ནང་ལས་ཐོན་ཏེ་སྦེ་འདུག། ཏེ་རྒྱལ་ཁབ་འདི་ནང་ནད་འབུབ་ཀོ་རོ་ན་བཱའི་རཱསི་ཐོབ་མི་5000ལས་ལྷག་སྟེ་ཡོདཔ་ད་དེ་ཡང་འདས་པའི་ཟླཝ་གསུམ་ལྷགཔ་ཅིག་གི་ནང་འཁོད་མཐོ་ཤོས་ཅིག་ཨིན་མས། ཁ་ཙ་རྒྱ་གར་ལུ་ཉིནམ་གཅིག་ནང་ནད་གཞི་ཐོབ་མི་5200ལྷགཔ་ཅིག་ཐོན་མི་འདི་བརྒྱ་ཆ་41མ་ལངམ་ཅིག་གིས་ཡར་སེང་སོང་སྟེ་འདུག། ཏེ་འདས་པའི་ཉིན་ཞག་གཅིག་གི་ནང་འཁོད་མ་ཧཱ་རཱཤ་ཏྲ་མངའ་སྡེ་ནང་ལུ་ནད་གཞི་ཐོབ་མི་2700ལྷགཔ་ཅིག་ཐོན་མི་འདི་དུས་ཅི་སྤྱི་ཟླ་དང་པའི་སྤྱི་ཚེས་25ལས་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། དེ་ཡང་ནད་གཞི་ཐོབ་མི་བརྒྱ་ཆ་42དེ་ཅིག་ཁྲོམ་ས་མུམ་བཱའི་ལས་ཐོན་ཏེ་ཡོདཔ་མ་ཚད་ཁྲོམ་ས་དེ་ནང་འགྱུར་བཅོས་འགྱོ་སྟེ་ཡོད་པའི་ཤེས་མི་ནད་འབུབ་BA.5ཐོབ་མི་ཅིག་ཡང་བརྟག་དཔྱད་བྱུང་སྟེ་འདུག། དེ་བཟུམ་སྦེ་ཀེ་ར་ལ་མངའ་སྡེ་ནང་ཡང་ནད་གཞི་ཐོབ་མི་2200ལྷགཔ་ཅིག་ཐོན་མི་དང་བསྟུན་མངའ་སྡེ་དེ་ནང་བདུན་ཕྲག་གཅིག་གི་ནང་འཁོད་མི་11000དེ་ཅིག་ལུ་ནད་གཞི་འདི་ཡོདཔ་སྦེ་བརྟག་དཔྱད་བྱུང་ནུག། ཏེ་རྒྱ་གར་ལུ་ནད་ཡམས་འདི་ཐོན་མི་ལས་ཚུར་ནད་གཞི་འདི་མི་ས་ཡ་43ལྷགཔ་ཅིག་ལུ་ཐོབ་སྟེ་ཡོདཔ་མ་ཚད་མི་550,000མ་ལངམ་ཅིག་ལུ་ཤི་རྐྱེན་ཡང་བྱུང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ད་ད་ལྟོ་གནས་ཚུལ་གཙོ་དོན་འདི་དེ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་གནམ་གཤིས་གནས་སྟངས་ཀྱི་སྐོར་ལས་མདོར་བསྡུས་ཅིག་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་ཏེ་འབད་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་དང་ཤར་ལྷོ་ཁ་ཐུག་ལུ་ས་སྨུག་སྤུབས་ཞིནམ་ལས་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་འབད་བ་ཅིན་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྟག་འབད་དེ་གི་སྦེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འཕྲོད་སྦྱོར་གྱི་སྐོར་ལས་ཞུ་གེ། ནངས་པ་རང་ཟླ་4པའི་གི་ཚེས་11གཟའ་སྤེནམ་འདི་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངན་པས་ཟེར་ཞུ་ནི། ཉིནམ་འདི་ཁར་ལུ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཀླུ་མཆོད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་དེ་བཟུམ་སྦེ་གནངས་ཚེ་རང་ཟླ་4པའི་གི་ཚེས་12གཟའ་ཉིམ་འདི་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ལེགས་ཤོམ་འདུག་ཟེར་ཞུ་ནི། ཉིནམ་འདི་ཁར་ལུ་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་ཆ་བགོ་རྐྱབ་ནི་གོ་གནས་གསརཔ་བཀལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་གི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ག་ར་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་སོན་ཤིང་གི་མོ་རྩིས་བལྟ་ནི་དེ་ལས་སྦྱིན་སྲེག་འབད་ནི་ཚུ་འབད་བ་ཅིན་མི་བཏུབ་པས། གནངས་ཚེ་གི་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། ད་ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་གཙོ་དོན་དང་གནམ་གཤིས་གནས་སྟངས་དེ་ལས་ཉིནམ་གཉིས་ཀྱི་གཟའ་སྐར་བཟང་ངན་འཕྲོད་སྦྱོར་གྱི་སྐོར་ལས་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་ཁྱབ་བསྒྲགས་འདི་ཚུ་ཞུ་ཚར་ཞིནམ་ལས་ལས་རིམ་གྱི་ནང་ལུ་ད་ཅི་ཞུ་དོ་བཟུམ་སྦེ་བསམ་རྩེ་རྫོང་ཁག་གི་ཁྲི་འཛིན་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་ཡོད་མི་གི་ལས་རིམ་འདི་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ཝའི་རྒནམ་རྡོ་རྗེ། སེམས་ཁ་ལུ་བདེ་སི་སི་ཚ་གྱང་ལང་སྟེ་ཏེ། ལྟ་མ། སེམས་ཁམས་ཀྱི་ནད་ཅིག་རེ་ཐོན་མས། ཨ་ད་ཁུ་རྗེ། ང་ཚ་གྱང་ལང་སྟེ་ར་སྡོད་མི་འདི་ག་ཅི་ཨིན་ན་ཁྱོད་ཤེས་མེན་ན། ཨ་ནི་འདི་ང་གིས་ཤེས་པས། ཏེ་ཁྱོད་ར་གིས་སྨན་ཁང་ནང་འགྱོ་ནི་གི་གནམ་མེད་ས་མེད་སེམས་ཁ་ལུ་གཡང་ཟ་བསྐྱེད་དེ་སྡོདཔ་མས། དེ་བ་འདི་ང་གིས་ཨ་ནཱ་ཁྱོད་ཀྱི་སེམས་ཀྱི་སྡུག་བསྔལ་འདྲེན་ནི་གི་ཅ་ཆས་ཅིག་ངེ་ནཱ་ཡོད་ཨ་ནཱ་ཝའི། རང་གིས་རང་ལུ་ནད་འབུབ་ཨེཆ་ཨའི་ཝི་ཡོད་ག་མེད་ག་བརྟག་ཞིབ་འབད་ནི་གི་ཅ་ཆས་ཅིག་ཨིན་ཏེ། ཝའི། གསོ་བའི་ལྷན་ཁག་གིས་གསལ་སྟོན་འབད་དེ་ཡོད་པའི་ཅ་ཆས་འདི་གིས་རང་ལུ་ནད་འབུབ་ཨེཆ་ཨའི་ཝི་ཡོད་ག་མེད་ག་དུས་ཡུན་ཐུང་ཀུ་ཅིག་གི་ནང་འཁོད་ལུ་ཤེས་ཚུགས་ནི་དང་འཇམ་ཏོག་ཏོ་སྦེ་ལག་ལེན་འཐབ་ཚུགསཔ་ཨིན། དེ་ཡང་ཅ་ཆས་འདི་གིས་སྐར་མ་20གི་ཤུལ་ལས་རང་ལུ་ནད་འབུབ་ཨེཆ་ཨའི་ཝི་ཡོད་ག་མེད་ག་གི་གྲུབ་འབྲས་ཚུ་སྟོན་ཚུགསཔ་ཨིན། གྲུབ་འབྲས་འདི་ཡང་ཐིག་གཅིག་ཐོན་པ་ཅིན་ཁྱོད་ལུ་ནད་འབུབ་ཨེཆ་ཨའི་ཝི་མེད་པའི་རྟགས་མཚན་སྟོནམ་ཨིན། ག་དེམ་ཅིག་སྦེ་ཐིག་གཉིས་ཐོན་པ་ཅིན་ཡང་ཅིན་ཁྱོད་ལུ་ནད་འབུབ་ཨེཆ་ཨའི་ཝི་ཡོད་པའི་རྟགས་མཚན་སྟོནམ་ཨིན། ཨིན་རུང་ཁྱོད་རའི་ཉེ་འདབས་ལུ་ཡོད་པའི་སྨན་ཁང་ནང་འགྱོ་སྟེ་ཁྱོད་རའི་བརྟག་དཔྱད་གྲུབ་འབྲས་འདི་གཏན་འཁེལ་བཟོ་དགོཔ་ཨིན། ཝའི། རྒནམ་རྡོ་རྗེ། ཝའི་དེ་འདི་ངེ་གི་སྤྲིན་མེན་ན། འོང་སྟེ། ངེ་གི་སྤྲིན་མེན། ཨ་ནི་ནད་འབུབ་ཨེཆ་ཨའི་ཝི་བརྟག་དཔྱད་འབད་ནི་ཅ་ཆས་དགོ་པ་ཅིན་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་ནང་འབྲེལ་བ་འཐབ་གནང་། ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་འབད་རུང་རང་གི་གཟུགས་ལུ་ནད་འབུབ་ཨེཆ་ཨའི་ཝི་ཡོད་ག་མེད་ག་བརྟག་དཔྱད་འབད་དགོཔ་འདི་གལ་ཆེཝ་ཨིན། དེ་སྦེ་ནད་འབུབ་ཨེཆ་ཨའི་ཝི་འདི་དུས་ཚོད་ཁར་བརྟག་དཔྱད་འབད་ཚུགས་པ་ཅིན་དུས་ཚོད་ཁར་སྨན་བཅོས་དང་བཀག་ཐབས་འབད་དེ་རང་གི་གཟུགས་ཁམས་སྒྲིང་སྒྲིང་སྦེ་བཞག་ཚུགསཔ་ཨིན། དེ་འབདཝ་ལས་བརྟེན་གསོ་བའི་ལྷན་ཁག་གི་ཁ་ཐུག་ལས་མི་ངོམ་རང་གིས་ནད་འབུབ་ཨེཆ་ཨའི་ཝི་བརྟག་དཔྱད་འབད་ནི་འདི་ལུ་བརྟག་དཔྱད་ཅ་ཆས་གཞི་བཙུགས་འབད་དེ་གི་སྦེ་འདུག། ཨིན་རུང་བརྟག་དཔྱད་ཅ་ཆས་འདི་ཧེ་མ་ལས་ནད་འབུབ་ཨེཆ་ཨའི་ཝི་ཡོད་མི་ཚུ་གིས་ལག་ལེན་འཐབ་མ་བཏུབ་ཨིན། དེ་ཡང་བརྟག་དཔྱད་ཀྱི་གྲུབ་འབྲས་འཛོལ་བ་སྦེ་ཐོན་ནི་ཉེན་ཁ་ཡོདཔ་ལས་བརྟེན་ཏེ་ཨིན། དེ་བཟུམ་སྦེ་ནད་འབུབ་ཨེཆ་ཨའི་ཝི་གི་སྨན་བཅོས་འབད་བའི་བསྒང་ཡོད་མི་དང་དེ་ལས་སྐྱེས་ལོ་18མན་ཆད་འབད་མི་ཚུ་གིས་ལག་ལེན་འཐབ་མ་བཏུབ་ཨིན། དེ་འབདཝ་ད་བརྟག་དཔྱད་ཀྱི་ཁྱད་ཚད་གྲུབ་མི་ཚུ་གིས་སེམས་ཁར་བཞག་དགོཔ་ཚུ་ཡང་བརྟག་དཔྱད་མ་འབད་བའི་སྐར་མ་15གི་ཧེ་མ་ལས་ག་ནི་ཡང་བཟའ་འཐུང་འབད་ནི་མི་འོང་། དེ་བཟུམ་སྦེ་སྐར་མ་30གི་ཧེ་མ་ལས་ཁ་འཁྱུ་ནི་སྨན་རིགས་ཚུ་ལག་ལེན་འཐབ་ནི་མི་འོང་། དེ་ལས་ཁ་ནང་སོ་ཚབ་དང་སོའི་ཉིའུ་སྤུབ་བཞག་ནི་གི་ཅ་ཆས་རེ་ལག་ལེན་འཐབ་སྟེ་ཡོད་པ་ཅིན་བཏོན་བཞག་དགོ། བརྟག་དཔྱད་ཅ་ཆས་ཀྱི་ཡིག་ཚང་ཚེས་གྲངས་འདི་བལྟ་ནི་སེམས་ལས་བརྗེད་ནི་མི་འོང་། ད་བརྟག་དཔྱད་ཅ་ཆས་འདི་ག་དེ་སྦེ་ལག་ལེན་འཐབ་སྟེ་ཨིན་ན་གོ་རིམ་བཞིན་དུ་སྦེ་གསལ་སྟོན་འབད་ནི་ཨིན། ཅ་ཆས་ཤོག་ཐབ་གུ་ཡོད་པའི་དཔེ་མཚམས་ཀྱི་རྟགས་ཡོད་ས་ལས་སྤེལ་དགོ། ཅ་ཆས་ཤོག་ཐབ་འདི་ནང་ལམ་སྟོན་ཤོག་ལྡེབ་དང་ད་རུང་ཤོག་ཐབ་ཆུང་ཀུ་ཅིག་དེ་ལས་སྨན་དུང་བཟུང་ནི་ཅ་ཆས་ཅིག་ཡོདཔ་ཨིན། དང་པ་ར་ལམ་སྟོན་ཤོག་ལྡེབ་འདི་ལེགས་ཤོམ་སྦེ་ལྷག་དགོ། ཅ་ཆས་ཤོག་ཐབ་ཆུང་ཀུ་ནང་བརྟག་དཔྱད་དུམ་གཅིག་དང་སྨན་དུང་གཅིག་ཡོདཔ་ཨིན། སྨན་དུང་འདི་ཤོག་ཐབ་ནང་ལས་བཏོན་དགོ། ཨ་ནི་སྨན་དུང་ནང་སྨན་ཆུ་ཡོདཔ་ལས་ཁབ་ཏོ་འདི་འགྲེམས་སྟོན་ཏེ་ཕྱེ་ཞིནམ་ལས་སྨན་དུང་བཟུང་ནི་ཅ་ཆས་ནང་བཙུགས་བཞག་དགོ། དེ་ལས་བརྟག་དཔྱད་དུམ་འདི་བཏོན་དགོ། བརྟག་དཔྱད་དུམ་གྱི་ཟུར་ལེབ་ཏེ་ཏེ་སྦེ་ཡོད་མི་འདི་ལགཔ་གིས་དཀྲོག་ནི་མི་འོང་། བརྟག་དཔྱད་དུམ་གྱི་ཟུར་ལེབ་ཏེ་ཏེ་སྦེ་ཡོད་མི་འདི་རང་གི་སོ་གི་ནེའུ་ལྟག་དང་འོག་གཉིས་ཆ་ར་གུ་ཚར་རེ་ཕྱག་དགོ། བརྟག་དཔྱད་གྲུབ་འབྲས་འདི་མ་བལྟ་བའི་ཧེ་མ་དུམ་འདི་སྨན་དུང་ནང་ལུ་སྐར་མ་20གི་རིང་ལུ་བཙུགས་བཞག་དགོཔ་ཨིན། གྲུབ་འབྲས་འདི་སྐར་མ་40བརྒལ་ཞིནམ་ལས་བལྟ་ནི་མི་འོང་། ད་བརྟག་དཔྱད་ཀྱི་གྲུབ་འབྲས་བལྟ་ཐངས་ཀྱི་སྐོར་ལས་གསལ་སྟོན་འབད་ནི་ཨིན། བརྟག་དཔྱད་ཀྱི་གྲུབ་འབྲས་འདི་བརྟག་དཔྱད་ཀྱི་དུམ་དེ་ཁར་ར་སྟོན་འོང་། གལ་སྲིད་ཡི་གུ་སི་གི་ཟུར་ཁར་ཐིག་ཅིག་ཐོན་ནི་དང་ཡི་གུ་ཊི་གི་ཟུར་ཁར་ཐིག་མེད་པ་ཅིན་ཁྱོད་ལུ་ནད་འབུབ་ཨེཆ་ཨའི་ཝི་མེདཔ་སྦེ་སྟོནམ་ཨིན། གལ་སྲིད་ཡི་གུ་སི་དང་ཊི་གཉིས་ཆ་རའི་ཟུར་ཁར་ཐིག་རེ་རེ་ཐོན་པ་ཅིན་ཁྱོད་ལུ་ནད་འབུབ་ཨེཆ་ཨའི་ཝི་ཡོདཔ་སྦེ་སྟོནམ་ཨིན། གལ་སྲིད་ཡི་གུ་སི་གི་ཟུར་ཁར་ཐིག་མེདཔ་དང་ཡང་ན་རྒྱབ་ཤུལ་གྱི་ཚོས་གཞི་དམརཔོ་སྦེ་གྲུབ་འབྲས་ལྷག་ནི་ལུ་དཀའ་ངལ་འབྱུང་ནི་དང་ཡང་ན་ཡི་གུ་སི་དང་ཊི་གཉིས་ཆ་རའི་ཟུར་ཁར་ཐིག་མེདཔ་སྦེ་ཐོན་པ་ཅིན་བརྟག་དཔྱད་འདི་ཚུལ་མཐུན་སྦེ་མ་འགྱོ་བའི་རྟགས་ཨིནམ་ལས་བརྟག་དཔྱད་ཅ་ཆས་གསརཔ་ཅིག་ལག་ལེན་འཐབ་དགོ། ཁྱོད་ལུ་བརྟག་དཔྱད་ཀྱི་གྲུབ་འབྲས་ནད་འབུབ་ཨེཆ་ཨའི་ཝི་མེདཔ་སྦེ་ཐོན་ཏེ་འབད་རུང་ཁྱོད་ར་གི་སེམས་ཁ་ལུ་ཁྱོད་ལུ་ནད་འབུབ་ཨེཆ་ཨའི་ཝི་ཐོབ་ནིའི་ཉེན་ཁ་ཡོདཔ་སྦེ་ར་མནོ་བ་ཅིན་ད་རུང་ཟླཝ་གསུམ་གྱི་རྒྱབ་ལས་ལོག་བརྟག་དཔྱད་འབད་དགོ། དེ་བཟུམ་སྦེ་ཁྱོད་ཀྱི་བརྟག་དཔྱད་ཀྱི་གྲུབ་འབྲས་ནད་འབུབ་ཨེཆ་ཨའི་ཝི་ཡོདཔ་སྦེ་ཐོན་པ་ཅིན་གྲུབ་འབྲས་འདི་གཏན་འཁེལ་བཟོ་ནི་གི་དོན་ལུ་ལོག་བརྟག་དཔྱད་འབད་དེ་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ནང་འགྱོ་དགོ། ཁྱོད་ཀྱིས་བརྟག་དཔྱད་འདི་འབད་ཚརཝ་ཅིག་བརྟག་དཔྱད་ཅ་ཆས་ཚུ་འགྱིབ་ཤོག་ཅིག་ནང་བསྡམ་ཞིནམ་ལས་འཕྱག་ནིའི་ཧོད་ནང་ཉེན་སྲུང་དང་ལྡནམ་སྦེ་བཀོ་དགོ། ཨ་ནི་ནད་འབུབ་ཨེཆ་ཨའི་ཝི་བརྟག་དཔྱད་འབད་ནིའི་ཅ་ཆས་དགོ་པ་ཅིན་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་ནང་འབྲེལ་བ་འཐབ་གནང་། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་སྨོན་ལམ་ཆེན་པོ་ཐེངས་བརྒྱད་པ་འདི་རང་ལུགས་གནམ་ལོ་ཆུ་ཕོ་རྟ་ལོ་རང་ཟླ་4པའི་ཚེས་13ལས་15ཚུན་སྤྱི་ཟླ་6པའི་སྤྱི་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་རྫོང་འོག་གི་རྡོ་རྗེ་ནགས་པའི་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་མོང་སྒར་གྲྭ་ཚང་གིས་གཙོས་བཤད་གྲྭ་དང་དགོན་སྡེ་ཁག་གི་བླ་སློབ་ཚུ་གིས་གནང་ནི་ཨིན་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། བསམ་གྲུབ་ལྗོངས་མཁར་གྱི་ལོ་ལྟར་སྨོན་ལམ་ཆེན་པོ་ཐེངས་བདུན་པ་འདི་རང་ཟླ་4པའི་ཚེས་13ལས་15ཚུན་སྤྱི་ཟླ་6པའི་སྤྱི་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བསམ་རབ་གྲྭ་ཚང་ནང་ལུ་སྦེ་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་རྫོང་ཁག་གི་མངའ་འོག་ལུ་ཡོད་པའི་གྲྭ་ཚང་དང་བཤད་གྲྭ་དེ་ལས་དགོན་སྡེ་དང་ཚོང་དཔོན་དེ་བཟུམ་སྦེ་དད་ཅན་གྱི་མི་སེར་ཚུ་གིས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་རྫོང་ཁག་བདག་སྐྱོང་གིས་ཞུ་བ་འབདཝ་ཨིན་མས། རང་ལུགས་གནམ་ལོ་ཆུ་མོ་སྟག་ལོ་རང་ཟླ་4པའི་ཚེས་13ལས་16ཚུན་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ཉིནམ་བཞིའི་རིང་སྐྱབས་ཆ་བདག་གི་ཆོས་གླིང་བརྒྱུད་འཛིན་གྲྭ་ཚང་ནང་སྦེ་ཆོས་རྗེ་འཕྲིན་ལས་རྒྱ་མཚོའི་ཡང་སྲིད་ཆོས་རྗེ་རས་ཆུང་དབུ་བཞུགས་ཐོག་དགེ་འདུན་པ་ཞལ་གྲངས་50ལྷགཔ་ཅིག་གིས་དཔལ་ལྡན་སྔགས་ཀྱི་བདག་མོ་སྔགས་སྲུང་ཨེ་ཀ་ཛ་ཊིའི་ཚོགས་འབུམ་བསགས་གནང་ནི་ཟེར་ཨིན་མས། དེ་ལས་ཚེས་15ལུ་མཛད་པ་12མཐོང་གྲོལ་དང་ཚེས་16ལུ་བླ་སྤྲུལ་དབུ་བཞུགས་ཐོག་རྟ་ཕྱག་ཁྱུང་གསུམ་གྱི་དབང་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་གསོ་བའི་སྒྲིག་གཞི་ལུ་གནས་ཏེ་བྱོན་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱིར་འབྲུག་རྒྱལ་ཁབ་ཀྱིས་གཙོས་པའི་འཛམ་གླིང་རྒྱལ་ཁབ་ཡོངས་ལུ་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་བཅས་སྐུ་ཚེ་བརྟན་ཅིང་ཐུགས་དོན་ལྷུན་གྱིས་གྲུབ་ནི་དང་སྐྱབས་རྗེ་རྗེ་མཁན་རིན་པོ་ཆེས་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་སྐུ་ཚེ་ཞབས་པད་བརྟན་ཅིང་མཛད་པ་འཕྲིན་ལས་དར་ཞིང་རྒྱས་ནི་དང་བློན་འབངས་རྣམས་དགའ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་དུས་ཅི་སྤྱི་ལོ་2022ལོའི་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ལོ་ལྟར་གྱི་འབུམ་སྡེ་སྦེ་རང་ཟླ་4པའི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་ལུ་ས་གནས་ཀུན་གསལ་ཕོ་བྲང་བསྟན་པ་རྡོར་གདན་མའི་སྐུ་མདུན་ལུ་སྦེ་དུས་ཆེན་ལྔ་འཛོམས་དང་བསྟུན་འཕགས་པའི་གནས་བརྟན་16གི་གསོལ་མཆོད་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཀྱིས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འདི་དང་འབྲེལ་ལས་རིམ་འདི་བསྟན་བཅངས་ཀྱི་འབུམ་སྡེ་སྦེ་བཟུང་ནི་ཨིནམ་ལས་འདི་གི་དོན་ལུ་མ་དངུལ་གཞི་བཙུགས་འབད་དོ་ཡོདཔ་ལས་ཞལ་འདེབས་གནང་ནི་དང་གསོལ་ཚོགས་དང་གསོལ་ཇ་དྲང་ནི་ཐུགས་བཞེད་ཡོད་པ་ཅིན་17257947 དང་17645004 དེ་ལས་ཀླད་ཀོར་2327549གི་ཐོག་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བུམ་ཐང་སྡེ་བཞི་གི་ལོ་ལྟར་སྨོན་ལམ་ཆེན་མོ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་4པའི་ཚེས་13ལས་15 སྤྱི་ཟླ་6པའི་སྤྱི་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་ལུ་བུམ་ཐང་བྱམས་པ་ལྷ་ཁང་གི་ཚོགས་ཁང་རྙིངམ་ནང་ལུ་སྦེ་གནང་ནི་ཨིནམ་ལས་ག་ར་གིས་གོང་གི་ཚེས་གྲངས་དང་འཁྲིལ་རང་སོའི་འདོད་མོས་ལྟར་དུ་གསོལ་ཇ་དང་གསོལ་ཚོགས་དེ་ལས་ཞལ་འདེབས་རེ་ཕུལ་ནི་དང་འདོད་ཡོད་པ་ཅིན་བྱོན་གནང་ཟེར་ཞུ་བ་འབདཝ་ཨིན་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་བཞི་པའི་ཚེས་13ལས་15། སྤྱི་ཟླ་བཞི་པའི་སྤྱི་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་དར་དཀར་ན་སྨོན་ལམ་ཆེན་མོའི་ཚོགས་ཁང་ནང་ལུ་སྦེ་དར་དཀར་ན་རབ་སྡེ་བླམ་གནས་བརྟན་མཆོག་གི་དབུ་བཞུགས་ཀྱི་ཐོག་དར་དཀར་ན་གྲྭ་ཚང་གིས་གཙོས་པའི་བཤད་གྲྭ་དང་དགོན་སྡེ་ཁག་གི་བླ་སློབ་ཚུ་གིས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་ལྟ་བཤལ་ཚོགས་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་སྐྱེ་ལྡན་གནས་སྟངས་ལྟ་བཤལ་གྱི་འཆར་གཞི་བཟོ་ནི་གི་དོན་ལུ་རྒྱལ་ཁབ་ནང་གི་གྲོས་མཐུན་ལས་སྡེ་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་བཙུགས་ནི་གི་དོན་ལུ་སྤྲོ་བ་ཡོད་མི་ཚུ་གིས་ཡོངས་འབྲེལ་གྱི་རིམ་ལུགས་EGP ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2331324དང་ཡང་ཅིན་གློག་འཕྲིན་ཁ་བྱང་jigmed@tourism.gov.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་ཐིམ་ཕུག་ཁྲོམ་སྡེའི་མི་མང་ཡོངས་ལུ་གསལ་བསྒྲགས་འབད་མི་ནང་མངལ་སྒོའི་ཀེན་སར་དང་བྲེསི་ཊི་ཀེན་སར་བརྟག་དཔྱད་ཀྱི་ལས་རིམ་འདི་སྤྱི་ཟླ་དྲུག་པའི་སྤྱི་ཚེས་15ཚུན་ཕར་འགྱངས་འབད་ཡོདཔ་ལས་ཨམ་སྲུ་སྐྱེས་ལོ་30ལས་65གི་བར་ན་འབད་མི་ཚུ་གིས་ཞབས་ཏོག་འདི་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ལེན་གནང་ཟེར་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གི་ད་སྒོམ་སྨན་ཁང་གི་གློག་ཐག་KV11འབད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་11ལུ་སྤོ་ནི་གི་ལཱ་འབད་ནི་ཨིནམ་ལས་དེའི་སྐབས་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་འཇིགས་མེད་ནང་དང་སྲིད་ལུང་ནང་སེང་གེ་བཟོ་གྲྭ་ཁྲི་ཁང་སྤུ་ལི་ནང་དེ་ལས་གི་ད་སྒོམ་ས་གཏེར་ས་ཁོངས་དང་ཚོན་བཏབ་ས་ཚུ་ནང་གློག་མེ་གི་ཞབས་ཏོག་མི་འོང་ཟེར་མས། དེ་སྦེ་བྱ་སྟབས་མ་བདེཝ་འབྱུང་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་དང་གཅིག་ཁར་ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་ཊ་ཡར་དང་ཊིའུབ་གློག་ཆས་དང་ས་ཆས་དེ་ལས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་6དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་www.bbs.bt ཡང་ན་322600ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ད་ནཱ་ལས་ཕར་ང་བཅས་ཀྱིས་དྲི་བ་དྲིས་ལན་གྱི་ལས་རིམ་ཕུལཝ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ། ད་ད་རིས་ཚར་གཅིག་ང་བཅས་ཀྱིས་ད་ང་བཅས་ར་རྫོང་ཁག་སོ་སོ་གི་ད་ཁྲི་འཛིན་འདི་ཚུ་དང་གཅིག་ཁར་ལུ་དྲི་བ་དྲིས་ལན་གྱི་ལས་རིམ་ཅིག་ཏེ་ཕུལ་འགྱོ་སྟེ་སྦེ་ཡོད། ད་ད་རིས་ཀྱི་བཟུམ་ཅིག་འདྲ་ཅིག་འབད་བ་ཅིན་ང་བཅས་ར་མར་ད་བསམ་རྩེ་རྫོང་ཁག་གི་ཁྲི་འཛིན་ཉི་མ་འབྲུག་པ་དང་གཅིག་ཁར་ལུ་ཏེ་ད་ལས་རིམ་འདི་དེ་སྦེ་ཕུལ་ནི་ཨིན་ཟེར་ལགས། ཏེ་མ་པ་ག་ར་གིས་མཁྱེན་ས་ཨིན། ལྷོ་མཚམས་རྫོང་ཁག་ཚུ་གི་གྲས་ལས་ང་བཅས་ར་བསམ་རྩེ་རྫོང་ཁག་འདི་སྦོམ་ཤོས་ཅིག་ཨིན་ལགས། རྒེད་འོག་གི་ཐད་ལས་འབད་དེ་འབད་ས་ཅིག་རུང་རྒེད་འོག་15ཡོད་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་བསམ་རྩེ་རྫོང་ཁག་གི་ཁྲི་འཛིན་ཏེ་ང་བཅས་ཀྱི་འཆར་གཞི་ནང་ལུ་ཨིནམ་འདྲ་ཅིག་འབད་བ་ཅིན་ད་ང་བཅས་ཛུམ་གྱི་ཐོག་ལས་སྦེ་འཕྲུལ་ཆས་ནང་ལུ་སྦེ་ཏེ་ཛུམ་གྱི་ཐོག་ལས་སྦེ་ཏེ་ལས་རིམ་འདི་དེ་སྦེ་ཕུལ་ནི་གི་དཔའ་བཅམ་ཅིག་ཨིན། དེ་ར་འབད་ས་ཅིག་རུང་ཏེ་ང་བཅས་ར་ཁ་ཅིག་ཁ་ཐུག་འབད་དེ་གིས་སྦེ་ད་རིས་ཁྲི་འཛིན་ཁོ་ར་ཡང་ཏེ་ད་ཕྱག་ལཱ་ཅིག་ཏེ་ད་ཐོན་ཏེ་གིས་སྦེ་ནཱ་ཐིམ་ཕུག་བྱོནམ་ད་ཁ་ཐུག་རྐྱབ་སྦེ་ཏེ་ད་རིས་ནཱ་ངོ་མ་སྦེ་ར་ནཱ་བྱོན་ཏེ་གིས་སྦེ་ཏེ་གོ་སྐབས་ཐོབ་ཚུགས་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། ད་ཁྲི་འཛིན་གྱི་ཁ་ཐུག་ལས་ད་ང་བཅས་ར་བསམ་རྩེ་རྫོང་ཁག་འདི་ད་ཅི་ཞུ་དོ་བཟུམ་སྦེ་ཨིན། རྒེད་འོག་15རྫོང་ཁག་སྦོམ་ཤོས་ཅིག་ཨིན་པས། ད་འདི་ནང་ལུ་ནཱ་གི་ཁྲི་འཛིན་གྱི་གོ་གནས་བཞེས་ཏེ་གིས་སྦེ་ད་རིས་ཀྱི་འབདཝ་ད་གནས་ཡུན་འདི་ཐེངས་གཉིས་པ་ཨིན་པས་ལགས། ད་ནཱ་ལས་ཕར་ལོ་10དེ་ཅིག་གོ་སྐབས་བཞེས་ནི་ཨིན་པས། ད་ཨ་ནི་འབདཝ་ད་ལུ་ད་ང་བཅས་ར་བསམ་རྩེ་རྫོང་ཁག་ནང་ལུ་མ་གི་ས་ཆ་གི་གནས་སྟངས་དང་འཁྲིལ་བའི་གི་ང་བཅས་ར་གི་རྒེད་འོག་15ནང་ལས་ཕར་ད་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་འདི་ཁར་ལུ་འདི་ནང་ལས་ཕར་མཛད་དགོཔ་བཅའ་དགོཔ་ངེས་ཏིག་ག་ཅི་འདུག་ག་འབད་མ་དགོཔ་ག་ཅི་འདུག་ག་ཨ་ནི་བཟུམ་ནང་ལུ་ག་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ག་ཅི་ག་ཅི་སྦེ་ར་གཟིགས་ཅི་ག་ག་ཅི་དང་ག་ཅི་ར་མཛད་དགོཔ་འདུག་ག་ག་ཅི་ག་ཅི་ཏེ་འདི་ནང་ལུ་ལེགས་བཅོས་འབད་དགོཔ་འདུག་ག་ཨ་ནི་ཚུ་ག་དེ་སྦེ་གཟིགས་ཅི་གོ་ལགས། རྒེད་འོག་15ནང་། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། དང་པ་ར་ཏེ་ང་བཅས་ར་ནཱ་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་སྦེ་ཏེ་ང་བཅས་ར་ད་རིས་རྒྱང་བསྒྲགས་གཟིགས་ནི་བཞུགས་མི་ཏེ་འབྲུག་མི་ཡོངས་ལུ་ཏེ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་ད་རིས་འབད་བ་ཅིན་ད་ང་བཅས་ལོ་ངོ་12པ་འཆར་གཞི་དང་ལོ་མཇུག་ ཨིན་མས་ཟེར་ཞུ་ནི་ལགས། དེ་ལུ་ད་བསམ་རྩེ་རྫོང་ཁག་བཟུམ་ཅིག་འབད་བ་ཅིན་ང་བཅས་ར་ད་ལོ་ངོ་12པ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། མ་གཞི་འདི་ད་འགྲོ་འགྲུལ་བཀག་དམ་གྱིས་སྦེ་ཏེ་ནད་ཡམས་ཀྱིས་སྦེ་ཏེ་གདོང་ལེན་ལེ་ཤ་ཅིག་འབད་དགོཔ་ཐོན། ཨིན་རུང་ར་ཏེ་ང་བཅས་ར་མ་བཏུབ་བཏུབ་སྦེ་ཏེ་ང་བཅས་ར་རྫོང་ཁག་གི་ཁ་ཐུག་ལས་རྒེད་འོག་གི་ཁ་ཐུག་ལས་མ་བཏུབ་བཏུབ་སྦེ་རྩ་འགེངས་ཏེ་གིས་སྦེ་ཏེ་ལེགས་ཤོམ་ཡར་སོ་ཡི་ཟེར་ཞུ་ནི་ལགས། ཨིན་རུང་ར་ད་ང་བཅས་ར་ད་མ་འོངས་པ་ད་ལོ་ངོ་13པ་འཆར་གཞི་ལུ་ད་ང་བཅས་ར་མ་གཞི་འདི་ད་གཞུང་གིས་ཏེ་ད་ཁྲོམ་ཆགས་ནི་གི་ཏེ་ཁོང་གིས་ཏེ་ད་མ་གཞི་འཆར་གཞི་ནང་འདུག་ཟེར་ཞུ་ནི་ལགས། བསམ་རྩེ་རྫོང་ཁག་གི་འདི་དང་བཅས་པའི་འོས་འབབ་ཡོད་ས་ས་གོ་ད་ང་བཅས་ར་ཕུན་ཚོགས་དཔལ་རི་ཏེ་ཧེ་མ་འབད་བ་ཅིན་སྒོམ་ཕྲུག་ཟེར་འདི་ལུ་ཡང་ཏེ་ཡང་ལ་ཁྲོམ་དེ་བཟུམ་སྦེ་ང་བཅས་ར་རྡོ་ར་ཁ་རྡོ་ཕུག་ཅན་ལུ་ཡང་ལ་ཁྲོམ་གོ་སྐབས་ཕར་ལུ་ཏེ་ང་བཅས་ཀྱིས་སྤྲོད་པ་ཅིན་ཏེ་ད་ང་བཅས་ཀྱིས་འདི་ལུ་གནམ་མེད་ས་མེད་ང་བཅས་ཀྱི་གོ་སྐབས་མི་སེར་གྱི་གོ་སྐབས་འདུག་ཟེར་ཞུ་ནི་ལགས། དེ་དང་བཅས་པའི་ད་ང་བཅས་ར་བསམ་རྩེ་རྫོང་ཁག་འདི་ད་རྒེད་འོག་15ཨིན་པས། མི་རློབས་ཡང་མངམ་མས། ད་ང་བཅས་ཀྱི་ད་ངོ་མ་འདི་ར་དཔལ་འབྱོར་གྱི་འོང་འབབ་ལགས། ད་ང་བཅས་བསམ་རྩེ་རྫོང་ཁག་ལུ་ད་ལྟ་བཤལ་གྱི་ལགས། ལྟ་བཤལ་གྱི་གོ་སྐབས་འདི་གནམ་མེད་ས་མེད་ཁག་ཆེཝ་ཡར་སོ་ཡི་ཟེར་ཞུ་ནི་ལགས། དེ་ལུ་འོང་འབབ་ཀྱི་དོན་ལུ་ལགས། མ་གཞི་འདི་ཏེ་ད་བརྒྱ་ཆ་ལས་འབད་བ་ཅིན་ད་ང་བཅས་ར་མི་སེར་བསམ་རྩེ་རྫོང་ཁག་གི་མི་སེར་ད་90དེམ་ཅིག་འདི་ཏེ་ཁོང་ར་སོ་ནམ་གྱི་ལཱ་བརྟེན་ཏེ་གིས་སྦེ་ཡོད། ཨིན་རུང་ར་ད་ང་བཅས་ཀྱི་ལྟ་བཤལ་གྱི་གོ་སྐབས་ད་དཔེ་འབད་བ་ཅིན་ད་ང་བཅས་ར་ད་ཨིང་སྐད་ནང་ཞུ་བ་ཅིན་ད་ཨར་ཊི་ཕི་ཤལ་ཟེར་ཏེ་ང་བཅས་ར་ལྟ་ས་འདི་ད་སི་ཀིམ་བཟུམ་འབད་བ་ཅིན་ལགས། དེ་ལུ་ཐེམ་ཐེ་ཁ་ལས་ཕར་ལྟ་བཤལ་གྱི་ད་ང་བཅས་ཀྱི་སི་ཀིམ་དང་ང་བཅས་ཀྱི་རྫོང་ཁག་ནང་ང་བཅས་ཀྱི་ནཱ་འབྲུག་རྒྱལ་ཁབ་ཀྱི་ཏེ་ང་བཅས་ཀྱི་ལེནཌ་སི་ཀེཔ་འབད་རུང་ལགས། ཅོག་ར་འཐདཔ་ས་གི་ཆགས་ཐངས་འབད་རུང་། ས་གི་ཆགས་ཐངས་འབད་རུང་ཅོག་འཐདཔ་སྦེ་ཟེར་ལགས། ད་ཨ་ནི་ལུ་ཏེ་ང་བཅས་ཀྱི་གོ་སྐབས་ད་ང་བཅས་ད་ཕུལ་དགོཔ་ཡར་སོ་ཡི་ཟེར་ད་ང་ར་གིས་འབད་རུང་མནོ་བསམ་དེ་སྦེ་བཏང་དོ་ལགས། དེ་བཟུམ་སྦེ་ད་ང་བཅས་ར་ད་རུང་རྒེད་འོག་15གི་རུང་མར་འཐུས་མི་འདི་ཚུ་འདུག། ཁོང་ར་གིས་འབད་རུང་ཏེ་རྫོང་ཁག་ལུ་བཙུགས་ཏེ་གིས་སྦེ་གཞུང་ལུ་ཏེ་ང་བཅས་ཀྱིས་འདི་ལུ་ཏེ་ལྟ་བཤལ་གྱི་སྐོར་ལས་ཏེ་ང་བཅས་ཞུ་བ་ཕུལ་ནི་གི་ཏེ་འདི་ང་བཅས་ར་ད་སང་ལངས་ཏེ་གིས་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ། ད་ནཱ་གིས་གསུང་གནང་དོ་བཟུམ་སྦེ་ད་རེས་ནད་ཡམས་ལས་བརྟེན་ཏེ་གིས་སྦེ་ང་བཅས་ར་བསམ་རྩེ་རྫོང་ཁག་གི་རྒེད་འོག་15ནང་ལས་ཕར་ཏེ་ད་འདི་རྐྱངམ་ཅིག་མེན་པས་ལགས། ད་སྤྱིར་བཏང་གི་ང་བཅས་ར་རྫོང་ཁག་20ག་ར་ནང་ལུ་ནད་ཡམས་ལས་བརྟེན་མི་གི་སྟབས་མ་བདེཝ་ལེ་ཤ་ཅིག་ར་དེ་སྦེ་ཐོན་ཏེ་འབད་སོ་ཅི་རུང་ར་བསམ་རྩེ་གི་ཐད་ཁར་ལྷོདཔ་ད་གི་ཏེ་གདོང་ལེན་ལེ་ཤ་ཅིག་བྱུང་བྱུང་སྟེ་འབད་དེ་འབད་སོ་ཅི་རུང་ར་ལོ་ལྔ་པའི་འཆར་གཞི་12པ་དེ་ད་ཡོདཔ་ཅིག་ཧ་ལམ་ལོ་གཅིག་ལྷགཔ་ཅིག་གི་རྩིས་ར་ཡོད་སྨོ་ཤིག་ལགས། ད་འདི་ཚུ་གི་ཕྱག་ལཱ་གོང་འཕེལ་གྲུབ་འབྲས་ཀྱི་འདི་ཚུ་ག་ར་ལེགས་ཤོམ་སྦེ་ར་བྱུང་དང་འབྱུང་བཞིན་དུ་ཡོད། དམིགས་བསལ་གྱིས་ད་དཔལ་འབྱོར་གྱི་ཐད་ཁར་ལྷོདཔ་ད་གི་ཏེ་ནཱ་བུ་གིས་གཙོ་རིམ་སྒྲིག་སྟེ་གིས་སྦེ་རྒེད་འོག་15གི་ཏེ་ཁ་ཐུག་ལས་ཞུ་བར་འོང་རྫོང་ཁག་ཚོགས་འདུ་ནང་ལས་གསུང་གྲོས་གནང་སྟེ་གིས་སྦེ་ད་ནཱ་ཁྲི་འཛིན་བཟུམ་ཅིག་གིས་འབད་བ་ཅིན་འདི་ཚུ་ཧེ་མ་ག་དེ་སྦེ་ཐུགས་དཔྱད་གནང་སྟེ་གིས་སྦེ་ད་ས་གོ་ག་ཅི་ག་ཅི་བཟུམ་ནང་ལས་ཕར་ག་དེ་སྦེ་ལྟ་བཤལ་འདི་ད་ད་ཅི་ང་བཅས་ཁྲི་འཛིན་གཞན་མི་ལུ་གོ་སྐབས་ཕུལ་དོ་བཟུམ་སྦེ་མིག་ཏོ་གིས་བལྟ་རུང་འཇའ་ཆི་ཆི་ཅིག། ས་གོ་ནང་ལྷོད་དེ་འབད་སོ་ཅི་རུང་ར་བང་ཆགས་ཏོག་ཏོ་ཅིག་སྨོ་ལགས། སེམས་དགའ་ཏོག་ཏོ་ཅིག། ད་ཨར་ཊི་ཕི་ཤལ་ཟེར་ང་བཅས་ར་བཟོ་བཅོས་བཏང་སྟེ་གིས་སྦེ་ད་བཟོ་དགོ་པས་ལགས། ལྟ་བཤལ་གྱི་དོན་ལས་སྦེ་ད་ཨ་ནི་བཟུམ་ཚུ་ག་ཅི་འོས་འབབ་འདུག་ག། ས་གོ་ག་ཏེ་ལས་ཕར་འདི་གི་འཆར་གཞི་ཅིག་ཡོད་ག་ལགས། ལགས་སོ་ལགས། ད་ང་བཅས་ར་ད་འདི་རྒེད་འོག་དང་འཁྲིལ་ཏེ་གིས་སྦེ་བྱུང་ལགས། གནས་སྟངས་འདི་ལགས། ད་དཔེ་འབད་བ་ཅིན་ད་ང་བཅས་རྡོ་ཕུག་ཅན་བཟུམ་འབད་བ་ཅིན་ལགས། ཨ་མོ་ཆུ་ཟམ་ལས་མར་ད་ཨིང་སྐད་ནང་ཞུ་རུང་ཅིག་འབད་བ་ཅིན་རེཕ་ཊིང་ལགས། ད་འདི་བཟུམ་སྦེ་བཱརཌ་ཝ་ཅིང་ཟེར་ད་བྱ་འདི་ཚུ་ལྟ་ནི། བྱ་ལྟ་མི་བྱ་ལྟ་མི་འདི་ཚུ་ལགས། ལྟ་ནི་གི་འདི་བཟུམ་སྦེ་ད་ང་བཅས་ར་ཧོམ་སི་ཊེ་ཏེ་རིགས་མ་འདྲཝ་ལགས། མ་འདྲཝ་མ་འདྲཝ་འདུག་ལགས། སྡོད་སའི་གི་ས་གོ། སྡོད་སའི་ས་གོ་མ་འདྲཝ་མ་འདྲཝ་འདུག་ལགས། ད་རའི་བཟུམ་འབད་བ་ཅིན་ད་རའི་གི་ཧོམ་སི་ཊེ་ཅིག། ད་ང་བཅས་ཀྱི་གུ་རུང་བཟུམ་འབད་བ་ཅིན་གུ་རུང་གི་ཧོམ་སི་ཊེ་ད་ལོ་མཚམས་ཁ་ཐུག་ལས་ལགས། ལོ་མཚམས་ནང་འདི་ལུ་ཏེ་ཁོང་གིས་བཟའ་ནི་གི་ཐད་ཁར་ལྷོད་དེ་འབད་རུང་ཏེ་མ་འདྲཝ་མ་འདྲཝ་ཅིག་འདུག་ལགས། ཁོང་གི་ད་རང་སོ་སོ་གི་ལུགས་སྲོལ་རང་སོ་སོ་གི་ལུགས་སྲོལ་ལགས། དེ་བཟུམ་སྦེ་ད་ང་བཅས་ཀྱི་བན་ཇི་ཇམ་པིང་ཟེར་རོཔ་ཝེ་ལགས། ད་ཏེ་འབྲུག་དང་བང་ར་བཟུམ་འབད་བ་ཅིན་ད་ལྟོ་མ་གཞི་ད་མ་འོངས་པ་ལུ་ད་ང་ར་གི་མནོ་བསམ་བཟུམ་འབད་བ་ཅིན་རོཔ་ཝེ་ལགས། ང་བཅས་ཊུ་རི་ཛམ་གྱི་ད་ང་བཅས་ལྟ་བཤལ་གྱི་ཨེ་ཊེག་ཤཱན་སེན་ཊར་ལགས། ད་ཏེ་འབྲུག་དང་བང་ར་གི་བར་ན་ལུ་འོས་འབབ་ཅིག་ཅིག་ཡོད་ཟེར་ཞུ་ནི་ལགས། ལགས། ད་དེ་བཟུམ་ང་བཅས་ཀྱི་གོ་སྐབས་ད་གཞན་མི་ད་རྣམ་རྒྱལ་ཆོས་གླིང་བཟུམ་འབད་བ་ཅིན་ཚྭ་ཆུ་འདུག་ལགས་མར་ལུ། ལགས། ད་འདི་འོས་འབབ་འདུག་ལགས། ད་དེ་བཟུམ་སྦེ་ང་བཅས་རྒེད་འོག་15ནང་ལུ་ཁོང་ཁོང་ར་གི་ད་རྒེད་འོག་ནང་ལུ་ཁོང་ཁོང་ར་གི་ད་སོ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 ་ས་གོ་ནང་ལུ་དེ་དང་བསྟུན་པའི་གི་ད་ལྟ་བཤལ་གྱི་ད་གོ་སྐབས་འདི་ལེ་ཤ་ཅིག་ར་ཡོདཔ་མས་ཟེར་ཞུ་ནི་ལགས། ལགས། ཏེ་འདི་མ་པ་འདི་བཟུམ་གོ་སྐབས་འདི་ཡོདཔ་སྦེ་ད་ནཱ་བུ་གིས་མཁྱེན་མཁྱེན་ནུག། འདི་ཚུ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་རྫོང་ཁག་ཚོགས་འདུ་ནང་གསུང་གྲོས་ཅིག་གནང་བཞགཔ་མ་གཏོགས་ཅིག་པོ་ལུ་འདི་གི་ཞུ་བ་འདི་ང་བཅས་ར་འབྲེལ་ཡོད་ཀྱི་དབང་འཛིན་འདི་ཚུ་ལུ་ཏེ་ཞུ་བ་ཕུལ། དེ་ནང་ལས་ཕར་འཆར་གཞི་འདི་ཚུ་འགོ་བཙུགས་ནི་དང་མི་བཙུགས་ནི་དེ་ནང་ལས་ཕར་དོ་རུང་བསྟུན་གྲོས་འབད་དགོཔ་བཅའ་དགོཔ་འདི་ཚུ་ད་ག་དེ་སྦེ་འདི་ཐུགས་བཞེད་ཅིག་གནང་རྫོང་ཁག་ཚོགས་འདུ་ནང་ལུ་གསུང་གྲོས་ཅིག་གནང་བཞག་ད་ང་བཅས་ཅིག་གནང་། ད་བསམ་ཚུལ་བཟུམ་འབད་བ་ཅིན་ད་ང་བཅས་ཀྱི་རྫོང་ཁག་ཚོགས་འདུ་ལུ་ད་ང་བཅས་ཀྱིས་ད་གསུང་གྲོས་གནང་ཡི་ཟེར་ཞུ་ནི་ལགས། འདི་འབྲེལ་བ་ཡོད་པའི་གི་ད་ང་བཅས་ཀྱི་ལྷན་ཁག་དང་འདི་གཞུང་ལུ་ང་བཅས་ཕུལ་ཡི་ཟེར་ཞུ་ནི་ལགས། འདི་བཟུམ་སྦེ་ད་ང་བཅས་གནམ་ལོ་2008ལས་ར་ཨིན་ལགས། ལགས། ད་ང་བཅས་བསམ་རྩེ་རྫོང་ཁག་འདི་ད་ང་བཅས་ལྟ་བཤལ་འདི་ད་སྤྱི་ཚོགས་ནང་ཡང་འདི་གསུང་གྲོས་མང་རབས་ཅིག་འབྱུང་ཡི་བཟུམ་ཅིག་ང་ར་གིས་འབད་བ་ཅིན་ལགས། ཚོར་ཡི། ཚོར་ཡི་ལགས། ད་འདི་ལུ་ད་འོས་འབབ་འདི་ད་ང་བཅས་རྫོང་ཁག་ཚོགས་སྡེ་ལུ་ད་འདི་ལུ་ང་བཅས་ཀྱིས་ཐག་བཅད་ནི་གི་མིན་ཨ་ནི་འོས་འབབ་མིན་འདུག་ཟེར་ཞུ་ནི་ལགས། འདི་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་དགོཔ་འདི་གལ་ཆེ་དྲགས་ཡར་སོ་ཡི་ཟེར་ཞུ་ནི་ལགས། ལགས་སོ། མ་པ་ཞུ་བ་འདི་ཕུལ་ནུག་པ། ད་ལྟོ་འདི་གི་ལན་གསལ་ཅིག་མ་ལྷོད་པར་སྒུག་སྡོད་དོ་ཙམ་ཅིག་ཨིན་མས་པ་ཏེ་མེན་ན་ལགས། ལྟ་བཤལ་གྱི་ཐད་ཁར་ཡོདཔ་འདི། ལགས་སོ། བཀའ་དྲིན་ཆེ། ད་ང་བཅས་ར་གི་གོང་འཕེལ་གྱི་ལས་སྣ་འདི་ཚུ་ད་ལྟོ་ནཱ་ལས་གསུང་གནང་དོ་བཟུམ་སྦེ་རྫོང་ཁག་ཚོགས་འདུ་གི་ནང་ལུ་གསུང་གྲོས་གནང་འབདཝ་ད་ཐག་བཅད་ནི་གི་དབང་ཚད་མིན་འདུག་ཟེར། ད་རྒེད་འོག་ནང་ལས་ཕར་རྒེད་འོག་15ཨིན་པས། འདི་ནང་ལས་ཕར་ལོ་ལྔ་པའི་གི་འཆར་གཞི་12པའི་གི་ཕྱག་ལཱ་འདི་ཚུ་མཛད། ཕྱག་ལཱ་མཛད་ནི་གི་དོན་ལས་མ་དངུལ་འདི་འོང་དགོ་པས་ལགས། ཏེ་ད་ཨ་ནི་འདི་ཚུ་མ་དངུལ་གྱིས་ལང་མ་ཚུགསཔ་ད་ཕྱག་ལཱ་མཛད་པའི་གི་སྐབས་འདི་ལུ་གནས་སྟངས་ལས་བརྟེན་པའི་གི་སྟབས་བདེཝ་མ་བདེཝ་ཐོན། འདི་ཚུ་བཀག་ཆ་འབད་དགོཔ་འདྲཝ། ཏེ་ཡང་ཅིན་འདི་ནང་ལས་སྦེ་ཏེ་ཁ་བསྒྱུར་ཏེ་གི་སྦེ་སོ་སོ་ཅིག་ནང་ལུ་བཏང་དགོཔ་འདི་ཚུ་ག་ར་ཏེ་ཞུ་བ་འདི་ད་ཁོང་ར་རྒེད་འོག་ཚོགས་སྡེ་ཚོགས་ཞུ་བ་འདི་རྫོང་ཁག་ཚོགས་འདུ་ནང་ལུ་འོངམ་མས་པ་ལགས། ད་ཨ་ནི་འབདཝ་ད་ཨ་ནི་ནང་ལུ་ག་དེ་སྦེ་ཐག་བཅད་དོ་ག། འདི་ནང་ལུ་ཐག་བཅད་ནི་གི་དབང་ཆ་འདི་ཚུ་ང་བཅས་ར་རྫོང་ཁག་ཚོགས་འདུ་ནང་ལུ་ག་དེ་སྦེ་ཡོད་ག། ཏེ་འདི་ནང་ལུ་གསུང་གྲོས་ཅིག་གནང་སྦེ་ཏེ་རྒེད་འོག་ཚོགས་འདུ་ནང་ཅོག་ར་གཅིག་སྦེ་ཏེ་ཟམ་བཟུམ་ཅིག་སྦེ་རྫོང་ཁག་ཚོགས་འདུ་ནང་གནང་། རྫོང་ཁག་ཚོགས་འདུ་ལས་དོ་རུང་རྒེད་འོག་ཚོགས་སྡེ་གིས་ཕུལ་དོ་བཟུམ་སྦེ་ཏེ་འདི་འབྲེལ་བ་ཡོད་པའི་གི་ལས་ཁུངས་ལྷན་ཁག་འདི་ཚུ་ནང་ལུ་ཕུལ་ཏེ་གི་སྦེ་ནཱ་ཡང་རྫོང་ཁག་ཚོགས་འདུ་ནང་ལས་ད་མ་དངུལ་མ་ལངམ་འདྲཝ་ཅིག་འབད་བ་ཅིན་མ་དངུལ་འདི་ཏེ་ཨ་ནེམ་ཅིག་འདི་སོ་སོ་སྦེ་ཡོད། འདི་ད་ཕར་ཨ་ནེ་སྦེ་བཏང་ནི་གི་ཅིག་ཟེར་མི་ཚུ་ཚོགས་འདུ་ནང་ལུ་གསུང་གྲོས་དེ་སྦེ་ནཱ་ཐག་བཅད་ནི་གི་དབང་ཆ་ག་དེ་སྦེ་ཡོད་ག་ཟེར། ད་མ་དངུལ་གྱི་ཐད་ཁར་ཡོདཔ་ད་ལུ་ད་ལྟོ་གཞུང་གིས་སྦེ་ད་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་ཡི་ཟེར་ཞུ་ནི་ལགས། རྒེད་འོག་ནང་འཇལ་མ་དངུལ་ཟེར་ལགས། ད་འདི་བགོ་བཀྲམ་འདི་རང་རང་སོའི་རྒེད་འོག་ལུ་ཕུལ་ཏེ་གི་སྦེ་འདུག་ལགས། འདི་དང་བསྟུན་ཏེ་གི་སྦེ་ད་སྤྱི་འོག་འཛོམས་འདུ་ལས་འགོ་བཙུགས་ཏེ་གི་སྦེ་ད་ང་བཅས་རྒེད་འོག་ཚོགས་སྡེ་ལུ་ཏེ་ཕུལ། དེ་ལས་འདི་ནང་ལུ་ཐག་བཅད། ཏེ་ལས་སྣ་ག་ཅི་ག་ཅི་ར་བཙུགས་དགོཔ་ཨིན་ན་ད་འཆར་ལུ་ད་ཁྲིད་དེ་གི་སྦེ་ད་འདི་མ་དངུལ་མ་ལང་མ་ལངམ་གི་འདི་སྟབས་མ་བདེཝ་གནམ་མེད་ས་མེད་མི་ཐོན་མས་ཟེར་ཞུ་ནི་ལགས། ད་རྒེད་འོག་གཅིག་ནང་ལུ་ཏེ་ལང་མ་ཚུགས་རུང་ད་སོ་སོ་གི་ནང་ཐེབས་ལུས་སོང་པ་ཅིན་ཏེ་འདི་ལུ་རྒེད་འོག་ཚོགས་སྡེ་གིས་ད་སྒྲིག་གཞི་ཅིག་བཏོན་ཏེ་གི་སྦེ་ཏེ་ང་བཅས་ར་དངུལ་རྩིས་འགོ་དཔོན་ལུ་ཕུལ་བ་ཅིན་འདི་ད་བསྟུན་ཏེ་གི་སྦེ་ཐོན་འགྱོ་ར་ན་ང་བཅས་ར་ལག་ལེན་ ནང་ལས་གསུང་གྲོས་གནང་སྦེ། འདི་འཆར་དངུལ་གྱི་ཐད་ཁར་ཡོདཔ་ད་ལུ་རྒེད་འོག་གཅིག་ལས་ཕར་ང་བཅས་ཀྱིས་བཏང་དགོ་པ་ཅིན་རྫོང་ཁག་ཚོགས་སྡེ་ནང་གནང་དགོཔ་ཅིག་མིན་འདུག་ལགས། རྒེད་འོག་ཚོགས་སྡེ་གཅིག་ནང་ལུ་ང་བཅས་ཀྱིས་ད་གསུང་གྲོས་གནང་སྟེ་གི་སྦེ་ད་རྒེད་འོག་སོ་སོ་ལུ་ད་དངུལ་རྩིས་འགོ་དཔོན་ལུ་ང་བཅས་ཀྱིས་ཡི་གུ་འདི་ཕུལ་བཏང་པ་ཅིན་ཏེ་ཁོང་ར་གིས་སྦེ་རྒྱབ་སྐྱོར་ཕུལ་མས་ཟེར་ཞུ་ནི་ལགས། ཏེ་མ་པ་ད་ཅི་འདི་ང་ད་ཅི་ཞུ་མི་འདི་ད་རྒེད་འོག་ནང་ལུ་སྟབས་མ་བདེ་བའི་གི་གནས་སྟངས་རེ་ཐོན་ཏེ་གི་སྦེ་འབད་བ་ཅིན་འདི་མཐར་ཐུག་ས་འདི་རྫོང་ཁག་ཚོགས་འདུ་ནང་ཨིན་མས་པ་ལགས། གསུང་གྲོས་གནང་ནི་འདི་ཨ་ནི་ནང་ལུ་ཐག་བཅད་ནི་གི་དབང་ཚད་འདི་ཚུ་ག་དེ་སྦེ་ཡོད་ག་ཟེར། ད་ཐག་བཅད་ནི་འདི་ད་ང་བཅས་ར་ད་རྫོང་ཁག་ནང་རྫོང་ཁག་བཟུམ་འབད་བ་ཅིན་ད་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་ཨིན་ལགས། ད་ཁྲོམ་ཆགས་དགོ་པས་ལགས། ཏེ་ཡན་ལག་ཁྲོམ་ཆགས་དགོ་པས། ཏེ་རྒེད་འོག་སེ་ཊ་ལའིཊ་རྒེད་འོག་ཁྲོམ་ཟེར་རྒེད་འོག་སེ་ཊ་ལའིཊ་ཊའུན་ཟེར་འདི་བྲིས་ཏེ་འདུག་ལགས། འདི་ང་བཅས་ལུ་ད་རྫོང་ཁག་ཚོགས་སྡེ་ལུ་འདི་དབང་ཚད་མིན་འདུག་ལགས། འདི་ང་བཅས་ཀྱིས་འབྲེལ་ཐག་འདི་བཅད་ཚུགས་པས་ལགས། དབང་ཚད་འབྲེལ་ཐག་བཅད་ནི་གི་འདི་དབང་ཚད་འདུག་པ་ལགས། ཏེ་འབྲེལ་བ་ཡོད་པའི་གི་ལྷན་ཁག་ལས་འདི་ད་ང་བཅས་ཀྱིས་མར་ལས་གྲོས་འབུལ་ཕུལ་ཏེ་གི་སྦེ་ཡར་ལས་ཏེ་གནང་དགོཔ་འདུག་པ་ལགས། ད་ཆུང་ཀུ་ཆུང་ཀུ་ད་ང་བཅས་ར་ད་སྟབས་མ་བདེཝ་འདི་ཚུ་འདི་ད་ང་བཅས་ར་རྫོང་ཁག་གི་རྫོང་ཁག་ཚོགས་སྡེ་གི་ཚོགས་འདུ་ནང་ལུ་ཏེ་ང་བཅས་ར་ཐག་བཅད་ཚུགས་པས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་ཅི་ད་མི་སྟོབས་ཀྱི་ཁ་ཐུག་ལས་ཞུ་ནི་འདི་ཁག་ཆེ་ལགས། ད་རྒེད་འོག་གི་གནས་ཚད་ནང་མ་འགྱོ་བའི་གི་ཧེ་མ་ང་བཅས་ར་རྫོང་ཁག་ནང་བསམ་རྩེ་རྫོང་ཁག་ནང་བཟུམ་ཅིག་འབད་རུང་རྒེད་འོག་15གི་ལྟེ་བ་འདི་ཏེ་བསམ་རྩེ་རྫོང་ཁག་ནང་ཨིན་པས། ཏེ་ད་འདི་ནང་གི་ཁྲི་འཛིན་ཅིག་ནཱ་ཨིན་པས། ད་མི་སྟོབས་ཀྱི་ཐད་ཁར་ལས་ཅིག་འབད་བ་ཅིན་ད་ང་བཅས་ར་རྫོང་ཁག་ནང་ལུ་ལྷན་ཁག་ནང་ག་ཡོད་མི་འདི་རྫོང་ཁག་ནང་ཏེ་ཡོད་དགོཔ་མས་པ་སྨོ་ཤིག་ལགས། ད་སོ་ནམ་དང་འབྲེལ་བའི་ཁ་ཐུག་ལས་སྒོ་ནོར་དང་འབྲེལ་བའི་ཁ་ཐུག་ལས་ནགས་ཚལ་དང་བཟོ་རིག་དང་མཐའ་འཁོར་གནས་སྟངས་དང་འདི་དང་འདྲཝ་སྦེ་ད་ང་བཅས་ར་ད་རེས་ནངས་པ་དུས་དང་བསྟུན་ཏེ་གི་སྦེ་ད་ཁྲིམས་དོན་འགོ་དཔོན་ཟེར་ག་ར་ཚངམ་སྦེ་དགོ་པས་ལགས། ཏེ་འདི་ཚུ་ག་དེ་སྦེ་ཡོད་ལགས། སྟབས་བདེ་ཏོག་ཏོ། ད་ང་བཅས་ལུ་ད་སྟབས་མ་བདེཝ་སྦོམ་ཤོས་འདི་ར་ད་ང་བཅས་ར་བཟོ་སྐྲུན་གྱི་ལཱ་འབདཝ་ད་ལུ་ད་བཟོ་རིག་འགོ་དཔོན་ལགས། འདི་ད་ང་བཅས་བསམ་རྩེ་རྫོང་ཁག་ལུ་རྐྱངམ་ཅིག་མེན་པར་ད་ང་བཅས་ར་འབྲུག་རྒྱལ་ཁབ་ལུ་ད་རྒེད་འོག་205ལུ་ཏེ་བཟོ་རིག་གི་དཀའ་ངལ་བཟོ་རིག་པ་གི་དཀའ་ངལ་འདུག་ཟེར་ཞུ་ནི་ལགས། ད་འདི་ཞུ་དགོ་མི་འདི་ད་དངོས་དོན་འདི་ད་ད་ལྟོ་འབད་བ་ཅིན་ད་ང་ར་རྒེད་འོག་བསྟན་འབྲུག་བཟུམ་འབད་བ་ཅིན་ད་ས་ཡ་30དང་ད་ཚེག་ལྔ་ད་ང་བཅས་ཀྱི་ད་འཆར་དངུལ་འདི་ད་བགོ་བཀྲམ་འདི་2021 གཉིས་དང་གསུམ་གྱི་འདི་འཆར་ལོ་ནང་ཨིན་མས་ལགས། ལགས། འདི་ལུ་ད་ང་བཅས་ཀྱི་རྫོང་རིམ་གཅིག་ཨིན་མས་ལགས། རྫོང་རིམ་པ་གཅིག་ཨིན་མས་ལགས། ད་ང་བཅས་ཀྱི་མར་ལུ་མི་སེར་གྱི་རེ་བ་ལེ་ཤ་འདུག་ལགས། གཞུང་ཕྱོགས་ལས་འགོ་བཙུགས་ཏེ་གིས་སྦེ་སློབ་གྲྭ་ཉམས་བཅོས་འབད་དགོ་པས། དེ་ལས་བརྟེན་ཏེ་གིས་སྦེ་སོ་ནམ་ལམ་ཉམས་བཅོས་འབད་དགོ་པས། འདི་བཟུམ་སྦེ་ལས་སྣ་ལེ་ཤ་སྒོ་ནོར་གྱི་ཁ་ཐུག་ལུ་ཡང་ང་བཅས་ཀྱིས་གཟིགས་དགོཔ་འདུག། ཏེ་ལས་སྣ་ལེ་ཤ་བརྩམ་ད་ལུ་ད་ང་བཅས་རྫོང་རིམ་པ་གིས་ད་ཁོང་ལུ་ཏེ་ལྷོད་མི་ཚུགས་པས་ལགས། ཏེ་ལྷོད་མི་ཚུགས། ད་ལྟ་རྟོག་འབད་ནི་གི་ཐད་ཁར་ཡོདཔ་ད་ལུ་ལགས། འདི་ལུ་ཨ་ཙི་རེ་འཐུས་ཤོར་མེན་ན་བཟུམ་ཅིག་ཡང་ཚོརཝ་མས་ཟེར་ཞུ་ནི་ལགས། འདི་ལུ་འདི་ད་རྫོང་རིམ་པ་གཅིག་ལུ་ཁྱད་ཆོས་ག་ར་ལངམ་སྦེ་མིན་འདུག་ལགས། ད་ཁོང་ར་གིས་གཅིག་འབད་བ་ཅིན་མེ་ཀ་ནི་ཀལ་ཨིན་ཇི་ནི་ཡར་ད་འདི་གིས་ད་སི་ཝིལ་ལུ་འདི་གིས་RWSS ལུ་ག་ར་ཁྱད་ཆོས་ལངམ་མི་གཅིག་ལུ་མིན་འདུག་པ་ལགས། ལགས། ཨ་ནི་འབདཝ་ད་ལུ་ད་འཕྲལ་འཕྲལ་སྐབས་འདི་ང་བཅས་ར་ལཱ་འབདཝ་ད་ལུ་སྟབས་མ་བདེཝ་སྦོམ་ཤོས་འདི་ར་འཆར་དངུལ་འདི་གིས་ད་ང་བཅས་ར་མར་ལཱ་འབདཝ་ད་ལུ་ཏེ་སྟབས་མ་བདེཝ་འདི་བཟུམ་ཐོནམ་མས་ཟེར་ཞུ་ནི་ལགས། ཏེ་ད་མ་པ་འཆར་གཞི་ནང་ཨིནམ་འདྲ་ཅིག་འབད་བ་ཅིན་ད་ང་བཅས་ར་རྒེད་འོག་རྒེད་འོག་ནང་ལུ་ད་བཟོ་རིག་འགོ་དཔོན་རེ་རེ་ཏེ་ད་ཡོད་དགོ་པས། དེ་སྦེ་ཨིན་པ་ལགས་སྨོ་ཤིག། ད་ལྟོ་ནཱ་གིས་གསུངས་གནངམ་ད་འདི་ད་འདི་ཚུ་ཏེ་མ་པ་ལས་ཆ་མ་ཚུགས་པས། ད་ལྟོ་ནཱ་གིས་གསུངས་མི་འདི་ང་བཅས་ར་རྫོང་ཁག་གི་གནས་ཚད་ནང་ལུ་བཟོ་རིག་འགོ་དཔོན་གཅིག་གིས་སྦེ་རྒེད་འོག་15་ག་ར་དེ་སྦེ་ལྟ་རྟོག་འབད་ཨིན་ན་ཡང་རྒེད་འོག་བསྡོམས་བསྡོམས་འབད་དེ་གིས་འབད་ཨིན་ན་ཨ་ནི་ཨ་ཙི་ཧ་མི་གོ་བས་ལགས། ལགས་སོ་ལགས། ང་བཅས་རྒེད་འོག་རེ་རེ་ལུ་བཟོ་རིག་འགོ་དཔོན་རེ་རེ་འདི་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་ར་ཞུ་མི་འདི་ད་ལས་སྣ་མངམ་ད་འདི་གི་ལས་སྣ་གི་ད་ལས་སྣ་གི་ད་འདི་གི་ད་ང་བཅས་ཀྱི་ད་སོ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 ་སྦེ་ད་སོ་ནམ་ཞིང་ལམ་གྱི་ད་ཁྱད་ཆོས་སོ་སོ་སྦེ་དགོ་པས་ལགས། ལགས། དེ་བཟུམ་སྦེ་བཟོ་སྐྲུན་གྱི་ཐད་ཁར་ཡོདཔ་ད་སོ་སོ་སྦེ་དགོ་པས་ལགས། ཏེ་ཨ་ནི་འབདཝ་ད་ལུ་ད་ཁྱད་ཆོས་ཚངམ་སྦེ་མིན་འདུག་ཟེར་ཞུ་ནི་ལགས། དེ་ལས་ཁོང་ལུ་ད་ང་བཅས་ར་ད་ཨིན་ཇི་ནི་ཡར་གྱི་ད་བཟོ་རིག་གི་ད་ཁོང་གི་ལོ་གཅིག་ནང་ལས་སྣ་ད་ང་བཅས་ཀྱི་ད་ཁོང་ར་གི་ད་ང་མ་ཟེར་བ་ཅིན་ལགས། ལགས། ད་ཁོང་ར་གི་ད་ཞབས་ཏོག་ལྷན་ཁག་ལས་བཟུམ་ཅིག་འབད་བ་ཅིན་ད་བཟོ་རིག་པ་གཅིག་གི་ལས་སྣ་འདི་ད་མཐོ་ཤོས་འབད་བ་ཅིན་ལྔ་ཟེར་ལགས། ད་ང་བཅས་ད་ལྟོ་རྒེད་འོག་ད་བཟོ་རིག་པ་ཚུ་གི་ད་ལས་སྣ་ཚུ་འབད་བ་ཅིན་ད་ང་བཅས་24 25་ཏེ་དེ་རེ་འབད་དགོ་པས་ལགས། རྒེད་འོག་རེ་རེ་ནང་ར། ཐུགས་རྗེ་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་འདི་མེན་པའི་གི་ད་ང་བཅས་ར་གི་ད་ལྟོ་ནཱ་གི་འདི་ང་བཅས་ར་རྫོང་ཁག་གི་གནས་ཚད་ནང་ལུ་གཞན་མི་ཚུ་འདི་སྟབས་མ་བདེཝ་མེད་པས། དེ་འབདཝ་ད་བཟོ་རིག་གི་ཐད་ཁར་ལས་འདི་ཏེ་ད་སྟབས་མ་བདེཝ་ཡོད་པའི་གི་ལོ་རྒྱུས་དེ་སྦེ་གསུངས་གནངམ་ཨིན་པས། ད་རྒེད་འོག་གི་གནས་ཚད་ནང་ལས་ཕར་ད་ཁྲི་འཛིན་འབད་བའི་སྒང་ལས་ང་བཅས་ར་རྒེད་འོག་ནང་ལས་ཕར་སྟབས་བདེཝ་མ་བདེཝ་ཡོད་མི་ཚུ་ད་དེ་ནང་གི་དཀའ་ངལ་རེ་ཐོན་ཏེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་དཔེར་ན་ལུ་ནཱ་ཁྲི་འཛིན་ཁྱོད་ར་གི་རྒེད་འོག་ནང་འདི་ལུ་ཅང་ད་རྒེད་འོག་གྱངས་ཁ་ལས་སྦེ་ཁྱོད་ར་བྱོན་སྦེ་ར་འདི་གི་དཀའ་ངལ་འདི་ཁྱོད་ར་གིས་སེལ་དགོ་པའི་གི་ཏེ་འགན་འཁྲི་དེ་སྦེ་ཚུད་དེ་གི་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་ཧ་གོ་ཡི། ད་རྒེད་འོག་ནང་ལས་ཕར་གྱི་ང་བཅས་ར་གི་འགོ་ཁྲིདཔ་ད་རྒཔོ་ཨིན་པས། དམངས་མི་ཨིན་པས། བདག་སྐྱོང་ཨིན་པས། དེ་དང་འབྲེལ་བའི་གི་སོ་ནམ་རྒྱ་སྐྱེད་ཨིན་པས། སྒོ་ནོར་རྒྱ་སྐྱེད་འགོ་དཔོན་ཨིན་པས། དེ་ལས་ད་རྒེད་དྲུང་ཟེར་ཏེ་གི་སྦེ་ད་འདི་ཏེ་ཧེ་མ་འདི་ཡོདཔ་སྨོ། ད་ད་རེས་ཚར་ཅིག་འདི་ཆ་མེད་འགྱོ་དགོཔ་སྦེ་དེ་སྦེ་ཐོན་ཏེ་གི་སྦེ་ག་ར་གིས་མཁྱེན་གསལ་ལུ་ཨིན། ནཱ་གིས་གཟིགསཔ་ད་ལུ་འདི་ཚུ་ནང་ལུ་ཡང་ལངམ་དང་མ་ལངམ་ག་དེ་སྦེ་འདུག་ག། ལཱ་འབདཝ་ད་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག། དཔེར་ན་ལུ་ཁྲི་འཛིན་ཁྱོད་ར་གི་རྒེད་འོག་ནང་འབད་རུང་རྒེད་འོག་གྱངས་ཁ་ལུ་འབད་དེ་འབད་ཟེར་ཞུ་རུང་མི་སྟོབས་ཀྱི་ཐད་ཁར་ལུ་སྟབས་བདེཝ་མ་བདེཝ། ལགས་སོ་ལགས། ད་ང་བཅས་ད་ངོ་མ་འདི་ར་ང་བཅས་ཀྱི་ད་གོང་འཕེལ་གྱི་ལས་སྣ་འདི་ད་ད་ཅི་གོང་ལུ་ར་ཞུ་ཡི་ལགས། ད་འདི་ང་བཅས་ལུ་ད་བཟོ་སྐྲུན་གྱི་ལཱ་ཚུ་ད་བཟོ་རིག་འགོ་དཔོན་དང་གི་ད་ཁྱད་ཆོས་ཁོང་ལུ་འདུག་ལགས། ད་འདི་བཟུམ་སྦེ་ད་ང་བཅས་ཀྱི་སོ་ནམ་གྱི་ཐད་ཁར་ཡོདཔ་ད་ལུ་སོ་ནམ་རྒྱ་སྐྱེད་འགོ་དཔོན་དང་སྒོ་ནོར་རྒྱ་སྐྱེད་འགོ་དཔོན་ཟེར་འདུག་ལགས། འདི་མ་ལངམ་ལངམ་སྦེ་འདུག་ལགས། ཨིན་རུང་ར་འདི་སྐབས་ཅིག་འབདཝ་ད་ལུ་ད་ང་བཅས་ར་རྒེད་དྲུང་འདི་ད་རྒེད་དྲུང་གི་ཐད་ཁར་ཡོདཔ་ད་ལུ་འདི་ད་ང་བཅས་ར་ད་མི་སེར་གྱི་ཞབས་ཏོག་ཕུལ་ནི་ལུ་ཐོ་མི་ཕོག་ག་ཟེར་དོགས་པ་ཅིག་ཡང་ཆགསཔ་མས་ཟེར་ཞུ་ནི་ལགས། མ་གཞི་འདི་ད་འདི་གཞུང་གིས་འབད་རུང་ཞི་བ་ད་ང་བཅས་ར་ད་ཞི་བ་ལྷན་ཚོགས་ཀྱིས་འབད་རུང་ད་ཐུགས་བཞེད་ཏེ་མ་རབས་ཅིག་གནང་སྟེ་གི་སྦེ་ཏེ་འབྲེལ་ཐག་དེ་སྦེ་ཅིག་གནང་གནང་འོང་། ཨིན་རུང་ར་ད་འདི་ད་རྒེད་དྲུང་གི་ཐད་ཁར་ཡོདཔ་ད་ལུ་ད་ས་གནས་གཞུང་གི་ད་བཅའ་ཁྲིམས་ནང་ལུ་ཚུད་དེ་གི་སྦེ་འདུག། ད་བཅའ་ཁྲིམས་ཟེར་མི་འདི་ད་ང་བཅས་ར་ད་ལས་སྡེ་འབད་རུང་ད་རྒྱལ་ཁབ་འབད་རུང་ག་ཅི་ར་འབད་རུང་སྲོག་ཤིང་ཅིག་ཨིན་མས་ལགས་ང་བཅས་ར། ད་དེ་རུང་ས་གནས་གཞུང་ལུ་འདི་ཨ་ཙི་ཙི་ད་བཅའ་ཁྲིམས་འདི་བསྒྱུར་བཅོས་མ་འབད་བར་ཏེ་ང་བཅས་ཀྱིས་ཧང་སྟོང་མ་རྒེད་དྲུང་འདི་ད་དགོངསམ་ཞུ་བཏང་དགོ་པས་ལགས། ད་འདི་ལུ་ཨ་ཙི་ཅིག་ད་ས་གནས་གཞུང་ལུ་ད་གི་བཅའ་ཁྲིམས་ལུ་ཏེ་ང་བཅས་ལུ་གུས་ཞབས་མེདཔ་ད་ང་བཅས་ལུ་མེན་པར་ས་གནས་གཞུང་གི་བཅའ་ཁྲིམས་ལུ་གུས་ཞབས་མེདཔ་བཟུམ་ཅིག་ཡང་ཡར་སོ་ཡི་ཟེར་ཞུ་ནི་ལགས། ལགས་སོ། ད་མ་པ་ད་རེས་ད་ལྟོ་ང་བཅས་ནཱ་ཁྲི་འཛིན་གྱིས་གསུངས་དོ་བཟུམ་འབད་བ་ཅིན་ད་རྒེད་དྲུང་གི་ཐད་ཁར་ལྷོདཔ་ད་གི་འདི་ཕན་ཐོགས་ཤོས་འདི་ང་བཅས་ར་མི་སེར་ལུ་ཕན་ཐོགས་ཤོས་འདི་རྒེད་དྲུང་འདི་ཨིན་ཟེར། ད་རྒེད་དྲུང་འདི་ད་མེདཔ་སྦེ་ཆ་མེད་དེ་སྦེ་ཡར་སོ་ཡི་ཟེར། ཨིན་དེ་འབད་ཟེར་ཅི་རུང་ར་ད་ད་ལྟོ་འགན་ཁག་ཧྲིལ་བུ་སྦེ་འབག་སྟེ་གི་སྦེ་ཡོད་མི་འདི་རྒཔོ་ ཡོད་སྨོ་ལགས། དེ་ལས་དམག་མི་ཡོད། དེ་ལས་རྒེད་འོག་བདག་སྐྱོང་ཡོད། བདག་སྐྱོང་ཡོད། ཏེ་རྒེད་དྲུང་གིས་མཛད་མི་གི་ཕྱག་ལཱ་འདི་ནཱ་བུ་གསུམ་གྱི་ཁ་ཐུག་ལས་འདི་ནང་ལུ་ཏེ་ད་ནཱ་བུ་ཕྱག་ལཱ་ག་དོ་ག་ནི་འདི་ག་དོ་འོང་། ཨིན་རུང་འདི་འདི་ནང་ལས་ཕར་ས་སྟོང་ཅིག་བཏོན་ཏེ་གི་སྦེ་འདི་གིས་ཅིག་མཛད་ཚུགསཔ་དང་མ་ཚུགསཔ་གི་འོས་འབབ་ཅིག་ག་དེ་སྦེ་གཟིགསཔ་སྨོ་གོ་ལགས། ད་ཅི་འདི་ད་ང་བཅས་ཀྱི་ད་རྒེད་འོག་གི་ད་ང་བཅས་ཀྱི་མི་རློབས་མཇལ་དགོཔ་འདུག་པ་ལགས། ད་ང་ར་རྒེད་འོག་འབད་བ་ཅིན་གུང་ལས་འབད་རུང་ད་ང་བཅས་ད་1000ལྷག་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་ལུ་ང་བཅས་མི་གསུམ་ཕུད་རྡོག་གསུམ་ཨིན་མས་ལགས། མར་དམག་མི་རྒེད་འོག་བདག་སྐྱོང་ད་ང་ར། ཏེ་ང་བཟུམ་འབད་བ་ཅིན་ད་ཁྲི་འཛིན་གྱི་གོ་གནས་ཅིག་ཏེ་ཐོབ་ཞིནམ་ལས་ཏེ་ཁ་སྐོང་ལས་ལག་ཐེབས་འབད་དགོཔ་འདུག་ཟེར་ཞུ་ནི་ལགས། དེ་བཟུམ་སྦེ་ད་མར་ལུ་ད་རྒེད་འོག་ནང་ལུ་ད་འདི་ཡིག་ཚང་གི་རྐྱངམ་ཅིག་མེན་པར་ལགས། ད་ང་བཅས་ཀྱི་ལེ་ཤ་ད་ཕར་ལུ་ད་འཛོམས་འདུ་ཕུལ་དགོ་པས། ཏེ་ལྷན་ཁག་ལས་ཏེ་ད་དཔེ་འབད་བ་ཅིན་ད་སྤྱི་ཚོགས་ཀྱི་འཐུས་མི་འདི་ཚུ་བྱོན་དགོ་པས། བྱོནམ་ད་ལུ་ཏེ་མར་ལུ་མི་སེར་འདི་ཚུ་གཅིག་ཁར་ད་ང་བཅས་ཀྱིས་ད་འཛོམས་འདུ་ཚོགས་དགོ་པས། ད་ལཱ་ལེ་ཤ་འབད་དགོཔ་འདུག་པ་ལགས། ལགས། རྒེད་འོག་སྦོམ་འབདཝ་ད་ལུ་ད་ང་བཅས་མི་རློབས་ཕུད་རྡོག་གསུམ་གྱིས་སྦེ་ཕྱག་ཞུ་ནི་ནང་ལུ་སྟབས་མ་བདེཝ་འདུག་ཟེར་ཞུ་ནི་ལགས། ལགས་སོ་ལགས་སོ། བཀའ་དྲིན་ཆེ། ད་ཅི་དོ་རུང་ར་ད་ང་བཅས་ར་ད་རེས་ནངས་པ་རྒྱལ་ཁབ་ཀྱི་ཡར་རྒྱས་ཀྱི་གནས་ཚད་དང་བསྟུན་ཏེ་གི་སྦེ་འབདཝ་ད་ག་ཅི་ར་འབད་དེ་འབད་ཟེར་ཅི་རུང་ད་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་སྨོ་ལགས། ད་དཔེ་སྦེ་ཞུ་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ནད་ཡམས་ཀྱི་སྟབས་བདེཝ་མ་བདེཝ་ཐོན་པའི་གི་སྐབས་འདི་ལུ་ཨ་ལུ་ཚུ་ཡང་ཆོས་ག་ར་ང་བཅས་ར་ད་མོ་བཱའིལ་ནང་ལུ་སྦེ་འགྲུལ་འཕྲིན་མོ་བཱའིལ་ནང་ལུ་སྦེ་ཏེ་ད་ཡོངས་འབྲེལ་གྱི་ཐོག་ལས་བལྟ་ནི་གི་ཏེ་ལམ་ལུགས་འདི་ཚུ་ཡང་གཞི་བཙུགས་སྦེ་ཏེ་དེ་སྦེ་ད་འབད་དེ་གི་སྦེ་ར་ཡོད། ད་འདི་ཚུ་ག་ཅི་ར་འབད་རུང་ད་ད་རེས་ནངས་པ་ག་ཏེ་འགྱོ་སྟེ་འབད་ཟེར་ཅི་རུང་མི་ཚེ་གི་དྲག་ཤོས་ཅིག་ལས་མ་འགོར་ཏེ་འབད་ཟེར་ཅི་རུང་འདི་ཚུ་ཡོངས་འབྲེལ་གྱི་ཐོག་ལས་སྦེ་ཏེ་ད་ཨོན་ལའིན་སྦེ་འབད་དགོ་ཟེར། ད་ཨ་ནི་བཟུམ་འདི་ཚུ་ལམ་ལུགས་དེ་སྦེ་བཙུགས་བཞགཔ་ད་ང་བཅས་ས་གནས་གཞུང་གི་ས་ཁོངས་ནང་ལས་ཕར་གྲོང་གསེབ་གཡུས་སྒོ་ནང་ལས་ཕར་མི་སེར་འདི་ཚུ་གིས་ཨ་ནི་སྤྱོད་ནི་གི་ནང་ལུ་ཏེ་ད་ཁོང་གིས་འདི་འབད་ཚུགསཔ་དང་མ་ཚུགསཔ་གི་གནས་སྟངས་ག་དེ་སྦེ་འདུག་ག་ཧ་གོ་དགོ་པས་ལགས། ཁོང་གིས་ཤེས་དགོ་པས། དེ་ལས་ཏེ་འདི་ལག་ལེན་འཐབ་ཤེས་དགོ་ནི་ཨིན་པས། ཏེ་འདི་ཚུ་ག་དེ་སྦེ་ངོས་ལེན་བཟུམ་ཅིག་སྦེ་མཐོངམ་མས་གོ་ལགས། ལགས་སོ་ལགས། ད་ང་བཅས་ར་ད་ཨོན་ལའིན་གྱི་ཐད་ཁར་ཡོདཔ་ད་ལུ་ད་ང་བཅས་ཀྱི་ཨ་ལུ་ཚུ་གི་ཐད་ཁར་ཡོདཔ་ད་ལུ་འདི་སྟབས་མ་བདེཝ་གནམ་མེད་ས་མེད་མི་འབྱུང་ཟེར་ཞུ་ནི་ལགས། ཨིན་རུང་ར་ས་གོ་རེ་རེ་གཉིས་གཉིས་ནང་ལུ་ཏེ་འདི་ལུ་ད་ང་བཅས་ར་ནེཊ་ཝརཀ་གི་པོརོབ་ལེམ་ད་ང་བཅས་ཀྱི་དཀའ་ངལ་འདི་འདུག་ཟེར་ཞུ་ནི་ལགས། ད་གཡུས་སྒོ་ལས་ཕར་འབད་བ་ཅིན་ད་མི་སེར་ཚུ་གིས་ད་ཁོང་གིས་ད་ལ་ལུ་ཅིག་ཨོན་ལའིན་ནང་ལས་ཕར་ང་བཅས་ཀྱིས་ད་ཁྱབ་བསྒྲགས་རེ་བཏང་ཨ་ནི་འབདཝ་ད་ལུ་ད་འདི་ལུ་ཁོང་གིས་སླབ་མ་ཤེས། ཏེ་ད་བརྒྱུད་འཕྲིན་མོ་བཱའིལ་སྤྲོད་མ་ཤེས། དེ་གི་དཀའ་ངལ་འདུག་ཟེར་ཞུ་ནི་ལགས། ཨིན་རུང་ར་ད་ཁོང་གིས་ཞབས་ཏོག་ཞུ་ནི་གི་ཐད་ཁར་ཡོདཔ་ད་ལུ་འདི་ཁོང་ང་བཅས་རྒེད་འོག་ནང་ལུ་ར་འོང་མས་ཟེར་ཞུ་ནི་ལགས། འདི་ང་བཅས་རྒེད་འོག་གི་ཁ་ཐུག་ལས་ཏེ་ག་དེ་དྲག་དྲག་ཏེ་ང་བཅས་ར་ད་ཁོང་གི་དཀའ་ངལ་འདི་སེལ་དོ་ཟེར་ཞུ་ནི་ལགས། ལགས་སོ། ཏེ་ད་ཨ་ནི་རྒེད་འོག་ནང་ལུ་འོངམ་ད་ད་ཅི་འདི་ད་ཅི་ནཱ་ལས་གསུངས་གནང་དོ་བཟུམ་སྦེ་ད་ཁྱོད་ར་ས་གནས་གཞུང་གི་འགོ་ཁྲིདཔ་དམངས་མི་དང་རྒཔོ་བདག་སྐྱོང་གི་འདི་གོང་འཕེལ་གྱི་ལས་སྣ་དང་འབྲེལ་བའི་གི་ཕྱག་ལཱ་མཛད་དགོཔ་ལེ་ཤ་ཅིག་ར་ཡོད་པའི་ཁར་ལུ་ད་དེ་ལས་གཞུང་ལྟེ་བ་ལས་རྫོང་ཁག་ནང་ལས་འབད་ག་ལས་དེ་ནང་ལས་ཕར་ཏེ་ད་གཞུང་གི་སྲིད་བྱུས་ལམ་ལུགས་འདི་ཚུ་ཏེ་ད་ཁ་སླབ་དགོཔ་འཛོམས་འདུ་རྐྱབ་སྟེ་གི་སྦེ་འབད་དགོཔ་རྐྱབ་དགོཔ་ལེ་ཤ་ཐོན་པའི་སྒང་ལས་བརྩམ་མ་ཚུགས། ཏེ་མི་སེར་གྱི་ཞབས་ཏོག་འདི་དུས་དང་དུས་ལུ་སྤྲོད་མ་ཚུགས་པ་ཅིན་དོ་རུང་དེ་སྟབས་མི་བདེ་བས་སྨོ་ཤིག་ལགས། ནཱ་ལས་གསུངས་གནང་དོ་བཟུམ་སྦེ་ལ་ལུ་ཐག་རིང་ས་ལས་ཏེ་སྣུམ་འཁོར་མ་ཐོབ། ཏེ་དེ་ལས་ལ་ལུ་སྣུམ་འཁོར་ཏེ་མེད། རྐང་སྟོང་སྦེ་ཏེ་ཉིན་རང་ལས་བཅད་དེ་གི་སྦེ་ལ་ལུ་ཁ་ལས་ཕར་ཉིནམ་གཉིས་གཉིས་གསུམ་གསུམ་རེ་འགྱོ་དགོ་པའི་གི་ཏེ་ས་གོ་ཡང་ཨ་ནི་སྦེ་ང་བཅས་ཀྱིས་དེ་སྦེ་མཇལ་ཡི། ཏེ་ཨ་ནི་ཚུ་ནང་འོང་དུས་ཚོད་ཁར་ལུ་ཞབས་ཏོག་ཐོབ་མ་ཚུགས་པ་ཅིན་སྟབས་མ་བདེཝ་ཐོན་ནི་མས་པ་ལགས། ཏེ་ཨ་ནི་ཚུ་མ་པ་ཏེ་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཚུ་གིས་ད་དཔེར་ན་ནཱ་ཁྲི་འཛིན་བཟུམ་ཅིག་གིས་འབད་བ་ཅིན་ཨ་ནི་ནང་ལུ་མི་སེར་གྱི་ཞབས་ཏོག་འདི་དུས་དང་དུས་ལུ་སྤྲོད་ཚུགས་ནི་དང་མི་ཚུགས་ནི་གི་ནང་ལུ་སྟབས་མ་བདེཝ་ག་དེ་སྦེ་འདུག་ག་ཟེར། ལགས་སོ་ལགས། ད་འདི་ལུ་ད་ད་རེས་ནངས་པ་འབད་བ་ཅིན་ད་རྒྱལ་ཁབ་ཡར་རྒྱས་དང་འགྱུར་བ་འགྱོ་བའི་སྒང་ད་ང་བཅས་སོ་ནམ་ཞིང་ལམ་འབད་བ་ཅིན་ད་གཡུས་སྒོ་རེ་རེ་རེ་ནང་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ལྷོད་མ་ཚུགས་མི་ལུ་ད་ང་བཅས་ར་ད་ང་ར་གི་རྒེད་འོག་ད་ང་བཅས་ར་མཉམ་རུབ་ད་བསམ་རྩེ་རྫོང་ཁག་བཟུམ་འབད་བ་ཅིན་ང་བཅས་རྒེད་འོག་15གི་ད་འཐུས་མི་ཚུ་གཅིག་སྦེ་ང་བཅས་ཀྱིས་ཕྱག་ཞུ་ཡི་ཟེར་ཞུ་ནི་ལགས། ད་ང་བཅས་ག་ཅི་ར་འབད་རུང་ཟུང་འབྲེལ་གྱི་ཐོག་ལས་ལགས། ད་ང་བཅས་ཕར་ལུ་གཡུས་སྒོ་ནང་ལུ་ད་ཚོགས་པ་ཡོད་ལགས། ད་མི་འདི་ཚུ་ད་ཐེངས་ཐེངས་སྐབས་ད་གཞུང་འབྲེལ་གྱི་ཐོག་ལས་སྦེ་ད་དམངས་མི་དང་རྒཔོ་འདི་ཚུ་ཏེ་ང་བཅས་ར་ད་ཞལ་འཛོམས་ཅིག་ཚོགས་ནི་ཨིན་པ་ཅིན་ང་བཅས་ཀྱིས་ཉིནམ་གཉིས་ཉིནམ་གསུམ་གྱི་ཧེ་མ་ལས་ར་ཏེ་ཁོང་ལུ་ཏེ་ང་བཅས་ཀྱིས་ངལ་སེལ་ཅིག་ཏེ་ཕུལ་ཏེ་གི་སྦེ་ཏེ་ད་རྒེད་འོག་ནང་ལུ་ད་རེས་འབད་བ་ཅིན་ཏེ་རྒཔོ་དང་དམངས་མི་འདི་ཏེ་ལྷོད་མི་ཚུགས་པས་ཟེར། ཏེ་ཁོང་གཞུང་འབྲེལ་གྱི་ཐོག་ལས་སྦེ་ད་ཞལ་འཛོམས་རེ་ཚོགས་པར་ ཡར་སོ་ཡི་ཟེར་ང་བཅས་དེ་སྦེ་ར་གནས་ཚུལ་ཕུལ་དོ་ཟེར་ཞུ་ནི་ལགས། འདི་ལུ་སྟབས་མ་བདེཝ་ང་བཅས་སྦོམ་སྦེ་འདི་ཐོན་ཏེ་གི་སྦེ་མེད་ཟེར་ཞུ་ནི་ལགས། ལགས་སོ། ད་ཅི་འདི་ད་རྒེད་འོག་ས་གནས་གཞུང་གི་ས་གོ་ནང་ལས་ཕར་གྲོང་གསེབ་ནང་ལས་ཕར་སྟབས་མ་བདེཝ་ཅིག་ར་ང་བཅས་མི་སེར་གྱི་བར་ན་ལུ་ཨ་ཙི་རེ་ཏེ་ཕོ་དང་མོ་གི་བར་ན་ལུ་སྟབས་མ་བདེཝ་ཨ་ཙི་རེ་ཐོན་མི། དེ་ལས་བསམ་ས་གཞི་གི་སྐོར་ལས་དེ་ལས་གཅིག་གཅིག་གིས་ད་ང་བཅས་ར་སྒོ་ནོར་སེམས་ཅན་གྱི་ཁ་ཐུག་ལས་ཏེ་དུམ་གྲ་རེ་སྟབས་མ་བདེཝ་ཐོན་མི་ཚུ་འདི་བྱིའུ་མང་ཤོས་ཨ་ནི་མས་པ་ལགས། ད་ལྟོ་ང་བཅས་གཡུས་སྒོ་ནང་ལས་ཕར་ཨ་ནི་ཚུ་གི་ཐད་ཁར་ལྷོདཔ་ད་གི་ཏེ་ད་འདི་ཚུ་ཨིན་ཅི་མིན་ཅི་ར་ཏེ་ད་རྒེད་འོག་ནང་ར་འོང་སྟེ་གི་སྦེ་འདི་ཚུ་གི་དཀའ་ངལ་ཚུ་ག་དེ་སྦེ་སེལ་དོ་ཡོདཔ་ཨིན་ན། ཡང་འདི་གི་ཐབས་ལམ་ཅིག་སོ་སོ་ག་དེ་སྦེ་སྒྲིག་སྟེ་གི་སྦེ་ཡོདཔ་ཨིན་ན། སྲིད་བྱུས་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ནང་ཁ་ནང་འགྲིག་གི་ཏེ་ལས་རིམ་ཅིག་གཞི་བཙུགས་འབད་དེ་གི་སྦྱོང་བརྡར་འདི་ཚུ་སྤྲོད་སྦེ་ར་འབད་དེ་གི་སྦེ་ཡོད། ཨ་ནི་གི་ཐད་ཁར་ག་དེ་སྦེ་མཛད་དོ་ལགས། ལགས་སོ། ད་ལཱ་འབད་དོ་ལུ་འདི་ནང་ལུ་ད་ཨ་ཙི་ཙི་ད་ཟུར་ཁ་ལས་སྤྲོ་མི་ཅིག་ཨ་ནི་མས་པ་ལགས་ང་བཅས་ར། ལགས་སོ་ལགས། ད་དཀའ་ངལ་སྦོམ་ཤོས་འདི་ར་འདི་ད་ལྟོ་ཚུན་ཚོད་འདི་ཐོན་ཏེ་གི་སྦེ་མིན་འདུག་ཟེར་ཞུ་ནི་ལགས། ད་ང་བཅས་ར་ད་ནང་ཁ་ནང་འགྲིག་གི་སྦྱོང་བརྡར་འདི་ལུ་ལག་ཁྱེར་ཐོབ་སྟེ་གི་སྦེ་རྒཔོ་དང་དམངས་མི་ཚུ་ལགས། ད་གསརཔ་འདི་ཚུ་ལུ་ད་ཐེ་ཚོམ་ར་གནང་ནི་མས་ཟེར་ཞུ་ནི་ལགས། ང་བཅས་བཟུམ་ཉིནམ་འདི་ཚུ་འབད་བ་ཅིན་ལགས། ད་གཡུས་སྒོ་ནང་ལུ་ད་དང་པ་ར་ང་བཅས་ཀྱིས་ད་འདི་བཟུམ་སྦེ་ད་མི་གི་བར་ན་ལུ་ཏེ་ང་བཅས་ར་སྟབས་མ་བདེཝ་ཨ་ཙི་རེ་བྱུངམ་མས་ཟེར་ཞུ་ནི་ལགས། འདི་ལུ་ད་ང་བཅས་ཀྱིས་གཡུས་སྒོ་གཡུས་སྒོ་ནང་ལས་ཕར་ད་ཁོང་ར་གི་གོ་ཤེས་ཉན་ཤེས་ད་ཚོགས་པ་བཟུམ་ཅིག་སྦེ་ང་བཅས་ཀྱིས་བཞག་སྟེ་གི་སྦེ་ཡོད་ཟེར་ཞུ་ནི་ལགས། འདི་ད་ཁོང་ར་སྤུངས་ཏེ་ར་ཁོང་ར་གསུང་གྲོས་གནང་སྟེ་ཏེ་འབད་ཚུགས་པ་ཅིན་ཏེ་འདི་ནང་ལུ་ཐག་བཅད་ལེགས་ཤོམ་ལེགས་ཤོམ་ཡར་སོང་པ་ཅིན་ལགས། ཏེ་འདི་འབད་མ་ཚུགས་པ་ཅིན་ཏེ་ང་བཅས་རྒེད་འོག་ནང་ལུ་འོང་། ཏེ་རྒེད་འོག་ནང་ལུ་ཡང་ཏེ་ལེགས་ཤོམ་སྦེ་ཁོང་ལུ་གོ་བ་སྤྲོད་དགོཔ་འདུག་ལགས། ད་མ་པ་ལས་ར་ད་ཁྲིམས་འགལ་གྱི་ལཱ་འབད་བ་ཅིན་འདི་ང་བཅས་ཀྱི་ད་དབང་ཚད་མིན་འདུག་ལགས། འདི་ལུ་ལགས། ད་ནང་ཁ་ནང་འགྲིག་གི་ཐད་ཁར་ཡོདཔ་ད་ལུ་དཀའ་ངལ་སྦོམ་ཤོས་འདི་མིན་འདུག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་རིས་ང་བཅས་ར་བསམ་རྩེ་རྫོང་ཁག་གི་ཁྲི་འཛིན་ཉི་མ་འབྲུག་པ་ནཱ་བྱོན་ཏེ་གི་སྦེ་ཏེ་ད་ང་བཅས་ར་བསམ་རྩེ་རྫོང་ཁག་གི་གནས་སྟངས་དང་འབྲེལ་བའི་གི་ཁ་ཐུག་ལས་ཏེ་ལོ་རྒྱུས་གསལ་ཏོག་ཏོ་སྦེ་གསུང་གནང་མི་ཁར་ལུ་ཏེ་འདི་ནང་ལས་ཕར་ང་བཅས་ར་ད་རྫོང་ཁག་ནང་ཨིན་རུང་འདྲ་རྒེད་འོག་གི་གནས་ཚད་ཁར་ལུ་ཨིན་ཏེ་འབད་ཟེར་ཅི་རུང་འདྲ་གོང་འཕེལ་གྱི་ལས་སྣ་དང་དེ་ལས་འདི་ནང་ལུ་ཕྱག་ལཱ་མཛད་པའི་གི་སྐབས་འདི་ལུ་ད་མི་སྟོབས་ཀྱི་ཁ་ཐུག་ལས་འབད་དེ་འབད་ཟེར་ཅི་རུང་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཡོདཔ་ཨིན་ན་དེ་གི་དཀའ་ངལ་ཚུ་དེ་གི་གདོང་ལེན་ཚུ་ག་དེ་སྦེ་མཛད་དོ་ག་ག་ར་གསལ་ཏོག་ཏོ་སྦེ་ཏེ་ད་དྲི་བ་དྲིས་ལན་འབད་དེ་གི་སྦེ་ཕུལ་ཚར་ཡི། ཏེ་ཁག་ཆེ་ཤོས་ཅིག་ང་བཅས་ར་བསམ་རྩེ་རྫོང་ཁག་ནང་ལུ་ཁྲི་འཛིན་ཁོ་ར་གིས་གསུང་གནང་དོ་བཟུམ་འབད་བ་ཅིན་དམིགས་གཏད་ཧེ་མ་ལས་ར་འདི་བསྐྱེད་དེ་གི་སྦེ་ཡོད་ཟེར། 2008 ལས་ར་བསམ་རྩེ་རྫོང་ཁག་གི་མི་སེར་ག་ར་གི་ཁ་ཐུག་ལས་ཏེ་རེ་བ་རེ་ཆེ་འདི་ད་ང་བཅས་ར་ལྟ་བཤལ་དང་འབྲེལ་བའི་གི་ཏེ་ས་གོ་ཅིག་སྦེ་ཁོང་གིས་མར་ལུ་ཏེ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཁོང་ར་གི་ཁ་ཐུག་ལས་གྲ་སྒྲིག་ཡོད། འདི་རྒེད་འོག་ཚོགས་སྡེ་སོ་སོ་ལས་བརྒྱུད་དེ་གི་སྦེ་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་། འདི་གི་ཞུ་བ་ཚུ་ཡང་འབྲེལ་ཡོད་ཀྱི་དབང་འཛིན་ཚུ་ལུ་ཕུལ་ཏེ་གི་སྦེ་ཡོད་ཟེར། ཏེ་འདི་ང་བཅས་ཀྱིས་ལེགས་ཤོམ་སྦེ་ར་ཧ་གོ་ཡི་ཟེར་ལགས། ཏེ་ད་མི་སེར་གྱི་རེ་བ་བསྐྱེད་མི་འདི་ཚུ་འཕྲལ་ར་ཏེ་འདི་ཚུ་ཁོང་ར་གིས་མནོ་མི་ལྟར་དུ་སྦེ་སྒྲུབ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་དང་གཅིག་ཁར་ལུ་ད་ད་རེས་ཁྲི་འཛིན་དུས་ཚོད་བཏོན་ཏེ་གི་སྦེ་ཏེ་ང་བཅས་ནཱ་ལུ་ར་བྱོན་གནང་མི་འདི་ལུ་ཐག་རིང་ས་ཨིན་ལགས། ཨིན་རུང་ནཱ་ར་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཀྲོང་གསར་རྫོང་ཁག་གླང་ཐེལ་རྒེད་འོག་གཡུས་གླང་ཐེལ་ལས་མི་ཁུངས་ངོ་སྤྲོད་ལག་ཁྱེར་ཨང་117-0001699 ཆགས་མི་ངོམ་མགོནམ་ཚེ་རིང་འདི་རྩོད་དོན་དངུལ་བུན་སྐོར་ཐིམ་ཕུག་ཚོང་འབྲེལ་ཁྲིམས་ཁྲི་ལས་ཁྲིམས་གཅོད་གནང་བའི་ཁར་ཁྲིམས་གཅོད་བསྟར་སྤྱོད་ཀྱི་དོན་ལུ་འཛིན་བཟུང་བཀའ་འཁྲོལ་གནང་རུང་འཚོལ་མ་ཐོབ་ལས་བརྟེན་མགོནམ་ཚེ་རིང་ཁོ་ར་ས་གནས་ག་ཏེ་ར་ཡོད་རུང་ཁྲིམས་མདུན་བཅར་དགོ་ཟེར་ཁྱབ་བསྒྲགས་འབདཝ་ཨིན་མས། འབྲུག་གློག་མེ་ལས་འཛིན་བསམ་རྩེ་གློག་མེ་ཞབས་ཏོག་སྡེ་ཚན་གྱིས་བཀྲ་ཤིས་ཆོས་གླིང་དྲུང་ཁག་གི་འོག་ལུ་ཡོད་པའི་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་བསམ་རྩེ་ལས་བཀྲ་ཤིས་ཆོས་གླིང་གི་གློག་ཐག་ཀེ་བི་66འབད་མི་དེ་སྤྱི་ཟླ་དྲུག་པའི་སྤྱི་ཚེས་12་དྲོ་པ་ཆུ་ཚོད་11ལས་ཉིན་མ་ཆུ་ཚོད་2ཚུན་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་བཀྲ་ཤིས་ཆོས་གླིང་བསྟན་འབྲུག་ནོར་རྒྱས་སྒང་རྣམ་རྒྱལ་ཆོས་གླིང་དང་གསང་སྔགས་ཆོས་གླིང་རྒེད་འོག་གི་ས་ཁོངས་ནང་ལུ་གློག་མེའི་ཞབས་ཏོག་མི་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་གྲོས་ལས་ཡོངས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཞིབ་རོགས་ལེགས་བཤདཔ་གཅིག་དང་སློབ་རིག་སྤུས་ཚད་འགོ་དཔོན་གཅིག་དེ་ལས་བཟོ་རིག་འགོ་དཔོན་གོངམ་གཅིག་ས་སྟོང་ཡོད་ཟེར་མས། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་འབྲེལ་http://ims.rub.edu.bt གི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་ཐིམ་ཁྲོམ་ལས་སྐྱེས་ལོ་71ལང་མི་ངོ་སྤྲོད་ལག་ཁྱེར་ཨང་1141000389་ཅན་མ་ཆགས་མི་ངོམ་ཀུན་ལེགས་དཔལ་འབྱོར་འདི་དུས་ཅི་སྤྱི་ཟླ་གསུམ་པའི་སྤྱི་ཚེས་21གི་དྲོ་པ་ཆུ་ཚོད་10དེ་ཅིག་ཁར་ཁོ་ར་སྡོད་ས་ཐིམ་ཕུག་ཚོད་བསྲེ་ཁྲོམ་ཁ་ལས་ག་སོང་མེདཔ་བྱང་དཔ་ལས་ཏེ་བྱང་པའི་གི་སྐབས་ལུ་ཁོ་ར་སེར་ཁྲ་གུ་གྱོན་ཏེ་ཡོད་ཟེར་མས། དེ་འབདཝ་ལས་གོང་འཁོད་མི་ངོམ་འདི་ག་གིས་ར་མཐོང་རུང་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་གནང་ཟེར་མས། རྒྱལ་ཡོངས་མཐའ་འཁོར་ལྷན་ཚོགས་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ཕྱགས་སྙིགས་ག་ཧོད་བཀོ་ནི་འདི་ཁྲིམས་འགལ་ཨིནམ་མ་ཚད་མིའི་གཟུགས་ཁམས་འཕྲོད་བསྟེན་དང་རང་བཞིན་གནས་སྟངས་ལུ་ཡང་གནོད་པ་ཡོདཔ་ལས་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པར་ཕྱགས་སྙིགས་ག་ཧོད་བཀོ་བ་ཅིན་ཕྱགས་སྙིགས་སྔོན་འགོག་དང་འཛིན་སྐྱོང་སྒྲིག་གཞི་2009ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་བསམ་གཏན་གླིང་རྒེད་འོག་གཡུས་མཇུག་བི་རི་ལས་ཁྲ་མང་327ཅན་མི་ས་ཨང་BHU1432ལས་སྐམ་ཤིང་ཌེ་སི་མཱལ་50འདི་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཡིག་ཚང་གི་དུས་ཚོད་ཁར་ཀླད་ཀོར་2336954དང་ཡང་17951188ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གཙོས་རྩ་ཕུན་ཚོགས་གླིང་འབྲུག་རྒྱལ་ཡོངས་དངུལ་ཁང་དང་གཙོས་དང་དབང་འདུས་ཕོ་བྲང་ཆ་འདུས་སེ་ཡ་ཕུག་རྒེད་འོག་གཡུས་རུ་ཁུབ་ཇི་ལས་ངོ་སྤྲོད་ལག་ཁྱེར་ཨང་11914001470་ཅན་མ་ཆགས་མི་ངོམ་བཀྲ་ཤིས་རྡོ་རྗེ་གཉིས་རྩོད་དོན་སྐྱིན་འགྲུལ་གྱི་སྐོར་ལས་ཕུན་ཚོགས་གླིང་དྲུང་ཁག་ཁྲིམས་ཀྱི་འདུན་སར་རྩོད་བཤེར་བཙུགས་པའི་ཤུལ་ལུ་ཁྲིམས་དོན་ལས་ཁྲིམས་སར་བཅར་དགོ་པའི་བཀའ་འཕྲིན་མང་རབས་ཅིག་བཏང་རུང་ཁྲིམས་སར་བཅར་ནི་མེདཔ་ལས་བརྟེན་གཙོས་རྩ་བཀྲ་ཤིས་རྡོ་རྗེ་འདི་ས་གནས་ག་ཏེ་ར་ཡོད་རུང་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཕུན་ཚོགས་གླིང་དྲུང་ཁག་ཁྲིམས་ཀྱི་འདུན་སར་བཅར་དགོ་ཟེར་ཨིན་མས། གལ་སྲིད་གོང་གི་ཚེས་གྲངས་ཁར་མ་བཅར་བ་ཅིན་སྐྱིན་འགྲུལ་སྤྲོད་ལེན་འབད་བའི་སྐབས་ལུ་གཏའ་མ་བཙུགས་ཡོད་པའི་རྒྱུ་དངོས་འདི་ཁྲིམས་དོན་ལས་རྩོད་ལེན་བཀའ་རྒྱ་གནང་ཐོག་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་བཀའ་རྒྱ་གནང་ནི་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཧེ་མ་ལས་ཡོད་པའི་བའི་བེཀ་འཆར་གཞི་དེ་གི་ཚབ་སྦེ་Incentive Scheme for Market-Led Production of R&R Commodities་2022ཟེར་མི་དེ་གཞི་བཙུགས་འབད་ཡི་ཟེར་ཨིན་མས། དེ་འབདཝ་ལས་འཆར་གཞི་དེ་དང་འབྲེལ་བའི་དོགས་སེལ་འབད་དགོཔ་རེ་ཡོད་པ་ཅིན་ལམ་ལུགས་དང་འཁྲིལ་རྒེད་འོག་དང་རྫོང་ཁག་བདག་སྐྱོང་བརྒྱུད་དེ་འབད་དགོཔ་དང་ཧེ་མ་བཟུམ་སྦེ་ལྷན་ཁག་གིས་ངོས་ལེན་མི་འབད་ཟེར་ཨིན་མས། ཁ་གསལ་དོན་ལུ་སོ་ནམ་དང་ནགས་ཚལ་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་ཀྱི་མི་མང་ཡོངས་ཀྱི་དོན་ལུ་མཱསི་ཨེཆ་པའི་ལོ་རི་བརྟག་དཔྱད་འབད་ནིའི་ལས་རིམ་འདི་སྤྱི་ཟླ་དྲུག་པའི་སྤྱི་ཚེས་1ལས་འགོ་བཙུགས་ཡོད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་20ཚུན་འགོ་འདྲེན་འཐབ་ནི་ཨིནམ་ལས་སྐྱེས་ལོ་18ལས་75གི་བར་ན་འབད་མི་ཚུ་གིས་ཆབ་གསང་སྒེར་གྱི་དཔེ་ཚད་སྤྲོད་ནི་གི་དོན་ལུ་དཔེ་ཚད་ཀྱི་ཧིང་ཚུ་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་དང་ཡང་ན་རང་སོའི་ཉེ་འདབས་ཀྱི་དཔེ་ཚད་བསྡུ་ལེན་ས་ཁོངས་ཚུ་ནང་ལས་ལེན་གནང་ཟེར་མས། དཔེ་ཚད་ཚུ་ཡང་བསྡུ་ལེན་འབད་བའི་ཉིན་གྲངས་གཉིས་ཀྱི་ནང་འཁོད་བརྟག་དཔྱད་འབད་ཐབས་ལུ་རང་སོའི་དཔེ་ཚད་བསྡུ་ལེན་གྱི་ས་ཁོངས་ནང་ལུ་ལྷོད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་གཟིགས་གནང་ཟེར་མས། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་ལས་བྱེདཔ་དང་མཉམ་འབྲེལ་འབད་དེ་སྤྱི་ཟླ་དྲུག་པའི་སྤྱི་ཚེས་7ལས་ཟླཝ་གཅིག་ཚུན་དམ་ཕུ་ས་གནས་ས་ཁོངས་འཆར་གཞི་ནང་ལུ་གཞུང་སྒེར་གྱི་ས་ཆ་ཚུ་དོན་གཅོད་དང་ཆ་འཇོག་འབད་ནི་ཨིན་ཟེར་མས། དེ་འབདཝ་ལས་གོང་འཁོད་ཚེས་གྲངས་ནང་འཁོད་འབྲེལ་བའི་གཞུང་དང་སྒེར་གྱི་སའི་ཇོ་བདག་ཚུ་གིས་ལག་ཁྲམ་ངོ་མ་སྦེ་བསྣམས་ཏེ་བྱོན་དགོཔ་དང་དེ་བཟུམ་སྦེ་རང་སོའི་སའི་མཐའ་འཁོར་ལུ་ཚེར་མ་ར་རོ་ཚུ་བསལ་གནང་ཟེར་མས། དེ་མ་ཚད་ལས་རིམ་འདི་ལེགས་ཤོམ་སྦེ་འགོ་འདྲེན་འཐབ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་མས། ཐུགས་བཞིན་བཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་དྷརྨ་བཛྲ་ཡ། ཨཱརྱ་ཎ་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་དྷརྨ་བཛྲ་ཡ། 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 ཨཱརྱ་ཎ་སིདྡྷི་ཧཱུྃ། འབྲུག་ནུབ་ཕྱོགས་ཀྱི་རྫོང་ཆེན་ལྔ་གི་གྲས་ལས་དབང་འདུས་ཕོ་བྲང་གི་རྫོང་གཞིས་འདི་སྤྱི་ལོ་1638ཀྱི་ལོ་ལུ་དཔལ་ཡེ་ཤེས་མགོན་པོ་གིས་ལུང་བསྟན་གནང་མི་དང་འཁྲིལ་ཏེ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཡས་ལས་སྤུ་ན་གཙང་ཆུ་དང་གཡོན་ལས་དྭངས་ཆུ་གཉིས་འཛོམས་པའི་གི་སྦུག་ལུ་རི་གླངམོ་ཆེ་ཉལ་ཉལཝ་བཟུམ་མའི་གི་ལྷ་པ་གུ་ལུ་རྒྱལ་ཁབ་དབང་ལུ་བསྡུ་ཚུགས་པའི་རྟེན་འབྲེལ་ལུ་རྫོང་གཞིས་འདི་བཞེངས་གནང་སྟེ་མཚན་ཡང་འབྲུག་དབང་འདུས་ཕོ་བྲང་ཟེར་གསོལ་གནང་ནུག། དབང་འདུས་ཕོ་བྲང་གི་རྫོང་གཞིས་འདི་སྦུག་ཁ་རྐྱབ་སྟེ་གི་སྦེ་ས་སྟོང་བཞག་ཡོད་མི་འདི་ཝང་ཚོ་ཆེན་བརྒྱད་ཀྱི་མི་སེར་ཚུ་གི་གཞུང་ལམ་ཨིནམ་ལས་ད་རེས་རྫོང་གཞིས་ར་ཨིན་ཏེ་འབད་རུང་གཞུང་ལམ་འདི་བཀག་མི་ཆོག་ཟེར་སླབ་པའི་གི་སྲོལ་འདི་དེ་ལས་བརྟེན་ཏེ་གི་སྦེ་དར་ཡོདཔ་ཨིན་པས། ཏེ་དེ་མ་ཚད་རྫོང་གོང་འོག་གཉིས་ཀྱི་ས་སྟོང་འདི་འདི་ཁ་ལས་རྩི་སྲོལ་ཡོདཔ་མ་ཚད་ཆུ་མགུ་ཁ་ཐུག་ལུ་རྫོང་གོངམ་དང་ཆུ་མཇུག་ཁ་ཐུག་ལུ་རྫོང་འོགམ་སྦེ་རྩིཝ་ཨིན། ཏེ་ད་རེས་རྫོང་གཞིས་འདི་ཉམས་ཆག་ཤོར་ཏེ་ཡོད་མི་དང་རྩ་བ་ལས་ར་མེ་མཆོད་ཀྱིས་བཞེས་ཏེ་འབད་རུང་ཤར་དར་རྒྱས་པའི་གི་མི་སེར་ཚུ་གི་ཁ་རྗེ་བསོད་ནམས་ལས་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་དང་ལམ་སྟོན་རྒྱབ་སྐྱོར་གནང་མི་ལས་བརྟེན་ཏེ་གི་སྦེ་ཆུ་ཐུབ་མེ་ཐུབ་སྦེ་ར་གསར་བཞེངས་གནང་སྟེ་འདི་ནང་ལུ་གྲྭ་ཚང་འཕགས་པའི་དགེ་འདུན་དང་ཤར་དར་རྒྱས་ཀྱི་མི་སེར་ཚུ་གིས་རྫོང་ཁག་འཛིན་སྐྱོང་ལྟེ་བའི་གི་ཕྱག་ལཱ་གནང་ས་སྦེ་མཇལ་ནི་ཡོདཔ་ཨིན། པོ་ལ། ཡ་མཚན་ཆོས་ཀྱི་དངོས་གྲུབ་ནི། པདྨ་འབྱུང་གནས་ཞེས་སུ་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཆོས་ཀྱི་རྗེས་སུ་ལྟ་གྲུབ་ཀྱི། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིབས་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། ད་ནཱ་ལས་མར་ཆུ་ཚོད་7གྱི་གནས་ཚུལ་ཞུ་ནི་དང་གནས་ཚུལ་འདི་གི་ཤུལ་ལས་ཁྱབ་བསྒྲགས་ཚུ་ཞུ་ནི། དེ་ལས་ལས་རིམ་གྱི་ནང་ལུ་འབད་བ་ཅིན་རྫོང་ཁག་21གི་ས་གནས་ཐེམ་ཐེ་ཁ་ལས་ཕར་ཏེ་ཤིང་འབྲས་ཀྱི་ལྕངམ་བཙུགས་ཏེ་ཡོད་མི་འདི་ཚུ་ཏེ་ནཱ་ལས་ཕར་བདག་འཛིན་ག་དེ་སྦེ་འཐབ་དགོཔ་ཨིན་ན་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་གཟིགས་ཚུགས་ཟེར་ཞུ་ནི། ད་དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་འདུ་གིས་འཛམ་གླིང་སྤྱི་ཚོགས་ཀྱིས་རྒྱལ་ཁབ་གཅིག་ལས་གཅིག་བརྒྱུད་པའི་གི་གོ་སྒྲིག་འབད་བའི་གི་ནད་ལས་བཀག་ཐབས་ཀྱི་མཐུན་གྲོས་དེ་ནངས་པ་ཆ་འཇོག་གནང་ནི་ཨིན་པས། རྒྱ་གར་ལུ་ད་རེས་ནད་གཞི་ཀོ་ཝིཌ་19ཐོབ་མི་གི་གྱངས་ཁ་འདི་ཚུ་ལོག་སྟེ་གི་སྦེ་ར་ཡར་སེང་འགྱོ་དོ་ཡོདཔ་ཨིན་པས། ད་ནཱ་ལས་མར་གནས་ཚུལ་ཁ་གསལ་འདི་གིས་སྦེ་ཕུལ་གེ། རྒྱལ་ཡོངས་ཚོགས་འདུ་གིས་ད་རེས་འཛམ་གླིང་སྤྱི་ཚོགས་ཀྱིས་རྒྱལ་ཁབ་གཅིག་ལས་གཅིག་བརྒྱུད་པའི་གི་གོ་སྒྲིག་འབད་བའི་གི་ནད་ལས་བཀག་ཐབས་ཀྱི་མཐུན་གྲོས་དང་འདི་གི་དཔྱད་གཞི་གི་འགན་འཛིན་ཆ་འཇོག་གནང་ནི་སྦེ་ཞལ་འཆམ་བྱུང་སྟེ་ཡོདཔ་ཨིན། དཔྱད་གཞིའི་འགན་འཛིན་འདི་སྐྱེ་བོ་ཉེས་ཚོང་དང་དེ་གི་ནང་ལས་ཨམ་སྲུ་དང་ཨ་ལུ་ཚུ་གི་ནག་ཚོང་འདི་ཚུ་སྔོན་འགོག་དང་བཙན་གནོན་དེ་ལས་ཉེས་ཁྲིམས་བཀལ་ནི་གི་སྐོར་ལས་ཨིན་པས། འབྲུག་རྒྱལ་ཁབ་འདི་མཐུན་གྲོས་འདི་ཡི་འཐུས་མི་སྦེ་འཛུལ་དྲགས་ཅིག་འབད་བ་ཅིན་སྐྱེ་བོ་ཉེས་ཚོང་དང་གཞན་མི་རྒྱལ་ཁབ་གཅིག་ལས་གཅིག་བརྒྱུད་པའི་གི་ནད་ལས་འདི་ཚུ་བཀག་ནི་ནང་ལུ་རྒྱལ་ཡོངས་ཀྱི་ཐབས་ལམ་དང་རྒྱལ་སྤྱིའི་མཉམ་འབྲེལ་འདི་ཚུ་ཡར་དྲག་བཏང་ཚུགས་ནི་ཨིན་པས། འབྲུག་ལུ་འཛམ་གླིང་སྤྱི་ཚོགས་ཀྱིས་རྒྱལ་ཁབ་གཅིག་ལས་གཅིག་བརྒྱུད་པའི་གོ་སྒྲིག་འབད་བའི་ནད་ལས་བཀག་ཐབས་ཀྱི་མཐུན་གྲོས་ཆ་འཇོག་གནང་ནིའི་བྱ་རིམ་འདི་སྤྱི་ལོ་2016ལས་འགོ་བཙུགས་ནུག། དེ་ཡང་རྒྱལ་གཞུང་དངུལ་ལས་དབང་འཛིན་གྱིས་ལྷན་རྒྱས་གཞུང་ཚོགས་ལུ་མཐུན་གྲོས་འདི་ཆ་འཇོག་འབད་དགོ་པའི་སྐོར་ལས་སྙན་ཞུ་ཅིག་ཕུལ་བའི་ཤུལ་ཨིན་མས། དེ་ལས་སྤྱི་ལོ་2021ལུ་ད་རུང་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་ཕྱི་འབྲེལ་ལྷན་ཁག་ལས་མཐུན་གྲོས་འདི་ཆ་འཇོག་འབད་དགོ་པའི་ཐོག་ལུ་བསམ་འཆར་ཚུ་ལེན་ནུག། ད་རེས་མཐུན་གྲོས་འདི་ཆ་འཇོག་མ་འབད་མི་རྒྱལ་ཁབ་དག་པ་ཅིག་གི་གྲས་ལས་གཅིག་འབྲུག་རྒྱལ་ཁབ་ཨིན་མས། ཏེ་ད་ལྟོ་ཚུན་ཚོད་རྒྱལ་ཁབ་190གིས་མཐུན་གྲོས་འདི་ཆ་འཇོག་གནང་ཚར་ནུག། ནང་སྲིད་བློན་པོ་གིས་ཞུ་མི་ནང་མཐུན་གྲོས་ཆ་འཇོག་གནང་མི་འདི་གིས་འབྲུག་རྒྱལ་ཁབ་འདི་རྒྱལ་སྤྱིའི་ལམ་ལུགས་དང་སྒྲིག་གཞི་ཚུ་ལུ་ངོས་ལེན་ཡོད་པའི་བརྡ་སྟོན་འོང་ཟེར་ཨིན་མས། ཏེ་མཐུན་གྲོས་བསྐྱར་ཞིབ་འབད་ནིའི་འགན་ཁུར་སྤྲོད་དེ་ཡོད་མི་ཕྱི་འབྲེལ་ལས་དོན་ཚོགས་ཆུང་གིས་ཡང་མཐུན་གྲོས་ཆ་འཇོག་གནང་པ་ཅིན་དེའི་ཁེ་ཕན་ཚུ་གི་སྐོར་ལས་གསལ་ཞུ་ཕུལ་ཡི། རྩ་དོན་16པའི་གི་དོན་ཚན་ལྔ་པའི་གི་དབྱེ་ཁག་ཀ་པ་ནང་ལུ། དེ་ལས་རྩ་ཚན་35པའི་གི་རྩ་ཚན་གསུམ་པ། ད་ཨ་ནི་འདི་མཐུན་གྲོས་ཀྱི་ནང་འབད་བ་ཅིན་ཏེ་ང་བཅས་ཀྱིས་ཐུགས་ཀྱི་ཚ་གྱང་བཞེས་དགོཔ་གཉིས་འདུག་ཟེར་ཞུ་ནི་ལགས། སྤྱི་གཞི་འགན་འཛིན་གྱི་ནང་འབད་བ་ཅིན་རྩ་ཚན་15པའི་གི་དོན་ཚན་གསུམ་པ་འབདཝ་ད་ལུ་ཏེ་བསྡོམས་ཀྱིས་ཏེ་དོན་ཚན་གསུམ་དེ་ཅིག་ཏེ་ང་བཅས་ཀྱིས་གསུང་གྲོས་མ་འདྲཝ་ཅིག་སྦེ་ར་གནང་དགོ་པའི་གི་ཏེ་གནད་དོན་འདུག་ཟེར་ཞུ་ནི་ལགས། མཐུན་གྲོས་འདི་ནང་དོན་ཚན་41ཡོདཔ་ཨིན་མས། ཏེ་སྐྱེ་བོ་ཉོ་ཚོང་དང་དེ་གི་ནང་ལས་ཡང་ཨམ་སྲུ་དང་ཨ་ལོའི་ནག་ཚོང་ཚུ་སྔོན་འགོག་དང་བཙན་གནོན་དེ་ལས་ཉེས་ཁྲིམས་བཀལ་ནིའི་འགན་འཛིན་འདི་མཐུན་གྲོས་འདི་གི་འོག་ལུ་དཔྱད་གཞིའི་འགན་འཛིན་ཅིག་ཨིན་མས། ཚོགས་ཁང་གི་ཚོགས་རྒྱན་བཙུགས་ཐོག་ལས་རྩ་ཚན་གསུམ་གྱི་འོག་ལུ་དོན་ཚན་ཁག་གསུམ་གུ་ངོས་ལེན་མེདཔ་སྦེ་ཞལ་འཆམ་བྱུང་ཡོདཔ་ཨིན། མཐུན་གྲོས་འདི་གིས་བིམ་སི་ཊེཀ་གི་མཐུན་གྲོས་ལུ་ཡང་ལྷན་ཐབས་འབད་ཚུགས་པའི་རེ་བ་ཡོདཔ་ཨིན་མས། ཚོགས་ཁང་གི་མཐུན་གྲོས་འདི་གཞུང་འབྲེལ་དུ་ནངས་པ་ཆ་འཇོག་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བུམ་ཐང་སྐུ་རྗེས་ལྷ་ཁང་ནང་ལུ་ལོ་ལྟར་གནང་སྲོལ་ཡོད་པའི་གི་སྐུ་རྗེས་བཀའ་བརྒྱད་སྒྲུབ་ཆེན་འདི་ད་རེས་ལས་གནང་ནི་འགོ་བཙུགས་ཏེ་གི་སྦེ་འདུག། ཉིན་གྲངས་12ཀྱི་རིང་ལུ་གནང་ནི་ཨིན་མི་སྒྲུབ་ཆེན་འདི་ཞེ་ཆེན་རབ་འབྱམས་རིན་པོ་ཆེ་གིས་དབུ་བཞུགས་མཛད་དེ་གི་སྦེ་གནང་དོ་ཡོདཔ་ད་འདི་ནང་ལུ་ཉི་མ་ལུང་དང་ཐར་པ་གླིང་གྲྭ་ཚང་གི་ནང་ལས་དགེ་སློང་ཞལ་གྲངས་100ལྷགཔ་ཅིག་གིས་གྲལ་ཁར་ལུ་གཏོགས་ཏེ་གི་སྦེ་ཡོདཔ་ཨིན་པས། ཏེ་སྒྲུབ་ཆེན་འདི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་སྤྱི་ལོ་1989ལུ་གཞི་བཙུགས་མཛད་གནང་ནུག། སྒྲུབ་ཆེན་འདི་ཡང་འཛམ་གླིང་ནང་ལུ་ཞི་བདེ་འབྱུང་ཐབས་ལུ་དང་དམིགས་བསལ་གྱིས་ར་རྒྱལ་ཁབ་ཀྱི་ནང་ལུ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་གི་སྦེ་གནང་དོ་ཡོདཔ་ཨིན་པས། མོང་སྒར་ལུ་ཤེལ་རི་མུ་ཁུང་རྒེད་འོག་གི་མི་སེར་འདི་ཚུ་གིས་ཁོང་གི་རྒེད་འོག་ལྟེ་བའི་གི་ལམ་མེདཔ་བཏང་མི་འདི་སྔ་ཚང་རྒེད་འོག་བདག་སྐྱོང་ཨིན་ཟེར་ཁ་ཉེས་བཀལཝ་ཨིན་པས། ཏེ་སྔ་ཚང་རྒེད་འོག་གི་རྒེད་འོག་ལྟེ་བའི་གི་ལམ་གྱི་ལྟག་ལུ་ར་སོ་ནམ་ཞིང་ལམ་གཉིས་བསལ་བའི་གི་ཤུལ་ལུ་རྒེད་འོག་ལྟེ་བའི་གི་ལམ་འདི་མེདཔ་ཐལ་ནི་འགོ་བཙུགས་ཅི་ཟེར་ཨིན་པས། ཏེ་སོ་ནམ་ཞིང་ལམ་འདི་ཚུ་ཡང་སྤྱི་ལོ་2016ལུ་བསལ་ནུག། ད་རེས་ཀི་ལོ་མི་ཊར་18འབད་མི་ཤེལ་མུ་རྒེད་འོག་ལྟེ་བའི་ལམ་འདི་བདའ་སྟེ་ཧོ་ཀ་ཚུ་འཐེན་དོ་ཡོད་པའི་ཁར་རྩི་ནག་ཚུ་ཡང་འབོ་འོང་དོ་ཡོདཔ་ལས་ནཱ་ཏེ་ར་ཉམས་བཅོས་འབད་ནི་རན་ཏེ་འདུག། ལམ་སེལ་ལས་ཁུངས་ཀྱིས་ལམ་འདི་སྤྱི་ལོ་2015ལུ་རྩི་ནག་བཏང་ཡོདཔ་ད་སྤྱི་ལོ་2018ལས་རྒེད་འོག་བདག་སྐྱོང་ལུ་རྩིས་སྤྲོད་ནུག། ཏེ་སོ་ནམ་ཞིང་ལམ་ཚུ་བསལ་བའི་ཤུལ་ཉམས་མེད་སྣུམ་འཁོར་བཅོ་ཁང་གི་ས་གོ་དང་ཡར་སྡེ་གི་བར་ན་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཡོདཔ་ཨིན་མས། འདི་ཨ་ནི་ལམ་འདི་ལེགས་ཤོམ་ཡོད་ལགས། འདི་མར་རོགས་སྔ་ཚང་རྒེད་འོག་གི་འདི་ལས་ཆུ་ཞིང་ལམ་ཆུ་ཨ་ནི་ག་ཅི་ལོ་ཞིང་ཆུ་གི་ལམ་བཏོན་ཞིནམ་ད་ཨ་ནི་ལས་ཆུ་གི་དབྱེ་བ་པའིཔ་དང་ཚུ་བཙུགས། དེ་ལས་ཨ་ནི་ཧོ་ཀ་སེ་ནི་མེད། ཨ་ནི་གི་དེ་ལས་པུ་ར་ཆུ་ག་རི་ལམ་ལས་མར་འགྱོ། དེ་ལས་ག་ར་སྤོག་སྟེ་ད་ལྟོ་འདི་གནམ་མེད་ས་མེད་གནས་སྟངས་སྐྱོ་དྲགས་ཅིག་ཡར་སོ་ཡི་ཟེར་ཞུ་ནི་ལགས། ང་བཅས་ཨ་ནི་ག་རི་ཆུང་ཀུ་འདི་ཚུ་ཆབ་རྐྱབ་ད་ཨ་ཙི་ལཱ་ཁག་ཐོནམ་མས་ཟེར་ཞུ་ནི། ད་ང་བཅས་ག་རི་སྦོམ་འདི་ཚུ་འདི་བཏུབ་པས། ད་ཆུང་ཀུ་འདི་ཚུ་འདི་ཨ་ནི་ཆབ་ཤུགས་སྦེ་འོང་པའི་སྐབས་སུ་ལུ་ཏེ་ཆུ་རུད་དང་གཅིག་ཁར་ཨ་ནི་རྡོ་དང་ལ་སི་ཅིག་འོང་སྦེ་སྦེ་འབདཝ་ད་ལུ་ཨ་ནི་ལུ་ཨ་ནི་ག་རི་ཆུང་ཀུ་འདི་ཚུ་ལུ་ཨ་ཙི་ཅིག་ཕོག་ནི་གི་བཟུམ་ཅིག་འབད་དོ་ཟེར་ཞུ་ནི། ཏེ་ང་བཅས་ཀྱིས་ཉམས་བཅོས་འབད་ནི་ཟེར་རོགས་གཞུང་ལས་ང་བཅས་ཀི་ལོ་མི་ཊར་རེ་རེ་ལུ་མ་དངུལ་འབད་བ་ཅིན་30000དེ་ཅིག་རེ་རྩིས་ར་མས་ལགས། ད་འདི་འབདཝ་ཨ་ནི་འབདཝ་ད་དེ་གིས་འདི་ང་བཅས་ཀྱིས་ད་ལྟོ་ཉམས་བཅོས་འབད་ནི་འདི་གནམ་མེད་ས་མེད་ལཱ་ཁག་ཅིག་འདུག། ལང་ཡང་མི་ལང་མས་ཟེར་ཞུ་ནི་ལགས། རྒེད་འོག་ལྟེ་བའི་ལམ་འདི་བཅོ་ཁ་རྐྱབ་ནི་གི་སྐོར་ལས་འཕྲལ་ཁམས་ཅིག་ཁར་རྒེད་འོག་གཉིས་ཀྱི་འགོ་ཁྲིདཔ་ཚུ་གི་བར་ན་ཁ་སླབ་ཡོདཔ་ཨིན་མས། མི་སེར་གྱིས་དེ་ནི་ཐ་དད་ཀྱི་དེ་ལས་ལཱ་འབད་བའི་ནམ་དེ་ལུ་ཏེ་མེདཔ་བཏང་གནང་ནི་ངེས་དེ་ནི་ཨིན་ཟེར་མོ་ར་ཁ་མཛད་སྦེ་སྦེ། ད་ད་རིས་གནམ་ལོ་2022དང་གསུམ་གྱི་ཏེ་མ་དངུལ་ནང་ལས་སྦེ་མོ་གིས་ཏེ་ལོག་འབད་ནི་སྦེ་མ་པ་ཁ་མཛད་དེ་ཞུ་ནི། ང་ར་རྐྱངམ་ཅིག་མེན་པར་ལགས་མི་སེར་གྱིས་གནམ་མེད་ས་མེད་ད་ནཱ་ཞུ་ཧེ་ཕེ་སོ་ར་ཡོད་ཞུ་ནི་ལགས། ལམ་གྱི་སྐོར་ལས་ཨ་ནི་འབད་ནི་ང་གིས་ཏེ་ཚ་ད་འདི་ར་ཕར་ཞུ་སྟེ་ར་ཡོད། སྔ་ཚང་རྒཔོ་ཨོ་རྒྱན་དབྱངས་འཛོམས་ཀྱིས་སླབ་མི་ནང་ལམ་བདའ་སྟེ་གཡུར་བ་ཚུ་ལེགས་ཤོམ་སྦེ་མ་བསལ་བར་ཡོདཔ་ལས་ཆུ་ལུད་འོང་མི་དེ་གིས་ལམ་མེདཔ་བཏངམ་མས་ཟེར་ཨིན་མས། ཨ་ནི་འབདཝ་ལས་རྒེད་འོག་ལྟེ་བའི་ལམ་བདའ་སྟེ་གཡུར་བ་ཚུ་བསལ་ནིའི་དོན་ལུ་ཤུལ་མའི་རྩིས་ལོ་ནང་འཆར་དངུལ་བགོ་བཀྲམ་འབད་དེ་ཡོད་ཟེར་བཤད་ཅི། ཨིན་རུང་རྒཔོ་གིས་སླབ་མི་ནང་ལམ་ག་ར་བཅོ་ཁ་རྐྱབ་ནིའི་དོན་ལུ་མ་དངུལ་ལངམ་སྦེ་མེད་ཟེར་ཨིན་མས། ཏེ་རྒེད་འོག་ལྟེ་བའི་ལམ་འདི་གིས་ཤེལ་མུ་དང་བ་ལམ་རྒེད་འོག་གི་ཁྱིམ་གུང་པ་700དེ་ཅིག་ལུ་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་བསོད་ནམས་ཚེ་རིང་གི་སྙན་ཞུ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་གི་ཁྲིམས་སྲུང་འགག་པ་གིས་ཕོ་རྒས་བརྒྱད་འགྲུལ་འཕྲིན་ནང་ལུ་སྦེ་ཤོ་རྐྱབ་ས་བདའ་ཟུན་པའི་གི་ཤུལ་ལུ་བཟུང་ཡོདཔ་ཨིན་པས། ཁོང་ཕོ་རྒས་འདི་ཚུ་ཡང་གཟའ་ཉི་མའི་གི་ཚེ་གསང་བའི་གི་སྙན་ཞུ་ཅིག་ཐོབ་པའི་གི་ཤུལ་ལས་ཚོང་ཁང་ཅིག་གི་ནང་ལས་བཟུང་ནུག། ད་རེས་ཁོང་ག་ར་བྱ་མི་བཙུགས་ཏེ་གི་སྦེ་བཏང་ཡོདཔ་ཨིན་པས། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་འབད་བ་ཅིན་ཤོ་དང་སྟག་རྩེད་རྐྱབ་མི་གི་ཉེས་འགེལ་འདི་ཉེས་པ་ཡང་དྲགས་ཨིནམ་ད་དེ་ལུ་བཙོན་ཁྲིམས་ཟླཝ་གཅིག་ལས་ལོ་གཅིག་གི་བར་ན་ལུ་ཕོགཔ་ཨིན་པས། རྒྱ་གར་ལུ་ད་རེས་ནད་གཞི་ཀོ་བིཌ་19་ཐོབ་མི་གི་གྱངས་ཁ་འདི་ཚུ་ལོག་སྟེ་ར་ཡར་སེང་འགྱོ་དོ་ཡོདཔ་ཨིན་པས། ཏེ་དེ་ད་རེས་ནད་གཞི་ཐོབ་མི་7200་ལྷགཔ་ཅིག་ཐོན་ཏེ་ཡོདཔ་ད་ཁ་ཙ་དང་ཕྱདཔ་ད་ལུ་40%་མ་ལངམ་ཅིག་གིས་ཡར་སེང་འགྱོ་ནུག། དེ་བཟུམ་སྦེ་ད་རེས་མི་བརྒྱད་ལུ་ཤི་རྐྱེན་ཡང་བྱུང་སྟེ་ཡོདཔ་ཨིན་པས། རྒྱལ་ཁབ་འདི་ནང་ནད་གཞི་ཐོབ་མི་ཡོངས་བསྡོམས་ལས་གསུམ་ཆ་གཉིས་འདི་མ་ཧཱ་རཱཤ་ཏྲ་དང་ཀེ་ར་ལ་མངའ་སྡེ་ནང་ལས་ཐོན་ཏེ་སྦེ་འདུག། ཏེ་རྒྱལ་ཁབ་འདི་ནང་ནད་འབུབ་ཀོ་རོ་ན་བཱའི་རཱསི་ཐོབ་མི་5000་ལས་ལྷག་སྟེ་ཡོདཔ་ད་དེ་ཡང་འདས་པའི་ཟླཝ་གསུམ་ལྷགཔ་ཅིག་གི་ནང་འཁོད་མཐོ་ཤོས་ཅིག་ཨིན་མས། ཁ་ཙ་རྒྱ་གར་ལུ་ཉིནམ་གཅིག་ནང་ནད་གཞི་ཐོབ་མི་5200་ལྷགཔ་ཅིག་ཐོན་མི་དེ་41%་མ་ལངམ་ཅིག་གིས་ཡར་སེང་སོང་སྟེ་འདུག། ཏེ་འདས་པའི་ཉིན་ཞག་གཅིག་གི་ནང་འཁོད་མ་ཧཱ་རཱཤ་ཏྲ་མངའ་སྡེ་ནང་ལུ་ནད་གཞི་ཐོབ་མི་2700་ལྷགཔ་ཅིག་ཐོན་མི་དེ་དུས་ཅི་སྤྱི་ཟླ་དང་པའི་སྤྱི་ཚེས་25་ལས་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། དེ་ཡང་ནད་གཞི་ཐོབ་མི་42%་དེ་ཅིག་ཁྲོམ་ས་མུམ་བཱའི་ལས་ཐོན་ཏེ་ཡོདཔ་མ་ཚད་ཁྲོམ་ས་དེ་ནང་འགྱུར་བཅོས་འགྱོ་སྟེ་ཡོདཔ་སྦེ་བཤད་མི་ནད་འབུབ་BA.5་ཐོབ་མི་ཅིག་ཡང་བརྟག་དཔྱད་བྱུང་སྟེ་འདུག། དེ་བཟུམ་སྦེ་ཀེ་ར་ལ་མངའ་སྡེ་ནང་ཡང་ནད་གཞི་ཐོབ་མི་2200་ལྷགཔ་ཅིག་ཐོན་མི་དང་བསྟུན་མངའ་སྡེ་དེ་ནང་བདུན་ཕྲག་གཅིག་གི་ནང་འཁོད་མི་11000་དེ་ཅིག་ལུ་ནད་གཞི་དེ་ཡོདཔ་སྦེ་བརྟག་དཔྱད་བྱུང་ནུག། ཏེ་རྒྱ་གར་ལུ་ནད་ཡམས་འདི་ཐོན་མི་ལས་ཚུར་ནད་གཞི་འདི་མི་ས་ཡ་43་ལྷགཔ་ཅིག་ལུ་ཐོབ་སྟེ་ཡོདཔ་མ་ཚད་མི་5510000་མ་ལངམ་ཅིག་ལུ་ཤི་རྐྱེན་ཡང་བྱུང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འཛམ་གླིང་གི་གནམ་གཤིས་འགོ་ཁྲིདཔ་འདི་ཚུ་གིས་བཤད་མི་ནང་ལུ་ར་ཤི་ཡ་དང་ཡུཀ་རེན་གྱི་དམག་འཁྲུག་ལས་བརྟེན་ཏེ་གིས་སྦེ་ནུས་ཤུགས་ཀྱི་གོང་ཚད་ཡར་སེང་འགྱོ་མི་དེ་གིས་གནམ་གཤིས་འགྱུར་བ་ལུ་དང་ལེན་འབད་ནི་གི་གནས་ཚད་དེ་མར་ཕབ་འགྱོ་སྟེ་ཡོདཔ་ཨིན་པས། ཏེ་གནད་དོན་དེ་གཟའ་མིག་དམར་གྱི་ཚེ་འཇར་མ་ནི་གི་ཁྲོམ་ཚོགས་བོན་ལུ་སྦེ་གནམ་གཤིས་འགྱུར་བ་གི་ཐོག་ལུ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་གསལ་སྟོན་བྱུང་སྟེ་གིས་སྦེ་འདུག། ཡུ་ཨེསི་གི་གནམ་གཤིས་འགྱུར་བའི་སྐུ་ཚབ་ཇོན་ཀེ་རི་གིས་དམག་འཁྲུག་དེ་ལས་བརྟེན་ནུས་ཤུགས་ཀྱི་དཀའ་ངལ་ཐོན་མི་དང་འཛམ་གླིང་ནང་ནུས་ཤུགས་ཀྱི་དོན་ལུ་འཕྲོ་མཐུད་དེ་ར་རྡོ་སོལ་ལུ་རེ་མི་གི་ཐད་ཁར་ཉེན་བརྡ་འབད་དེ་འདུག། དེ་ཡང་ཁོ་གིས་སླབ་མི་ནང་དམག་འཁྲུག་འདི་དུས་ཡུན་ག་དེམ་ཅིག་ལངམ་ཅིག་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་དེ་ཡང་དེ་དང་འཁྲིལ་ཏེ་ར་ལཱ་ཁག་བཏང་འོང་ཟེར་ཨིན་མས། དེ་བཟུམ་སྦེ་འཛམ་གླིང་སྤྱི་ཚོགས་ཀྱི་འགོ་དཔོན་ཚུ་གིས་ཡང་ཚ་གྱང་ཚུ་ཅོག་ར་འཐདཔ་སྦེ་ར་བཤད་དེ་འདུག། དེ་འབདཝ་ལས་ཞལ་འཛོམས་འདི་ནང་རྒྱལ་ཁབ་ཚུ་གིས་གཅིག་མཐུན་དང་གཅིག་སྒྲིལ་གྱི་ཐོག་ལས་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་ནང་གཙོ་རིམ་བཟུང་དགོཔ་སྦེ་སླབ་སྟེ་འདུག། དེ་དང་གཅིག་ཁར་ད་རེས་ར་ཤི་ཡ་དང་ཡུཀ་རེན་གྱི་བར་ན་དམག་འཁྲུག་འདི་ཞི་ནི་བཟུམ་ཅིག་མེདཔ་ལས་ར་ཤི་ཡ་གིས་ཌོན་བཱསི་གི་ལུང་ཕྱོགས་ནང་གོ་མཚོན་ཚུ་བཏང་མི་དེ་གིས་ཡུཀ་རེན་གྱི་དམག་མི་ཚུ་རྒྱབ་བཤུད་རྐྱབ་དགོཔ་ཐོན་ཏེ་ཡོདཔ་ཨིན་མས། ཏེ་དམག་འཁྲུག་དེ་ལས་བརྟེན་ཡུཀ་རེན་གྱི་མི་སེར་ས་ཡ་14་ལྷགཔ་ཅིག་ཁོང་རའི་ཁྱིམ་ཚུ་བཀོ་བཞག་སྟེ་གཞན་མི་རྒྱལ་ཁབ་དང་ས་གནས་ཁག་ཚུ་ནང་འགྱོ་དགོཔ་ཐོན་ཏེ་འདུག། དེ་བཟུམ་སྦེ་གནད་དོན་འདི་གི་ཐད་ཁར་གནས་ཚུལ་ཚུ་བསྡུ་ལེན་འབད་བའི་སྐབས་ཡུཀ་རེན་དང་རྒྱལ་སྤྱིའི་བརྡ་བརྒྱུདཔ་30་ལྷགཔ་ཅིག་ཡང་བསད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་སྙན་ཞུ་འབདཝ་ཨིན། ད་གནས་ཚུལ་མཇུག་བསྡུ་དང་གཅིག་ཁར་ངོ་སྤྲོད་ཚུ་ལོག་ཚར་ཅིག་ཞུ་གེ། རྒྱལ་ཡོངས་ཚོགས་འདུ་གིས་འཛམ་གླིང་སྤྱི་ཚོགས་ཀྱིས་རྒྱལ་ཁབ་གཅིག་ལས་གཅིག་བརྒྱུད་པའི་གི་གོ་སྒྲིག་འབད་བའི་གི་ངན་ལྷད་བཀག་ཐབས་ཀྱི་མཐུན་གྲོས་དེ་ནངས་པ་ཆ་འཇོག་མཛད་གནང་ནི་ཨིན་པས། རྒྱ་གར་ལུ་ད་རེས་ནད་གཞི་ཀོ་བིཌ་19་ཐོབ་མི་གི་གྱངས་ཁ་དེ་ཚུ་ལོག་སྟེ་གི་སྦེ་ར་ཡར་སེང་འགྱོ་དོ་ཡོདཔ་ཨིན་པས། ད་ལྟོ་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་གཤིས་གནས་སྟངས་ཀྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་ཏེ་འབད་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་དང་ཤར་ལྷོ་ཁ་ཐུག་ལུ་ས་སྨུག་སྤུབས་ཞིནམ་ལས་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་ཨ་ནི་བཟུམ་སྦེ་ར་གཞན་མི་ས་གནས་དེ་ཚུ་ནང་ལུ་འབད་དེ་འབད་རུང་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྟག་འབད་དེ་གི་སྦེ་འདུག། དེ་ལས་ཆརཔ་མ་ཆད་པར་རྐྱབ་མི་ལུ་བརྟེན་ཏེ་གི་སྦེ་ད་ལས་ཕར་དུས་ཡུན་ཆུ་ཚོད་72་ཀྱི་རིང་ལུ་རྒྱལ་ཁབ་ཀྱི་ལྷོ་དང་ཤར་ལྷོ་ཁ་ཐུག་ལུ་ས་རུད་དང་ཆུ་རུད་དེ་ཚུ་ཐོན་ནི་བཟུམ་ཅིག་འདུག་ཟེར་ཨིན་པས། ད་གཟའ་སྐར་བཟང་ངན་འཕྲོད་སྦྱོར་གྱི་སྐོར་ལས་ཞུ་གེ། ནངས་པ་རང་ཟླ་4་པའི་གི་ཚེས་11་གཟའ་སྤེནམ་འདི་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་གི་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དེ་ལས་ཁྱིམ་གསརཔ་ནང་ལུ་འཛུལ་ནི་དང་ལེགས་པའི་གི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཀླུ་མཆོད་ནི་དང་ཚོང་ལཱ་ གསརཔ་འགོ་བཙུགས་ནི་ཚུ་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། ཨ་ནི་བཟུམ་སྦེ་ར་གནངས་ཚེ་རང་ཟླ་4པའི་གི་ཚེས་12གཟའ་ཉིམ་འདི་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ལེགས་ཤོམ་འདུག་ཟེར་ཞུ་ནི། ཉིནམ་འདི་ཁར་ལུ་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་ཆ་བགོ་རྐྱབ་ནི་གོ་གནས་གསརཔ་བཀལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་གི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ག་ར་ལེགས་ཤོམ་འདུག། ཏེ་ཨིན་དེ་འབད་རུང་ཚོང་ལཱ་གསརཔ་འགོ་བཙུགས་ནི་དང་སོན་ཤིང་གི་མོ་རྩིས་བལྟ་ནི་དེ་ལས་སྦྱིན་སྲེག་འབད་ནི་ཚུ་འབད་བ་ཅིན་མི་བཏུབ་པས། གནངས་ཚེ་གི་མཁའ་འགྲོ་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། ད་ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་བཟང་ངན་འཕྲོད་སྦྱོར་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་ལྷན་ཁག་དང་ལས་ཁུངས་སོ་སོ་ལས་ལྷོད་མི་གི་ཁྱབ་བསྒྲགས་དང་སྙན་ཞུ་འདི་ཚུ་ག་ར་ཞུ་ཚར་བའི་གི་ཤུལ་ལས་ད་ལས་རིམ་གྱི་ནང་ལུ་འབད་བ་ཅིན་བདེ་སྲུངཔ་འདི་ཚུ་གིས་སྦེ་ང་བཅས་ར་རྫོང་ཁག་21གི་ས་གནས་ཐེམ་ཐེ་ཁ་ལས་ཕར་ཤིང་འབྲས་ཀྱི་ལྕངམ་བཙུགས་ཏེ་ཡོད་མི་འདི་ཚུ་ད་ནཱ་ལས་ཕར་བདག་འཛིན་ག་དེ་སྦེ་འཐབ་དགོཔ་ཨིན་ན་གི་སྐོར་ལས་འཆི་མེད་རྡོ་རྗེ་གིས་དྲི་བ་དྲིས་ལན་གྱི་ལས་རིམ་འབད་དེ་ཡོད་མི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་སྨོན་ལམ་ཆེན་པོ་ཐེངས་བརྒྱད་པ་འདི་རང་ལུགས་གནམ་ལོ་ཆུ་ཕོ་རྟ་ལོ་རང་ཟླ་4པའི་ཚེས་13ལས་15ཚུན་སྤྱི་ཟླ་6པའི་སྤྱི་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་རྫོང་འོག་གི་རྡོ་རྗེ་ནགས་པའི་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་མོང་སྒར་གྲྭ་ཚང་གིས་གཙོས་བཤད་གྲྭ་དང་དགོན་སྡེ་ཁག་གི་བླ་སློབ་ཚུ་གིས་གནང་ནི་ཨིན་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། བསམ་གྲུབ་ལྗོངས་མཁར་གྱི་ལོ་ལྟར་སྨོན་ལམ་ཆེན་པོ་ཐེངས་བདུན་པ་འདི་རང་ཟླ་4པའི་ཚེས་13ལས་15ཚུན་སྤྱི་ཟླ་6པའི་སྤྱི་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བསམ་རབ་གྲྭ་ཚང་ནང་ལུ་སྦེ་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་རྫོང་ཁག་གི་མངའ་འོག་ལུ་ཡོད་པའི་གྲྭ་ཚང་དང་བཤད་གྲྭ་དེ་ལས་དགོན་སྡེ་དང་ཚོང་དཔོན་དེ་བཟུམ་སྦེ་དད་ཅན་གྱི་མི་སེར་ཚུ་གིས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་རྫོང་ཁག་བདག་སྐྱོང་གིས་ཞུ་བ་འབདཝ་ཨིན་མས། རང་ལུགས་གནམ་ལོ་ཆུ་མོ་སྟག་ལོ་རང་ཟླ་4པའི་ཚེས་13ལས་16ཚུན་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ཉིནམ་བཞིའི་རིང་སྐྱབས་ཆ་བདག་གི་ཆོས་གླིང་བརྒྱུད་འཛིན་གྲྭ་ཚང་ནང་སྦེ་ཆོས་རྗེ་འཕྲིན་ལས་རྒྱ་མཚོའི་ཡང་སྲིད་ཆོས་རྗེ་རས་ཆུང་དབུ་བཞུགས་ཐོག་དགེ་འདུན་པ་ཞལ་གྲངས་50ལྷགཔ་ཅིག་གིས་དཔལ་ལྡན་སྔགས་ཀྱི་བདག་མོ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་ཟེར་ཨིན་པས། དེ་ལས་ཚེས་15ལུ་མཛད་པ་12མཐོང་གྲོལ་དང་ཚེས་16ལུ་བླ་སྤྲུལ་དབུ་བཞུགས་ཐོག་རྟ་ཕྱག་ཁྱུང་གསུམ་གྱི་དབང་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་གསོ་བའི་སྒྲིག་གཞི་ལུ་གནས་ཏེ་བྱོན་གནང་ཟེར་ཨིན་པས། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱིར་འབྲུག་རྒྱལ་ཁབ་ཀྱིས་གཙོས་པའི་འཛམ་གླིང་རྒྱལ་ཁབ་ཡོངས་ལུ་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་བཅས་སྐུ་ཚེ་བརྟན་ཅིང་ཐུགས་དོན་ལྷུན་གྱིས་གྲུབ་ནི་དང་སྐྱབས་རྗེ་རྗེ་མཁན་རིན་པོ་ཆེས་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་སྐུ་ཚེ་ཞབས་པད་བརྟན་ཅིང་མཛད་པ་འཕྲིན་ལས་དར་ཞིང་རྒྱས་ནི་དང་བློན་འབངས་རྣམས་དགའ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་དུས་ཅི་སྤྱི་ལོ་2022ལོའི་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ལོ་ལྟར་གྱི་འབུམ་སྡེ་སྦེ་རང་ཟླ་4པའི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་ལུ་ས་གནས་ཀུན་གསལ་ཕོ་བྲང་བསྟན་པ་རྡོར་གདན་མའི་སྐུ་མདུན་ལུ་སྦེ་དུས་ཆེན་ལྔ་འཛོམས་དང་བསྟུན་འཕགས་པའི་གནས་བརྟན་16གི་གསོལ་མཆོད་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཀྱིས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འདི་དང་འབྲེལ་ལས་རིམ་འདི་བསྟན་བཅངས་ཀྱི་འབུམ་སྡེ་སྦེ་བཟུང་ནི་ཨིནམ་ལས་འདི་གི་དོན་ལུ་མ་དངུལ་གཞི་བཙུགས་འབད་དོ་ཡོདཔ་ལས་ཞལ་འདེབས་གནང་ནི་དང་གསོལ་ཚོགས་དང་གསོལ་ཇ་དྲང་ནི་ཐུགས་བཞེད་ཡོད་པ་ཅིན་17257947དང་17645004དེ་ལས་ཀླད་ཀོར་2327549གི་ཐོག་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བུམ་ཐང་སྡེ་བཞི་གི་ལོ་ལྟར་སྨོན་ལམ་ཆེན་མོ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་བཞི་པའི་ཚེས་13ལས་15། སྤྱི་ཟླ་དྲུག་པའི་སྤྱི་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་ལུ་བུམ་ཐང་བྱམས་པ་ལྷ་ཁང་གི་ཚོགས་ཁང་རྙིངམ་ནང་ལུ་སྦེ་གནང་ནི་ཨིནམ་ལས་ག་ར་གིས་གོང་གི་ཚེས་གྲངས་དང་འཁྲིལ་རང་སོའི་དད་མོས་ལྟར་དུ་གསོལ་ཇ་དང་གསོལ་ཚོགས་དེ་ལས་ཞལ་འདེབས་རེ་ཕུལ་ནི་དང་འདོད་ཡོད་པ་ཅིན་བྱོན་གནང་ཟེར་ཞུ་བ་འབདཝ་ཨིན་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་བཞི་པའི་ཚེས་13ལས་15། སྤྱི་ཟླ་བཞི་པའི་སྤྱི་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་དར་དཀར་ན་སྨོན་ལམ་ཆེན་མོའི་ཚོགས་ཁང་ནང་ལུ་སྦེ་དར་དཀར་ན་རབ་སྡེ་བླམ་གནས་བརྟན་མཆོག་གི་དབུ་བཞུགས་ཀྱི་ཐོག་དར་དཀར་ན་གྲྭ་ཚང་གིས་གཙོས་པའི་བཤད་གྲྭ་དང་དགོན་སྡེ་ཁག་གི་བླ་སློབ་ཚུ་གིས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་ལྟ་བཤལ་ཚོགས་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་སྐྱེ་ལྡན་གནས་སྟངས་ལྟ་བཤལ་གྱི་འཆར་གཞི་བཟོ་ནི་གི་དོན་ལུ་རྒྱལ་ཁབ་ནང་གི་གྲོས་མཐུན་ལས་སྡེ་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་བཙུགས་ནི་གི་དོན་ལུ་སྤྲོ་བ་ཡོད་མི་ཚུ་གིས་ཡོངས་འབྲེལ་གྱི་རིམ་ལུགས་EGP་ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2331324དང་ཡང་ཅིན་གློག་འཕྲིན་ཁ་བྱང་jigmed@tourism.gov.bt་གི་ཐོག་ལས་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་ཐིམ་ཕུག་ཁྲོམ་སྡེའི་མི་མང་ཡོངས་ལུ་གསལ་བསྒྲགས་འབད་མི་ནང་མངལ་སྒོའི་ཀེན་སར་དང་བྲེསི་ཊི་ཀེན་སར་བརྟག་དཔྱད་ཀྱི་ལས་རིམ་འདི་སྤྱི་ཟླ་དྲུག་པའི་སྤྱི་ཚེས་15ཚུན་ཕར་འགྱངས་འབད་ཡོདཔ་ལས་ཨམ་སྲུ་སྐྱེས་ལོ་30ལས་65གི་བར་ན་འབད་མི་ཚུ་གིས་ཞབས་ཏོག་འདི་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ལེན་གནང་ཟེར་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གི་ད་སྒོམ་སྨན་ཁང་གི་གློག་ཐག་KV་11འབད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་11ལུ་སྤོ་ནི་གི་ལཱ་འབད་ནི་ཨིནམ་ལས་དེའི་སྐབས་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་འཇིགས་མེད་ནང་དང་སྲིད་ལུང་ནང་སེང་གེ་བཟོ་གྲྭ་ཁྲི་ཁང་པུ་ལི་ནང་དེ་ལས་གི་ད་སྒོམ་ས་གཏེར་ས་ཁོངས་དང་ཚོན་བཏབ་ས་ཚུ་ནང་གློག་མེ་གི་ཞབས་ཏོག་མི་འོང་ཟེར་མས། དེ་སྦེ་བྱ་སྟབས་མ་བདེཝ་འབྱུང་མི་འདི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་ཞུ་བ་འབདཝ་དང་གཅིག་ཁར་ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་ཊ་ཡར་དང་ཊིའུབ་གློག་ཆས་དང་ས་ཆས་དེ་ལས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་6དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་www.bbs.bt་ཡང་ན་322600ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། ད་ནཱ་ལས་མར་ལུ་ང་བཅས་ཀྱིས་དྲི་ལན་གྱི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ཏེ་ད་རེས་ཀྱི་དྲི་ལན་ལས་རིམ་ཟེར་འབད་དེ་འབད་རུང་འདྲ། ད་རེས་ང་བཅས་ཀྱི་ལས་རིམ་འདི་གོ་བརྡ་གི་ལས་རིམ་བཟུམ་ཅིག་དང་ངོ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་བཟོ་སྟེ་སྦེ་ཏེ་ནཱ་ལས་མར་ལུ་ཕུལ་ནི་འབད་དོ། ད་ཏེ་ད་ཅི་ང་ར་གིས་ངོ་སྤྲོད་ཞུ་དོ་བཟུམ་འབད་ཞིནམ་ལས་ཏེ་གཙོ་བོ་ར་ང་བཅས་རའི་རྒྱལ་ཁབ་ནང་ལུ་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནི་གི་དམིགས་གཏད་བསྐྱེད་དེ་ཡོད་མི་འདི་ཏེ་ད་ཡོདཔ་ཅིག་ས་ཡ་གཅིག་གི་དམིགས་གཏད་བསྐྱེད་མི་འདི་འགྲུབ་ཚར་བའི་གི་ཏེ་ད་གནས་ཚུལ་རེ་གོ་སྦེ་འབདཝ་ད་ལུ་ཏེ་ད་དེ་ཅིག་ང་བཅས་ར་ཏེ་བཙུགས་བཞག་པ་གིས་མི་བཏུབ་པས་ལགས། ཏེ་ནཱ་ལས་ཕར་ལུ་ལས་དང་ལས་རིམ་ཚུ་ཡང་ག་དེ་སྦེ་ཡོད་ག། ཏེ་བཙུགས་པའི་སྐབས་སུ་ལུ་ཡང་ཏེ་སྟབས་བདེཝ་མ་བདེཝ་གདོང་ལེན་འདི་ཚུ་ཡང་ག་དེ་སྦེ་བྱུང་ཡི་ག། དེ་ཅིག་ང་བཅས་ཀྱིས་ཏེ་ལས་རིམ་འདི་ནང་ལུ་གསལ་ཏེ་སྦེ་ཕུལ་ནི་དང་ད་བཙུགས་ཚར་བའི་རྗེས་སུ་ལུ་བདག་འཛིན་ཅིག་ག་དེ་སྦེ་འཐབ་ནི་དང་བདག་འཛིན་འཐབ་པ་གིས་མི་བཏུབ་པས་ལགས། ཏེ་ཤིང་འདི་ས་ཁར་བཙུགས་ཞིནམ་ལས་ཏེ་དེ་གི་འབྲས་བུ་དང་ཏེ་ལོ་ཐོག་འདི་ཚུ་འཚོ་བའི་སྐབས་སུ་ལུ་ཏེ་དེ་གི་ཏེ་ནཱ་ལས་ཕར་ལུ་ཏེ་ཚོང་ལམ་དང་ལམ་སྟོན་འདི་ཚུ་ཡང་ཏེ་ད་སྟོན་དགོཔ་དང་དེ་ཚུ་གི་འཆར་གཞི་བརྩམ་དགོཔ་ཚུ་ཡང་ཁག་ཆེ་ནི་མས། དེ་འབདཝ་ལས་བརྟེན་ཏེ་སྦེ་དེ་ཅིག་གསལ་ནི་གི་དོན་ལུ་སྦེ་ད་རེས་ང་བཅས་ཀྱིས་ལས་རིམ་བརྩམས་ཏེ་སྦེ་ནཱ་མར་ཕུལ་ནི་འབད་དོ། ད་དེ་གི་དོན་ལུ་ག་བྱོན་ཏེ་གོ་ཞུ་འགྱོ་བ་ཅིན་ང་བཅས་ར་སོ་ནམ་ལས་ཁུངས་ཀྱི་ནང་ལས་ཏེ་མདོ་ཆེན་ཡོན་ཏན་རྒྱ་མཚོ་དང་དེ་ལས་དེ་བཟུམ་སྦེ་ཏེ་དེ་ནང་ལུ་མཉམ་འབྲེལ་མཛད་མི་ཅིག་ང་བཅས་ར་བདེ་སྲུང་རྒྱལ་ཡོངས་ཞབས་ཏོག་ཨིན། ཏེ་དེ་ནང་ལས་ང་བཅས་ར་བདེ་སྲུང་གི་འགོ་བྱེད་ཏེ་བསོད་ནམས་དབང་ཕྱུག་ཁོང་ར་གཉིས་ནཱ་ལུ་བཞུགས་ཏེ་ཡོད། ད་རེས་ཀྱི་ལས་རིམ་འདི་ང་བཅས་ར་ཏེ་ད་སོ་ནམ་དང་ནགས་ཚལ་ལྷན་ཁག་དང་དེ་ལས་དེ་བཟུམ་སྦེ་ཞིནམ་ལས་རྒྱལ་ཡོངས་བདེ་སྲུང་རྒྱལ་ཡོངས་ཞབས་ཏོག་ཏེ་ད་ལས་སྡེ་གཉིས་མཉམ་འབྲེལ་གྱི་ཐོག་ལུ་སྦེ་མཛད་མཛདཔ་གི་ཏེ་ད་ལས་སྣ་ཅིག་འབདཝ་ལས་བརྟེན་ཏེ་སྦེ་ད་རེས་ང་ར་གི་མགྱོནམ་འདི་ཏེ་ལས་སྡེ་དེ་གཉིས་ཀྱི་ནང་ལས་ནཱ་ལུ་བཞུགས་ཏེ་སྦེ་ནཱ་གཉིས་ཀྱིས་དུས་ཚོད་བཏོན་ཏེ་སྦེ་བྱོན་གནངམ་ལས་བཀའ་དྲིན་ཆེ། དང་པ་ར་ང་ནཱ་མདོ་ཆེན་ལས་སྦེ་འགོ་བཙུགས་ད་གེ་ལགས། ད་མ་པ་ད་ཤིང་འབྲས་ཟེརཝ་ད་ལུ་ད་ཤིང་འབྲས་ཀྱི་རིགས་འདི་ཚུ་ང་བཅས་རའི་རྒྱལ་ཁབ་ནང་ལུ་ས་ཡི་མཐོ་དམའ་དང་འཁྲིལ་ཏེ་སྦེ་ཧེ་མ་ལས་ར་ཏེ་ད་ཐོན་སྲོལ་ཡོད་སྨོ་ལགས། ཡོད་དེ་ར་འབད་རུང་ད་རེས་དམིགས་བསལ་གྱིས་དོ་རུང་ད་ཤིང་འབྲས་ཀྱི་ལྕངམ་ཡོདཔ་ཅིག་ཏེ་ད་ས་ཡ་གཅིག་བཙུགས་ནི་གི་དམིགས་གཏད་བསྐྱེད་དེ་ཡོད་མི་འདི་ ད་རུང་སོ་སོ་གི་དམིགས་དོན་གཞན་མི་ཡོད་དོ་འོང་མས་སྨོ་ཤིག་ལགས། ཧེ་མ་ལས་ཡོད་མི་ལས་ལྷག་སྟེ་གིས་སྦེ་ད་རུང་ལོག་ཐེབས་ཚུགས་དགོ་པའི་དམིགས་དོན་ཅིག་ཡོད་དོ་འོང་མས། དེ་ངོ་སྤྲོད་བཟུམ་ཅིག་དང་པ་ར་དེ་གསུང་གནང་ཟེར་བ་ཅིན་ལགས། ལགས་ལགས། དང་པ་ར་ཏེ་འབྲུག་རྒྱང་བསྒྲགས་དང་ཏེ་དམིགས་བསལ་དུ་ནཱ་ལས་ཕྱི་མི་ལུ་ཏེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་པ་ང་བཅས་ཀྱི་ཤིང་འབྲས་ཀྱི་གོང་འཕེལ་འདི་ཚུ་འདི་ཧེ་མ་ལས་ར་བཏང་སྟེ་ར་ཡོད། ཨིན་དེ་ར་འབད་རུང་ར་དུས་ཅི་གི་མ་འདྲཝ་ཅིག་ག་ཅི་འབད་ཡི་ཟེར་བ་ཅིན་ཚར་གཅིག་གུ་ཏེ་ནཱ་གིས་གསུངས་དོ་བཟུམ་སྦེ་ཨིན་པས། ཏེ་གྱངས་ཁ་ལས་བྱས་པ་ཅིན་ཤིང་འབྲས་ས་ཡ་གཅིག་ཏེ་ང་བཅས་ཀྱི་མི་སེར་དམངས་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་བཟུམ་ཅིག་སྦེ་སྦེ་ཏེ་བགོ་བཀྲམ་འབད་ཞིནམ་ལས་ཏེ་ང་བཅས་ར་གི་ནཱ་རྒྱལ་ཡོངས་བདེ་སྲུང་ཞབས་ཏོག་ལས་སྡེ་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་སྦེ་སྦེ་ང་བཅས་ཀྱིས་གྲུབ་འབྲས་ས་ཡ་གཅིག་དང་ཅིག་ཐོན་ཚུགས་ཅི་ཟེར་ཞུ་ནི། ཏེ་ནཱ་གི་དྲི་བ་གི་ཐད་ཁར་ལྷོདཔ་ད་ལུ་ཐད་ཀར་དུ་ཞུ་རབས་ཅིག་འབད་བ་ཅིན་ཧེ་མ་ཨ་རྟག་དང་མ་འདྲ་བའི་གི་ཨ་ཙི་ཅིག་ང་བཅས་ཀྱི་ཤིང་གི་ལྕམ་འདི་ཚུ་སེརཝ་གི་གནམ་དུས་ལུ་ཡང་ཏེ་ང་བཅས་ར་གི་གོང་སྦོམ་ཐོབ་མི་ང་བཅས་ར་གི་ནཱ་ལུ་ས་མཐོ་དམན་དང་འཁྲིལ་ཏེ་བཏུབ་མ་བཏུབ་འདི་ཚུ་དབྱེ་ཞིབ་ལེགས་ཤོམ་སྦེ་རྐྱབ་ཞིནམ་ལས་ཏེ་ཨ་ནི་སྦེ་ང་བཅས་ར་གི་བགོ་བཀྲམ་དེ་སྦེ་འབད་ཡི་ཟེར་ཞུ་ནི། ཏེ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ར་གི་ཐོན་ཁུངས་སྦོམ་ཤོས་ཐོན་མི་ཅིག་འདི་ང་བཅས་ཀྱི་ཨལ་མོནཌ་བཟུམ་ཅིག་འབྲུག་རྒྱལ་ཁབ་ནང་ད་ལྟོ་མེད་ཟེར་ཞུ་ནི་ལགས། རེམ་ཉིནམ་ཨ་ཙི་རེ་ཡོད་མ་ཤེས། ཏེ་རྒྱ་ཆེཝ་སྦེ་ལཱ་འབདཝ་མེད་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་གི་ཤིང་འབྲས་ཀྱི་ལྕམ་ཌེ་གཱོན་ཕུ་རུཊ་ལོ་པི་ཀ་ནཊ་ལོ་ཟེར་ཨ་ནི་ང་བཅས་ར་གི་གུ་ལས་ཨ་བ་ཀ་ཌོ་ཟེར་སླབ་ཨིན་མས། ཨ་ནི་འདི་ཚུ་གནམ་མེད་ས་མེད་གོང་མཐོ་བའི་གི་ཤིང་འབྲས་འདི་ཚུ་ཨ་ཙི་ཅིག་རྒྱ་ཆེཝ་སྦེ་མ་ཧེ་ཟིབ་ཅིག་སྦེ་སྦེ་ང་བཅས་ཀྱིས་བཀྲམ་སྤེལ་འབད་དེ་གིས་སྦེ་སྦེ་ཨ་ནི་སྦེ་ལས་རིམ་འགོ་བཙུགས་ཅི་ཟེར་ཞུ་ནི་ལགས། ལགས། བདེ་སྲུང་འགོ་བརྗོད་བསོད་ནམས་དབང་ཕྱུག་ལུ་ཞུ་དགོ་མི་ལགས། ད་ཅི་ང་བཅས་ཀྱིས་ཨ་ནི་སྦེ་གོ་སྦེ་འབདཝ་ད་ལུ་ད་དམིགས་གཏད་ས་ཡ་གཅིག་བསྐྱེད་དེ་ཡོད་མི་འདི་གྲུབ་ཚར་བའི་གི་ཏེ་ད་ལོ་རྒྱུས་དང་ད་རུང་ནཱ་ལས་ཕར་ལུ་ཐེབས་ཏེ་ད་དམིགས་གཏད་ལས་ལྷག་སྟེ་གིས་སྦེ་གྲུབ་པའི་གི་ལོ་རྒྱུས་རེ་གོ་སྦེ་འབདཝ་ད་ལུ་ང་བཅས་ར་མི་སེར་གྱིས་ངོས་ལེན་དགོ་པས་པ་སྨོ་ཤིག་ལགས། ཏེ་ད་ནཱ་ལས་ཕར་ལུ་རུང་ཏེ་མི་སེར་གྱིས་ས་ཁར་བཙུགས་སྦེ་འབདཝ་ད་ལུ་མི་སེར་ཁ་ཐུག་ལས་ཏེ་ནཱ་ལུ་ཏེ་སོན་གྱི་དང་ལྕམ་གྱི་འདི་ཚུ་གི་ཏེ་ཁོང་གིས་དགོས་འདོད་བསྐྱེད་མི་དང་ཏེ་རྒྱབ་སྐྱོར་འདི་ཚུ་མ་ཐུབ་ཐུབ་ར་གནང་གནངམ་བཟུམ་མའི་གི་ཏེ་ཚོར་སྣང་བཟུམ་ཅིག་སྦེ་བྱུང་ཟེར་མས། ནཱ་བུ་གིས་འདི་ནང་ལུ་ལག་ལེན་དངོས་སུ་སྦེ་འཐབ་སྦེ་ནཱ་ལུ་ཞབས་ཏོག་ཕུལ་སྦེ་འགྱོཝ་ད་ལུ་ག་དེ་སྦེ་མི་སེར་ཁ་ཐུག་ལས་ངོས་ལེན་ཅིག་ཏེ་ད་ཅི་ང་ར་ཞུ་དོ་བཟུམ་སྦེ་ར་ཏེ་ངོས་ལེན་ལེགས་ཤོམ་ར་གནང་སྟེ་གིས་སྦེ་དམིགས་དོན་འདི་འགྲུབ་འགྲུབ་ཨིན་ན་ཡང་ན་ད་ཨུ་ཚུགས་བསྐྱེད་ས་ཅིག་སྦེ་ད་ས་སྟོང་མེད་མི་ནང་ལྷོད་ཚུགས་ཏེ་གིས་སྦེ་དམིགས་དོན་འགྲུབ་འགྲུབ་ཨིན་ན་གསུང་གནང་ཟེར་བ་ཅིན། ལགས། ནཱ་རྒྱང་བསྒྲགས་ལས་འཛིན་ལུ་ཏེ་ང་བཅས་བདེ་སྲུང་གི་ཁ་ཐུག་ལས་ད་རེས་ཨ་ནི་བཟུམ་གྱི་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གི་དྲི་བ་དང་འཁྲིལཝ་ད་ལུ་ཏེ་མ་གཞི་འདི་ཨིན་ནི་འདི་དུས་ཅི་གི་ང་བཅས་ཀྱི་2021གི་ལོ་འདི་ལུ་ཏེ་ང་བཅས་ཀྱིས་གནམ་མེད་ས་མེད་22དགོངསམ་མ་ཁྲེལ། ཨ་ནི་འདི་ནང་ལུ་ང་བཅས་ཀྱི་བདེ་སྲུང་གི་ཁ་ཐུག་ལས་ཏེ་འདི་ནང་ལུ་གོ་སྐབས་གནམ་མེད་ས་མེད་སྦོམ་ཏེ་མངའ་བདག་རིན་པོ་ཆེ་གི་ཐུགས་སྨོན་གྱིས་ད་ཏེ་ཚུ་ཏེ་ག་ར་གནམ་མེད་ས་མེད་ཐོབ་ཅི་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་གཙོ་བོ་ར་ལུ་ད་མ་གཞི་ཨིན་ནི་འདི་ད་ང་བཅས་ར་གི་བདེ་སྲུང་གི་གྱངས་ཁ་ལས་རེ་འབད་རུང་ར་ཏེ་ཡོདཔ་ཅིག་སྟོང་ཕྲག་30ལྷགཔ་ཅིག་ཡོད་ལགས། ཏེ་ཨ་ནི་འབདཝ་ད་ལུ་ད་འདི་ནང་ལུ་ང་བཅས་ཀྱི་བདེ་སྲུང་གི་རྒྱལ་ཡོངས་ཀྱི་ཞབས་ཏོག་གི་སྡེ་ཚན་གྱི་ཁ་ཐུག་ལས་ཏེ་ད་འདི་ནང་ལུ་ཡོདཔ་ཅིག་བདེ་སྲུང་2118དེ་ཅིག་གིས་ཏེ་འདི་ནང་ལུ་བཅའ་མར་གཏོགས་ནི་ཐོབ་ཅི། ཏེ་དེ་འབདཝ་ད་ལུ་ད་གཙོ་བོ་ར་ང་བཅས་ཀྱི་རྫོང་ཁག་20ནང་ཕར་ད་ཅི་ནཱ་རུ་མདོ་ཆེན་གྱིས་ཞུ་ཡང་ཞུ་དེས། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ང་བཅས་ཀྱི་བདེ་སྲུང་གི་འདི་ནང་ལུ་ད་ཤིང་འབྲས་ཀྱི་ལྕམ་འདི་ཚུ་བཙུགས་འབདཝ་ད་ལུ་ཏེ་འདི་ནང་ལུ་ཏེ་དང་པ་ཅིག་རུང་མངའ་བདག་རིན་པོ་ཆེ་གི་ཐུགས་སྨོན་དེ་ལས་གཉིས་པ་ལུ་ཏེ་རེ་ང་བཅས་ར་གི་འབྲུག་གཞུང་གི་ཁ་ཐུག་ལས་ཀྱི་ཏེ་འདི་ཚུ་གི་ཏེ་ག་ར་སྔོན་མ་ལས་མ་གཞི་མ་ཐུབ་ཐུབ་སྦེ་གོ་བ་དང་གྲོས་འདི་ཚུ་གནང་འབདཝ་ད་ལུ་ཏེ་དེ་ལུ་མི་སེར་ལུ་ཏེ་དང་འདོད་གནམ་མེད་ས་མེད་འདུག་ཟེར་ཞུ་ནི་སྦེ་ཨིན། ཏེ་གཙོ་བོ་ར་ཏེ་ཤིང་འབྲས་ལྕམ་འདི་ཏེ་དང་པ་ཅིག་ང་བཅས་ཀྱི་དུས་ཅི་གི་ལོ་འདི་ལུ་ཏེ་ལས་འགུལ་འདི་འགོ་དང་པ་བཟུམ་ཅིག་སྦེ་ང་བཅས་ཀྱིས་མཇལ་ཡི། ཏེ་ཨ་ནི་འབདཝ་ད་ལུ་དེ་ལུ་ཏེ་དེ་ལུ་གནམ་མེད་ས་མེད་དང་འདོད་ད་ཨ་ནི་ཚུ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་བུ་གིས་ཨ་ནི་སྦེ་ཕྱག་ལཱ་མཛད་སྦེ་ཏེ་ད་ཤིང་འབྲས་ཀྱི་ལྕམ་བཙུགས་ནི་གི་ནང་ལུ་རྒྱབ་སྐྱོར་དང་འདི་ཚུ་གྲོགས་རམ་འདི་ཚུ་ཕུལ་སྦེ་འབདཝ་ད་ལུ་ད་ཅི་ཁྱབ་ཚད་ཅིག་ག་དེ་སྦེ་འགྱོ་ཡི་གོ་ལགས། ད་རྒེད་འོག་205ཡོདཔ་སྨོ་ཤིག་ལགས། རྒེད་འོག་205ག་ར་ནང་ལུ་ཁྱབ་ཚུགསཔ་སྦེ་ར་བཀྲམ་སྤེལ་མཛད་དེ་སྦེ་ཡོདཔ་ཨིན་ན་ཡང་ན་ཡོདཔ་ཅིག་ལགས་ང་བཅས་ར་སྟབས་འདི་ཚུ་ཅིག་ས་གོ་ནང་ཕར་ལུ་སྣུམ་འཁོར་ཐལ་བའི་གི་ལམ་ཁ་དང་རྒེད་འོག་ལྟེ་བ་དང་ཐག་ཉེ་སུ་གི་ལམ་ཁ་ལུ་ཕར་ལུ་དེ་གི་ཞབས་ཏོག་ཕུལ་ཏེ་ཡོདཔ་ཨིན་ན་ཡང་ན་སྤྱི་སྙོམས་སྦེ་སྐྱིད་སྡུག་མཉམ་ཏོག་ཏོ་སྦེ་ང་བཅས་ར་རྒེད་འོག་25གི་ད་ནང་ལུ་ཕར་ལུ་སྤྱི་འོག་ག་དེམ་ཅིག་འདུག་ལགས། སྤྱི་འོག་གི་མི་སེར་གཡུས་ཚན་ནང་ལུ་ཕར་ག་ར་ཁྱབ་ཚུགསཔ་སྦེ་ར་ཏེ་ཞབས་ཏོག་ཕུལ་ཏེ་ཡོདཔ་ཨིན་ན་གསུང་གནང་ཟེར། ལགས། ད་དེ་གི་ཐད་ཁར་ལུ་ལགས་ད་ང་བཅས་ར་གི་རྫོང་ཁག་20ནང་ལུ་ཏེ་དང་པ་ཤིང་འབྲས་ཏེ་ད་ཅི་རུང་རི་འདི་གི་སྐོར་ལས་ཞུ་དོ་བཟུམ་སྦེ་འབདཝ་ད་ལུ་ཏེ་ལ་ལུ་ཡང་རི་མཐོ་ས་ལ་ལུ་མར་རི་དམའ་ས་གི་ཏེ་སྲིད་གྲོས་དང་བསྟུན་ཏེ་སྦེ་གི་ཏེ་དེ་གི་དབྱེ་བ་ཕྱེ་དགོཔ་སྦེ་འདུག། ཏེ་ཨ་ནི་འབདཝ་ད་ལུ་ཏེ་ད་དཔེར་ན་ང་བཅས་ཀྱི་ནཱ་ཐིམ་ཕུག་རྫོང་ཁག་བཟུམ་ཅིག་སྦེ་བཞག་པ་ཅིན་ཏེ་དེ་ནང་ལུ་ཡར་ལ་མཐོ་ས་གི་ཁ་ཐུག་ལུ་ཕར་ཏེ་ཡོདཔ་ཅིག་རྒེད་འོག་གསུམ་བཞི་ཅིག་འདུག། ཏེ་དེ་ནང་ལུ་མ་པ་ལས་ར་ཏེ་དེ་བཟུམ་གྱི་ལག་ལེན་འཐབ་མ་བཏུབ་སྦེ་འདུག། ཏེ་ཨ་ནི་འབདཝ་ད་ལུ་རྫོང་ཁག་གཞན་ཁ་ལས་ཕར་ཡང་ཨ་ནི་སྦེ་ར་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་རྒེད་འོག་205ཡོདཔ་ད་ལུ་ཏེ་ཨ་ནཱ་ལས་ཡོདཔ་ཅིག་206་རྒེད་འོག་དྲུག་དང་བདུན་དེ་ཅིག་གི་བར་ན་ཨ་ནེམ་ཅིག་ནང་ལུ་ཏེ་ང་བཅས་ཀྱིས་ཏེ་བཅའ་མར་མ་གཏོགས་ཟེར་ཞུ་ནི་སྦེ་ཨིན། ལགས། ཁ་སྐོང། ལགས། མ་པ་ཁ་སྐོང་སྦེ་ཞུ་རོགས་ཞུ་འབད་བ་ཅིན་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཕར་ཤིང་འབྲས་འདི་ཏེ་འཚོ་བཏུབ་དང་མ་བཏུབ་ཀྱི་འཁྲིལ་ཏེ་གིས་སྦེ་ག་ར་ང་བཅས་ཀྱིས་ཚར་གཅིག་རྩིས་བསྡུ་ཕབ་བལྟཝ་ད་ལུ་ཏེ་མང་ཤོས་ནང་ར་འགྱོ་བཏུབ་ཅི་ཟེར་ཞུ་ནི་ལགས། 205 ཡོད་ས་གི་ནང་ལས་ཏེ་ང་བཅས་ཀྱིས་202 དང་ཅིག་ཁར་ནང་ལུ་ཆབ་གསང་ག་ར་ནང་ལུ་ཏེ་བཀྲམ་སྤེལ་འབད་ཚུགས་ཅི་ཟེར་ཞུ་ནི། ཏེ་ང་བཅས་ཀྱི་དམིགས་དོན་འདི་གཙོ་བོ་སྙོམས་ཏོག་ཏོ་སྦེ་ག་ར་ལུ་འདྲན་འདྲ་སྦེ་བགོ་བཀྲམ་འབད་ནི་གི་སྦེ་ཏེ་དམིགས་དོན་འདུག་ཅི་ཟེར་ཞུ་ནི། ཨིན་རུང་ར་ཏེ་ཕར་ཁྱིམ་གུང་པ་ལ་ལུ་གི་ནང་ལུ་ས་ཡོདཔ་དང་མེདཔ་ཀྱི་ཁྱད་པར་དང་འཁྲིལ་ཏེ་གིས་སྦེ་གུང་པ་རེ་རེ་ལུ་ག་དེམ་ཅིག་ཉུང་རུང་ར་ཏེ་ལྕམ་ཤིང་གི་ལྕམ་ལྔ་དང་དྲུག་དང་ཅིག་དང་ད་མཐོ་མི་འདི་གི་ཏེ་མཐོ་ཚད་འབད་བ་ཅིན་ཏེ་10 དང་ཅིག་15 དང་ཅིག་ཨ་ནི་སྦེ་ཡར་སོ་སྙོམས་ཏོག་ཏོ་གནམ་མེད་ས་མེད་ཅིག་འགྱོ་མ་བཏུབ། ཨ་ནི་འགྱོ་མ་བཏུབ་མི་འདི་གཙོ་བོ་ར་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ཕར་སྦྱིན་བདག་འདི་ལུ་ཏེ་ས་ཡོདཔ་དང་མེདཔ་དང་འཁྲིལ་ཏེ་གིས་སྦེ་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་ཅི་ཨ་ནི་སོན་གྱི་རིགས་འདི་ཚུ་ད་ང་བཅས་ར་མི་སེར་གྱི་ལག་པར་ལུ་གཏོརམ་སྦེ་ཕུལ་འབདཝ་ད་ལུ་ག་ཅི་ར་འབད་རུང་དཀའཝ་མ་སྤྱད་པའི་གི་ཏེ་ད་ཅ་ལ་འདི་ཚུ་འབདཝ་ད་ལུ་ཨ་ཙི་ཙི་ཏེ་ད་ཚ་གྱང་ཆུང་སུ་ཅིག་སྦེ་འགྱོ་ནིའི་ཉེན་ཁ་འདུག་པ་སྨོ་ཤིག་ལགས། ད་རེས་ཀྱི་ཤིང་འབྲས་ཀྱི་ལྕངམ་ཚུ་འབད་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ད་མི་སེར་ཚུ་ལུ་ཞབས་ཏོག་གཏོརམ་སྦེ་གནང་། དེ་ལས་ང་བཅས་ར་བདེ་སྲུང་ཚུ་གིས་ཕར་ཞབས་ཏོག་འདི་ཚུ་ཕུལ་སྦེ་འབདཝ་ད་ལུ་གནམ་མེད་ས་མེད་དཀའཝ་སྤྱད་རང་གིས་ཉོ་ཉོཝ་མེད་ནི་འདི་གིས་ཏེ་བདག་འཛིན་འབད་ནི་དང་དེ་ལས་འདི་གི་གོང་ཚད་དང་འདི་ཚུ་ཁ་ཐུག་ལས་ག་དེ་སྦེ་ར་གནས་ཅི་ག་མ་མནོ་བའི་གི་ཏེ་ད་ཐེ་ཚོམ་རེ་ཟ་ཞིནམ་ལས་ཏེ་གོང་ཚད་འདི་ག་དེམ་ཅིག་གནསཔ་ཨིན་ན་མ་ཤེས། འཇམ་ཏོང་ཏོ་སྦེ་ཡར་ལས་འབད་ཞིནམ་ལས་མ་ཚུགས་ཚུགསཔ་མས་མནོ་བའི་དོགས་པ་རེ་ཡོདཔ་འདྲཝ་ཅིག་འབད་བ་ཅིན་མནོ་བསམ་རེ་དང་ཐུགས་རྗེ་རེ་དེ་སྦེ་གནང་དོ་འདྲཝ་ཅིག་འབད་བ་ཅིན་བདག་འཛིན་འབད་ནི་འདི་དཀོན་སུ་ཅིག་འགྱོ་ནི་གི་ཉེན་ཁ་འདུག་པ། ཨ་ནི་འབདཝ་ལས་བརྟེན་ཏེ་སྦེ་ནཱ་གི་ཁ་ཐུག་ལས་ཨ་ནི་ཤིང་འབྲས་ཀྱི་ལྕངམ་འདི་ཚུ་མཁོ་སྒྲུབ་འབད་འབདཝ་ད་ལུ་ག་ཏེ་ལས་མཁོ་སྒྲུབ་འབདཝ་ཨིན་ན། དེ་ལུ་གོང་ཚད་དང་འདི་ཚུ་གི་གནས་སྟངས་འདི་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ལས་རིམ་གཟིགས་མི་དང་ད་ལས་རིམ་གཟིགས་མི་ལས་ལྷག་སྟེ་གིས་སྦེ་ཏེ་ལྕངམ་ཏེ་ད་མཁོ་མངགས་འབད་དེ་སྦེ་བཙུགས་ཏེ་ཡོད་མི་ཚུ་གིས་བདག་འཛིན་འབད་ནི་ལུ་ལྷན་ཐབས་བྱུང་ནི་གི་དོན་ལུ་མཁྱེན་དགོཔ་ཅིག་ཁག་ཆེ་བས་སྨོ་ཤིག་ལགས། དེ་ཅིག་གསུང་གནང་ཟེར་བ་ཅིན། ལགས་ལགས། མ་པ་ང་བཅས་ཀྱི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ང་བཅས་ར་གི་མི་སེར་གྱི་ཕན་རླབས་ལུ་ཨ་ནི་བལྟ་སྟེ་གིས་སྦེ་ཏེ་ས་ཡ་གཅིག་བཀྲམ་སྤེལ་འབད་དགོ་པའི་གི་བཀའ་ཕེབས་པའི་གི་ནམ་དུས་ལུ་ང་བཅས་ག་ར་ཏེ་ཤིང་གི་ལྕངམ་འདི་མཁོ་སྒྲུབ་ཀྱི་བཅའ་སྒྲིག་རྐྱབ་པའི་གི་ནམ་དུས་ལུ་ང་བཅས་ཀྱིས་བལྟཝ་ད་ལུ་ཏེ་ཧ་ལམ་ང་བཅས་ནང་འཁོད་ནང་ལས་200,000 ལྷག་ཙམ་ཅིག་ལྕངམ་ཅིག་འཐེན་ཐུགས་བཞེད་གནང་དོ་བཟུམ་སྦེ་མེན་པར་ཞིནམ་ལས་ཏེ་ཨ་ཙི་ཅིག་མ་འདྲཝ་ཅིག་སྦེ་ར་ཚོར་སྣང་སྐྱེས་ཏེ་གིས་སྦེ་ཏེ་ཧེ་མ་འབད་བ་ཅིན་ཨིན་ལགས། ནཱ་གིས་མནོ་བསམ་བཏང་དོ་བཟུམ་སྦེ་ཏེ་ཨ་ཙི་ཅིག་སྟོང་སྦེ་ཐོབ་ད་ཨ་ཙི་ཅིག་ཡ་མེད་བསམ་ས་ཅིག་སྦེ་བཞག་ནི་ཅིག་ཡོད་ཟེར་ཞུ་ནི། ཏེ་ད་རེས་དུས་ཅི་གི་ཐད་ཁར་ལྷོདཔ་ད་ལུ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་ཨིན་ཟེར་འབད་བའི་སྒང་ལས་ཏེ་གནམ་མེད་ས་མེད་བརྩེ་གདུང་བསྐྱེད་གུས་ཞབས་ཕུལ། ཏེ་ཤིང་བཙུགས་པའི་གི་ནམ་དུས་འདི་ལུ་ཡང་ཏེ་མི་སེར་ཆ་ཁྱབ་ཀྱིས་གནམ་མེད་ས་མེད་སྨོན་ལམ་བཏབ། ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་འདི་ཏེ་གནམ་མེད་ས་མེད་སྐུ་ཚེ་རིང་བཅུག་ཅིག་ཟེར་སྨོན་ལམ་རེ་བཏབ། དེ་ལས་ཏེ་ད་ནི་གི་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་ང་བཅས་ལུ་ཡང་ཕན་ཐོགས་བཅུག་ཅིག་ཟེར་བའི་གི་སྨོན་ལམ་བཏབ་སྟེ་གིས་སྦེ་ལ་ལུ་གི་ནང་ལུ་ཆོས་འཁོར་བཏང་པ་ལས་བཏང་སྦེ་ཏེ་གནམ་མེད་ས་མེད་བརྩེ་གདུང་བརྩིས་ཏེ་གིས་སྦེ་ཏེ་དེ་སྦེ་བཙུགས་ད་ཐོན་ཡི་ཟེར་ཞུ་ནི་ལགས། ཏེ་ངོས་ལེན་སྦོམ་སྦེ་ར་འདུག་ཟེར། ངོས་ལེན་འདི་སྦོམ་ར་འདུག། དེ་འབདཝ་ད་སོན་འདི་ག་ཏེ་ལས་ར་མཁོ་སྒྲུབ་འབད་དེ་ཡོད་ག་གསུང་གནང་ཟེར། ང་བཅས་ཀྱི་རིགས་དང་འཁྲིལ་ཏེ་གིས་སྦེ་ལ་ལུ་ང་བཅས་ཀྱི་ཕར་ཨ་ནི་སི་ཀིམ་དར་ཇི་ལིང་འདི་ཚུ་ནང་ལས་ར་ཏེ་ལ་ལུ་འབད་ཟེར་ཏེ་མར་ཀཱཤ་མིར་ཚུ་ག་ཨ་མེན་ཕར་ལས་ར་ང་བཅས་བཏོན་དགོཔ་ཐོན་སྲིད་ཟེར་ཞུ་ནི། ང་བཅས་ཀྱི་ཁ་མཐོ་ས་གི་ཤིང་འབྲས་ཨིནམ་འདྲཝ་ཅིག་འབད་བ་ཅིན་ཀཱཤ་མིར་དང་ང་བཅས་ར་གི་མཐོ་དམན་འབྲེལ་གྱི་རྒྱ་གར་གྱི་གཡུས་ཁ་ནང་ལས་དང་དེ་ལས་ང་བཅས་ཀྱི་ཁ་དམའ་ས་གི་ཤིང་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཨ་ཙི་ཅིག་ནཱ་སི་ཀིམ་དར་ཇི་ལིང་ནང་འཁོད་ནང་ལས་སྦེ་ལེན་ཞིནམ་ལས་དེ་སྦེ་བཀྲམ་སྤེལ་འབད་ཡི། ཏེ་ཨ་ནི་འདི་ཚུ་ཡང་ང་བཅས་ར་གིས་བཏུབ་དང་མ་བཏུབ་དབྱེ་ཞིབ་ལེགས་ཤོམ་སྦེ་རྐྱབ་ཞིནམ་ལས་བཀྲམ་སྤེལ་འབད་བའི་གི་ཚུལ་ཨིན་ཟེར་ཞུ་ནི། ལགས། བདེ་སྲུང་གི་འགོ་བརྗོད་ལུ་ཞུ་དགོ་མི་ད་ཅི་ད་ང་བཅས་ར་སོན་འདི་ཏེ་ད་ལགཔ་ཁར་ལྷོད་པ་གིས་མི་བཏུབ་པས་སྨོ་ཤིག་ལགས། ལགཔ་ཁར་ལྷོད་ཞིནམ་ལས་དེ་མར་བཙུགས་ཐངས་ལས་འགོ་བཙུགས་ཏེ་གིས་སྦེ་ར་སྟོནམ་ཅིག་དགོཔ་ཁག་ཆེ་བས་སྨོ་ཤིག་ལགས། ཧེ་མ་ཚར་གཅིག་ང་བཅས་ཀྱིས་ཚལ་ལུ་གི་ལྕངམ་བཙུགས་ཐངས་ཀྱི་སྐོར་ལས་ཚར་གཅིག་ང་བཅས་ཀྱིས་ཨ་ནི་སྦེ་བལྟ་བའི་འབདཝ་ད་ལུ་གང་བྱུང་མང་བྱུང་སྦེ་བཙུགས་པ་མི་བཏུབ་པས་ལགས། དེ་ནང་དོང་གི་ཚད་ཅིག་བརྐོ་ཐངས་དང་དེ་ལས་དེ་ནང་ལུ་ཏེ་མར་ལས་ཕར་ལུ་ས་ནང་ལུ་ཏེ་ད་ཤིང་འབྲས་འདི་བཙུགས་པའི་སྒང་ལས་མེ་ནང་ལུ་དོ་རུང་ལུད་དང་སྨན་འདི་ཚུ་བླུག་དགོ་པའི་གི་ད་ཐབས་ལམ་ལེ་ཤ་ར་འདུག་པ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རེས་ཀྱི་ལམ་ལུགས་འདི་ནང་ལུ་ཡང་ཏེ་ནཱ་བུ་གིས་ཕར་ལག་ལེན་དངོས་སུ་སྦེ་འབད་འབདཝ་ད་ལུ་ག་དེ་སྦེ་ར་ཅིག་ར་ལྟ་རྟོག་མཛད་དེ་ཡོད་ག། ད་ནཱ་ནི་ག་གི་འོས་འབབ་ཡོད་རུང་ག་གིས་ར་གསུང་རོགས། ལགས་ལགས། མི་གི་ཏེ་ཨ་ནི་འདི་ཚུ་ག་ར་མ་པ་ང་བཅས་ར་གི་བདེ་སྲུངཔ་དང་གཅིག་ཁར་ལུ་ལག་ལེན་འཐབ་ནི་འདི་གིས་བདེ་སྲུངཔ་འདི་ཚུ་ཧེ་མ་ཉམས་མྱོང་ཅིག་མེད་མཁས་མཆོག་ཅིག་གནམ་མེད་ས་མེད་མེད་ནི་འདི་གིས་ལགས། འཆར་གཞི་བརྩམ་པའི་གི་ནམ་དུས་ལུ་ར་ང་བཅས་ར་གི་བདེ་སྲུངཔ་240 ལྷག་ཙམ་ཅིག་ང་བཅས་ར་གི་སྦྱོང་བརྡར་བདུན་ཕྲག་གཅིག་གི་རིང་ནང་ལུ་ཏེ་ག་དེ་སྦེ་བཙུགས་ཐངས་ག་དེ་སྦེ་ཨིན་ན། ཏེ་ནམ་དང་ཅིག་ཆུ་ལོག་དགོཔ་ཨིན་ན་དོང་ག་དེམ་ཅིག་ཚད་གཞི་ག་དེ་སྦེ་སྤེལ་དགོཔ་ཨིན་ན། དེ་ཚུ་ག་ར་སྦྱོང་བརྡར་བྱིན་ཞིནམ་ལས་ཨ་ནི་234 དང་ཅིག་སྦྱོང་བརྡར་ཕུལ་ཡི་པ་ལགས། ཨ་ནི་234 འདི་ང་བཅས་ར་གི་རྒེད་འོག་205 གི་ནང་འཁོད་ནང་ལུ་ བདེ་སྲུངཔ་ཀྱི་འགོ་ཁྲིདཔ་འབད་རུང་འདྲ་ཏེ་ནཱ་བདེ་སྲུངཔ་ཀྱི་ཁ་ཐུག་ལས་སྒོ་འབྱེད་ཟེར་སླབ་ཨིན་པས། ཏེ་ཨ་ནི་འདི་ཚུ་ག་ར་བཀྲམ་སྤེལ་འབད་ཡི་ཟེར་ཞུ་ནི་ལགས། དེ་ནང་ལུ་དེ་གི་ཐོག་ཁ་ལུ་ཁ་སྐོང་ཏེ་ང་བཅས་ར་གི་ད་ཅི་ཞུ་དོ་བཟུམ་ཨིན་པས། ཧ་ལམ་2100ལྷག་ཙམ་ཅིག་ང་བཅས་ཀྱི་བདེ་སྲུངཔ་འདི་ཚུ་ཨ་ནི་སྒོ་འབྱེད་འདི་ཚུ་དང་གཅིག་ཁར་ལུ་མཉམ་རུབ་རྒེད་འོག་རེ་རེ་ནང་ལུ་བཀྲམ་སྤེལ་འབད་ཞིནམ་ལས་དེ་སྦེ་ལག་ལེན་འཐབ་ཅི་ཟེར་ཞུ་ནི་ལགས། ཏེ་འདི་ནང་ལུ་ཏེ་ང་བཅས་ར་གི་ཁྱད་ཆོས་ཀྱི་འབད་དོ་བཟུམ་ཅིག་སྦེ་ར་བདེ་སྲུངཔ་ལུ་ཡང་ཏེ་ཨ་ནི་རིག་རྩལ་དང་ཁྱད་ཆོས་འདི་ཚུ་སྤྲོད་ཞིནམ་ལས་སྦྱོང་བརྡར་འབད་ཞིནམ་ལས་འབད་འབདཝ་གི་ལཱ་ཅིག་འབད་ནི་དེ་གིས་ང་བཅས་ར་གི་ཕར་ས་གནས་ནང་ལུ་ལེགས་ཤོམ་སྦེ་སྦེ་བཙུགས་ཚུགས་ཅི་ཟེར་ཞུ་ནི་ལགས། ལགས་ལགས། ད་ནཱ་སོ་ནམ་ལྷན་ཁག་གི་ཁ་ཐུག་ལས་སོ་ནམ་ལས་ཁུངས་ཀྱི་ཁ་ཐུག་ལས་རོགས་བདེ་སྲུངཔ་འདི་ཚུ་ལུ་ད་རིག་རྩལ་འདི་ཚུ་དང་སྦྱོང་བརྡར་འདི་ཚུ་གནང་སྟེ་གིས་སྦེ་ཏེ་བདེ་སྲུངཔ་འདི་ཚུ་ལུ་ཏེ་གནང་སྟེ་སྦེ་འདུག། དེ་འབདཝ་ད་ས་གོ་ནང་ལུ་ཏེ་ཕར་ཤིང་བཙུགས་ནི་དང་གྲོགས་རམ་མཛད་མི་དང་དེ་ལས་ལག་ལེན་དངོས་སུ་སྦེ་ཏེ་ཕྱག་ལཱ་མཛད་མི་ཅིག་འདི་བདེ་སྲུངཔ་ཨིན་མས། ཏེ་སྦྱོང་བརྡར་དང་ཏེ་ད་ཉམས་མྱོང་ཐོབ་མི་འདི་སྟབས་བདེ་ཏོག་ཏོ་སྦེ་ར་ཕ་གི་ས་གོ་འདི་ནང་ལྷོདཔ་ད་ལུ་སྤྱོད་ཚུགས་པས་ག་ལགས། ལགས། ད་ཅི་ནཱ་མདོ་ཆེན་གྱིས་ཞུ་དོ་བཟུམ་སྦེ་ལགས། ཏེ་དང་པ་ང་བཅས་ཀྱིས་ཨ་ནི་ཤིང་འབྲས་ཀྱི་ལྕངམ་འདི་གི་ལག་ལེན་མ་འཐབ་པའི་སྔོན་མ་ལས་ཏེ་རོགས་ནཱ་ང་བཅས་ར་གི་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་ཏེ་རྫོང་ཁག་ཡོདཔ་ཅིག་རྣམ་པ་སྣ་ཚོགས་སྣ་ཚོགས་པ་ང་བཅས་ཀྱིས་ཨ་ནི་ཞིབ་འཚོལ་གྱི་ཏེ་ཁང་འདུག་ཚུ་ཨ་ནི་ཚུ་ནང་ལུ་སྦྱོང་བརྡར་འབདཝ་ད་ལུ་ཏེ་ཁོང་ལེགས་ཤོམ་སྦེ་ར་རོགས་ཁོང་གི་ལྷན་ཁག་གི་ཁ་ཐུག་ལས་ཨ་ནི་སྦྱོང་བརྡར་འདི་གནང་ཡི་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ད་ཁོང་གི་ཨ་ནི་ཁོང་234ད་ཅི་ཞུ་མི་འདི་ལགས། ད་ཁོང་གི་འགན་ཁུར་ངོ་མ་འདི་ལགས། ད་ཨ་ནི་གི་སྦྱོང་བརྡར་འདི་ཁོང་ལུ་ཐོབ་ཞིནམ་ལས་ཏེ་ཁོང་ཕར་རྒེད་འོག་205ནང་འགྱོ་ཞིནམ་ལས་ཏེ་ང་བཅས་ཀྱི་བདེ་སྲུང་གཞན་མི་འདི་ཚུ་འཛུལཝ་ད་ལུ་ཏེ་ཁོང་ལུ་ཨ་ནི་གི་ཁོང་ག་ཨ་ནི་ཡོན་ཏན་ཐོབ་མི་འདི་ཁོང་ལུ་བྱིན་དགོཔ་གི་གནམ་མེད་ས་མེད་འགན་ཁུར་ཨ་ནི་ལགས། ཏེ་ཨ་ནི་དེ་མེན་ཚེ་དེ་ལས་རོགས་རྒེད་འོག་ཚུ་ནང་ཕར་ད་རུང་ང་བཅས་ཀྱི་ག་ཅི་ལོ་ཨ་ནི་ཏེ་ལྷན་ཁག་གི་ཁ་ཐུག་ལས་ཕར་ཨ་ནི་ད་ཨ་ནི་བྱ་དཀའི་ལས་རོགས་པ་ཏེ་དེ་ར་འབད་རུང་སོ་ནམ་གྱི་འགོ་དཔོན་ཚུ་ཨ་ནི་བཟུམ་སྦེ་ཏེ་རོགས་ཕར་ག་ར་ཕྱག་ཞུ་སྟེ་འདུག། ཏེ་ཨ་ནི་ཚུ་དང་གཅིག་ཁར་སྦེ་ར་ང་བཅས་སྤྱི་རུབ་ཀྱི་ཐོག་ལས་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན། ཏེ་དེ་མེན་ཚེ་ང་བཅས་ར་གི་ནཱ་ཡིག་ཚང་ལྟེ་བ་ལྷན་ཁག་གི་ལྟེ་བ་དེ་ལས་ང་བཅས་ར་གི་བདེ་སྲུང་གི་ལྟེ་བ་ཏེ་ཨ་ནཱ་ལས་ང་བཅས་ར་གི་མཁས་མཆོག་འདི་ཚུ་གིས་ག་ར་ང་བཅས་ར་གི་ད་ཨ་ནི་ཨིན་ཊར་ནེཊ་གི་ཐོག་ལས་སྦེ་ཕོ་རམ་དང་ཨ་ནི་ཚུ་ཏེ་ཁོང་མར་ལཱ་འབད་རུང་ར་སྟབས་མ་བདེཝ་ར་ཐོན་པ་ཅིན་ཏེ་དེ་ཞོར་ར་དེ་གིས་ང་བཅས་ཀྱི་ཊེག་ནི་ཀལ་གྱི་ཁ་ཐུག་ལས་ག་ཅི་གི་གོ་བ་སྤྲོད་དགོཔ་ཨིན་ན་ཏེ་དེ་ཚུ་ག་ར་དོགས་སེལ་དང་ཨ་ནི་ཚུ་ཕུལ་ནི་གི་ག་ར་ནཱ་ལུ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་རུང་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་རོགས་ཤིང་བཙུགས་ཏེ་ཡོད་མི་ནང་ལུ་ཕར་ལུ་ད་རེས་ནངས་པ་ང་བཅས་ར་བདེ་སྲུང་ཚུ་གི་ཁ་ཐུག་ལས་ད་གཏོར་བརྒལ་མཛད་པར་བྱོན་མི་གི་ལོ་རྒྱུས་རེ་གོ་ཡི་ལགས། ཨ་ནི་འབདཝ་ད་ལུ་ཏེ་ནཱ་བུ་གིས་ད་གནས་ཚུལ་ལུ་ད་གསན་ཏེ་ཡོདཔ་འདྲཝ་ཅིག་འབད་བ་ཅིན་ག་དེ་སྦེ་ཅིག་བདག་འཛིན་འཐབ་སྟེ་དགོ་ཟེར་བའི་གི་ལོ་རྒྱུས་འདུག། ད་རེས་གནམ་བྱཱར་ཏེ་ད་རྩྭ་ཆུ་བྲལ་བའི་གི་དུས་ཚོད་སྨོ་ལགས། དེ་ལས་དེ་བཟུམ་སྦེ་ཧོན་དུ་དང་དེ་ཚུ་སྦེ་འདི་འབུ་སྲིན་མེདཔ་ཅིག་སྐྱེ་བའི་གི་དུས་ཚོད་ནང་ལུ་འབདཝ་ད་ལུ་ཏེ་ལ་ལུ་ཅིག་གིས་ཏེ་ད་ཨ་ནི་སྦེ་གོ་དོ་བཟུམ་འབད་བ་ཅིན་ཏེ་ད་ལ་ལུ་ཅིག་ཧོན་དུ་ནང་ལུ་བྱིངམ་སྟེ་སྦེ་ལུས་པའི་གི་ལོ་རྒྱུས་རེ་ཡོད་པའི་འབདཝ་ད་ལུ་བདེ་སྲུང་གི་ཁ་ཐུག་ལས་ཧོན་དུ་དེ་ཚུ་བསལ་ཞིནམ་ལས་ལེགས་ཤོམ་སྦེ་བཞག་དགོ་ཟེར་བའི་གི་བརྡ་སྐུལ་དེ་ཚུ་མཛད་པར་བྱོན་ཏེ་ཟེར་བའི་གི་གནས་ཚུལ་ཏེ་ཨ་ཙི་རེ་གོཝ་མས་པ་ལགས། ད་ནཱ་བུ་གིས་ད་ག་དེ་སྦེ་ར་སྙན་ཞུ་དེ་ཚུ་ག་དེ་སྦེ་ར་བསྡུ་སྒྲིག་འབད་དེ་ག་དེ་སྦེ་ར་གཟིགས་དོ་ག་ཅིག་ལགས། ལགས། མ་པ་ད་ལྟོ་ནཱ་གིས་གསུངས་མི་འདི་མ་པ་ཨ་ནི་བདེན་ལགས། ཏེ་ཨ་ནི་འབདཝ་ད་ད་ཅི་འདི་ད་ང་བཅས་ཀྱི་ད་རེས་གནམ་བྱཱར་ལུ་ཏེ་ཆར་ཆུ་དང་ཨ་ནི་ཚུ་མངམ་འབདཝ་ད་ལུ་ཏེ་དེ་ནང་ལུ་ང་བཅས་ཀྱི་རོགས་གནམ་གཤིས་ཀྱི་གནས་སྟངས་དང་འཁྲིལ་འཁྲིལ་བའི་གི་ཏེ་ཧོན་དུ་དང་ཨ་ནི་ཚུ་ཏེ་སྐྱེ་ནི་གི་དུས་ཚོད་ར་དེ་སྦེ་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ད་དེ་ནང་ལུ་ང་བཅས་ཀྱིས་ལག་ལེན་མ་འཐབ་པ་ཅིན་ཏེ་དེ་མ་པ་ལས་ར་དེ་སྦེ་འབྱུང་ཟེར་ཞུ་ནི་སྦེ་ཨིན། ཏེ་དེ་འབདཝ་ད་ད་ཕར་རང་རང་སོ་གི་རོགས་ཁྲོམ་ཡོད་པའི་གི་ས་གོ་ཚུ་ནང་ཕར་དེ་ལས་སོ་ནམ་གྱི་ཁ་ཐུག་ལས་ཀྱི་ལཱ་འབདཝ་ད་ལུ་ཏེ་དེ་ཚུ་ང་བཅས་ཀྱི་བདེ་སྲུང་དང་ཁོང་ར་གི་ཕར་ས་གི་ཇོ་བདག་གཅིག་ཁར་སྦེ་ར་ཏེ་སྤྱི་རུབ་ཀྱི་ཐོག་ལས་སྦེ་དེ་ཚུ་ལཱ་འབད་དེ་ཡོད་ཟེར་ཞུ་ནི་སྦེ་ཨིན། ལགས། ནཱ་མདོ་ཆེན་ལུ་ཅིག་ད་སོན་འདི་ཚུ་བཀྲམ་སྤེལ་འབད་འབདཝ་ད་ལུ་ཏེ་ཧང་སྟོང་མོ་ཏེ་ད་བཀྲམ་སྤེལ་མཛད་པ་མི་བཏུབ་པས་སྨོ་ཤིག་ལགས། ད་ང་བཅས་ར་ས་གི་མཐོ་ཚད་འབད་རུང་འདྲ་དེ་ལས་ང་བཅས་ར་གི་ཏེ་ད་ས་གི་མཐོ་དམའ་འདི་ཚུ་ལེགས་ཤོམ་སྦེ་ར་དབྱེ་ཞིབ་མཛད་ཞིནམ་ལས་འོས་འབབ་ག་ཡོད་ས་ལུ་ལྕངམ་ག་དེ་བཏང་པ་ཅིན་དྲག་པས་ག་ས་དམའ་ས་ལུ་ག་དེ་བཏང་པ་ཅིན་དྲག་ག་ག་ཞིབ་འཇུག་ཅིག་མཐིལ་ཕྱིནམ་སྦེ་ར་ཏེ་མཛད་དགོཔ་འདི་ཁག་ཆེ་ནི་མས། དེ་མེན་པ་ཅིན་ཏེ་གང་བྱུང་མང་བྱུང་སྦེ་བཙུགས་བཞག་སྟེ་ཤུལ་ལས་ད་རུང་ཏེ་ད་ས་ཡ་གཅིག་མེན་ཟེར་ས་ཡ་ལྔ་དང་དྲུག་ར་བཙུགས་ད་འབད་རུང་ཕར་འོས་འབབ་འཁྲིལ་ཏེ་སྦེ་མ་འགྱོ་འགྱོ་ཞིནམ་འབད་བ་ཅིན་ཏེ་རྒྱུ་ཆུད་ཟོས་ལཱ་འཕྲོ་ཟོས་འགྱོ་ནི་གི་ཉེན་ཁ་འདུག་པ་སྨོ་ཤིག་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ཚུ་མ་འབད་བའི་ཧེ་མ་ལུ་ག་དེམ་ཅིག་གི་རིང་ལུ་ཞིབ་འཚོལ་མཛད་དེ་གིས་སྦེ་དེ་ནང་ལུ་གི་ས་གི་མཐོ་དམའ་དང་ཏེ་འོས་འབབ་འདི་ཚུ་གཟིགས་ཅི་གོ་ལགས། ལགས་ལགས། ཨ་ནི་གི་ཐད་ཁར་ཡོདཔ་ད་ལུ་ཧ་ལམ་ཟླཝ་ཕྱེད་ཀ་ཅིག་ད་ཅི་འདི་ང་བཅས་ར་ཨ་ནི་གི་ནང་ལུ་ར་ཞིབ་འཚོལ་ཅིག་འབད་དབྱེ་ཞིབ་ཅིག་འབད་འབད་ཏེ་ག་ར་ཕར་ཤིང་གི་ལྕངམ་འདི་ཚུ་འབད་རུང་ར་ངོས་འཛིན་ལེགས་ཤོམ་སྦེ་འབད་ཞིནམ་ལས་བཏུབ་ག་མ་བཏུབ་ག་ང་བཅས་ར་གི་སོ་ནམ་ལྷན་ཁག་ཟེར་རུང་འདྲ་སོ་ནམ་ལས་ཁུངས་ཀྱི་ཁ་ཐུག་ལས་མཁས་མཆོག་ཏེ་ལུང་ཕྱོགས་ནང་ལུ་ཡོད་པའི་གི་མ་ཚད་པར་ཏེ་ང་བཅས་ར་གི་རྫོང་ཁག་འདི་ཚུ་ག་ར་ང་བཅས་ར་མཁས་མཆོག་འདི་ཚུ་ག་ར་བསྡོམས་ཞིནམ་ལས་གྲོས་བསྟུན་འབད་ཨ་ནི་བཏུབ་པས་མ་བཏུབ་པས་ཟེར་མི་འདི་ཏེ་ངེས་ཏིག་བཟོ་ཞིནམ་ལས་རྐྱངམ་ཅིག་འབད་བའི་གི་རྩིས་ཨིན་ཟེར་ཞུ་ནི་ལགས། ཨ་ནི་ནང་ལུ་ཏེ་མ་པ་ནཱ་བདེ་སྲུངཔ་གི་ཁ་ཐུག་ལས་འབདཝ་ད་ལུ་ཏེ་ལཱ་འབད་ནི་གི་ཕར་ཤིང་ལྕངམ་བཙུགས་ནི་གི་ཆ་རོགས་མ་གཏོགས་ཅིག་ཅིག་ད་ཁྱད་རིག་གི་ཐོག་ལས་འབད་བ་ཅིན་ཏེ་ང་བཅས་རའི་སོ་ནམ་ལས་ཁུངས་ཀྱི་ཏེ་མཁས་མཆོག་འདི་ཚུ་ག་ར་ བསྡོམས་ཞིནམ་ལས་ངོས་ལེན་འབད་ཞིནམ་ལས་རྐྱངམ་ཅིག་ནཱ་བཙུགས་བཙུགས་པའི་གི་ལཱ་ཅིག་ཨིན་ཟེར་ལས་སྣ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལགས་ད་སོ་ནམ་ལས་ཁུངས་ཀྱི་ཡིག་ཚང་ལྟེ་བ་ནང་སྡོད་མི་དང་ལས་ཁུངས་ལྟེ་བ་ནང་སྡོད་མི་གི་ཏེ་ད་རྫོང་ཁག་20་གི་རྒེད་འོག་205་དེ་གིས་མི་ཚད་པའི་ད་རེས་ཀྱི་ལྕངམ་འདི་ཐེམ་ཐད་ཁར་ལས་ཕར་ལུ་ཏེ་བཀྲམ་སྤེལ་མཛད་སྦེ་འབདཝ་ད་ལུ་ཏེ་ག་ར་གིས་ཁྱབ་ཚུགས་པ་ལཱ་ཁག་ཅིག་འོང་ལགས། ཨ་ནི་འབདཝ་ད་ལུ་འཆར་གཞི་དང་ལས་རིམ་འདི་ཚུ་འབད་ས་ནཱ་ང་བཅས་ར་ལས་ཁུངས་ལྟེ་བ་ལས་བརྩམས་ད་སྦེ་ཏེ་རྒྱ་སྐྱེད་ལས་རོགསཔ་འདི་ཚུ་ཡིག་ཚང་ག་ཅི་ལོ་ང་བཅས་ར་རྒེད་འོག་ཁག་ལས་ཕར་ཡོདཔ་སྨོ་ཤིག་ལགས། དེ་ཚུ་ལུ་འགན་ཁུར་ཅིག་ག་དེ་སྦེ་བཀལ་ཏེ་སྦེ་ལྟ་རྟོག་གི་ཏེ་བསླབ་བྱ་དང་ལམ་སྟོན་ཅིག་ག་དེ་སྦེ་གནང་སྟེ་ཡོད་གོ་ལགས། ལགས་ལགས། མ་པ་ཨ་ནི་ལཱ་གི་ཐད་ཁར་ལྷོདཔ་ད་བགོ་བཤའ་བཀྲམ་སྤེལ་འབད་ནི་གི་རྐྱངམ་ཅིག་ཨིན་པས་ལགས། འདི་ནང་ལུ་ང་བཅས་ར་གིས་ཏེ་ཧེ་མ་བཟུམ་སྦེ་ཏེ་དངོས་སུ་སྦེ་གཞན་བཟུམ་རེ་རྐྱབ་དགོཔ་མ་ཐོན་ཟེར་ཞུ་ནི་ལགས། ང་བཅས་ཀྱི་ཡོངས་འབྲེལ་གྱི་ཁ་ཐུག་ལས་ནམ་དགོཔ་ཅིག་ཏེ་གཟའ་ཟླཝ་ཉིམ་ཟེར་མེད། ཏེ་ནམ་དགོཔ་ཅིག་ང་བཅས་ར་ཡོངས་འབྲེལ་གྱི་ཐོག་ལས་འཛོམས་ཞིནམ་ལས་ང་བཅས་ར་ཚུ་ག་ར་ཏེ་རྒེད་འོག་205་ནང་ལུ་ཡོད་པའི་གི་ང་བཅས་ར་གི་རྒྱ་སྐྱེད་འགོ་དཔོན་དེ་ལས་ལུང་ཕྱོགས་ནང་སྡོད་མི་གི་མཁས་མཆོག་འདི་ཚུ་ཏེ་རྫོང་ཁག་ལྟེ་བ་ནང་ཡོད་མི་གི་ག་ར་ང་བཅས་ར་གཅིག་ཁར་འཛོམས་ཞིནམ་ལས་གྲོས་བསྟུན་འབད་ཞིནམ་ལས་འབད་བའི་གི་ལཱ་ཨིན། འདི་ནང་ལུ་ཏེ་ག་ར་ལུ་ཏེ་གོ་བ་འདི་ཤོ་སྙོམས་སྦེ་ག་ར་གིས་ར་འགན་ཁུར་ང་གི་འགན་ཁུར་འདི་ཨ་ནི་ཨིན། འབད་དགོཔ་འདི་ཨ་ནི་ཨིན། ཤིང་གི་ལྕངམ་འདི་ཨ་ནེམ་ཅིག་གྱངས་ཁ་འོང་དོ། ང་གིས་གྲུབ་འབྲས་འདི་ཨ་ནེམ་ཅིག་བཏོན་དགོ་ཟེར་མི་འདི་ཚུ་འདི་འགན་ཁུར་རེ་རེ་བཞིན་དུ་ལུ་བཀལ་ཞིནམ་ལས་ཏེ་ནཱ་ལས་ང་བཅས་ར་སོ་ནམ་ལས་ཁུངས་ཀྱི་ཁ་ཐུག་ལས་འབད་རུང་འདྲ་ཏེ་ང་བཅས་ར་གི་ལྷན་ཁག་གི་ཁ་ཐུག་ལས་ཏེ་འགོ་འདྲེན་རྐྱངམ་ཅིག་མ་གཏོགས་ཅིག་གུ་ཏེ་ལཱ་ངོ་མ་ནཱ་ང་བཅས་ར་གི་བདེ་སྲུངཔ་འདི་ཚུ་གིས་ད་ང་བཅས་ར་གི་ཕར་རྒེད་འོག་ནང་ལུ་སྡོད་མི་གི་རྒྱ་སྐྱེད་འགོ་དཔོན་རྫོང་ཁག་ནང་གི་འདི་ཚུ་གིས་བརྩོན་ཤུགས་བསྐྱེད་པ་ལས་བརྟེན་ཏེ་གིས་སྦེ་ང་བཅས་ར་གི་གྲུབ་འབྲས་དེམ་ཅིག་སྦོམ་ཐོན་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། ད་བདེ་སྲུང་གི་འགོ་ཁྲིད་ལུ་ད་ཅི་ང་བཅས་ར་ཏེ་ད་ཡོདཔ་ཅིག་དམིགས་གཏད་ས་ཡ་ཅིག་བཞག་མི་འདི་ནཱ་ཧ་ལམ་འགྲུབ་ཚར་བའི་གི་ལོ་རྒྱུས་རེ་གོ་ཡོད་སྨོ་ཤིག་ལགས། ཨ་ནི་འབདཝ་ད་ལུ་ད་རུང་ནཱ་ལས་ཕར་ལུ་མཁོ་མངགས་འབད་མི་དང་མཁོ་འདོད་བསྐྱེད་མི་ཡོད་པ་ཅིན་བདེ་སྲུང་ཞབས་ཏོག་གི་ཁ་ཐུག་ལས་འཕྲོ་མཐུད་དེ་ར་ཏེ་རུང་སོ་ནམ་ལྷན་ཁག་ལས་སོན་འདི་ཚུ་ཏེ་རྒྱུན་ཆད་མེད་པར་ཐོབ་འགྱོ་བ་ཅིན་ནཱ་གི་ཁ་ཐུག་ལས་ཞབས་ཏོག་ཕུལ་ཆོག་ཆོག་རེ་ཡོདཔ་ཨིན་ན་ལགས། འཕྲོ་མཐུད་དེ་ར་ཡོདཔ་ཨིན་ན་ལགས། ལགས། ང་བཅས་ཀྱིས་ད་ད་ཅི་ང་འགོ་ལས་ཞུ་ཡི་སྨོ་ལགས། ད་ང་བཅས་ཀྱི་བདེ་སྲུང་གི་ནང་ལུ་ཏེ་ད་ང་བཅས་ར་བདེ་སྲུངཔ་ཁས་བླངས་པ་ཏེ་ལེ་ཤ་ར་ཡོད་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རེས་ནངས་པ་ནི་མི་དབང་མངའ་བདག་རིན་པོ་ཆེ་གི་སྐུ་དང་དྲིན་པ་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་བདེ་སྲུངཔ་ག་ར་ན་གཞོན་ཁོང་ར་ལ་ལུ་ཅིག་རུང་སྡེ་ཚན་10་ཚར་ལ་ལུ་12་ཚར་ལ་ལུ་སློབ་གྲྭ་མཐར་འཁྱོལ་འབད་མི་གི་འདི་ཚུ་ཏེ་ད་ཨ་ནི་བཟུམ་གྱི་ག་ར་ད་རེས་ང་བཅས་བདེ་སྲུང་ནང་འཛུལ་ཡོད། ཨ་ནི་འབདཝ་ད་ལུ་ད་གཙོ་བོ་ར་ད་གཅིག་འདི་ཨ་ནི་ང་བཅས་ཀྱི་ད་རེས་ཀྱི་ས་ཡ་གཅིག་གི་ཏེ་དམིགས་ཡུལ་ཨ་ནི་གནང་དགོ་མི་འདི་ཏེ་གཅིག་དམིགས་ཡུལ་ངོ་མ་གཅིག་ང་རའི་གིས་ག་དེ་སྦེ་མཇལཝ་སྨོ་ཟེར་བ་ཅིན་ཏེ་དང་པ་ཅིག་ང་བཅས་ཀྱི་ཨ་ནི་ན་གཞོན་འདི་ཚུ་ཏེ་ཁོང་སྦོམ་སུ་སྐྱེས་སུ་ག་ར་ནཱ་ཁྲོམ་སྡེ་དང་ཨ་ནི་ཚུ་ནང་འབད་འབད་ཞིནམ་ལས་དེ་ལས་ཏེ་གཙོ་བོ་ར་ཕར་ང་བཅས་ར་གི་གཡུས་མཐའ་ཟུར་ནང་ཕར་ང་བཅས་ར་གི་ཕམ་སྤུན་ཆ་འདི་ཚུ་ཏེ་ཡོད་མི་འབདཝ་ད་ལུ་ཏེ་འདི་ཚུ་གི་འཚོ་བའི་གནས་སྟངས་འབད་རུང་ར་ཏེ་ག་དེ་སྦེ་ཨིན་ན་འདི་ཚུ་སོ་ནམ་གྱི་འབྲེལ་བ་དང་ཐབས་དང་འདི་ཚུ་གི་ལཱ་འདི་ཚུ་ག་དེ་སྦེ་ཨིན་ན་ཏེ་གཅིག་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་སྐུ་ལས་ར་འབད་རུང་ཏེ་ཨ་ནི་གཅིག་འདི་ཁོང་ལུ་སྦྱོང་བརྡར་འདི་ཨ་ནི་གི་ཉམས་མྱོང་དང་ཨ་ནི་ཚུ་ཏེ་ཐོབ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ང་ར་གིས་ཨ་ནི་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་བདེ་སྲུང་གི་རྒྱལ་ཡོངས་ཀྱི་ཞབས་ཏོག་གི་སྡེ་ཚན་གྱི་ཁ་ཐུག་ལས་འདི་ཏེ་ད་འདི་ནང་ལུ་རུང་དོ་རུང་འདི་ནང་ལུ་ཡང་ཏེ་ལས་རིམ་རང་རང་སོ་གི་རིག་རྩལ་གྱི་འདི་ཚུ་དང་འཁྲིལ་ཏེ་སྦེ་ཏེ་འདི་ནང་ལུ་ཡོདཔ་ཅིག་ད་ཁ་ཙ་ཁ་ཉིནམ་ཧབ་ཏ་བདུན་ཕྲག་གཅིག་གི་སྔོན་མ་འབདཝ་ད་ལུ་ད་ཡོདཔ་ཅིག་ནཱ་ལས་མར་ལོ་གཉིས་ཀྱི་ནང་འཁོད་ནང་ལུ་ཡང་ཡོདཔ་ཅིག་100་ལྷགཔ་ཅིག་ཏེ་ཨ་ནི་སྦེ་འབད་ནུག། ཏེ་ཨ་ནི་འབདཝ་ད་ལུ་ད་རེས་ང་བཅས་ཀྱི་ཤིང་འབྲས་ཀྱི་ལྕངམ་གྱི་ཏེ་ལས་འགུལ་འདི་ཏེ་གཅིག་ཨ་ནི་རིག་རྩལ་གྱི་ཐོག་ལས་སྦེ་ཏེ་ཨིན་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ཏེ་བདེ་སྲུང་གི་ཁ་ཐུག་ལས་འདི་ད་རུང་གཞུང་འབད་རུང་ལས་ཁུངས་འབད་རུང་འདྲ་ལྷན་ཁག་འབད་རུང་འདྲ་ཏེ་ག་ཏེ་ར་ཏེ་ཨ་ནི་བཟུམ་གྱི་ཏེ་གོ་སྐབས་གནང་ཨ་ནི་འབད་རུང་ར་ཏེ་ང་བཅས་འདི་ལུ་འབད་ཆོག་ཆོག་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། རྡོ་ཤིང་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ད་ཤིང་འབྲས་འདི་ས་ཡ་གཅིག་བཙུགས་ཚར་ནུག། དེ་ལས་ལྷག་སྟེ་གིས་སྦེ་བཙུགས་པའི་སྐབས་འདུག་སྨོ་ལགས། ཨ་ནི་འབདཝ་ད་ལུ་ད་ལ་ལུ་ཅིག་གིས་ང་བཅས་ར་ད་རེས་ཀྱི་སོན་འདི་མེན་པར་ཞིནམ་ལས་ཧེ་མ་ང་བཅས་ར་གཡུས་ཁར་ཏེ་ཤིང་གཅིག་གུ་ལས་གཅིག་སོན་བཏོག་སྟེ་གིས་སྦེ་བཙུགས་མི་དང་དེ་ལས་ད་རང་གིས་སྦེ་ཏེ་ད་ཤིང་འབྲས་འདི་ཚུ་ཟ་ཞིནམ་ལས་དེ་གི་སོན་བཙུགས་མི་འདི་ཚུ་འབད་བ་ཅིན་འབྲས་བུ་ནམ་ཡང་བཏགས་མ་ཚུགས་པའི་གི་ཏེ་གདོང་ལེན་ནམ་ཡང་ཏེ་རྡོག་མ་བཏགས་ནི་མིན་འདུག་ཟེར། ཏེ་རྡོག་མ་བཏགས་ཏེ་འབད་རུང་ལེགས་ཤོམ་སྦེ་མི་ཐོན་མས་ཟེར་བའི་གི་ཏེ་ད་ལོ་རྒྱུས་རེ་ཤེས། ཏེ་རང་གི་མིག་མཐོང་ས་དང་ལག་སོན་ས་ལས་ཕར་ཏེ་ལེ་ཤ་ར་མཇལཝ་མས་མཐོངམ་མས་སྨོ་ལགས། ཨ་ནི་འབདཝ་ད་ལུ་ད་རེས་ཀྱི་ཏེ་ང་བཅས་ར་གི་སོ་ནམ་ལྷན་ཁག་གིས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་བཀའ་བཞིན་དུ་སྦེ་སྒྲུབ་སྟེ་ཡོད་པའི་གི་ཤིང་འབྲས་ཀྱི་ལྕངམ་གནང་མི་ཚུ་ཐད་ཁར་འབད་བ་ཅིན་ད་ཐད་ཀར་དུ་སྦེ་འདི་གསུངས་མི་ཚུ་འོང་སྟེ་ད་ཕོ་སི་བཀལ་ཏེ་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་ག་དེམ་ཅིག་གི་ནང་འཁོད་ནང་ལུ་ང་བཅས་ར་འབྲས་བུ་འདི་ཚུ་ཚོགས་ཏེ་སྦེ་མི་སེར་ཚུ་གིས་ལོངས་སྤྱོད་ནི་གི་གོ་སྐབས་ཐོབ་ཚུགས་ནི་གི་འོས་འབབ་ཡོད་ག་ཅི་ལགས། ལགས་ལགས། མ་པ་སྤྱིར་བཏང་གི་ང་བཅས་ཀྱི་ཤིང་འབྲས་ཀྱི་འདི་ཚུ་རྡོག་མ་བཏགས་ནི་གི་དུས་ཚོད་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ལོ་ངོ་ལྔ་དང་དྲུག་དེ་ཅིག་འགོརཝ་མས་ཟེར་ཞུ་ནི་ལགས། ཨིན་དེ་ར་འབད་རུང་དུས་ཅི་གི་ཐད་ཁར་ལྷོདཔ་ད་ལུ་ཨ་ནི་གི་ལས་སྣ་ནང་ལུ་ལྷོདཔ་ད་ལུ་ང་བཅས་ར་གི་ཤིང་གི་ལྕངམ་འདི་ཚུ་ཡང་ཨ་ཙི་ཅིག་མགྱོགས་སུ་ཅིག་སྦེ་རྡོག་མ་བཏགས་ཚུགས་མི། དེ་མེན་ཏེ་ང་བཅས་ཀྱི་ མཐུད་ནི་ཅིག་ཡོད་པ་ལགས། གརཱཕ་ཊིང་ཟེར། ཨ་ནི་གརཱཕ་ཊིང་གི་ཤིང་གི་ལྕམ་འདི་ཚུ་སྤྲོད་པ་ལས་བརྟེན་ཏེ་གིས་སྦེ་ཏེ་ཨ་ནི་གི་ཤིང་གི་རྡོག་མ་འདི་འབད་བ་ཅིན་ཏེ་ལོ་གསུམ་དང་བཞི་གི་ནང་འཁོད་ནང་ལུ་རྡོག་མ་བཏགས་ཚུགས་པའི་གི་ཤིང་གི་ལྕམ་འདི་ཚུ་རྐྱངམ་ཅིག་ང་བཅས་ཀྱིས་བཀྲམ་སྤེལ་འབད་དེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་གིས་རྩིས་དུང་ཕབ་ད་སྦེ་ཏེ་མི་སེར་ལུ་ག་དེ་སྦེ་ཕན་ཐོགས་ནི་ཨིན་མས་ཟེར་ཏེ་ང་བཅས་ཀྱིས་དབྱེ་ཞིབ་འབད་བལྟཝ་ད་ལུ་ཏེ་ཧ་ལམ་ལོ་བཞི་དང་ལྔ་གི་ནང་འཁོད་ནང་ལས་ཏེ་རྡོག་མ་བཏགས་ཞིནམ་ལས་ཁོང་འདི་ཚུ་ལུ་འབྲས་བུ་ཐོབ། དེ་ལས་ཏེ་ཧ་ལམ་ལོ་ལྔ་དང་དྲུག་ནང་འཁོད་ནང་ལས་ཏེ་ཚོང་འབྲེལ་འབད་ཚུགས་པའི་གི་གནས་སྟངས་དང་འོས་འབབ་ཡོད་མི་རྐྱངམ་ཅིག་ང་བཅས་ཀྱིས་བཀྲམ་སྤེལ་འབད་དེ་ཡོད་ཟེར་ཞུ་ནི། ང་བཅས་ཀྱིས་གཅིག་འདི་མི་སེར་ལུ་འོང་འབབ་ག་དེ་སྦེ་ཐོབ་ནི་ཨིན་མས་གི་ག་གི་ཨ་ནི་རྩིས་དུང་ཅིག་རྐྱབ་བལྟཝ་ད་ལུ་ཏེ་ཧ་ལམ་ལོ་རེ་རེ་ནང་ལུ་ཧ་ལམ་བི་ལི་ཡཱན་4 to 5 བི་ལི་ཡཱན་དེ་ཅིག་ཐོབ་ཚུགས་པའི་གི་ཤིང་འབྲས་ཀྱི་ལྕམ་བཙུགས་ཡི་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ད་ད་ལྟོ་ཤིང་འབྲས་ཀྱི་རྡོག་མ་མ་བཏགས་ལས་ར་ཡོདཔ་ཅིག་ལམ་ད་འོང་འབབ་ཀྱི་རྩིས་རྐྱབ་ས་འདུག་སྨོ་ཤིག་ལགས། ད་འོང་འབབ་ཀྱི་རྩིས་འདི་རྐྱབ་ཞིནམ་ལས་འོང་འབབ་ཀྱི་རྩིས་རྐྱབ་མི་འདི་གིས་ད་ཁྲི་འདི་གིས་ར་འོང་འབབ་ཚུ་འོང་འབབ་འདྲཝ་ཅིག་འབད་བ་ཅིན་ཤིང་གི་ལྕམ་འདི་ཚུ་ང་བཅས་ར་གནོད་སྐྱོན་ག་ནི་ཡང་མེད་པར་ཞིནམ་ལས་དཔེར་ན་ད་ནངས་པ་ང་བཅས་ར་འཛམ་གླིང་ཚ་དྲོད་ཀྱི་དུས་ཚོད་ལས་བརྟེན་ཏེ་སྦེ་འཛམ་གླིང་གནམ་གཤིས་འགྱུར་བའི་དུས་ཚོད་ལས་བརྟེན་ཏེ་སྦེ་ད་ཧེ་མ་ཚལ་ལུ་སྒོར་ཤོར་ཏོ་སྦེ་རྩི་རང་ལས་ཐོནམ་མས་ལགས། ད་རེས་མི་ནང་ལུ་ཚལ་ལུ་ཀུན་ཅིག་གི་ས་གོ་མེད་ཟེར་མནོ་ལགས། ང་བཅས་ར་ནད་ཡམས་དང་དེ་ལས་དེ་བཟུམ་སྦེ་ཞིནམ་ལས་ང་བཅས་ར་གི་ད་ཞུ་དོ་བཟུམ་སྦེ་གནམ་གཤིས་འགྱུར་འགྲོས་ལས་བརྟེན་ཏེ་སྦེ་ཏེ་འདྲཝ་མ་འདྲཝ་གི་རྐྱེན་ངན་ལེ་ཤ་བྱུངམ་མས་སྨོ་ཤིག་ལགས། ད་རེས་ཤིང་འབྲས་བཙུགས་ཏེ་ཡོད་མི་འདི་ཚུ་ཏེ་ད་ཨ་ནི་ནཱ་བུ་གིས་འོང་འབབ་ཀྱི་ཚད་གཞི་བཏོན་བཞག་མི་འདི་ཡོད་མི་འདི་འགྲུབ་ཚུགས་ནི་གི་དོན་ལུ་ཞིནམ་ལས་ད་ནཱ་ལས་ཕར་འཛིན་སྐྱོང་འཐབ་ནི་དང་དེ་ལས་ད་ང་བཅས་ར་ཤིང་འབྲས་དང་འཁྲིལ་འཁྲིལ་བའི་གི་ཏེ་ནད་ཡམས་དང་ནད་གཞི་འདི་ཚུ་འདྲཝ་མ་འདྲཝ་ཐོན་ནི་གི་ཉེན་ཁ་ཡང་བྱུང་སྲིད་པས་སྨོ་ཤིག་ལགས། ལགས། འདི་ཚུ་སྔོན་འགོག་འབད་ནི་དང་དེ་ལས་ཕར་ལག་ལེན་འཐབ་སྟེ་གི་སྦེ་ཤིང་འབྲས་བཙུགས་ཏེ་ཡོད་མི་ཚུ་ལུ་ཁོང་ར་གིས་འཛིན་སྐྱོང་འཐབ་ནི་གི་ཏེ་ད་ནཱ་ལས་ཕར་ལུ་སྦྱོང་བརྡར་བྱིན་ནི་འབད་རུང་འདྲ་དེ་ལས་ད་སྨན་དང་དེ་ཚུ་གི་རྒྱབ་སྐྱོར་ཕུལ་ནི་འབད་རུང་འདྲ་དེ་ཚུ་མ་པ་ད་ལྟོ་ཤིང་འབྲས་བཙུགས་ཚར་ལྕམ་བཙུགས་ཚརཝ་ཅིག་འབད་ནི་གི་ཧ་སུ་ཅིག་མས་ཟེར་མནོ་ག་མི་ཤེས་ལགས། ལ་ལུ་གིས། དེ་འབདཝ་ད་ལུ་ཏེ་ད་ལཱ་འགོ་འདི་ཧ་སག་མ་བརྩམ་འདྲཝ་ཅིག་འབད་བ་ཅིན་ཕྱིས་པའི་སྒང་ལས་འདི་ཏེ་འཛམ་བཀོ་ནི་ཅིག་ལས་བརྒལ་གཞན་མིན་འདུག་པ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དེ་གི་འཆར་གཞི་ཅིག་ག་དེ་སྦེ་བརྩམ་ཡི་གོ་ལགས། ལགས་ལགས། མ་པ་ང་བཅས་ཀྱིས་ཤིང་ག་ར་བཙུགས་ཚར་ཞིནམ་ལས་དེ་སྦེ་ཏེ་ང་བཅས་ར་གི་དམིགས་དོན་འདི་འགྲུབ་ཅི་ཟེར་དེ་སྦེ་བཞག་ནི་གི་མེན་པར་ཞིནམ་ལས་ང་བཅས་ར་གི་ད་ལས་ཕར་གྱི་འཆར་གཞི་འདི་ཚུ་འདྲ་མི་འདྲ་ལེ་ཤ་ར་བརྩམས་ཏེ་ཡོད་ཟེར་ཞུ་ནི་ལགས། གཅིག་འདི་ཏེ་ང་བཅས་ར་གིས་བཙུགས་ཚར་ཞིནམ་ལས་ཏེ་རེམ་ཉིམ་ཤི་ནི་གི་ཉེན་ཁ་ཡོད་མི་ཆ་ཁྱབ་འདི་ཚུ་ཡང་ང་བཅས་ཀྱིས་ཨ་ཙི་ཅིག་གཏིང་བདའ་སྟེ་དབྱེ་ཞིབ་འབད་ཞིནམ་ལས་གྱངས་ཁ་ཅིག་བཏོན། དེ་ལས་ཨ་ནི་ཤི་མི་ཆ་ཁྱབ་འདི་ཚུ་ཡང་ད་རུང་རི་པི་ལེསི་མེནཊ་ཟེར་སླབ་སྦེ་ལོག་སྟེ་བཙུགས་ཏེ་གི་སྦེ་ཏེ་ཨིན་ཅི་མིན་ཅི་ས་ཡ་གཅིག་ལས་ཡར་ལྟབ་བཞག་ནི་མ་གཏོགས་ཅིག་གུ་ཏེ་ས་ཡ་ཉུང་སུ་ཅིག་སྦེ་ཤི་མི་འདི་ཚུ་ག་ར་ང་བཅས་ར་གིས་ཚབ་མ་བཙུགས་ཞིནམ་ལས་ཨ་ནི་སྦེ་འབད་ནི་གི་ལས་རིམ་ཅིག་ཡོད་ཟེར་ཞུ་ནི་ལགས། ཨ་ནི་ལས་རིམ་འདི་ནང་ཡང་ང་བཅས་ར་གི་བདེ་སྲུངཔ་ཆ་ཁྱབ་ཀྱིས་ཆ་རོགས་ལེན་ཞིནམ་ལས་ཏེ་ཁྱིམ་གུང་པ་རེ་རེ་བཞིན་ནང་ལུ་འགྱོ་ཞིནམ་ལས་ཤིང་ག་དེམ་ཅིག་བཙུགས་མི་འདི་ཚུ་ཡང་ང་བཅས་ར་གི་འཕྲུལ་ཆས་ཀྱི་ཐོག་ལས་ཨ་ནི་ཇི་ཨོ་ཀོ་ཌིང་ཟེར་སླབ་མས་པ་ལགས། ཏེ་ཨ་ནི་མོ་བཱའིལ་ནང་ལུ་བལྟཝ་ཅིག་ར་ཏེ་ཤིང་འདི་ག་ཏེ་བཙུགས་ཡི་ག་ཤེས་ཚུགས་ཟེར་ཞུ་ནི་ལགས། ཨ་ནི་བདེ་སྲུངཔ་འདི་ཚུ་གིས་འགྱོ་ཞིནམ་ལས་ཨ་ནི་ནང་ལུ་ས་གནས་ནང་ལུ་བཙུགས་བཙུགསཔ་ཨིན་མས་ཟེར་མི་འདི་བལྟ་ཞིནམ་ལས་ཨ་ནཱ་ལུ་ཤི་ནུག་ག་མ་ཤི་ནུག་ག་བལྟ་ཞིནམ་ལས་ཏེ་ད་ཨ་ནི་གྱངས་ཁ་འདི་ཕབ་ད་དེ་ལས་འདི་དང་འཁྲིལ་འཁྲིལ་བའི་གི་ང་བཅས་ར་གི་ད་གསརཔ་ད་རུང་བཙུགས་ནི་གི་སྦེ་ལས་རིམ་ཅིག་དང་དེ་ལས་ང་བཅས་ར་གི་ས་གནས་ནང་ལུ་སྡོད་མི་གི་རྒྱ་སྐྱེད་དགོ་པའི་ཆ་ཁྱབ་ལུ་ཏེ་མ་བཏུབ་བཏུབ་བདག་འཛིན་འཐབ་དགོ་པའི་གི་བསླབ་བྱ་འདི་ཚུ་ཡང་བྱིན་ཏེ་ཡོད། ཏེ་འདིའི་ཐོག་ཁར་ལུ་ང་བཅས་ར་གི་ད་ཅི་ཞུ་དོ་བཟུམ་ཨིན་མས། ང་བཅས་ར་མི་སེར་སོ་ནམ་པ་གི་ཁ་ཐུག་ལས་འབད་རུང་ར་བརྩི་མཐོང་གནམ་མེད་ས་མེད་བསྐྱེད་དེ་གི་སྦེ་ཡོད་པ་ལས་བརྟེན་ཁོང་འདི་ཚུ་གིས་འགན་ཁུར་བསྣམ་དགོཔ་འདི་ཚུ་ཡང་ང་བཅས་ར་གིས་བསྟུན་གྲོས་ལེགས་ཤོམ་སྦེ་འབད་ཡོད་ཟེར་ཞུ་ནི་ལགས། ལགས། ད་ང་བཅས་ཀྱིས་ཧ་ལམ་དུས་ཚོད་ཚང་སུ་ཅིག་འགྱོ་དེ་གོ་བརྡ་གི་ལས་རིམ་འདི་ཧ་ལམ་སྤེལ་ཚར་ཚརཝ་བཟུམ་སྦེ་ཏེ་ད་ཚོར་ཡི། ཨིན་ཏེ་ར་འབད་ཞུ་རུང་ད་ང་ར་གིས་དྲི་བ་དྲིས་ལན་འབད་ར་འབདཝ་ད་ལུ་ལ་ལུ་དྲི་བ་ནང་མ་ཚུད། ནཱ་བུའི་ཁ་ཐུག་ལས་མི་སེར་ལུ་གོ་བརྡ་ཧིང་སངས་ས་སྤེལ་དགོཔ་དང་ཁག་ཆེ་ཏོག་ཏོ་འདི་ཚུ་ཆད་ལུས་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་གིས་དེ་བཟུམ་ཏེ་ད་ཧ་ཤ་རེ་ལུས་ཏེ་འབདཝ་འདྲཝ་ཅིག་འབད་བ་ཅིན་སེལ་ནི་གོ་སྐབས་ཅིག་ཕུལ་ནི་དོན་ལུ་དང་པ་ར་ང་ནཱ་བདེ་སྲུང་འགོ་བརྗོད་ལས་ཕུལ་གེ་ལགས། ལགས་སོ་ལགས། ཨ་ནི་མ་པ་ད་ཨ་ནི་གི་ཤིང་འབྲས་ལྕམ་གྱི་ལས་འགུལ་འདི་ལགས་ཏེ་ང་བཅས་ཀྱི་བདེ་སྲུང་ན་གཞོན་ཁོང་རྫོང་ཁག་20ནང་ལུ་ཏེ་ཨ་ནི་སྦེ་བཅའ་མར་གཏོགས་ནི་ཐོབ། ཏེ་ཨ་ནི་འབདཝ་ད་ལུ་ཏེ་དེ་ནང་ལུ་ཏེ་ལས་ཁུངས་སོ་ནམ་དང་ནགས་ཚལ་ལྷན་ཁུངས་དང་འབྲེལ་བ་འཐབ་ང་བཅས་སྤྱི་རུབ་ཀྱི་ཐོག་ལས་སྦེ་ཏེ་ཨ་ནི་ཕྱག་ཞུ་མི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་གི་བདེ་སྲུང་གི་ཁ་ཐུག་ལས་ཏེ་ན་གཞོན་འདི་ཚུ་གནམ་མེད་ས་མེད་དེ་བ་ལུ་སྤྲོ་བ་དང་དང་འདོད། ཏེ་ད་རིས་ང་ནཱ་རྒྱང་བསྒྲགས་ལས་འཛིན་གྱི་ནང་ལུ་སྡོད་རུང་ར་ལགས་ཏེ་ཁོང་ང་བཅས་ཀྱི་དེ་ནང་ལུ་བཅའ་མར་གཏོགས་མི་2018འདུག་ལགས། ཏེ་ཨ་ནི་ཁོང་གི་ངོ་ཚབ་བཟུམ་ཅིག་སྦེ་ཏེ་ང་གིས་ནཱ་ལས་མར་ད་ལྟོ་ཁོང་ཆ་ཁྱབ་ཀྱི་དོན་ལུ་ཏེ་ག་ར་ཨ་ནི་སྦེ་ཞུ་དོ་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ད་ལུ་ད་དེ་གི་ལས་འགུལ་འདི་གིས་ཏེ་ནཱ་ལས་ཕར་ང་བཅས་ར་གི་མ་འོངས་ནང་འབད་རུང་ར་ཏེ་མི་དབང་མངའ་བདག་རིན་པོ་ཆེ་རའི་གི་ཐུགས་བཞེད་དགོངས་པ་འདི་རུང་གནམ་མེད་ས་མེད་ ལེགས་ཤོམ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་རའི་རྒྱལ་ཁབ་འདི་ཆུང་ཀུ་འབད་རུང་ར་ཏེ་དེ་ནང་ལུ་ད་ཨ་ནི་བཟུམ་གྱི་ལག་ལེན་འདི་ང་བཅས་ཀྱིས་ལོ་རིམ་ཁར་ར་ཏེ་འབད་ནི་གི་ནཱ་ལས་ཕར་འཆར་གཞི་འདུག། ཏེ་ཨ་ནི་འབདཝ་ད་ལུ་མི་སེར་ལུ་ཏེ་འོང་འབབ་ཀྱི་ཏེ་གནམ་མེད་ས་མེད་གོ་སྐབས་སྦོམ་སྦེ་ང་ར་གིས་ཨ་ནི་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། རྡོ་ཤིང་ཁ་ཐུག་ལས། ལགས་ལགས། མ་པ་ནཱ་གི་ང་བཅས་ཀྱི་དྲི་བ་དྲིས་ལན་ནང་རུང་ག་ར་ཚང་ས་ཟེར་ཞུ་ནི་ལགས། ཨིན་དེ་འབད་རུང་ནཱ་གིས་གསུངས་དོ་བཟུམ་སྦེ་ཨིན་མས། གཅིག་འདི་ང་བཅས་ར་གིས་བཙུགས་ཚར་བའི་གི་མཐའ་མ་ལུ་ང་བཅས་ཚ་གྱང་ཡོད་ཟེར་ཞུ་ནི་ལགས། ཨ་ནི་ཨིན་པ་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱ་སྐྱེད་འགོ་དཔོན་ཟེར་སླབ་ནི་མེད། དེ་ལས་ང་བཅས་ར་གི་སོ་ནམ་པ་མི་སེར་ཆ་ཁྱབ་ལུ་གསོལ་འདེབས་ཟེར་རུང་ར་ཅིག་ཏེ་ང་བཅས་ར་གི་ཚ་གྱང་ཡོད་མི་འདི་ནཱ་བུ་གིས་མ་བཏུབ་བཏུབ་བདག་འཛིན་འཐབ་སྟེ་གིས་སྦེ་ཆུ་དགོ་པའི་གི་དུས་ཚོད་ནང་ལུ་ཆུ་བླུག། དེ་ལས་ཏེ་ལུད་དང་ཨ་ནེམ་འདི་ཚུ་ཡང་བླུག་སྦེ་བདག་འཛིན་ལེགས་ཤོམ་སྦེ་འཐབ་གནང་སྟེ་བཀའ་དྲིན་བསྐྱང་གནང་ཟེར། ང་བཅས་ར་ག་ར་རུབ་སྟེ་གིས་སྦེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་སྒྲུབ་ནི་གི་དོན་ལུ་ག་ར་ང་བཅས་མཉམ་རུབ་ཀྱི་ཐོག་ལས་སྦེ་འབད་གེ་ཟེར་གྱི་གསོལ་འདེབས་ཅིག་ཞུ་ནི་ཨིན་ཟེར་ཞུ་ནི་ལགས། ལགས། ནཱ་རྡོ་ཤིང་དང་དེ་ལས་དེ་བཟུམ་འབད་ཞིནམ་ལས་ང་བཅས་ར་བདེ་སྲུང་གི་འགོ་བྱེད་གཉིས་ཆ་ར་གིས་ད་རེས་ནཱ་ལུ་བྱོན་ཞིནམ་ལས་གཙོ་བོ་ར་ཤིང་འབྲས་ཀྱི་ལྕངམ་འདི་བཙུགས་ནི་གི་དམིགས་གཏད་འདི་ས་ཡ་གཅིག་སྦེ་བཞག་ནུག། ཏེ་ས་ཡ་གཅིག་ལས་ལྷག་སྟེ་གིས་སྦེ་ཏེ་བཙུགས་ནི་གི་འོས་འབབ་མཇལ་ཏེ་ཞིནམ་ལས་ཏེ་ཕྱག་ལཱ་འདི་ཚུ་མཐར་འཁྱོལ་ཅན་ཅིག་སྦེ་ཏེ་འགྱོ་ཚུགས་མི་འདི་ལུ་ང་བཅས་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ཏེ་ནཱ་ཕར་ལུ་ཏེ་ད་བཙུགས་ཏེ་ཡོད་མི་ཚུ་བར་སྟོང་མ་འགྱོ་བར་ཞིནམ་ལས་ཏེ་ལེགས་ཤོམ་སྦེ་ར་ཏེ་འབྲས་བུ་ཐོབ་སྟེ་གིས་སྦེ་ཏེ་མི་སེར་ཚུ་གིས་ལོངས་སྤྱོད་ཚུགས་པའི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི་དང་འབྲེལ་ཏེ་གིས་སྦེ་གཅིག་འདི་ང་བཅས་ར་ད་མི་སེར་ཚུ་གིས་སོན་འདི་ཚུ་རིན་མེད་སྟོང་པ་སྦེ་ཏེ་ཐོབ་སྟེ་ཡོདཔ་ལས་བརྟེན་ཏེ་སྦེ་དེ་ཚུ་ལེགས་ཤོམ་སྦེ་འཛིན་སྐྱོང་དང་བདག་འཛིན་འཐབ་ཞིནམ་སྦེ་འཐབ་སྟེ་གིས་སྦེ་ཏེ་ད་བཞག་དགོཔ་འདི་གནམ་མེད་ས་མེད་ཁག་ཆེ། དེ་ལས་བརྟེན་ཏེ་སྦེ་ཁེ་ཕན་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ག་ར་མཁྱེན་ས་དང་གཟིགས་ས་ཨིན། ད་རེས་ནངས་པ་ཏེ་ཤིང་འབྲས་ཟེར་ནི་མིན་འདུག། ཚོད་བསྲེ་ཟེར་ནི་མིན་འདུག། མང་ཤོས་ཅིག་ར་ཏེ་ཕྱི་རྒྱལ་ཁབ་ལས་ནང་འདྲེན་འབད་དེ་ལགས། ཏེ་ག་དེམ་ཅིག་སྦེ་ང་བཅས་ར་རྒྱལ་ཁབ་ནང་གི་ཏེ་ད་རེས་ཏེ་ད་སྐྱིད་སྡུག་གི་ཐོག་ལས་གནང་སྟེ་ཡོད་པའི་གི་ཏེ་ཤིང་འབྲས་ཀྱི་ལྕངམ་འདི་ཚུ་གི་འབྲས་བུ་ལེགས་ཤོམ་སྦེ་བཏགས་ཏེ་གིས་སྦེ་ཡར་སོང་འགྱོ་ཅི་འབད་བ་ཅིན་ནང་འདྲེན་འབད་ནི་འདི་མར་ཕབ་འབད་ཚུགས་པའི་ཁར་ལུ་རང་གི་འོང་འབབ་འདི་ལེགས་ཤོམ་སྦེ་བཟོ་ནི་ཁེ་ཕན་སྦོམ་སྦེ་ར་བྱུང་ཚུགས་ནི་མས་མནོ་བའི་གི་ཐུགས་བཞེད་གནང་ཞིནམ་ལས་བདག་འཛིན་ལེགས་ཤོམ་སྦེ་མཛད་གནང་ཟེར་བའི་གི་ཏེ་ད་གསོལ་འདེབས་དང་གཅིག་ཁར་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ་ཞུ་གེ་ལགས། ཝའི་རྒནམ་རྡོ་རྗེ། སེམས་ཁ་ལུ་དེ་སི་སི་ཚ་གྱང་ལང་སྟེ་ཏེ། ལྟ་མ་སེམས་ཁམས་ཀྱི་ནད་ཅིག་རེ་ཐོན་མས། ཨ་ད་ཁུ་རྗེ། ང་ཚ་གྱང་ལང་སྟེ་ར་སྡོད་མི་འདི་ག་ཅི་ཨིན་ན་ཁྱོད་ཤེས་མེན་ན། ཨ་ནི་འདི་ང་གིས་ཤེས་པས། ཏེ་ཁྱོད་ར་གིས་སྨན་ཁང་ནང་འགྱོ་ནི་གི་གནམ་མེད་ས་མེད་སེམས་ཁ་ལུ་གཡང་ཟ་བསྐྱེད་དེ་སྡོདཔ་མས། དེ་བ་འདི་ང་གིས་ཨ་ནཱ་ཁྱོད་ཀྱི་སེམས་ཀྱི་སྡུག་བསྔལ་འདྲེན་ནི་གི་ཅ་ཆས་ཅིག་ངེ་ནཱ་ཡོད་ཨ་ནཱ་ཝའི། རང་གིས་རང་ལུ་ནད་འབུབ་ཨེཆ་ཨའི་ཝི་ཡོད་ག་མེད་ག་བརྟག་ཞིབ་འབད་ནི་གི་ཅ་ཆས་ཅིག་ཨིན་ཏེ། ཝའི། གསོ་བའི་ལྷན་ཁག་གིས་གསལ་སྟོན་འབད་དེ་ཡོད་པའི་ཅ་ཆས་འདི་གིས་རང་ལུ་ནད་འབུབ་ཨེཆ་ཨའི་ཝི་ཡོད་ག་མེད་ག་དུས་ཡུན་ཐུང་ཀུ་ཅིག་གི་ནང་འཁོད་ལུ་ཤེས་ཚུགས་ནི་དང་འཇམ་ཏོང་ཏོ་སྦེ་ལག་ལེན་འཐབ་ཚུགསཔ་ཨིན། དེ་ཡང་ཅ་ཆས་འདི་གིས་སྐར་མ་20་གི་ཤུལ་ལས་རང་ལུ་ནད་འབུབ་ཨེཆ་ཨའི་ཝི་ཡོད་ག་མེད་ག་གི་གྲུབ་འབྲས་ཚུ་སྟོན་ཚུགསཔ་ཨིན། གྲུབ་འབྲས་འདི་ཡང་ཐིག་གཅིག་ཐོན་པ་ཅིན་ཁྱོད་ལུ་ནད་འབུབ་ཨེཆ་ཨའི་ཝི་མེད་པའི་རྟགས་མཚན་སྟོནམ་ཨིན། ག་དེམ་ཅིག་སྦེ་ཐིག་གཉིས་ཐོན་པ་ཅིན་ཡང་ཅིན་ཁྱོད་ལུ་ནད་འབུབ་ཨེཆ་ཨའི་ཝི་ཡོད་པའི་རྟགས་མཚན་སྟོནམ་ཨིན། ཨིན་རུང་ཁྱོད་རའི་ཉེ་འདབས་ལུ་ཡོད་པའི་སྨན་ཁང་ནང་འགྱོ་སྟེ་ཁྱོད་རའི་བརྟག་དཔྱད་གྲུབ་འབྲས་འདི་གཏན་འཁེལ་བཟོ་དགོཔ་ཨིན། ཝའི། རྒནམ་རྡོ་རྗེ། ཝའི། དེ་འདི་ནེ་གེ་ཊིབ་མེན་ན། འོང་སྟེ། ནེ་གེ་ཊིབ། ཨ་ནི་ནད་འབུབ་ཨེཆ་ཨའི་ཝི་བརྟག་དཔྱད་འབད་ནི་ཅ་ཆས་དགོ་པ་ཅིན་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་ནང་འབྲེལ་བ་འཐབ་གནང་། ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་འབད་རུང་རང་གི་གཟུགས་ལུ་ནད་འབུབ་ཨེཆ་ཨའི་ཝི་ཡོད་ག་མེད་ག་བརྟག་དཔྱད་འབད་དགོཔ་འདི་གལ་ཆེཝ་ཨིན། དེ་སྦེ་ནད་འབུབ་ཨེཆ་ཨའི་ཝི་འདི་དུས་ཚོད་ཁར་བརྟག་དཔྱད་འབད་ཚུགས་པ་ཅིན་དུས་ཚོད་ཁར་སྨན་བཅོས་དང་བཀག་ཐབས་འབད་དེ་རང་གི་གཟུགས་ཁམས་སྒྲིང་སྒྲིང་སྦེ་བཞག་ཚུགསཔ་ཨིན། དེ་འབདཝ་ལས་བརྟེན་གསོ་བའི་ལྷན་ཁག་གི་ཁ་ཐུག་ལས་མི་ངོམ་རང་གིས་ནད་འབུབ་ཨེཆ་ཨའི་ཝི་བརྟག་དཔྱད་འབད་ནི་འདི་ལུ་བརྟག་དཔྱད་ཅ་ཆས་གཞི་བཙུགས་འབད་དེ་གི་སྦེ་འདུག། ཨིན་རུང་བརྟག་དཔྱད་ཅ་ཆས་འདི་ཧེ་མ་ལས་ནད་འབུབ་ཨེཆ་ཨའི་ཝི་ཡོད་མི་ཚུ་གིས་ལག་ལེན་འཐབ་མ་བཏུབ་ཨིན། དེ་ཡང་བརྟག་དཔྱད་ཀྱི་གྲུབ་འབྲས་འཛོལ་བ་སྦེ་ཐོན་ནི་ཉེན་ཁ་ཡོདཔ་ལས་བརྟེན་ཏེ་ཨིན། དེ་བཟུམ་སྦེ་ནད་འབུབ་ཨེཆ་ཨའི་ཝི་གི་སྨན་བཅོས་འབད་བའི་བསྒང་ཡོད་མི་དང་ དེ་ལས་སྐྱེས་ལོ་18་མན་ཆད་འབད་མི་ཚུ་གིས་ལག་ལེན་འཐབ་མ་བཏུབ་ཨིན། དེ་འབདཝ་ད་བརྟག་དཔྱད་ཀྱི་ཁྱད་ཚད་གྲུབ་མི་ཚུ་གིས་སེམས་ཁར་བཞག་དགོཔ་ཚུ་ཡང་བརྟག་དཔྱད་མ་འབད་བའི་སྐར་མ་15་གི་ཧེ་མ་ལས་ག་ནི་ཡང་བཟའ་འཐུང་འབད་ནི་མི་འོང་། དེ་བཟུམ་སྦེ་སྐར་མ་30་གི་ཧེ་མ་ལས་ཁ་འཁྱུ་ནི་སྨན་རིགས་ཚུ་ལག་ལེན་འཐབ་ནི་མི་འོང་། དེ་ལས་ཁ་ནང་སོ་ཚབ་དང་སོའི་ཉིཝ་སྤུབ་བཞག་ནི་གི་ཅ་ཆས་རེ་ལག་ལེན་འཐབ་སྟེ་ཡོད་པ་ཅིན་བཏོན་བཞག་དགོ། བརྟག་དཔྱད་ཅ་ཆས་ཀྱི་ཡིག་ཚང་ཚེས་གྲངས་འདི་བལྟ་ནི་སེམས་ལས་བརྗེད་ནི་མི་འོང་། ད་བརྟག་དཔྱད་ཅ་ཆས་འདི་ག་དེ་སྦེ་ལག་ལེན་འཐབ་སྟེ་ཨིན་ན་གོ་རིམ་བཞིན་དུ་སྦེ་གསལ་སྟོན་འབད་ནི་ཨིན། ཅ་ཆས་ཤོག་ཐབ་གུ་ཡོད་པའི་དཔེ་མཚམས་ཀྱི་རྟགས་ཡོད་ས་ལས་སྤེལ་དགོ། ཅ་ཆས་ཤོག་ཐབ་འདི་ནང་ལམ་སྟོན་ཤོག་ལྡེབ་དང་ད་རུང་ཤོག་ཐབ་ཆུང་ཀུ་ཅིག་དེ་ལས་སྨན་དུང་བཟུང་ནི་ཅ་ཆས་ཅིག་ཡོདཔ་ཨིན། དང་པ་ར་ལམ་སྟོན་ཤོག་ལྡེབ་འདི་ལེགས་ཤོམ་སྦེ་ལྷག་དགོ། ཅ་ཆས་ཤོག་ཐབ་ཆུང་ཀུ་ནང་བརྟག་དཔྱད་དུམ་གཅིག་དང་སྨན་དུང་གཅིག་ཡོདཔ་ཨིན། སྨན་དུང་འདི་ཤོག་ཐབ་ནང་ལས་བཏོན་དགོ། ཨ་ནི་སྨན་དུང་ནང་སྨན་ཆུ་ཡོདཔ་ལས་ཁ་ཐུག་འདི་འགྲེམས་སྟོན་ཏེ་ཕྱེ་ཞིནམ་ལས་སྨན་དུང་བཟུང་ནི་ཅ་ཆས་ནང་བཙུགས་བཞག་དགོ། དེ་ལས་བརྟག་དཔྱད་དུམ་འདི་བཏོན་དགོ། བརྟག་དཔྱད་དུམ་གྱི་ཟུར་ལེབ་ཏེ་ཏེ་སྦེ་ཡོད་མི་འདི་ལགཔ་གིས་དཀྲོག་ནི་མི་འོང་། བརྟག་དཔྱད་དུམ་གྱི་ཟུར་ལེབ་ཏེ་ཏེ་སྦེ་ཡོད་མི་འདི་རང་གི་སོ་གི་ཉིཝ་ལྟག་དང་འོག་གཉིས་ཆ་ར་གུ་ཚར་རེ་ཕྱག་དགོ། བརྟག་དཔྱད་གྲུབ་འབྲས་འདི་མ་བལྟ་བའི་ཧེ་མ་དུམ་འདི་སྨན་དུང་ནང་ལུ་སྐར་མ་20་གི་རིང་ལུ་བཙུགས་བཞག་དགོཔ་ཨིན། གྲུབ་འབྲས་འདི་སྐར་མ་40་བརྒལ་ཞིནམ་ལས་བལྟ་ནི་མི་འོང་། ད་བརྟག་དཔྱད་ཀྱི་གྲུབ་འབྲས་བལྟ་ཐངས་ཀྱི་སྐོར་ལས་གསལ་སྟོན་འབད་ནི་ཨིན། བརྟག་དཔྱད་ཀྱི་གྲུབ་འབྲས་འདི་བརྟག་དཔྱད་ཀྱི་དུམ་དེ་ཁར་ར་སྟོན་འོང་། གལ་སྲིད་ཡི་གུ་སི་གི་ཟུར་ཁར་ཐིག་ཅིག་འཐོན་ནི་དང་ཡི་གུ་ཊི་གི་ཟུར་ཁར་ཐིག་མེད་པ་ཅིན་ཁྱོད་ལུ་ནད་འབུབ་ཨེཆ་ཨའི་ཝི་མེདཔ་སྦེ་སྟོནམ་ཨིན། གལ་སྲིད་ཡི་གུ་སི་དང་ཊི་གཉིས་ཆ་རའི་ཟུར་ཁར་ཐིག་རེ་རེ་འཐོན་པ་ཅིན་ཁྱོད་ལུ་ནད་འབུབ་ཨེཆ་ཨའི་ཝི་ཡོདཔ་སྦེ་སྟོནམ་ཨིན། གལ་སྲིད་ཡི་གུ་སི་གི་ཟུར་ཁར་ཐིག་མེདཔ་དང་ཡང་ན་རྒྱབ་ཤིག་གི་ཚོས་གཞི་དམརཔོ་སྦེ་གྲུབ་འབྲས་ལྷག་ནི་ལུ་དཀའ་ངལ་འབྱུང་ནི་དང་ཡང་ན་ཡི་གུ་སི་དང་ཊི་གཉིས་ཆ་རའི་ཟུར་ཁར་ཐིག་མེདཔ་སྦེ་འཐོན་པ་ཅིན་བརྟག་དཔྱད་འདི་ཚུལ་མཐུན་སྦེ་མ་འགྱོ་བའི་རྟགས་ཨིནམ་ལས་བརྟག་དཔྱད་ཅ་ཆས་གསརཔ་ཅིག་ལག་ལེན་འཐབ་དགོ། ཁྱོད་ལུ་བརྟག་དཔྱད་ཀྱི་གྲུབ་འབྲས་ནད་འབུབ་ཨེཆ་ཨའི་ཝི་མེདཔ་སྦེ་འཐོན་ཏེ་འབད་རུང་ཁྱོད་ར་གི་སེམས་ཁ་ལུ་ཁྱོད་ལུ་ནད་འབུབ་ཨེཆ་ཨའི་ཝི་ཐོབ་ནིའི་ཉེན་ཁ་ཡོདཔ་སྦེ་ར་མནོ་བ་ཅིན་ད་རུང་ཟླཝ་གསུམ་གྱི་རྒྱབ་ལས་ལོག་བརྟག་དཔྱད་འབད་དགོ། དེ་བཟུམ་སྦེ་ཁྱོད་ཀྱི་བརྟག་དཔྱད་ཀྱི་གྲུབ་འབྲས་ནད་འབུབ་ཨེཆ་ཨའི་ཝི་ཡོདཔ་སྦེ་འཐོན་པ་ཅིན་གྲུབ་འབྲས་འདི་གཏན་འཁེལ་བཟོ་ནི་གི་དོན་ལུ་ལོག་བརྟག་དཔྱད་འབད་དེ་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ནང་འགྱོ་དགོ། ཁྱོད་ཀྱིས་བརྟག་དཔྱད་འདི་འབད་ཚརཝ་ཅིག་བརྟག་དཔྱད་ཅ་ཆས་ཚུ་འགྱིབ་ཤོག་ཅིག་ནང་བསྡམ་ཞིནམ་ལས་ཕྱགས་སྙིགས་ཧོད་ནང་ཉེན་སྲུང་དང་ལྡནམ་སྦེ་བཀོ་དགོ། ཨ་ནི་ནད་འབུབ་ཨེཆ་ཨའི་ཝི་བརྟག་དཔྱད་འབད་ནིའི་ཅ་ཆས་དགོ་པ་ཅིན་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་ནང་འབྲེལ་བ་འཐབ་གནང་། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་སྨོན་ལམ་ཆེན་པོ་ཐེངས་བརྒྱད་པ་འདི་རང་ལུགས་གནམ་ལོ་ཆུ་ཕོ་རྟ་ལོ་རང་ཟླ་བཞི་པའི་ཚེས་13་ལས་15་ཚུན་སྤྱི་ཟླ་དྲུག་པའི་སྤྱི་ཚེས་12་ལས་14་ཚུན་ཉིན་གྲངས་གསུམ་གྱི་རིང་རྫོང་འོག་གི་རྡོ་རྗེ་ནག་པའི་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་མོང་སྒར་གྲྭ་ཚང་གིས་གཙོས་བཤད་གྲྭ་དང་དགོན་སྡེ་ཁག་གི་བླ་སློབ་ཚུ་གིས་གནང་ནི་ཨིན་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། བསམ་གྲུབ་ལྗོངས་མཁར་གྱི་ལོ་ལྟར་སྨོན་ལམ་ཆེན་པོ་ཐེངས་བདུན་པ་འདི་རང་ཟླ་བཞི་པའི་ཚེས་13་ལས་15་ཚུན་སྤྱི་ཟླ་དྲུག་པའི་སྤྱི་ཚེས་12་ལས་14་ཚུན་ཉིན་གྲངས་གསུམ་གྱི་རིང་བསམ་རབ་གྲྭ་ཚང་ནང་ལུ་སྦེ་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་ཞལ་གྲངས་100་ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་རྫོང་ཁག་གི་མངའ་འོག་ལུ་ཡོད་པའི་གྲྭ་ཚང་དང་བཤད་གྲྭ་དེ་ལས་དགོན་སྡེ་དང་ཚོང་དཔོན་དེ་བཟུམ་སྦེ་དད་ཅན་གྱི་མི་སེར་ཚུ་གིས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་རྫོང་ཁག་བདག་སྐྱོང་གིས་ཞུ་བ་འབདཝ་ཨིན་མས། རང་ལུགས་གནམ་ལོ་ཆུ་མོ་སྟག་ལོ་རང་ཟླ་བཞི་པའི་ཚེས་13་ལས་16་ཚུན་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ཉིནམ་བཞིའི་རིང་སྐྱབས་ཆ་བདག་གི་ཆོས་གླིང་བརྒྱུད་འཛིན་གྲྭ་ཚང་ནང་སྦེ་ཆོས་རྗེ་འཕྲིན་ལས་རྒྱ་མཚོའི་ཡང་སྲིད་ཆོས་རྗེ་རས་ཆུང་དབུ་བཞུགས་ཐོག་དགེ་འདུན་པ་ཞལ་གྲངས་50་ལྷགཔ་ཅིག་གིས་དཔལ་ལྡན་སྔགས་ཀྱི་བདག་མོ་སྔགས་སྲུང་ཨེ་ཀ་ཛ་ཊིའི་ཚོགས་འབུམ་བསགས་གནང་ནི་ཟེར་ཨིན་མས། དེ་ལས་ཚེས་15་ལུ་མཛད་པ་12་མཐོང་གྲོལ་དང་ཚེས་16་ལུ་བླ་སྤྲུལ་དབུ་བཞུགས་ཐོག་རྟ་ཕྱག་ཁྱུང་གསུམ་གྱི་དབང་དང་བཅས་བརྒྱུད་གནང་ནི་ཨིནམ་ལས་དད་ཅན་ཡོངས་གསོ་བའི་སྒྲིག་གཞི་ལུ་གནས་ཏེ་བྱོན་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱིར་འབྲུག་རྒྱལ་ཁབ་ཀྱིས་གཙོས་པའི་འཛམ་གླིང་རྒྱལ་ཁབ་ཡོངས་ལུ་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་བཅས་སྐུ་ཚེ་བརྟན་ཅིང་ཐུགས་དོན་ལྷུན་གྱིས་གྲུབ་ནི་དང་སྐྱབས་རྗེ་རྗེ་མཁན་རིན་པོ་ཆེས་གཙོས་པའི་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་སྐུ་ཚེ་ཞབས་པད་བརྟན་ཅིང་མཛད་པ་འཕྲིན་ལས་དར་ཞིང་རྒྱས་ནི་དང་བློན་འབངས་རྣམས་དགའ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་དུས་ཅི་སྤྱི་ལོ་2022་ལོའི་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་ལོ་ལྟར་གྱི་འབུམ་སྡེ་སྦེ་རང་ཟླ་བཞི་པའི་ཚེས་13་ལས་15་ཚུན་ཉིན་གྲངས་གསུམ་གྱི་རིང་ལུ་ས་གནས་ཀུན་གསལ་ཕོ་བྲང་བསྟན་པ་རྡོར་གདན་མའི་སྐུ་མདུན་ལུ་སྦེ་དུས་ཆེན་ལྔ་འཛོམས་དང་བསྟུན་འཕགས་པའི་གནས་བརྟན་16་གི་གསོལ་མཆོད་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཀྱིས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འདི་དང་འབྲེལ་ལས་རིམ་འདི་བསྟན་བཅངས་ཀྱི་འབུམ་སྡེ་སྦེ་བཟུང་ནི་ཨིནམ་ལས་དེ་གི་དོན་ལུ་མ་དངུལ་གཞི་བཙུགས་འབད་དོ་ཡོདཔ་ལས་ ཞལ་འདེབས་གནང་ནི་དང་གསོལ་ཚོགས་དང་གསོལ་ཇ་དྲང་ནི་ཐུགས་བཞེད་ཡོད་པ་ཅིན་17257947དང་17645004དེ་ལས་ཀླད་ཀོར་2327549གི་ཐོག་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བུམ་ཐང་སྡེ་བཞི་གི་ལོ་ལྟར་སྨོན་ལམ་ཆེན་མོ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་4པའི་ཚེས་13ལས་15་སྤྱི་ཟླ་6པའི་སྤྱི་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་ལུ་བུམ་ཐང་བྱམས་པ་ལྷ་ཁང་གི་ཚོགས་ཁང་རྙིངམ་ནང་ལུ་སྦེ་གནང་ནི་ཨིནམ་ལས་ག་ར་གིས་གོང་གི་ཚེས་གྲངས་དང་འཁྲིལ་རང་སོའི་འདོད་མོས་ལྟར་དུ་གསོལ་ཇ་དང་གསོལ་ཚོགས་དེ་ལས་ཞལ་འདེབས་རེ་ཕུལ་ནི་དང་འདོད་ཡོད་པ་ཅིན་བྱོན་གནང་ཟེར་ཞུ་བ་འབདཝ་ཨིན་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་དགུ་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་4པའི་ཚེས་13ལས་15་སྤྱི་ཟླ་4པའི་སྤྱི་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་དར་དཀར་ན་སྨོན་ལམ་ཆེན་མོའི་ཚོགས་ཁང་ནང་ལུ་སྦེ་དར་དཀར་ན་རབ་སྡེ་བླམ་གནས་བརྟན་མཆོག་གི་དབུ་བཞུགས་ཀྱི་ཐོག་དར་དཀར་ན་གྲྭ་ཚང་གིས་གཙོས་པའི་བཤད་གྲྭ་དང་དགོན་སྡེ་ཁག་གི་བླ་སློབ་ཚུ་གིས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་ལྟ་བཤལ་ཚོགས་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་སྐྱེ་ལྡན་གནས་སྟངས་ལྟ་བཤལ་གྱི་འཆར་གཞི་བཟོ་ནི་གི་དོན་ལུ་རྒྱལ་ཁབ་ནང་གི་གྲོས་མཐུན་ལས་སྡེ་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་བཙུགས་ནི་གི་དོན་ལུ་སྤྲོ་བ་ཡོད་མི་ཚུ་གིས་ཡོངས་འབྲེལ་གྱི་རིམ་ལུགས་EGPནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2331324དང་ཡང་ཅིན་གློག་འཕྲིན་ཁ་བྱང་jigmed@tourism.gov.btགི་ཐོག་ལས་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་ཐིམ་ཕུག་ཁྲོམ་སྡེའི་མི་མང་ཡོངས་ལུ་གསལ་བསྒྲགས་འབད་མི་ནང་མངལ་སྒོའི་ཀེན་སར་དང་བྲེསཊ་ཀེན་སར་བརྟག་དཔྱད་ཀྱི་ལས་རིམ་འདི་སྤྱི་ཟླ་6པའི་སྤྱི་ཚེས་15ཚུན་ཕར་འགྱངས་འབད་ཡོདཔ་ལས་ཨམ་སྲུ་སྐྱེས་ལོ་30ལས་65གི་བར་ན་འབད་མི་ཚུ་གིས་ཞབས་ཏོག་འདི་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ལེན་གནང་ཟེར་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གི་ད་སྒོམ་སྨན་ཁང་གི་གློག་ཐག་KV་11འབད་མི་འདི་སྤྱི་ཟླ་6པའི་སྤྱི་ཚེས་11ལུ་སྤོ་ནི་གི་ལཱ་འབད་ནི་ཨིནམ་ལས་དེའི་སྐབས་ལུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་འཇིགས་མེད་ནང་དང་སི་ལུང་ནང་སེང་གེ་བཟོ་གྲྭ་ཁྲི་ཁང་པུ་ལི་ནང་དེ་ལས་གི་ད་སྒོམ་ས་གཏེར་ས་ཁོངས་དང་ཚོན་བཏབ་ས་ཚུ་ནང་གློག་མེ་གི་ཞབས་ཏོག་མི་འོང་ཟེར་མས། དེ་སྦེ་བྱ་སྟབས་མ་བདེཝ་འབྱུང་མི་འདི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་ཞུ་བ་འབདཝ་དང་གཅིག་ཁར་ཁ་གསལ་གྱི་དོན་ལུ་125ཀླད་ཀོར་གྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་ཊ་ཡར་དང་ཊིའུབ་གློག་ཆས་དང་ས་ཆས་དེ་ལས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་6དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་www.bbs.bt ཡང་ན་322600གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་8ཀྱི་གནས་ཚུལ་ཞུ་ནི་དང་གཅིག་ཁར་ལུ་ཡང་བསྐྱར་སྐུ་གཟུགས་བཟང་པོ། ད་ད་ལྟོ་གི་ལས་རིམ་འདི་ནང་ལུ་བཟུམ་ཅིག་འབད་བ་ཅིན་རིག་རྩལ་གོང་འཕེལ་གྱི་སྐོར་ལས་ཀྱི་ལས་རིམ་ཅིག་ཚོགས་ཏེ་ཡོད་མི་འདི་གཟིགས་ཚུགས། ཏེ་འདི་མ་ཞུ་བའི་གི་ཧེ་མ་དང་པ་ར་གནས་ཚུལ་རྒྱས་ཤིང་རྒྱསཔ་འདི་ཞུ་ནི། རྒྱལ་ཡོངས་ཚོགས་སྡེའི་འཐུས་མི་མང་ཤོས་ཅིག་གིས་ར་རྩོད་གཞི་ཆ་མཉམ་ར་རྩོད་བཤེར་འབད་ནི་གི་དོན་ལས་ཁྲིམས་སྲུང་འགག་སྡེ་གིས་རྩོད་དཔོན་ཡོངས་ཁྱབ་ཡིག་ཚང་ལུ་གཏང་དགོ་ཟེར་བའི་གི་དོན་ཚན་འདི་ལུ་རྒྱབ་སྐྱོར་མེདཔ་ཨིན་པས། རྒྱལ་ཁབ་ནང་ལུ་གནམ་གཤིས་སྔོན་བརྡ་གི་ལམ་ལུགས་འདི་ཚུ་ཏན་ཏན་དང་འཇོན་ཐང་ཅན་བཟོ་ཐབས་ལུ་ལཱ་ཚུ་འབད་བའི་སྒང་ར་ཡོདཔ་ཨིན་པས། རྒྱ་གར་ལུ་ད་རེས་ནད་གཞི་ཀོ་བིཌ་19ཐོབ་མི་གི་གྱངས་ཁ་འདི་ཚུ་ལོག་སྟེ་ར་ཡར་སེང་འགྱོ་དོ་ཡོདཔ་ཨིན་པས། ད་གནས་ཚུལ་ཁ་གསལ། རྒྱལ་ཡོངས་ཚོགས་སྡེའི་འཐུས་མི་མང་ཤོས་ཅིག་གིས་ར་ཚོགས་ཁང་འདི་གི་གཞུང་སྐྱོང་ལེགས་ལྡན་ཚོགས་ཆུང་གིས་ཉེས་པ་ཡང་དྲགས་ཀྱི་རྩོད་གཞི་འདི་ཚུ་བརྩིས་ཏེ་གིས་སྦེ་རྩོད་གཞི་ཆ་མཉམ་ར་རྩོད་བཤེར་འབད་ནི་གི་དོན་ལས་ཁྲིམས་སྲུང་འགག་སྡེ་གིས་རྩོད་དཔོན་ཡོངས་ཁྱབ་ཡིག་ཚང་གི་ནང་ལུ་གཏང་དགོ་པའི་གི་དོན་ཚན་འཕྲི་སྣོན་འབད་མི་ལུ་རྒྱབ་སྐྱོར་མེདཔ་ཨིན་པས། གནད་དོན་དེ་ད་རེས་ཚོགས་ཁང་དེ་ནང་ལུ་རྒྱལ་གཞུང་འབྲུག་གི་འགག་སྡེ་གི་འཕྲི་སྣོན་དཔྱད་ཡིག་གུ་ལུ་གསུང་གྲོས་གནང་མི་གི་སྐབས་ལུ་ཐོན་ཏེ་ཡོདཔ་ཨིན། མགར་ས་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་གིས་ཞུ་མི་ནང་ད་རེས་རྩོད་དཔོན་ཡོངས་ཁྱབ་ཡིག་ཚང་ནང་མི་སྟོབས་མ་ལང་པའི་དཀའ་ངལ་འདུག་ཟེར་ཨིན་མས། དེ་འབདཝ་ལས་རྩོད་གཞི་ཆ་མཉམ་ར་རྩོད་བཤེར་གྱི་དོན་ལས་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་པ་ཅིན་ཡིག་ཚང་འདི་ལུ་ཨེབ་ཤུགས་སྦོམ་སྦེ་ར་རྐྱབ་འོང་ཟེར་ཨིན་མས། ཏེ་ཁོ་གིས་ཞུ་མི་ནང་ད་རེས་བཟུམ་སྦེ་ར་ཉེས་པ་ཡང་དྲགས་ཀྱི་རྩོད་གཞི་ཚུ་ཁྲིམས་སྲུང་འགག་སྡེ་གིས་ར་རྩོད་བཤེར་འབད་བཅུག་པ་ཅིན་སྟབས་བདེ་འོང་ཟེར་ཨིན་མས། ཏེ་གཙོ་བོ་ར་ང་བཅས་ར་སྟབས་བདེ་ཧིང་གི་ཁྱད་པར་ཅིག་དེའི་ཁར་ཐད་ཀར་དུ་ཁྲལ་འཇོག་དེའི་ཁྲོད་ལས་ཏེ་དཀའ་ངལ་སེལ་ནི་གི་ཁེ་ཀོན་གྱི་གཉིས། ང་བཅས་ར་གི་མི་སྟོབས་དང་དེ་ཚུ་གི་འབྲེལ་བ་ཡོད་པའི་གི་དཀའ་ངལ་དེ་ཚུ་གི་ཁ་ཐུག་ལས་ཐུགས་བཞེད་གནང་ནི་གི་གསུམ། དེའི་ནང་ལས་ང་བཅས་ར་གི་ད་སྤྱི་ཡོངས་ལུ་གི་ལྷག་པའི་གི་ཏེ་བྱེམ་འདི་ང་བཅས་ར་རྒྱལ་ཁབ་ལུ་མ་བཀལ་ནི་གི་དམིགས་པ་འདི་ལགས། རྩོད་གཞི་5006་གི་དོན་ལས་ཏེ་བཙོན་གཡོག་འདི་གི་འབུམ་གསུམ་དང་བཞི་གི་ཁ་ཐུག་ལས་ཉིན་ལྟར་གྱི་འཐུས་དང་དེ་བཟུམ་གྱི་གྱོང་གུད་འདི་གཞུང་ལུ་བཀལ་ཏེ་ཡར་སོང་པ་ཅིན་དེ་ཡང་ག་དེ་སྦེ་ཁྱོད་ཀྱིས་ཡོང་ག་ཟེར། དེ་བཟུམ་སྦེ་གཞན་མི་འཐུས་མི་ཚུ་གིས་ཡང་གནད་དོན་འདི་ཅོག་ར་འཐདཔ་སྦེ་ར་ཞུ་སྟེ་ཡོདཔ་ཨིན། དེ་ཡང་འཐུས་མི་ཚུ་གིས་ཞུ་མི་ནང་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་གཞི་ཆ་མཉམ་ར་རྩོད་བཤེར་འབད་དགོཔ་ཐོན་པའི་སྒང་ལས་དྲང་ཁྲིམས་ཀྱི་ཞབས་ཏོག་ཚུ་དུས་ཚོད་ཁར་བྱིན་ནི་ལུ་ཐོ་ཕོག་འོང་ཟེར་ཨིན་མས། དེ་འབདཝ་ལས་རྩོད་གཞི་ནང་འབྲེལ་བ་ཡོད་མི་མི་ངོམ་ཚུ་དོ་དམ་འོག་ལུ་ཡུན་རིངམོ་སྦེ་ར་ལུས་འོང་ཟེར་ཨིན་མས། ང་བཅས་ར་གི་ཨོ་ཨེ་ཇི་ལུ་ཡང་རྩོད་དཔོན་ཡོངས་ཁྱབ་ལུ་ཕུལ་བ་ཅིན་རྩོད་གཞི་ཆུང་ཀུ་ཅིག་གི་ཁོང་ལུ་ཡར་ཕུལ་བ་ལས་ཁོང་གིས་ཨ་ནི་དོན་ལས་ཁྲིམས་དོན་འགོ་དཔོན་ལི་གཱལ་ཨོ་ཕི་སར་བཏང་དགོ་ལགས། དཔེར་ན་ཕར་ཇོ་མོ་གཙང་མཁར་གྱི་ཤིང་ཁ་ལའུ་རི་གི་རྩོད་གཞི་ཅིག་ཕར་ཨང་གསུམ་གྱི་ཁོང་རྩོད་བྱ་དང་རྩོད་ཡ་གི་རྩོད་གཞི་ཅིག་ཕར་ཐེམ་ཅིག་ནཱ་ལས་ཕར་རྩོད་དཔོན་ཡོངས་ཁྱབ་ལུ་ཡར་བཏང་བ་ལས་རྩོད་དཔོན་ཡོངས་ཁྱབ་ཀྱི་མི་དེ་ཕར་ལྷོད་ལྷོད་ཟླཝ་གཉིས་དེ་གསུམ་དེ་ཅིག་མི་འགྱོ་ག་ཟེར་མནོ་སྟེ། ཨ་ནི་འགྱོ་དགོཔ་ལས་ཨ་ནི་གི་ཕར་མི་དེ་ཁོ་ཕར་དོ་དམ་ནང་ར་ཁོ་ཨིན་རུང་འདྲ་མོ་ཨིན་རུང་འདྲ་གནམ་མེད་ས་མེད་དོ་དམ་ནང་ར་ང་བཅས་རྩོད་རྙོགས་ཆམ་ཆམ་ཆུང་ཀུ་ཅིག་གིས་ཨ་ནི་སྦེ་ལུས་ནི་གི་ནཱ་ལས་ཕར་སེལ་ནི་མས། ཏེ་ཞི་གཡོག་ལྷན་ཚོགས་དང་གཅིག་ཁར་གསུང་གྲོས་གནང་འབདཝ་ད་ལུ་མི་སྟོབས་ཀྱི་ཐད་ཁར་ལྷོད་དེ་འབད་རུང་ར་ཁོང་གི་ཧོངས་ཏོ་ལས་ང་བཅས་ལུ་ཏེ་ག་དེ་སྦེ་བཤད་གནང་དེས་ཟེར་བ་ཅིན་ད་ཁོང་ལུ་མི་སྟོབས་ཐེབས་ད་རུང་ར་བརྒྱ་ཆ་30་དང་ད་ལྟོ་ཡོད་པའི་གུ་བརྒྱ་ཆ་30་དང་50་གི་བར་ན་ལུ་ཁོང་གིས་ཏེ་ཕུལ་དགོཔ་འདུག་ཟེར་མི་འདི་ཏེ་ཁ་ཙ་གསུངས་དེས་ཟེར་ཞུ་ནི་སྦེ། ཨ་ནི་གནས་སྟངས་ལྟར་འབད་རུང་ར་ཏེ་ཁོང་གིས་ཏེ་མི་སྟོབས་ག་དེ་སྦེ་སྤྲོད་ཚུགས་ཟེར་བ་ཅིན་ཏེ་ང་བཅས་ར་གིས་ལོ་གཅིག་དང་གཉིས་ལུ་ཏེ་སྤྲོད་མི་ཚུགས་ཟེར་མི་འདི་ཁོང་གིས་གསལ་རི་རི་སྦེ་ཐོན་དེས་ཟེར་ཞུ་ནི་སྦེ་ཨིན་ལགས། ཁྲིམས་དོན་འགོ་དཔོན་འདི་ཚུ་ག་ར་བསྡུ་སྟེ་གིས་སྦེ་ཀ་ལཱསི་ཊར་སྦེ་མང་སྡོམ་སྦེ་ལཱ་འབད་བཅུག་རུང་ཡང་གཞུང་ལུ་མ་དངུལ་གྱི་གི་གནམ་མེད་ས་མེད་ཕོག་ནི་མས་ཟེར་དེ་སྦེ་གི་གནས་ཚུལ་ཅིག་ཡང་ང་བཅས་གོ་དོ་ཟེར་ཞུ་ནི་ལགས། ད་རེས་ནངས་པ་དེ་ལས་འབདན་ད་ད་རེས་ཀྱི་དཔལ་འབྱོར་གྱི་གནས་སྟངས་འདི་ལྟ་སྦེ་དེ་ལས་ཀ་ལཱསི་ཊར་སྦེ་མང་སྡོམ་སྦེ་ལཱ་འབད་བཅུག་རུང་ཁྲིམས་དོན་འགོ་དཔོན་འདི་ཚུ་ལུ་ཟད་འགྲོ་ཕར་ཚུར་སྤྲོད་འབདཝ་ད་ལུ་གཞུང་གི་མ་དངུལ་གྱི་ནང་ལུ་གནམ་མེད་ས་མེད་གི་ཕོག་ནི་མས་ཟེར་དེ་སྦེ་གོ་ཡི་ཟེར་ཞུ་ནི་ལགས། ཏེ་ཚོགས་ཁང་འདི་གིས་གནད་དོན་འདི་གི་ཐོག་ལུ་གསུང་གྲོས་ཚུ་རྒྱས་ཤིང་རྒྱསཔ་སྦེ་ར་གནང་ཡོདཔ་ཨིན་རུང་གྲོས་ཆོད་བྱུང་མ་ཚུགས་པར་ཡོདཔ་ཨིན། དེ་འབདཝ་ལས་གཞུང་སྐྱོང་ལེགས་ལྡན་ཚོགས་ཆུང་གིས་གནད་དོན་འདི་ནང་འཁོད་ཀྱི་ཞལ་འཛོམས་ནང་གསུང་གྲོས་གནང་སྟེ་སྦེ་མཐའ་དཔྱད་ཀྱི་ནང་ལུ་གསལ་ཞུ་ཕུལ་འོང་ཟེར་ཞུ་སྟེ་ཡོདཔ་ཨིན། དེ་དང་གཅིག་ཁར་ཚོགས་ཁང་འདི་གིས་གནད་དོན་འདི་གི་ཐོག་ལུ་ནངས་པ་གསུང་གྲོས་ཚུ་འཕྲོ་མཐུད་དེ་ར་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་ད་རེས་འཛམ་གླིང་སྤྱི་ཚོགས་ཀྱི་རྒྱལ་ཁབ་གཅིག་ལས་གཅིག་བརྒྱུད་པའི་གོ་སྒྲིག་འབད་བའི་གི་ངན་ལྷད་བཀག་ཐབས་ཀྱི་མཐུན་གྲོས་དང་འདི་གི་དཔྱད་གཞིའི་འགན་འཛིན་ཆ་འཇོག་གནང་ནི་སྦེ་ཞལ་འཆམ་བྱུང་སྟེ་ཡོདཔ་ཨིན། དཔྱད་གཞིའི་འགན་འཛིན་འདི་ཡང་སྐྱེ་བོ་ཉེས་ཚོང་དང་འདི་གི་ནང་ལས་ཡང་ཨམ་སྲུ་དང་ཨ་ལུ་ཚུ་གི་ནག་ཚོང་འདི་ཚུ་སྔོན་འགོག་དང་བཙན་གནོན་དེ་ལས་ཉེས་ཁྲིམས་བཀལ་ནི་གི་སྐོར་ལས་ཨིན་པས། འབྲུག་རྒྱལ་ཁབ་འདི་མཐུན་གྲོས་འདི་ཡི་འཐུས་མི་སྦེ་འཛུལ་བ་ཅིན་སྐྱེ་བོ་ཉེས་ཚོང་དང་གཞན་མི་རྒྱལ་ཁབ་གཅིག་ལས་གཅིག་བརྒྱུད་པའི་ངན་ལྷད་འདི་ཚུ་བཀག་ནི་གི་ནང་ལུ་རྒྱལ་ཡོངས་ཀྱི་ཐབས་ལམ་དང་རྒྱལ་སྤྱིའི་མཉམ་འབྲེལ་འདི་ཚུ་ཡར་དྲག་བཏང་ཚུགས་ནི་ཨིན་པས། འབྲུག་ལུ་འཛམ་གླིང་སྤྱི་ཚོགས་ཀྱི་རྒྱལ་ཁབ་གཅིག་ལས་གཅིག་བརྒྱུད་པའི་གོ་སྒྲིག་འབད་བའི་ངན་ལྷད་བཀག་ཐབས་ཀྱི་མཐུན་གྲོས་ཆ་འཇོག་གནང་ནིའི་བྱ་རིམ་འདི་སྤྱི་ལོ་2016་ལས་འགོ་བཙུགས་ནུག། དེ་ཡང་རྒྱལ་གཞུང་དངུལ་ལས་དབང་འཛིན་གྱིས་ལྷན་རྒྱས་གཞུང་ཚོགས་ལུ་མཐུན་གྲོས་འདི་ཆ་འཇོག་འབད་དགོ་པའི་སྐོར་ལས་སྙན་ཞུ་ཅིག་ཕུལ་བའི་ཤུལ་ཨིན་མས། དེ་ལས་སྤྱི་ལོ་2021་ལུ་ད་རུང་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་ཕྱི་འབྲེལ་ལྷན་ཁག་ལས་མཐུན་གྲོས་འདི་ཆ་འཇོག་འབད་དགོ་པའི་ཐོག་ལུ་བསམ་འཆར་ཚུ་ལེན་ནུག། ད་རེས་མཐུན་གྲོས་འདི་ཆ་འཇོག་མ་འབད་མི་རྒྱལ་ཁབ་དག་པ་ཅིག་གི་གྲས་ལས་གཅིག་འབྲུག་རྒྱལ་ཁབ་ཨིན་མས། ཏེ་ད་ལྟོ་ཚུན་ཚོད་རྒྱལ་ཁབ་190་གིས་མཐུན་གྲོས་འདི་ཆ་འཇོག་གནང་ཚར་ནུག། ནང་སྲིད་བློན་པོ་གིས་ཞུ་མི་ནང་མཐུན་གྲོས་ཆ་འཇོག་གནང་མི་འདི་གིས་འབྲུག་རྒྱལ་ཁབ་འདི་རྒྱལ་སྤྱིའི་ལམ་ལུགས་དང་སྒྲིག་གཞི་ཚུ་ལུ་ངོས་ལེན་ཡོད་པའི་བརྡ་སྟོན་འོང་ཟེར་ཨིན་མས། ཏེ་མཐུན་གྲོས་བསྐྱར་ཞིབ་འབད་ནིའི་འགན་ཁུར་སྤྲོད་དེ་ཡོད་མི་ཕྱི་འབྲེལ་ལས་དོན་ཚོགས་ཆུང་གིས་ཡང་མཐུན་གྲོས་ཆ་འཇོག་གནང་པ་ཅིན་དེའི་ཁེ་ཕན་ཚུ་གི་སྐོར་ལས་གསལ་ཞུ་ཕུལ་ཡི། རྩ་དོན་16་པའི་གི་དོན་ཚན་ལྔ་པའི་གི་དབྱེ་ཁག་ཀ་པ་ནང་ལུ། དེ་ལས་རྩ་ཚན་35་པའི་གི་རྩ་ཚན་གསུམ་པ། ད་ནི་འདི་མཐུན་གྲོས་ཀྱི་ནང་འབད་བ་ཅིན་ཏེ་ང་བཅས་ཀྱིས་ཐུགས་ཀྱི་ཚ་གྱང་བཞེས་དགོཔ་གཉིས་འདུག་ཟེར་ཞུ་ནི་ལགས། དཔྱད་གཞི་འགན་འཛིན་གྱི་ནང་འབད་བ་ཅིན་ རྩ་ཚན་15པའི་གི་དོན་ཚན་གསུམ་པ་སྦེ་འབདཝ་ད་ལུ་ཏེ་བསྡོམས་ཀྱིས་ཏེ་དོན་ཚན་གསུམ་དེ་ཅིག་ཏེ་ང་བཅས་ཀྱིས་གསུང་གྲོས་མ་འདྲཝ་ཅིག་སྦེ་ར་གནང་དགོ་པའི་གི་ཏེ་གནད་དོན་འདུག་ཟེར་ཞུ་ནི་ལགས། མཐུན་གྲོས་འདི་ནང་དོན་ཚན་41ཡོདཔ་ཨིན་མས། ཏེ་སྐྱེ་བོ་ཉོ་ཚོང་དང་དེ་གི་ནང་ལས་ཡང་ཨམ་སྲུ་དང་ཨ་ལོའི་ནག་ཚོང་ཚུ་སྔོན་འགོག་དང་བཙན་གནོན་དེ་ལས་ཉེས་ཁྲིམས་བཀལ་ནིའི་འགན་འཛིན་འདི་མཐུན་གྲོས་འདི་གི་འོག་ལུ་དཔྱད་གཞིའི་འགན་འཛིན་ཅིག་ཨིན་མས། ཚོགས་ཁང་གི་ཚོགས་རྒྱན་བཙུགས་ཐོག་ལས་རྩ་ཚན་གསུམ་གྱི་འོག་ལུ་དོན་ཚན་ཁག་གསུམ་གུ་ངོས་ལེན་མེདཔ་སྦེ་ཞལ་འཆམ་བྱུང་ཡོདཔ་ཨིན། མཐུན་གྲོས་འདི་གིས་བིམ་སི་ཊེཀ་གི་མཐུན་གྲོས་ལུ་ཡང་ལྷན་ཐབས་འབད་ཚུགས་པའི་རེ་བ་ཡོདཔ་ཨིན་མས། ཚོགས་ཁང་གི་མཐུན་གྲོས་འདི་གཞུང་འབྲེལ་དུ་ནངས་པ་ཆ་འཇོག་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བུམ་ཐང་སྐུ་རྗེས་ལྷ་ཁང་ནང་ལུ་ལོ་ལྟར་གནང་སྲོལ་ཡོད་པའི་གི་སྐུ་རྗེས་བཀའ་བརྒྱད་སྒྲུབ་ཆེན་འདི་ད་རིས་ལས་གནང་ནི་འགོ་བཙུགས་ཏེ་གི་སྦེ་འདུག། ཉིན་གྲངས་12ཀྱི་རིང་ལུ་གནང་ནི་ཨིན་པའི་སྒྲུབ་ཆེན་འདི་ཞེ་ཆེན་རབ་འབྱམས་རིན་པོ་ཆེ་གིས་དབུ་བཞུགས་མཛད་དེ་གི་སྦེ་གནང་ནི་ཡོདཔ་ད་དེ་ནང་ལུ་ཉི་མ་ལུང་དང་ཐར་པ་གླིང་གྲྭ་ཚང་གི་ནང་ལས་དགེ་སློང་ཞལ་གྲངས་100ལྷགཔ་ཅིག་གིས་གྲལ་ཁར་ལུ་གཏོགས་ཏེ་གི་སྦེ་ཡོདཔ་ཨིན་པས། ཏེ་སྒྲུབ་ཆེན་འདི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་སྤྱི་ལོ་1989ལུ་གཞི་བཙུགས་མཛད་གནང་ནུག། ཏེ་སྒྲུབ་ཆེན་འདི་ཡང་འཛམ་གླིང་གི་ནང་ལུ་ཞི་བདེ་འབྱུང་ཐབས་དང་དམིགས་བསལ་གྱིས་ར་རྒྱལ་ཁབ་ནང་ལུ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་གི་སྦེ་གནང་དོ་ཡོདཔ་ཨིན་པས། དབང་འདུས་ཕོ་བྲང་གི་ཁྲིམས་སྲུང་འགག་པ་གིས་ཕོ་རྒས་བརྒྱད་འགྲུལ་འཕྲིན་ནང་ལུ་སྦེ་ཤོ་རྐྱབ་ས་བདའ་ཟུན་པའི་གི་ཤུལ་ལུ་བཟུང་སྟེ་ཡོདཔ་ཨིན་པས། ཏེ་ཁོང་ཕོ་རྒས་འདི་ཚུ་ཡང་གཟའ་ཉིམ་གི་ཚེ་གསང་བའི་གི་སྙན་ཞུ་ཅིག་ཐོབ་པའི་གི་ཤུལ་ཚོང་ཁང་ཅིག་གི་ནང་ལས་བཟུང་ནུག། ད་རེས་ཁོང་ག་ར་བྱ་མི་བཙུགས་ཏེ་གི་སྦེ་བཏང་སྟེ་ཡོདཔ་ཨིན་པས། འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་འབད་བ་ཅིན་ཤོ་སྟག་རྩེད་རྐྱབ་ནི་གི་ཉེས་འགེལ་འདི་ཉེས་པ་ཡང་ཕྲ་ཨིནམ་ད་དེ་ལུ་བཙོན་ཁྲིམས་ཟླཝ་གཅིག་ལས་ལོ་གཅིག་གི་བར་ན་ལུ་ཕོགཔ་ཨིན་པས། གཞལམ་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་གཡུས་གཞལམ་སྒང་བར་དོ་རྒེད་འོག་ལས་ཨིན་མི་འཕྲིན་ལས་འོད་ཟེར་ལུ་ལོ་14ལང་མི་གི་བུམོ་ཅིག་དབང་བཙོང་འདོད་སྤྱོད་འབད་བའི་གི་ཉེས་པ་ལུ་བཙོན་ཁྲིམས་ལོ་དགུ་གི་འཁྲུན་ཆོད་གནང་ནུག། ཏེ་འཁྲུན་ཆོད་དང་འཁྲིལ་བ་ཅིན་ཕོ་རྒས་དེ་དང་བུམོ་དེ་ཟླཝ་གསུམ་ལྷགཔ་ཅིག་གི་རིང་ལུ་གཅིག་ཁར་སྡོད་དེ་ཡོདཔ་མ་ཚད་ལུས་ཀྱི་འབྲེལ་བ་ཡང་འཐབ་ནུག་ཟེར་ཨིན་པས། རྫོང་ཁག་ཁྲིམས་ཀྱི་འདུན་ས་ལས་འཁྲུན་ཆོད་དེ་གཟའ་མིག་དམར་གྱི་ཚེ་གནང་ནུག། གནད་དོན་འདི་ཡང་བུམོ་དེ་གི་ཨ་པ་གིས་ཉེས་ཅན་དེ་དང་གཅིག་ཁར་མ་འགྲིགཔ་ཐོན་པའི་ཤུལ་ཁྲིམས་སྲུང་འགག་པ་ལུ་སྙན་ཞུ་འབད་བའི་ཤུལ་ལུ་ཧ་གོ་ཡོདཔ་ཨིན་མས། ཉེས་ཅན་ཕོ་རྒས་དེ་དུས་ཅི་སྤྱི་ཟླ་4པའི་ནང་ལུ་བཟུང་ནུག། ཁྲིམས་སྲུང་འགག་པ་གིས་བཀོད་མི་ནང་བུམོ་དེ་གཟུགས་ཁར་ཨ་ལུ་ཆགས་ཏེ་ཟླཝ་དག་པ་ཅིག་ཡར་སོ་ནུག་ཟེར་ཨིན་མས། འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་གལ་སྲིད་གཙོས་བདག་ཅིག་གིས་སྐྱེས་ལོ་12ལས་18ཚུན་གྱི་བྱིས་པ་ལུ་འཁྲིག་སྤྱོད་ཀྱི་བྱ་སྤྱོད་གང་རུང་འཐབ་པ་ཨིན་ཚེ་གཙོས་བདག་དེ་སྐྱེས་ལོ་12ཡན་ཆད་ལུ་བཙན་གཡེམ་གནོད་འགེལ་གྱི་ཉེས་ཅན་ཨིན་པ་བརྩི་དགོ་ཟེར་བཀོད་དེ་འདུག། ཏེ་གནོད་འགེལ་དེ་ལུ་བཙོན་ཁྲིམས་ལོ་དགུ་ལས་15གི་བར་ན་ཕོགཔ་ཨིན་མས། ཁྲིམས་ཀྱི་འདུན་ས་ལས་ཉེས་ཅན་དེ་ལུ་ད་ལས་ཕར་ཨ་ལུ་དེ་སྐྱེས་ཞིནམ་ལས་ལོ་18མ་ལང་ཚུན་ཚོད་ཨ་ལུའི་སྲོག་ཐོག་སྦེ་ཟླ་རིམ་བཞིན་དུ་དངུལ་ཀྲམ་750རེ་བཏབ་དགོ་པའི་བཀའ་རྒྱ་གནང་ནུག། ད་རུང་ཉེས་ཅན་དེ་གི་གཟུགས་ཁར་ཨ་ལུ་ཆགས་སྡོད་པའི་རིང་སྟབས་མ་བདེཝ་བྱུང་ཡོད་མི་ཚུ་ལུ་གི་ཐོག་སྦེ་དངུལ་ཀྲམ་3750བཏབ་དགོ་པའི་བཀའ་རྒྱ་གནང་ནུག། ཨིན་རུང་འཁྲུན་ཆོད་དང་འཁྲིལཝ་ད་ཁོང་གཉིས་གཅིག་ཁར་སྡོད་མི་འབདཝ་ལས་གི་ཐོག་གཞན་མི་ཚུ་སྤྲོད་དགོཔ་མིན་ནུག་ཟེར་བཀོད་དེ་འདུག། ཉེས་ཅན་དེ་གིས་བུམོ་དེ་གི་ཨ་པ་ལུ་གདོང་བརྡ་དང་བརྒྱུད་སྐུལ་འབད་མི་དང་བྱ་ངན་དེ་སྙན་ཞུ་འབད་ནི་ལས་འཐུས་ཤོར་ཡོད་པའི་ཉེས་འཛུགས་ཚུ་བཀལ་དགོ་པའི་ཞུ་ནུག། ཨིན་རུང་ཁྲིམས་ཁང་གིས་བཀོད་མི་ནང་རྩོད་དཔོན་ཡོངས་ཁྱབ་ཡིག་ཚང་དང་ཁྲིམས་སྲུང་འགག་སྡེའི་ཧོངས་ལས་ཨ་པ་དེ་ལུ་ཉེས་འཛུགས་བཀལ་བཀལཝ་མེད་ཟེར་ཨིན་མས། རྩོད་གཞི་དེ་ཁྲིམས་ཀྱི་འདུན་ས་ལུ་དུས་ཅི་སྤྱི་ཟླ་5པའི་ནང་ཐོ་བཀོད་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་སྐྱེས་ལོ་43ལང་མི་གི་ཕོ་རྒས་ཅིག་གིས་སྐྱེས་ལོ་10ལང་མི་གི་ཁོ་ར་གི་བུ་ཡ་ལུ་དབང་བཙོང་འདོད་སྤྱོད་འབད་ཡོད་པའི་གི་དོགས་པ་ཡོད་པའི་གི་རྩོད་གཞི་དེ་ད་རེས་བཀྲ་ཤིས་གཡང་རྩེ་རྫོང་ཁག་ཁྲིམས་ཀྱི་འདུན་ས་ལུ་ཐོ་བཀོད་འབད་དེ་གི་སྦེ་འདུག། ཏེ་བཀྲ་ཤིས་གཡང་རྩེ་ལས་ཨིན་མི་དོགས་པ་ཅན་ཕོ་རྒས་དེ་བཀྲ་ཤིས་གཡང་རྩེ་གི་ཁྲིམས་སྲུང་འགག་པ་གིས་དུས་ཅི་སྤྱི་ཟླ་4པའི་གི་ནང་ལུ་བཟུང་སྟེ་ཡོདཔ་ད་དེ་ཡང་ཁོ་རའི་ཨམ་སྲུ་གིས་སྙན་ཞུ་འབད་བའི་གི་ཤུལ་ལས་ཨིན་པས། གནས་ཚུལ་འབྱུང་ཁུངས་འདི་ཚུ་དང་འཁྲིལཝ་ད་ཅིག་འབད་བ་ཅིན་དོགས་པ་ཅན་དེ་གིས་བུ་ཡ་དེ་ལུ་དབང་བཙོང་འདོད་སྤྱོད་ཚར་ལེ་ཤ་ཅིག་ར་འབད་ནུག་ཟེར་ཨིནམ་ད་སྤྱི་ཟླ་4པའི་གི་ནང་ལུ་ད་རུང་ར་བུ་ཡ་དེ་ལུ་དབང་བཙོང་འདོད་སྤྱོད་འབད་ནི་གི་པར་བཀྲམ་མི་གི་སྐབས་ལུ་ཨའི་དེ་གིས་མཐོང་ནུག་ཟེར་ཨིན་པས། དོགས་པ་ཅན་དེ་གིས་བུམོ་དེ་ལུ་བྱ་ངན་དེ་གི་སྐོར་ལས་ཨའི་ལུ་སླབ་པ་ཅིན་དྲག་འོང་ཟེར་སླབ་སྟེ་གི་སྦེ་འཇིགས་སྐུལ་འབད་མི་ལུ་བརྟེན་ཏེ་གི་སྦེ་ཉམས་རྒུདཔ་དེ་གིས་ག་ལུ་ཡང་མ་སླབ་པར་བཞག་ནུག་ཟེར་ཨིན་པས། ཏེ་ཉམས་རྒུདཔ་དེ་སྨན་ཁང་ནང་ལུ་བརྟག་དཔྱད་འབད་བར་བཏང་མི་གི་སྐབས་ལུ་དབང་བཙོང་འདོད་སྤྱོད་འབད་དེ་ཡོདཔ་སྦེ་མཐོང་ནུག། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་འབད་བ་ཅིན་ཁྲིམས་ལྟར་དུས་མིན་བཙན་གཡེམ་གྱི་ཉེས་འགེལ་དེ་དབྱེ་རིམ་དང་པའི་གི་ཉེས་ཆད་དང་ཡང་ན་ཚེ་བཙོན་མི་དགོཔ་སྦེ་བཀོད་དེ་གི་སྦེ་འདུག། རྒྱལ་ཁབ་ནང་ལུ་གནམ་གཤིས་སྔོན་བརྡ་གི་ལམ་ལུགས་འདི་ཚུ་ཏན་ཏན་དང་འཇོན་ཐང་ཅན་བཟོ་ཐབས་ལུ་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་པས། ཏེ་དམིགས་དོན་འདི་སྒྲུབ་ཐབས་ལུ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་རྐྱེན་ངན་འཛིན་སྐྱོང་ལས་ཁུངས་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པ་ཇའི་ཀ་དང་གཅིག་ཁར་ལུ་མཉམ་འབྲེལ་འབད་དེ་གིས་སྦེ་ལས་འགུལ་ཅིག་འགོ་འདྲེན་འཐབ་པའི་བསྒང་ར་འདུག། ཏེ་ད་རེས་ལས་འགུལ་གྱི་ལཱ་གོ་རིམ་གཉིས་པ་འདི་འབད་བའི་བསྒང་ར་ཡོདཔ་ད་དེ་དང་བསྟུན་ཏེ་གིས་སྦེ་མཉམ་འབྲེལ་ཞལ་འཛོམས་ཐེངས་དང་པ་འདི་ཐིམ་ཕུག་ལུ་སྦེ་ད་རེས་ཚོགས་ཏེ་ཡོདཔ་ཨིན། The project capacity enhancement for ལས་འགུལ་གོ་རིམ་གཉིས་པའི་སྐབས་གྲུབ་འབྲས་ལེགས་ཤོམ་བཏོན་ནི་གི་དོན་ལུ་ལས་འགུལ་དང་པའི་གྲུབ་འབྲས་ཚུ་དང་འཕྲུལ་རིག་ཐེབས་ཚུ་ལག་ལེན་འཐབ་ནི་ཨིན་མས། གོ་རིམ་གཉིས་པའི་ནང་ཞིབ་འཇུག་ཚུ་ཡང་ཐིམ་ཆུ་དང་པ་ཆུ་ཚུ་ནང་འགོ་འདྲེན་འཐབ་ནི་ཨིན་མས། ལས་འགུལ་གོ་རིམ་གཉིས་པའི་ལས་འགུལ་འཛིན་སྐྱོང་པ་ཐེ་བ་བུ་དྷ་རྟ་མང་གིས་སླབ་མིའི་ནང་ཁག་ཆེ་ཤོས་དེ་ར་ཆུ་ནང་ལུ་ཉེན་ཁ་གི་ཚད་གཞི་བཟོ་ནི་ཨིནམ་ད་དེ་ཡང་ཆུའི་ཚད་ག་དེ་ཅིག་ལུ་ལྷོདཔ་ད་ཉེན་བརྡ་འབད་དགོཔ་ཨིན་ན་ཧ་གོ་དགོཔ་དེ་ཨིན་ཟེར་བཤད་ཅི། ད་རུང་ལས་འགུལ་དེ་གིས་སེ་ཊི་ལའིཊ་གི་གནས་སྡུད་དང་གནམ་གཤིས་སྔོན་བརྡ་དང་རྒྱང་བསྒྲགས་འབད་ནི་ལ་སོགས་པའི་ཐབས་ཤེས་སྣ་ཚོགས་ཀྱི་སྒོ་ལས་གནམ་གཤིས་སྔོན་བརྡ་དེ་ཡང་ཏན་ཏན་དང་འཇོན་ཐང་ཅན་བཟོ་ནི་གི་ལཱ་ཚུ་འབད་ནི་ཨིན་མས། ལས་འགུལ་འཛིན་སྐྱོང་པ་གིས་སླབ་མིའི་ནང་འབྲུག་རྒྱལ་ཁབ་འདི་གངས་རི་ལེ་ཤ་ཡོད་པའི་རྒྱལ་ཁབ་ཅིག་འབདཝ་ལས་གནམ་གཤིས་དང་དེ་གི་ནང་ལས་ཡང་ཆརཔ་འདི་སྔོན་བརྡ་འབད་ཚུགས་པ་ལུ་གནམ་མེད་ས་མེད་ལཱ་ཁག་འདུག་ཟེར་བཤད་ཅི། སྤྱི་ལོ་2021ལས་འགོ་བཙུགས་ཏེ་ཡོད་མི་ལས་འགུལ་འདི་སྤྱི་ལོ་2024ལུ་མཇུག་བསྡུ་ཚུགས་པའི་རེ་བ་འདུག། ལས་འགུལ་གོ་རིམ་དང་པ་འདི་སྤྱི་ལོ་2013ལས་2016གི་བར་ན་ལྕམ་མཁར་ཆུ་དང་མང་སྡེ་ཆུ་ལུ་འགོ་འདྲེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། མོང་སྒར་ལུ་ཤྲི་མོ་ཧོམ་རྒེད་འོག་གི་མི་ཚུ་གིས་ཁོང་གི་རྒེད་འོག་ལྟེ་བའི་གི་ལམ་མེདཔ་བཏང་མི་འདི་སྔ་ཚང་རྒེད་འོག་བདག་སྐྱོང་ཨིན་ཟེར་ཁ་ཉེས་བཀལཝ་ཨིན་པས། དེ་སྔ་ཚང་རྒེད་འོག་གི་རྒེད་འོག་ལྟེ་བའི་ལམ་གྱི་ལྟག་ལུ་ར་སོ་ནམ་ཞིང་ལམ་གཉིས་བསལ་བའི་གི་ཤུལ་ལུ་རྒེད་འོག་ལྟེ་བའི་གི་ལམ་འདི་མེདཔ་ཐལ་ནི་འགོ་བཙུགས་ཅི་ཟེར་ཨིན་པས། སོ་ནམ་ཞིང་ལམ་འདི་ཚུ་ཡང་སྤྱི་ལོ་2016ལུ་བསལ་ནུག། ད་རེས་ཀི་ལོ་མི་ཊར་18འབད་མི་ཤྲི་མོ་ཧོམ་རྒེད་འོག་ལྟེ་བའི་ལམ་འདི་བདའ་སྟེ་ཧོ་ཀ་ཚུ་འཐེན་དོ་ཡོད་པའི་ཁར་རྩི་ནག་ཚུ་ཡང་འབོ་འོང་དོ་ཡོདཔ་ལས་ནཱ་ཏེ་ར་ཉམས་བཅོས་འབད་ནི་རན་ཏེ་འདུག། ལམ་སེལ་ལས་ཁུངས་ཀྱིས་ལམ་འདི་སྤྱི་ལོ་2015ལུ་རྩི་ནག་བཏང་ཡོདཔ་ད་སྤྱི་ལོ་2018ལས་རྒེད་འོག་བདག་སྐྱོང་ལུ་རྩིས་སྤྲོད་ནུག། ཏེ་སོ་ནམ་ཞིང་ལམ་ཚུ་བསལ་བའི་ཤུལ་ཉམས་མེད་སྣུམ་འཁོར་བཅོ་ཁང་གི་ས་གོ་དང་ཡར་སྡེ་གི་བར་ན་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཡོདཔ་ཨིན་མས། ཏེ་ཨ་ནི་ལམ་འདི་ལེགས་ཤོམ་ཡོད་ལགས། ཏེ་མར་རོགས་སྔ་ཚང་རྒེད་འོག་གི་དེ་ལས་ཆུ་ཞིང་ལམ་ཆུ་ཨ་ནི་ག་ཅི་ལོ་ཞིང་ཆུ་གི་ལམ་བཏོན་ཞིནམ་ད་ཨ་ནི་ལས་ཆུ་གི་དབྱེ་བ་པའིཔ་དང་ཚུ་བཙུགས། དེ་ལས་ཨ་ནི་ཧོ་ཀ་སེ་ནི་མེད། ཨ་ནི་གི་དེ་ལས་པུ་ར་ཆུ་ག་རི་ལམ་ལས་མར་འགྱོ། དེ་ལས་ག་ར་སྤོག་སྟེ་ད་ལྟོ་འདི་གནམ་མེད་ས་མེད་གནས་སྟངས་སྐྱོ་དྲགས་ཅིག་ཡར་སོ་ཡི་ཟེར་ཞུ་ནི་ལགས། ང་བཅས་ཨ་ནི་ག་རི་ཆུང་ཀུ་འདི་ཚུ་ཆརཔ་རྐྱབ་ད་ཨ་ཙི་ལཱ་ཁག་ཐོནམ་མས་ཟེར་ཞུ་ནི། ད་ང་བཅས་ག་རི་སྦོམ་འདི་ཚུ་འདི་བཏུབ་པས། ད་ཆུང་ཀུ་འདི་ཚུ་འདི་ཨ་ནི་ཆརཔ་ཤུགས་སྦེ་འོང་པའི་སྐབས་སུ་ལུ་ཏེ་ཆུ་རུད་དང་གཅིག་ཁར་ཨ་ནི་རྡོ་དང་ལ་སོགས་ཅིག་འོང་སྦེ་འབདཝ་ད་ལུ་ཨ་ནི་ལུ་ཨ་ནི་ག་རི་ཆུང་ཀུ་འདི་ཚུ་ལུ་ཨ་ཙི་ཅིག་ཕོག་ནི་གི་བཟུམ་ཅིག་འབད་དོ་ཟེར་ཞུ་ནི། ཏེ་ང་བཅས་ཀྱིས་ཉམས་བཅོས་འབད་ནི་ཟེར་རོགས་གཞུང་ལས་ང་བཅས་ཀི་ལོ་མི་ཊར་རེ་རེ་ལུ་མ་དངུལ་འབད་བ་ཅིན་300དེ་ཅིག་རེ་རྩིས་ར་མས་ལགས། ད་འདི་འབདཝ་ཨ་ནི་འབདཝ་ད་དེ་གིས་འདི་ང་བཅས་ཀྱིས་ད་ལྟོ་ཉམས་བཅོས་འབད་ནི་འདི་གནམ་མེད་ས་མེད་ལཱ་ཁག་ཅིག་འདུག། ལང་ཡང་མི་ལང་མས་ཟེར་ཞུ་ནི་ལགས། རྒེད་འོག་ལྟེ་བའི་ལམ་འདི་བཅོ་ཁ་རྐྱབ་ནི་གི་སྐོར་ལས་འཕྲལ་ཁམས་ཅིག་ཁར་རྒེད་འོག་གཉིས་ཀྱི་འགོ་ཁྲིདཔ་ཚུ་གི་བར་ན་ཁ་སླབ་ཡོདཔ་ཨིན་མས། མི་སེར་གྱིས་དེ་ནི་ད་དེ་ངེས་དེ་ལས་ལཱ་འབད་བའི་ནམ་དེ་ལུ་དེ་མེདཔ་བཏང་གནང་ནི་ངེས་དེ་ནི་ཟེར་མོ་ར་ཁ་མཛད་སྦེ་སྦེ། ད་ད་རིས་གནམ་ལོ་2022དང་3གྱི་དེ་མ་དངུལ་ནང་ལས་སྦེ་མོ་གིས་དེ་ལོག་འབད་ནི་སྦེ་མ་པ་ཁ་མཛད་དེ་ཞུ་ནི། ང་ར་རྐྱངམ་ཅིག་མེན་པར་ལགས་མི་སེར་གྱིས་གནམ་མེད་ས་མེད་ད་ནཱ་ཞུ་ཧེ་ཕེ་སོ་ར་ཡོད་ཞུ་ནི་ལགས། ལམ་གྱི་སྐོར་ལས་ཨ་ནི་འབད་ནི་ང་གིས་དེ་ཚ་ད་དེ་ར་ཕར་ཞུ་དེ་ར་ཡོད། སྔ་ཚང་རྒཔོ་ཨོ་རྒྱན་དབྱངས་འཛོམས་ཀྱིས་སླབ་མིའི་ནང་ལམ་བདའ་སྟེ་གཡུར་བ་ཚུ་ལེགས་ཤོམ་སྦེ་མ་བསལ་བར་ཡོདཔ་ལས་ཆུ་ལུད་འོང་མི་དེ་གིས་ལམ་མེདཔ་བཏངམ་མས་ཟེར་ཨིན་མས། ཨ་ནི་འབདཝ་ལས་རྒེད་འོག་ལྟེ་བའི་ལམ་བདའ་སྟེ་གཡུར་བ་ཚུ་བསལ་ནིའི་དོན་ལུ་ཤུལ་མའི་རྩིས་ལོ་ནང་འཆར་དངུལ་བགོ་བཀྲམ་འབད་དེ་ཡོད་ཟེར་བཤད་ཅི། ཨིན་རུང་རྒཔོ་གིས་སླབ་མིའི་ནང་ལམ་ག་ར་བཅོ་ཁ་རྐྱབ་ནིའི་དོན་ལུ་མ་དངུལ་ལངམ་སྦེ་མེད་ཟེར་ཨིན་མས། ཏེ་རྒེད་འོག་ལྟེ་བའི་ལམ་འདི་གིས་ཤེར་མོང་དང་བ་ལམ་རྒེད་འོག་གི་ཁྱིམ་གུང་པ་700དེ་ཅིག་ལུ་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་བསོད་ནམས་ཚེ་རིང་གི་སྙན་ཞུ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱ་གར་ལུ་ད་རེས་ནད་གཞི་ཀོ་བིཌ་19ཐོབ་མི་གི་གྱངས་ཁ་འདི་ཚུ་ལོག་སྟེ་ར་ཡར་སེང་འགྱོ་དོ་ཡོདཔ་ཨིན་པས། དེ་ཡང་ད་རེས་ནད་གཞི་ཐོབ་མི་7,200ལྷགཔ་ཅིག་ཐོན་ཏེ་ཡོདཔ་ད་ཁ་ཙ་དང་ཕྱདཔ་ད་ལུ་བརྒྱ་ཆ་40མ་ལངམ་ཅིག་གིས་ཡར་སེང་འགྱོ་ནུག། ཏེ་དེ་བཟུམ་སྦེ་ད་རེས་མི་བརྒྱད་ལུ་ཤི་རྐྱེན་ཡང་བྱུང་སྟེ་ཡོདཔ་ཨིན་པས། རྒྱལ་ཁབ་འདི་ནང་ནད་གཞི་ཐོབ་མི་ཡོངས་བསྡོམས་ལས་གསུམ་ཆ་གཉིས་འདི་མ་ཧཱ་རཱཤ་ཊ꯭ར་དང་ཀེ་ར་ལ་མངའ་སྡེ་ནང་ལས་ཐོན་ཏེ་འབད་འདུག། ཏེ་རྒྱལ་ཁབ་འདི་ནང་ནད་འབུབ་ཀོ་རོ་ན་བཱའི་རཱསི་ཐོབ་མི་སྟོང་ཕྲག་ལྔ་ལས་ལྷག་སྟེ་ཡོདཔ་ད་དེ་ཡང་འདས་པའི་ཟླཝ་གསུམ་ལྷགཔ་ཅིག་གི་ནང་འཁོད་མཐོ་ཤོས་ཅིག་ཨིན་མས། ཁ་ཙ་རྒྱ་གར་ལུ་ཉིནམ་གཅིག་ནང་ནད་གཞི་ཐོབ་མི་5000 ལྷགཔ་ཅིག་ཐོན་མི་དེ་བརྒྱ་ཆ་41མ་ལངམ་ཅིག་གིས་ཡར་སེང་སོང་སྟེ་འདུག། ཏེ་འདས་པའི་ཉིན་ཞག་གཅིག་གི་ནང་འཁོད་མ་ཧཱ་རཱཤ་ཊ་མངའ་སྡེ་ནང་ལུ་ནད་གཞི་ཐོབ་མི་2700 ལྷགཔ་ཅིག་ཐོན་མི་དེ་དུས་ཅི་སྤྱི་ཟླ་དང་པའི་སྤྱི་ཚེས་25 ལས་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། དེ་ཡང་ནད་གཞི་ཐོབ་མི་བརྒྱ་ཆ་42 དེ་ཅིག་ཁྲོམ་ས་མུམ་བཱའི་ལས་ཐོན་ཏེ་ཡོདཔ་མ་ཚད་ཁྲོམ་ས་དེ་ནང་འགྱུར་བཅོས་འགྱོ་སྟེ་ཡོདཔ་སྦེ་བཤད་མི་ནད་འབུབ་BA.5ཐོབ་མི་ཅིག་ཡང་བརྟག་དཔྱད་བྱུང་སྟེ་འདུག། དེ་བཟུམ་སྦེ་ཀེ་ར་ལ་མངའ་སྡེ་ནང་ཡང་ནད་གཞི་ཐོབ་མི་2200 ལྷགཔ་ཅིག་ཐོན་མི་དང་བསྟུན་མངའ་སྡེ་དེ་ནང་བདུན་ཕྲག་གཅིག་གི་ནང་འཁོད་མི་སྟོང་ཕྲག་11 དེ་ཅིག་ལུ་ནད་གཞི་དེ་ཡོདཔ་སྦེ་བརྟག་དཔྱད་བྱུང་ནུག། ཏེ་རྒྱ་གར་ལུ་ནད་ཡམས་འདི་ཐོན་མི་ལས་ཚུར་ནད་གཞི་འདི་མི་ས་ཡ་43 ལྷགཔ་ཅིག་ལུ་ཐོབ་སྟེ་ཡོདཔ་མ་ཚད་མི་འབུམ་ལྔ་དང་སྟོང་ཕྲག་25 མ་ལངམ་ཅིག་ལུ་ཤི་རྐྱེན་ཡང་བྱུང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འཛམ་གླིང་གི་གནམ་གཤིས་འགོ་ཁྲིདཔ་འདི་ཚུ་གིས་བཤད་མི་ནང་ལུ་ར་ཤི་ཡ་དང་ཡུ་ཀེ་རེན་གྱི་དམག་འཁྲུག་ལས་བརྟེན་ཏེ་གིས་སྦེ་ནུས་ཤུགས་ཀྱི་གོང་ཚད་ཡར་སེང་འགྱོ་མི་དེ་གིས་གནམ་གཤིས་འགྱུར་བ་ལུ་དང་ལེན་འབད་ནི་གི་གནས་ཚད་དེ་མར་ཕབ་འགྱོ་སྟེ་ཡོདཔ་ཨིན་པས། ཏེ་གནད་དོན་དེ་གཟའ་མིག་དམར་གྱི་ཚེ་འཇར་མ་ནི་གི་ཁྲོམ་ས་བོན་ལུ་སྦེ་གནམ་གཤིས་འགྱུར་བ་གི་ཐོག་ལུ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་གསལ་སྟོན་བྱུང་སྟེ་གིས་སྦེ་འདུག། ཡུ་ཨེསི་གི་གནམ་གཤིས་འགྱུར་བའི་སྐུ་ཚབ་ཇོན་ཀེ་རི་གིས་དམག་འཁྲུག་དེ་ལས་བརྟེན་ནུས་ཤུགས་ཀྱི་དཀའ་ངལ་ཐོན་མི་དང་འཛམ་གླིང་ནང་ནུས་ཤུགས་ཀྱི་དོན་ལུ་འཕྲོ་མཐུད་དེ་ར་རྡོ་སོལ་ལུ་རེ་མི་གི་ཐད་ཁར་ཉེན་བརྡ་འབད་དེ་འདུག། དེ་ཡང་ཁོ་གིས་སླབ་མི་ནང་དམག་འཁྲུག་འདི་དུས་ཡུན་ག་དེམ་ཅིག་ལངམ་ཅིག་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་དེ་ཡང་དེ་དང་འཁྲིལ་ཏེ་ར་ལཱ་ཁག་བཏང་འོང་ཟེར་ཨིན་མས། དེ་བཟུམ་སྦེ་འཛམ་གླིང་སྤྱི་ཚོགས་ཀྱི་འགོ་དཔོན་ཚུ་གིས་ཡང་ཚ་གྱང་ཚུ་ཅོག་ར་འཐདཔ་སྦེ་ར་བཤད་དེ་འདུག། དེ་འབདཝ་ལས་ཞལ་འཛོམས་འདི་ནང་རྒྱལ་ཁབ་ཚུ་གིས་གཅིག་མཐུན་དང་གཅིག་སྒྲིལ་གྱི་ཐོག་ལས་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་ནང་གཙོ་རིམ་བཟུང་དགོཔ་སྦེ་སླབ་སྟེ་འདུག། དེ་དང་གཅིག་ཁར་ད་རེས་ར་ཤི་ཡ་དང་ཡུ་ཀེ་རེན་གྱི་བར་ན་དམག་འཁྲུག་འདི་ཞི་ནི་བཟུམ་ཅིག་མེདཔ་ལས་ར་ཤི་ཡ་གིས་ཌོན་བཱསི་གི་ལུང་ཕྱོགས་ནང་གོ་མཚོན་ཚུ་བཏང་མི་དེ་གིས་ཡུ་ཀེ་རེན་གྱི་དམག་མི་ཚུ་རྒྱབ་བཤུད་རྐྱབ་དགོཔ་ཐོན་ཏེ་ཡོདཔ་ཨིན་མས། ཏེ་དམག་འཁྲུག་འདི་ལས་བརྟེན་ཡུ་ཀེ་རེན་གྱི་མི་སེར་ས་ཡ་14 ལྷགཔ་ཅིག་ཁོང་རའི་ཁྱིམ་ཚུ་བཀོ་བཞག་སྟེ་གཞན་མི་རྒྱལ་ཁབ་དང་ས་གནས་ཁག་ཚུ་ནང་འགྱོ་དགོཔ་ཐོན་ཏེ་འདུག། དེ་བཟུམ་སྦེ་གནད་དོན་འདི་གི་ཐད་ཁར་གནས་ཚུལ་ཚུ་བསྡུ་ལེན་འབད་བའི་སྐབས་ཡུ་ཀེ་རེན་དང་རྒྱལ་སྤྱིའི་བརྡ་བརྒྱུདཔ་30 ལྷགཔ་ཅིག་ཡང་བསད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་སྙན་ཞུ་འབདཝ་ཨིན། ད་གནས་ཚུལ་འདི་མཇུག་བསྡུ་དང་གཅིག་ཁར་ལུ་ངོ་སྤྲོད་ཚུ་ལོག་ཚར་ཅིག་ཞུ་གེ། རྒྱལ་ཡོངས་ཚོགས་འདུའི་འཐུས་མི་མང་ཤོས་ཅིག་གིས་ར་རྩོད་གཞི་ཆ་མཉམ་ར་རྩོད་བཤེར་འབད་ནི་གི་དོན་ལས་ཁྲིམས་སྲུང་འགག་སྡེ་གིས་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་དགོ་ཟེར་བའི་གི་དོན་ཚན་དེ་ལུ་རྒྱབ་སྐྱོར་མེདཔ་ཨིན་པས། རྒྱལ་ཁབ་ནང་ལུ་གནམ་གཤིས་སྔོན་བརྡ་གི་ལམ་ལུགས་དེ་ཚུ་ཏན་ཏན་དང་འཇོན་ཐང་ཅན་བཟོ་ཐབས་ལུ་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་པས། རྒྱ་གར་ལུ་ད་རེས་ནད་གཞི་ཀོ་བིཌ་19ཐོབ་མི་གི་གྱངས་ཁ་དེ་ཚུ་ལོག་སྟེ་ར་ཡར་སེང་འགྱོ་དོ་ཡོདཔ་ཨིན་པས། ད་ལྟོ་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་གནམ་གཤིས་གནས་སྟངས་ཀྱི་སྐོར་ལས་ཞུ་ནི། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་ཏེ་འབད་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་དང་ཤར་ལྷོ་ཁ་ཐུག་ལུ་ས་སྨུག་སྤུབས་ཞིནམ་ལས་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་འབད་བ་ཅིན་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྟག་འབད་དེ་གི་སྦེ་འདུག། དེ་ལས་ཆརཔ་མ་ཆད་པར་རྐྱབ་མི་ལུ་བརྟེན་ཏེ་གི་སྦེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་ནང་འཁོད་རྒྱལ་ཁབ་ཀྱི་ལྷོ་དང་ཤར་ལྷོ་ཁ་ཐུག་ལུ་ས་རུད་དང་ཆུ་རུད་དེ་ཚུ་ཐོན་ནི་བཟུམ་ཅིག་འདུག་ཟེར་ཨིན་པས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་འཕྲོད་སྦྱོར་དེ་ཚུ་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་ཞུ་གེ། ནངས་པ་རང་ཟླ་4པའི་གི་ཚེས་11གཟའ་སྤེནམ་འདི་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཀླུ་མཆོད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས་ཟེར་ཞུ་ནི། ཏེ་ནངས་པ་གི་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་གི་ཚེས་12གཟའ་ཉིམ་འདི་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ལེགས་ཤོམ་འདུག་ཟེར་ཞུ་ནི། ཉིནམ་འདི་ཁར་ལུ་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ལྷ་སྲུང་གསོལ་ནི་ཆ་བགོ་རྐྱབ་ནི་གོ་གནས་གསརཔ་བཀལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་གི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ག་ར་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་སོན་ཤིང་གི་མོ་རྩིས་བལྟ་ནི་སྦྱིན་སྲེག་འབད་ནི་ཚུ་འབད་བ་ཅིན་མི་བཏུབ་པས། གནངས་ཚེ་གི་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། ད་ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་ཉིནམ་གཉིས་ཀྱི་གཟའ་སྐར་བཟང་ངན་འཕྲོད་སྦྱོར་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་ཁྱབ་བསྒྲགས་འདི་ཚུ་རྒྱང་བསྒྲགས་ཞུ་ཚར་ཞིནམ་ལས་ལས་རིམ་གྱི་ནང་ལུ་འབད་བ་ཅིན་རིག་རྩལ་གོང་འཕེལ་གྱི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་གཟིགས་ཚུགས་ཞུ་ནི། བཀའ་དྲིན་ཆེ། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ཀྲོང་གསར་རྫོང་ཁག་གླང་ཐེལ་རྒེད་འོག་གཡུས་གླང་ཐེལ་ལས་མི་ཁུངས་ངོ་སྤྲོད་ལག་ཁྱེར་ཨང་11700001662ཅན་མ་ཆགས་མི་ངོམ་མགོནམ་ཚེ་རིང་འདི་རྩོད་དོན་དངུལ་བུན་སྐོར་ཐིམ་ཕུག་ཚོང་འབྲེལ་ཁྲིམས་ཁྲི་ལས་ཁྲིམས་གཅོད་གནང་བའི་ཁར་ཁྲིམས་གཅོད་བསྟར་སྤྱོད་ཀྱི་དོན་ལུ་འཛིན་བཟུང་བཀའ་འཁྲོལ་གནང་རུང་འཚོལ་མ་ཐོབ་ལས་བརྟེན་མགོནམ་ཚེ་རིང་ཁོ་ར་ས་གནས་ག་ཏེ་ར་ཡོད་རུང་ཁྲིམས་མདུན་བཅར་དགོ་ཟེར་ཁྱབ་བསྒྲགས་འབདཝ་ཨིན་མས། འབྲུག་གློག་མེ་ལས་འཛིན་བསམ་རྩེ་གློག་མེ་ཞབས་ཏོག་སྡེ་ཚན་གྱིས་བཀྲ་ཤིས་ཆོས་གླིང་དྲུང་ཁག་གི་འོག་ལུ་ཡོད་པའི་ཚོང་འབྲེལ་པ་ཡོངས་ལུ་གསལ་བསྒྲགས་འབད་མི་ནང་བསམ་རྩེ་ལས་བཀྲ་ཤིས་ཆོས་གླིང་གི་གློག་ཐག་KV66འབད་མི་དེ་སྤྱི་ཟླ་དྲུག་པའི་སྤྱི་ཚེས་12དྲོ་པ་ཆུ་ཚོད་11ལས་ཉི་མ་ཆུ་ཚོད་2ཚུན་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་བཀྲ་ཤིས་ཆོས་གླིང་བསྟན་འབྲུག་ནོར་རྒྱས་སྒང་རྣམ་རྒྱལ་ཆོས་གླིང་དང་གསང་སྔགས་ཆོས་གླིང་རྒེད་འོག་གི་ས་ཁོངས་ནང་ལུ་གློག་མེའི་ཞབས་ཏོག་མི་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་གྲོས་ལས་ཡོངས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཞིབ་རོགས་ལེགས་ཤོམ་གཅིག་དང་སློབ་རིག་སྤུས་ཚད་འགོ་དཔོན་གཅིག་དེ་ལས་བཟོ་རིག་འགོ་དཔོན་གོངམ་གཅིག་ས་སྟོང་ཡོད་ཟེར་མས། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཡོངས་འབྲེལ་http://ims.rub.edu.bt གི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་ཐིམ་ཁྲོམ་ལས་སྐྱེས་ལོ་71ལང་མི་ངོ་སྤྲོད་ལག་ཁྱེར་ཨང་114100038900ཅན་མ་ཆགས་མི་ངོམ་ཀུན་ལེགས་དཔལ་འབྱོར་འདི་དུས་ཅི་སྤྱི་ཟླ་གསུམ་པའི་སྤྱི་ཚེས་21གི་དྲོ་པ་ཆུ་ཚོད་10དེ་ཅིག་ཁར་ཁོ་ར་སྡོད་ས་ཐིམ་ཕུག་ཚོད་བསྲེ་ཁྲོམ་ཁ་ལས་ག་སོང་མེདཔ་བྱང་དཔ་ལས་ཏེ་བྱང་པའི་གི་སྐབས་ལུ་ཁོ་ར་སེར་ཁྲ་གོ་གྱོན་ཏེ་ཡོད་ཟེར་མས། དེ་འབདཝ་ལས་གོང་འཁོད་མི་ངོམ་འདི་ག་གིས་ར་མཐོང་རུང་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་གནང་ཟེར་མས། རྒྱལ་ཡོངས་མཐའ་འཁོར་ལྷན་ཚོགས་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་ཕྱགས་སྙིགས་ག་ཧོད་བཀོ་ནི་འདི་ཁྲིམས་འགལ་ཨིནམ་མ་ཚད་མིའི་གཟུགས་ཁམས་འཕྲོད་བསྟེན་དང་རང་བཞིན་གནས་སྟངས་ལུ་ཡང་གནོད་པ་ཡོདཔ་ལས་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པར་ཕྱགས་སྙིགས་ག་ཧོད་བཀོ་བ་ཅིན་ཕྱགས་སྙིགས་སྔོན་འགོག་དང་འཛིན་སྐྱོང་སྒྲིག་གཞི་2009ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་བསམ་གཏན་གླིང་རྒེད་འོག་གཡུས་མཇུག་བི་རི་ལས་ཁྲ་མང་327ཅན་མི་ས་ཨང་BHU1432ལས་སྐམ་ཤིང་ཌེ་སི་མཱལ་50འདི་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཡིག་ཚང་གི་དུས་ཚོད་ཁར་02336954དང་ཡང་ན་17951188ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གཙོས་རྩ་ཕུན་ཚོགས་གླིང་འབྲུག་རྒྱལ་ཡོངས་དངུལ་ཁང་དང་གཙོས་དང་དབང་འདུས་ཕོ་བྲང་ཆ་འདུས་སེ་ཡ་ཕུག་རྒེད་འོག་གཡུས་རུ་ཁུབ་ཇི་ལས་ངོ་སྤྲོད་ལག་ཁྱེར་ཨང་1191400014700ཅན་མ་ཆགས་མི་ངོམ་བཀྲ་ཤིས་རྡོ་རྗེ་གཉིས་རྩོད་དོན་སྐྱིན་འགྲུལ་གྱི་སྐོར་ལས་ཕུན་ཚོགས་གླིང་དྲུང་ཁག་ཁྲིམས་ཀྱི་འདུན་སར་རྩོད་བཤེར་བཙུགས་པའི་ཤུལ་ལུ་ཁྲིམས་འདུན་ལས་ཁྲིམས་སར་བཅར་དགོ་པའི་བཀའ་འཕྲིན་མང་རབས་ཅིག་བཏང་རུང་ཁྲིམས་སར་བཅར་ནི་མེདཔ་ལས་བརྟེན་གཙོས་རྩ་བཀྲ་ཤིས་རྡོ་རྗེ་འདི་ས་གནས་ག་ཏེ་ར་ཡོད་རུང་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཕུན་ཚོགས་གླིང་དྲུང་ཁག་ཁྲིམས་ཀྱི་འདུན་སར་བཅར་དགོ་ཟེར་ཨིན་མས། གལ་སྲིད་གོང་གི་ཚེས་གྲངས་ཁར་མ་བཅར་བ་ཅིན་སྐྱིན་འགྲུལ་སྤྲོད་ལེན་འབད་བའི་སྐབས་ལུ་གཏའ་མ་བཙུགས་ཡོད་པའི་རྒྱུ་དངོས་དེ་ཁྲིམས་དོན་ལས་རྩོད་ལེན་བཀའ་རྒྱ་གནང་ཐོག་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་བཀའ་རྒྱ་གནང་ནི་ཟེར་ཨིན་མས། སོ་ནམ་དང་ནགས་ཚལ་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཧེ་མ་ལས་ཡོད་པའི་བའི་བེཀ་འཆར་གཞི་དེ་གི་ཚབ་སྦེ་Incentive Scheme for Market Led Production of R&R Commodities་2022ཟེར་མི་དེ་གཞི་བཙུགས་འབད་ཡི་ཟེར་ཨིན་མས། དེ་འབདཝ་ལས་འཆར་གཞི་དེ་དང་འབྲེལ་བའི་དོགས་སེལ་འབད་དགོཔ་རེ་ཡོད་པ་ཅིན་ལམ་ལུགས་དང་འཁྲིལ་རྒེད་འོག་དང་རྫོང་ཁག་བདག་སྐྱོང་བརྒྱུད་དེ་འབད་དགོཔ་དང་ཧེ་མ་བཟུམ་སྦེ་ལྷན་ཁག་གིས་ངོས་ལེན་མི་འབད་ཟེར་ཨིན་མས། ཁ་གསལ་དོན་ལུ་སོ་ནམ་དང་ནགས་ཚལ་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་ཀྱི་མི་མང་ཡོངས་ཀྱི་དོན་ལུ་Mass H. Pylori་བརྟག་དཔྱད་འབད་ནིའི་ལས་རིམ་དེ་སྤྱི་ཟླ་དྲུག་པའི་སྤྱི་ཚེས་1ལས་འགོ་བཙུགས་ཡོད་མི་དེ་སྤྱི་ཟླ་དྲུག་པའི་སྤྱི་ཚེས་20ཚུན་འགོ་འདྲེན་འཐབ་ནི་ཨིནམ་ལས་སྐྱེས་ལོ་18ལས་75གི་བར་ན་འབད་མི་ཚུ་གིས་ཆབ་གསང་སྒེར་གྱི་དཔེ་ཚད་སྤྲོད་ནི་གི་དོན་ལུ་དཔེ་ཚད་ཀྱི་ཧིང་ཚུ་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་དང་ཡང་ན་རང་སོའི་ཉེ་འདབས་ཀྱི་དཔེ་ཚད་བསྡུ་ལེན་ས་ཁོངས་ཚུ་ནང་ལས་ལེན་གནང་ཟེར་མས། དཔེ་ཚད་ཚུ་ཡང་བསྡུ་ལེན་འབད་བའི་ཉིན་གྲངས་གཉིས་ཀྱི་ནང་འཁོད་བརྟག་དཔྱད་འབད་ཐབས་ལུ་རང་སོའི་དཔེ་ཚད་བསྡུ་ལེན་གྱི་ས་ཁོངས་ནང་ལུ་ལྷོད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་གཟིགས་གནང་ཟེར་མས། རྩི་རང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་ལས་བྱེདཔ་དང་མཉམ་འབྲེལ་འབད་དེ་སྤྱི་ཟླ་དྲུག་པའི་སྤྱི་ཚེས་7ལས་ཟླཝ་གཅིག་ཚུན་དམ་ཕུ་ས་གནས་ས་ཁོངས་འཆར་གཞི་ནང་ལུ་གཞུང་སྒེར་གྱི་ས་ཆ་ཚུ་དོན་གཅོད་དང་ཆ་འཇོག་འབད་ནི་ཨིན་ཟེར་མས། དེ་འབདཝ་ལས་གོང་འཁོད་ཚེས་གྲངས་ནང་འཁོད་འབྲེལ་བའི་གཞུང་དང་སྒེར་གྱི་སའི་ཇོ་བདག་ཚུ་གིས་ལག་ཁྲབ་ངོ་མ་སྦེ་བསྣམས་ཏེ་བྱོན་དགོཔ་དང་དེ་བཟུམ་སྦེ་རང་སོའི་སའི་མཐའ་འཁོར་ལུ་ཚེར་མ་ར་རོ་ཚུ་བསལ་གནང་ཟེར་མས། དེ་མ་ཚད་ལས་རིམ་འདི་ལེགས་ཤོམ་སྦེ་འགོ་འདྲེན་འཐབ་ནིའི་དོན་ལུ་འབྲེལ་ཡོད་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་རྫོང་ཁག་བདག་སྐྱོང་གི་ཉེན་ཁ་མེད་པ་ཟེར་མས། སྤྱི་ལོ་2021ལས་ཚུར་ང་བཅས་རའི་རྒྱལ་ཁབ་ནང་ནད་ཡམས་ཀྱི་འཇིགས་པ་ཐོན་ཏེ་ནད་ཡམས་བཀག་འཛིན་གྱི་སྒྲིག་གཞི་ཚུ་བསྟར་སྤྱོད་འབད་དགོཔ་ཐོནམ་ལས་བརྟེན་ཚོང་འབྲེལ་དང་ཞབས་ཏོག་གི་ལས་སྡེ་ཚུ་དུས་རྒྱུན་གྱི་འཛིན་སྐྱོང་འཐབ་མ་ཚུགས་པར་ལུས་མི་དེ་གིས་སྤྱིར་བཏང་མི་སྡེ་དཔལ་འབྱོར་གོང་འཕེལ་ལུ་བྱེམ་སྦོམ་སྦེ་ཕོག་པའི་ཁར་ལཱ་གཡོག་མེད་པའི་གནས་སྟངས་འདི་ཚབས་ཆེན་སྦེ་ར་ཡར་སེང་སོང་སྟེ་ཡོདཔ་ཨིན། དཀའ་ངལ་དེ་ཚུ་སེལ་ཐབས་ལུ་གཞུང་དང་འབྲེལ་ཡོད་གཙུག་སྡེ་ཚུ་གིས་འཆར་གཞི་དང་ལས་རིམ་ལེ་ཤ་བཀྲམ་སྟེ་ཕྱག་ལཱ་མཛད་བཞིན་པ་སྦེ་ར་འདུག། ལས་རིམ་དེ་ཚུ་གི་གྲས་ལས་གཅིག་འདི་ལཱ་གཡོག་ལྷན་ཁག་གི་འགོ་འདྲེན་ཐོག་ལུ་སྤྱི་ལོ་2021སྤྱི་ཟླ་10པའི་ནང་ལས་རིག་རྩལ་གོང་འཕེལ་འཆར་གཞི་ཟེར་ཤེས་ཡོན་དང་རིག་རྩལ་ལུ་གཞི་བཟུང་བའི་འཕྲུལ་རིག་དང་ལག་ཤེས་ཀྱི་སྦྱོང་བརྡར་ཅིག་འགོ་བཙུགས་ཡོད་མི་འདི་ཨིན། ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་ལས་རིམ་འདི་འགོ་བཙུགས་སྦེ་ཏེ་ཟླཝ་དྲུག་གི་ནང་འཁོད་ནང་ང་བཅས་ཀྱི་གྲུབ་འབྲས་འདི་ད་3037ལུ་ང་བཅས་ཀྱིས་ན་གཞོན་ཚུ་ལུ་སྦྱོང་བརྡར་ཕུལ་ནུག་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་ད་ལྟོ་ཚུན་ཚོད་སྦྱོང་བརྡར་འདི་ང་བཅས་ཀྱིས་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་དོ་ལགས། རིག་རྩལ་གོང་འཕེལ་འཆར་གཞི་འདི་སོ་ནམ་དང་ཚོང་འབྲེལ་ཞབས་ཏོག་དང་བརྡ་དོན་འཕྲུལ་རིག་གློག་རིག་དང་བཟོ་སྐྲུན་གསར་བཟོ་དང་སྒྱུ་རྩལ་གློག་མེ་དང་བཟོ་གྲྭ་ལྟ་བཤལ་དང་མགྲོན་སྐྱོང་ལ་སོགས་པའི་གནད་དོན་ཚུ་གུ་སྦྱོང་བརྡར་དབྱེ་ཁག་མ་འདྲཝ་100ལྷགཔ་ཅིག་ངོས་འཛིན་དང་ཆ་འཇོག་འབད་དེ་གནང་དོ་ཡོདཔ་ད་ད་ལྟོ་ཚུན་ཚོད་ཀྱི་རིང་རིག་རྩལ་གོང་འཕེལ་གྱི་སྦྱོང་བརྡར་ནང་རྒྱལ་ཁབ་ནང་འཁོད་ལས་ཨམ་སྲུ་1275དང་ཕོ་སྐྱེས་1762ཀྱིས་གྲལ་གཏོགས་འབད་དེ་ཡོདཔ་ད་ལྷན་ཁག་གིས་འབྲུག་མི་3000ལྷགཔ་ཅིག་ལུ་སྦྱོང་ཚན་མ་འདྲཝ་70ལྷགཔ་ཅིག་ལག་ལེན་འཐབ་སྟེ་རིག་རྩལ་ཚུ་གནང་ཚར་ཏེ་ཡོདཔ་ཨིན་པས། གྲོང་གསེབ་ཀྱི་བཟུམ་ཅིག་ཨིན་པ་ཅིན་འདི་ད་ལྟོ་ང་བཅས་མར་པདྨ་དགའ་ཚལ་རྫོང་ཁག་ནང་འབད་དོ་ལགས། ཏེ་པདྨ་དགའ་ཚལ་རྫོང་ཁག་ནང་འབད་དོ། ཏེ་ལ་ལུ་ཕར་བཀྲ་ཤིས་སྒང་ནང་འབད་དོ་ལགས། ད་བཟུམ་སྦེ་ད་གཞན་གྱི་གོ་སྐབས་ད་ཕར་སྤ་རོ་ཧཱ་ནང་ལས་ང་བཅས་ཀྱི་ཁོང་གི་ཨ་ནི་ཧེ་ཅི་ལགས་གྲོང་གསེབ་ཀྱི་ཁོང་གི་ཨ་ནི་སྦྱོང་བརྡར་འདི་དགོ་པས་ཟེར་སླབ་སྦེ་ཏེ་ཨ་ནི་ཡང་ཏེ་ང་བཅས་ཀྱིས་གྲ་སྒྲིག་འབད་དོ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་ད་ང་བཅས་ཀྱི་ད་གྲོང་གསེབ་མེན་པར་ང་བཅས་ཀྱི་Skills Development Program བཟུམ་ཅིག་ཨིན་པ་ཅིན་འདི་ང་བཅས་ར་གི་ད་གཞུང་གི་ཨིན་སི་ཊི་ཊུཊ་ནང་ལུ་འདི་པུ་ར་འབད་དོ་ཟེར་ཞུ་དོ་ལགས། མར་བཀྲ་ཤིས་སྒང་ལུ་ཡོད། བུམ་ཐང་ལུ་ཡོད། ཏེ་དེ་ལས་ཅིག་ནཱ་ང་བཅས་སྤུ་ན་ཁ་ཡོད། ཁུར་ཐང་ལུ་ཡོད། ཏེ་དེ་ལས་མར་གསར་སྤང་ལུ་ཡང་འབད་དོ་ཟེར་ཞུ་ནི། ཏེ་ནཱ་ཏེ་ལ་ལུ་འདི་ང་བཅས་ནཱ་ཐིམ་ཕུག་ལུ་འབད་དོ་ཟེར་ཞུ་ནི་ཨིན་ལགས། ང་བཅས་ན་གཞོན་འདི་ཚུ་གིས་ཨིན་པ་ཅིན་འདི་གདམ་ཁ་མངམ་ར་ད་ཨའི་ཊི་ཀམ་པིའུ་ཊར་ད་དེ་ལས་གཅིག་འདི་ཏེ་གཉིས་པ་འདི་ང་བཅས་ཀྱི་ཊུ་རི་ཛམ་ཨེནཌ་ཧོསི་པི་ཊ་ལི་ཊི་ནང་ཨ་ནཱ་ལུ་གདམ་ཁ་རྐྱབ་ནི་རྐྱབ་མས་ཟེར་ཞུ་ནི་ཨིན་ལགས། ཁོང་གིས་ཁོང་གདོང་ལེན་ཨ་ནི་ཁོང་མངམ་སྤྲོ་བ་ཨ་ནཱ་བསྐྱེད་འོང་མས་པ་ལགས་ཨ་ལུ་འདི་ཚུ། ཏེ་ང་བཅས་ཀྱི་བཟོ་སྐྲུན་བཟུམ་ཅིག་ཨིན་པ་ཅིན་ཏེ་ཨ་ཙི་ཙི་སྤྲོ་བ་ཉུང་སུ་བསྐྱེད་འོང་མས་ལགས། ལྷན་ཁག་གིས་རིག་རྩལ་གོང་འཕེལ་ལས་རིམ་ནང་དང་དོད་བསྐྱེད་དེ་བཅའ་མར་གཏོགས་མི་ཚུ་ལུ་ཤེས་ཚད་ཀྱི་དབྱེ་བ་མེད་པར་སྦྱོང་བརྡར་ཚུ་གནང་དོ་ཡོད་རུང་མཐོ་རིམ་ཤེས་ཚད་འཆང་མི་དང་སློབ་རིམ་10པ་ཡན་ཆད་ལུ་ཨིན་པ་ཅིན་གློག་རིག་དང་བརྡ་དོན་འཕྲུལ་རིག་གི་སྦྱོང་ཚན་ཚུ་གུ་གཙོ་རིམ་བཟུང་དོ་ཡོདཔ་ཨིན་པས། ཏེ་རིག་རྩལ་གོང་འཕེལ་གྱི་དུས་ཐུང་སྦྱོང་བརྡར་ཚུ་མཇུག་བསྡུ་བའི་ཤུལ་རང་སོའི་ལག་གཡོག་གི་གོ་སྐབས་བཟོ་ནི་དང་ཚོང་ལཱ་དང་འབྲེལ་བའི་སྦྱང་བ་ཐོབ་ནིའི་དོན་ལུ་བདུན་ཕྲག་གཉིས་ཀྱི་རིང་ཚོང་འབྲེལ་གྱི་སྦྱོང་བརྡར་བཅས་ལྷན་ཐབས་སྦེ་གནང་དོ་ཡོདཔ་ཨིན་པས། ང་བཅས་ཀྱི་སི་ཀིལསི་ཌི་ཝེ་ལོབ་མེནཊ་པོ་རོ་གརམ་ནང་ཨིན་པ་ཅིན་ཏེ་ང་བཅས་ཀྱིས་ཁོང་གི་ཤེས་ཚད་ཨ་ཙི་ཙི་དབྱེ་བ་ཕྱེ་སྟེ་ཡོད་ལགས། ཏེ་ད་དཔེར་ན་འབད་བ་ཅིན་ཏེ་ད་བཟོ་སྐྲུན་གྱི་ནང་བཟུམ་ཅིག་ཨིན་པ་ཅིན་ཏེ་ཁོང་གི་མི་ནི་མམ་རི་ཀོ་ཡར་མེནཊ་འདི་ད་ཀི་ལཱསི་10པཱསི་ཅིག་དགོ་ཟེར་ཨ་ནི་སྦེ་ཡོད་པ་ལགས། ཏེ་དེ་ལས་གཞན་གྱི་ད་ཨའི་ཊི་དང་དེ་ལས་ང་བཅས་ཀྱི་ཨའི་ཊི་ནེཊ་ཝར་ཀིང་དང་ཨ་ནི་བཟུམ་ནང་ཨིན་པ་ཅིན་ཏེ་ཨིན་ཅི་མིན་ཅི་ཀི་ལཱསི་12པཱསི་དང་ང་བཅས་གྲེ་ཇུ་ཨེཊ་འདི་ཚུ་ལུ་བཞག་དོ་ལགས། ཏེ་ག་ཅི་ཅིག་ང་བཅས་ཁོང་རོགས་ཨ་ཙི་ཙི་རོགས་ཨ་ནི་ཨའི་ཊི་གི་བེཀ་གྲའུནཌ་དགོ་པས་ད་ཁོང་ལུ་བཞག་བཞགཔ་ཡོད་པ་ལགས། ཏེ་གཞན་འདི་ཚུ་གི་ད་ཅིག་འབདན་སོ་སོ་ཅིག་ཊུ་རི་ཛམ་ཨེནཌ་ཧོསི་པི་ཊ་ལི་ཊི་གི་སེཀ་ཊར་ནང་ཨིན་པ་ཅིན་ཏེ་ཨ་ནི་ཀི་ལཱསི་12ཀྱི་ད་ཏེ་ང་བཅས་གྲེ་ཇུ་ཨེཊ་འབད་མི་འདི་ཚུ་གིས་བཅའ་མར་གཏོགས་ཆོག་ཟེར་ཞུ་ནི་ཨིན། མ་གཞི་རིག་རྩལ་གོང་འཕེལ་གྱི་དུས་ཐུང་སྦྱོང་བརྡར་འདི་འབྲུག་མི་3000ལྷགཔ་ཅིག་ལུ་གནང་སྟེ་ཡོད་རུང་ད་ལྟོ་ཚུན་ཚོད་ཀྱི་རིང་ལུ་ལྷན་ཁག་གིས་ན་གཞོན་འབྲེལ་གཏོགས་དང་འཚོ་རྟེན་ལས་རིམ་བརྒྱུད་དེ་ལག་གཡོག་ཐོབ་མི་དང་ན་གཞོན་ལ་ལུ་ཅིག་གིས་རིག་རྩལ་ཐོབ་པའི་ཤུལ་རང་སོའི་ཚོང་ལཱ་འགོ་བཙུགས་ཏེ་ལག་གཡོག་ནང་འབྲེལ་གཏོགས་ཡོད་མི་འདི་བརྒྱ་ཆ་30དེ་ཅིག་ར་ཨིན་པས་ཟེར་ཞུ་ནི་ཨིན། ད་ལྟོ་ཚུན་ཚོད་ང་བཅས་ཀྱིས་སྦྱོང་བརྡར་འབད་ཚར་མི་ནང་ལས་ལགས་ཨེསི་ཊི་པི་ནང་ལས་འབད་ཚར་མི་འདི་ད་བརྒྱ་ཆ་ལས་ཨིན་པ་ཅིན་བརྒྱ་ཆ་31གི་བར་ན་ཨིན་པ་ཅིན་ལ་ལུ་ཁོང་ར་གི་ལ་ལུ་རོགས་ཨ་ནི་ཚོང་ཁང་ཕྱེ་སྦེ་འདུག་ལགས། ཨ་ནི་སྦེ་རེསི་ཊོ་རེནཊ་འདི་ཚུ་ཕྱེ་སྦེ་འདུག་ལགས། ཏེ་ལ་ལུ་འདི་རོགས་ཁོང་ར་གི་ཨོན་ཁྱིམ་ནང་ར་བིཛ་ནེསི་སེཊ་ཨཔ་འབད། ཏེ་ལ་ལུ་འདི་ཧོ་ཊེལ་ནང་ལས་ཕར་གོ་སྐབས་ཐོབ་ཐོབ་ཨིན་ཟེར་ཞུ་ནི་ལགས། ཏེ་བཟོ་སྐྲུན་ནང་ཨིན་པ་ཅིན་འདི་རོགས་མངམ་ར་ཀོན་སི་ཊ꯭ރག་ཤཱན་སེཀ་ཊར་ནང་ལུ་འཛུལ་ཏེ་འདུག་ལགས། ཨ་ལུ་འདི་ཚུ་གིས་ད་མངམ་ར་ཁོང་གི་ཕིཌ་བེཀ་ག་ཅི་འོང་མས་ཟེར་སླབ་པ་ཅིན་ང་བཅས་ན་གཞོན་འདི་ཚུ་གིས་ད་ང་བཅས་ཀྱི་ཨེསི་ཊི་པི་འདི་ད་ལྟོ་འདི་ང་བཅས་ཀྱིས་ཁོང་ལུ་བེ་སིཀ་རྐྱངམ་ཅིག་བྱིན་དོ་པ་ལགས། ཏེ་བེ་སིཀ་འདི་བྱིན་ཞིནམ་ལས་ཏེ་ལོག་ཤུལ་ལས་ཁོང་གི་གོ་སྐབས་འདི་ཁོང་གི་རེ་བ་སྦོམ་འདི་ར་ཁོང་གི་རི་སི་ཀི་ལིང་ཟེར་ཏེ་ཨཔ་སི་ཀི་ལིང་ཟེར་ཨ་ནི་འདི་ཐོབ་ཚུགསཔ་ག་མི་ཚུགསཔ་ག་ཟེར་ཨ་ནི་སླབ་མས་ལགས། ཏེ་ཨ་ནི་འདི་ཐོབ་ཚུགསཔ་ཟེར་ཞུ་ནི་ཨིན་ལགས། ང་བཅས་ཀྱིས་ད་ལྟོ་འདི་ཨེསི་ཊི་པི་འདི་བེ་སིཀ་ཨིན། ཏེ་ལོག་ཤུལ་ལས་ཁོང་ར་ཨཔ་སི་ཀི་ལིང་འབད་བ་ཅིན་གོ་སྐབས་ཕུལ་འོང་ཟེར་ཞུ་ནི་ཨིན་ལགས། རི་སི་ཀི་ལིང་འབད་རུང་གོ་སྐབས་ཕུལ་ནི་སྦེ་ཨིན་ལགས། ཏེ་དེ་ལས་ང་བཅས་ཀྱི་ཨེསི་ཊི་པི་འདི་ལགས་སི་ཀིལསི་ཌི་ཝེ་ལོབ་མེནཊ་པོ་རོ་གརམ་འདི་ཏེ་ང་བཅས་ཀྱི་ཏེ་ད་ཨ་ནི་པྲོ་ཇེཀཊ་ཟེར་མས་ལགས། ད་ང་བཅས་ཀྱི་ད་ང་བཅས་ཀྱི་འཆར་གཞི་བཟུམ་སྦེ་ར་ལགས་ལོ་ལྟར་མེད་པར་ང་བཅས་ཀྱིས་ན་གཞོན་འདི་ཚུ་ལུ་གོ་སྐབས་ཕུལ་ཕུལ་ས་སྡོད་འོང་ལགས། ཏེ་ཨ་ནི་འདི་གིས་ང་བཅས་ཀྱིས་མངམ་ར་ང་བཅས་ཀྱི་སི་ཀི་ལིང་པོ་རོ་གརམ་འདི་ང་བཅས་ཀྱིས་ཨེ་ནའུནསི་དང་ཨེཌ་ཝོ་ཀེ་སི་རྐྱབ་ད་ལུ་འདི་ང་བཅས་ཀྱི་ཨེམ་ཨོ་ནེ་ཅར་གྱི་ཕེསི་བུཀ་དང་དེ་ལས་ང་བཅས་ཀྱི་ཨ་ནི་གཞན་མི་ཌི་ཡ་ཧའུསི་ཀུན་གསལ་ཏེ་བི་བི་ཨེསི་ཏེ་རེ་ཌི་ཡོ་འདི་ཚུ་ནང་ལས་ར་བྱིན་བྱིན་ས་བཞག་འོང་ལགས། ཏེ་ཁོང་ར་ཨ་ལུ་ན་གཞོན་འདི་ཚུ་ཏེ་ཁོང་ར་ག་གདམ་ཁ་འབད་རུང་ར་ཨ་ནཱ་ལས་གདམ་ཁ་འབད་ནི་ར་ཨིན་ལགས། ད་རེས་བཟུམ་ཅིག་ཨིན་པ་ཅིན་རིག་རྩལ་གོང་འཕེལ་འཆར་གཞི་འདི་རྫོང་ཁག་བརྒྱད་དེ་ཅིག་ནང་འགོ་འདྲེན་འཐབ་པའི་བསྒང་ཡོདཔ་ད་དེ་ཚུ་གི་གྲས་ལས་གཅིག་འདི་ཐིམ་ཕུག་ཀ་བ་ལྗང་ས་ནང་པའི་གསོ་བ་རིག་པའི་སློབ་ཚོགས་ནང་གསོ་རིག་ཁམས་བཟང་དང་དུས་ཐུང་སྦྱོང་བརྡར་ཅིག་འགོ་འདྲེན་འཐབ་པའི་བསྒང་ཡོད་མི་འདི་ཨིན་པས། ང་བཅས་ཨ་ནི་རིག་རྩལ་གོང་འཕེལ་གྱི་སྦྱོང་བརྡར་འདི་འབད་བ་ཅིན་ད་ང་བཅས་ཀྱི་ཡིབ་ཅིག་རྫོང་ཁག་ཁག་བརྒྱད་དེ་ཅིག་ནང་རིག་རྩལ་སྦྱོང་བརྡར་འཐབ་དོ་ཟེར་ཞུ་ནི་ཨིན་ལགས། ད་བཀྲ་ཤིས་སྒང་ལུ་འབད་བ་ཅིན་ཤིང་བཟོ་དང་འཕྲུལ་ཆས་ཀྱི་སྦྱོང་བརྡར། དེ་ལས་བཀྲ་ཤིས་གཡང་རྩེ་ལུ་འབད་བ་ཅིན་ང་བཅས་ར་བཟོ་རིག་13གྱི་ལགས་ལྷ་བྲིས་དང་དེ་ལས་ཚེམ་རྐྱབ་ནི་གི་སྦྱོང་བརྡར་འདི་ཚུ་བཀྲ་ཤིས་གཡང་རྩེ་ལུ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ཐིམ་ཕུག་བཟུམ་ཅིག་འབད་བ་ཅིན་ད་ཐིམ་ཕུག་བཟོ་རིག་13ནང་སྦེ་ལྷ་བྲིས་ཀྱི་སྦྱོང་བརྡར་འབད་བ་ཅིན་ལྷ་བྲིས་འཐག་བཟོ་དེ་ལས་ཚེམ་རྐྱབ་ནི་གི་ཏེ་དྲས་བཟོ་འདི་ཚུ་བཟོ་རིག་13ནང་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་ང་བཅས་མར་ཐིམ་ཕུག་འཕྲུལ་རིག་སྤེལ་ཁང་ནང་འབད་བ་ཅིན་ད་འཕྲུལ་ཆས་ཀྱི་རིགས་དང་འདྲ་བའི་གི་སྦྱོང་བརྡར་འདི་ཚུ་ཕུལ་དོ་ཟེར་ཞུ་ནི་ཨིན་ལགས། ང་བཅས་སྦྱོང་བརྡར་ནང་འགོ་བཙུགས་ཏེ་གི་སྦེ་སྟབས་ བྱ་སྟབས་མ་བདེཝ་སྦོམ་ཚུ་འདི་ག་ཅི་མ་ཐོན་ཟེར་ཞུ་ནི་ཨིན་ལགས། ཟླ་ངོ་གསུམ་གྱི་ད་སྦྱོང་བརྡར་འདི་ཨིན་པ་ཅིན་ཏེ་ང་བཅས་ཀྱི་གསོ་རིག་ཁམས་བཟང་དུས་ཐུང་སྦྱོང་བརྡར་ཟེར་ཏེ་ཟླ་ངོ་གསུམ་གྱི་རིང་ལུ་དེ་སྦེ་སྤྲོད་ནི་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ཟླ་ངོ་གསུམ་གྱི་ཏེ་སྦྱོང་བརྡར་འདི་གིས་ཏེ་ཁོང་གིས་ད་ལྟོ་མང་ཤོས་ར་ད་ལྟོ་ལས་གཡོག་ལྷན་ཁག་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ང་བཅས་ཀྱི་ནང་པའི་གསོ་བ་རིག་པའི་སློབ་ཚོགས་ཁོང་གཉིས་མཉམ་འབྲེལ་གྱི་ཐོག་ལས་ཏེ་ད་ལྟོ་དེ་སྦེ་འགོ་བཙུགས་ཏེ་གི་ཡོད་ཟེར་ཞུ་ནི། ད་འགོ་བཙུགས་ཏེ་གི་སྦེ་ཏེ་ཨིང་སྐད་ནང་ལས་འབད་བ་ཅིན་ཨཔ་སི་ཀི་ལིང་ཟེར་སླབ་མི་སྨོ་ལགས། ཨ་ནི་གི་ཨིན་པ་ཅིན་ད་ལྟོ་འགོ་དང་པ་ཨིན་ཟེར་ཞུ་ནི་ལགས། ལས་གཡོག་ལྷན་ཁག་དང་ང་བཅས་ཀྱི་ནང་པའི་གསོ་བ་རིག་པའི་གི་ཨ་ནི་མཉམ་འབྲེལ་འདི་ལགས། ཏེ་ལས་རིམ་འདི་འབད་བ་ཅིན་ཧེ་མ་ལས་འགོ་བཙུགས་ཏེ་གི་སྦེ་ད་ལྟོ་འབདཝ་ད་ལུ་ད་ལྟོ་གི་ལས་རིམ་འདི་ཐེངས་བདུན་པ་ཨིན་ཟེར་ཞུ་ནི་ང་བཅས་ཀྱི། ད་ཨ་ནི་འབདཝ་ད་ཟླཝ་གསུམ་གྱི་རིང་ལུ་ཁོང་ར་གིས་ཧེ་མ་ཏེ་ལྷབ་སྦྱང་འབད་མ་མྱོང་བའི་གི་ཏེ་ང་བཅས་ཀྱི་ཨ་རྟག་གི་ཏེ་ཕར་སློབ་གྲྭ་གི་ཤེས་ཡོན་གྱི་དང་འཁྲིལཝ་ད་ལུ་ད་ལྟོ་གི་འདི་ཏེ་གཞན་དང་མ་འདྲཝ་སྦེ་ར་ཨིན་ཟེར་ཞུ་ནི། དེ་ཡང་ང་བཅས་ར་གི་གསོ་རིག་ཁམས་བཟང་དུས་ཐུང་སྦྱོང་བརྡར་འདི་ཏེ་ཟླ་ངོ་གསུམ་གྱི་རིང་ལུ་ཏེ་ཁོང་ར་གིས་ཏེ་སྦྱོང་བརྡར་འབད་ཚར་བའི་མཐའ་མ་ལུ་ཏེ་རང་རང་སོ་སོ་གི་མི་ཚེ་རང་མགོ་རང་འདྲོངས་སྦེ་ཏེ་ལ་ལུ་ཅིག་སྒེར་སྡེ་གི་ནང་ལས་ཕར་ཏེ་དེ་སྦེ་ཟ་ཁང་ནང་ལས་ཕར་འབད་དེ་འབད་ཟེར་ཅི་རུང་ཏེ་རང་རང་སོ་སོ་གི་སྒེར་སྡེ་གི་ཨ་ནི་བཟུམ་གྱི་ཏེ་ཝེལ་ནེསི་གི་སར་བིསི་འདི་ཚུ་བཙུགས་ནི་འབད་དེ་འབད་ཟེར་ཅི་རུང་ཁམས་བཟང་དང་འབྲེལ་བའི་ཡོད་པའི་གི་ཏེ་ཨ་ནི་བཟུམ་གྱི་ཞབས་ཏོག་འདི་ཚུ་འགོ་བཙུགས་ཏེ་འབད་ཟེར་ཅི་རུང་ཁོང་གིས་ཏེ་ནཱ་ལས་མར་ཟླ་ངོ་གསུམ་དེ་སྦེ་འབད་ཚར་སྦེ་ཏེ་སྦྱོང་བརྡར་འདི་འབད་ཚར་སྦེ་འགྱོ་བའི་སྒང་ལས་འདི་ཚུ་ཏེ་མ་བཏུབ་བཏུབ་སྦེ་ར་ཁོང་གིས་ཏེ་རང་མགོ་རང་འདྲོངས་སྦེ་ར་འབད་ཚུགས་ནི་གི་ཏེ་ཕན་པ་དང་ཏེ་དེ་བཟུམ་གྱི་ཕན་རླབས་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། ང་ར་སྦྱོང་བརྡར་མ་འབད་བའི་ཧེ་མ་ང་ད་ན་ཧིང་ཙམ་ཅིག་མར་མཐོ་རིམ་སློབ་གྲྭ་ཚརཝ་ཅིག་ཨིན་ལགས། མར་ཕྱི་རྒྱལ་ཁབ་ཨིན་ཌི་ཡ་ལས་ལགས། ང་ར་གི་ཨ་ནི་ཆོས་ཚན་འབད་བ་ཅིན་Bachelor in Naturopathy and Yogic Sciences སླབ་མི་ཅིག་ལྷབ་ཅི་ལགས། ང་བཅས་ར་ནང་པའི་སྨན་སྨོ་ཤིག་ལགས། གསོ་བ་རིག་པ་གི་སྦེ་ཨ་ནི་གི་ཁོང་ར་གི་སྐོར་ལས་ནཱ་གི་སྨན་དང་ང་བཅས་ར་འབྲུག་རྒྱལ་ཁབ་ལས་ཐོན་པའི་སྨན་དང་སྨོ་ཤིག་ལགས། དེ་ལས་ཁོང་ར་ནཱ་འབད་བ་ཅིན་ང་བཅས་ར་ཧར་བཱལ་བཱཐ་སླབ་མས་ལགས། ཨ་ནི་ཚུ་སྐོར་ལས་དེ་ལས་ང་བཅས་ར་གི་ནད་གཞི་འདི་སྨོ་ཤིག་ལགས། ང་བཅས་ར་གི་ཌའི་ཊི་དང་ཟས་སླབ་མས་ལགས། ཌའི་ཊི་དང་བི་ཧེ་ཝར་དང་ཐུརུ་ཨ་ནི་སྦེ་ག་དེ་སྦེ་སངས་ཚུགསཔ་ཨིན་ན་ག་དེ་སྦེ་ཕན་ཐོགསཔ་ཨིན་ན་ཨ་ནི་འདི་ཚུ་སྐོར་ལས་སྟོནམ་མས་ལགས། ད་རེས་ནངས་པ་སྨོ་ཤིག་ལགས། ང་བཅས་ར་འབྲུག་རྒྱལ་ཁབ་འདི་ཡར་རྒྱས་འགྱོཝ་ད་ཅིག་ཁར་སྨོ་ཤིག་ལགས། ད་ང་བཅས་ར་ད་དཔེ་འབད་བ་ཅིན་རྐང་ཚིགས་ལག་ཚིགས་ན་མི་སྒལ་ཏོ་ན་མི་མགུ་ཏོ་ན་མི་ཨ་ནི་འདི་དང་བསྟུན་ཏེ་སྦེ་ནདཔ་ལེ་ཤ་འོང་མས་ལགས། ཏེ་འདི་ཚུ་ང་བཅས་ཕར་སྨན་ཁང་ནང་འགྱོ་འབད་བ་ཅིན་ད་ཡུད་ཙམ་ཅིག་དེ་ལས་ཙམ་དྲགཔ་མས་ལགས། ཏེ་ང་བཅས་ར་ཨ་ནི་སྦེ་དྲག་དགོཔ་སྦེ་དེ་ལས་སྨན་འདི་ཚུ་བཟའ་ཨ་ནི་འབད་བ་ཅིན་སྨོ་ཤིག་ལགས། ཏེ་ང་བཅས་ར་སའིཌ་ཨི་ཕེཀཊ་ཟེར་མི་ཅིག་འོང་དོ་ལགས། ཏེ་ཨ་ནི་འདི་མ་ཐོབ་པར་འབད་ནི་འདི་སྦེ་ཨ་ནི་སྦེ་འབད་ནི་འདི་ནཱ་ལས་ཀོརསི་འདི་ལྷབ། ཏེ་ནཱ་གི་ཨ་ནི་ཕན་པ་འདི་ཚུ་འབད་བ་ཅིན་ལགས་སའིཌ་ཨི་ཕེཀཊ་ཟེར་མིན་འདུག་ལགས། ག་ནི་ཡང་ལགས། ད་ང་བཅས་ར་ནེ་ཅུ་ར་ལི་སྦེ་ཐོན་ཐོནམ་མས་ལགས། རང་བཞིན་གྱིས་སྦེ་ཐོན་མི་སྨན་དང་དེ་ལས་ང་བཅས་ར་གི་ཆུ་འབག་ནི་ལ་སོགས་པ་དེ་ལས་རྐང་ཁབ་རྐྱབ་ནི་ལ་སོགས་པ་དེ་ལས་ཀམ་པི་རེ་ཤཱན་འདི་ཚུ་གིས་ཨ་ནི་འབད་བ་ཅིན་ཨ་ནི་ག་ཅི་ལོ་ཕན་ཐོགས་པས་ལགས། དེ་ལས་འདི་འབད་ནི་འདི་གིས་ཏེ་ང་བཅས་ར་ད་ནཱ་ལས་མཐར་འཁྱོལ་སྦེ་ཨ་ནི་འབད་བ་ཅིན་ད་ང་ར་གི་འཆར་གཞི་འབད་བ་ཅིན་ཨ་ནི་བིཛ་ནེསི་ཆུང་ཀུ་ཅིག་འགོ་བཙུགས་མི་ཚུགས་ག་ཟེར་ཨིན་ལགས། ཏེ་བིཛ་ནེསི་འགོ་བཙུགས་མ་ཚུགས་ཏེ་འབད་རུང་སྨོ་ཤིག་ལགས། ད་ང་བཅས་ར་གི་རྒྱལཔོ་གིས་གསུངས་དོ་བཟུམ་མངའ་བདག་རྒྱལཔོ་གིས་གསུངས་དོ་བཟུམ་སྦེ་མས་ལགས། ཏེ་ཕྱི་རྒྱལ་ཁབ་ལས་ཕར་འགྱོ་ཨ་ནི་འབད་རུང་རང་རིག་རྩལ་ཅིག་ཡོད་པ་ཅིན་སྨོ་ཤིག་ལགས། གནམ་མེད་ས་མེད་ཕན་ཐོགས་པས་ཟེར་མས་ལགས། ཏེ་ཨ་ནི་བཟུམ་ཅིག་འཆར་གཞི་ཅིག་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། བཅའ་མར་མ་གཏོགས་པའི་ཧེ་མ་འདི་སློབ་རིམ་12པ་མཇུག་བསྡུ་སྦེ་སྦེ་གཡུས་ཁར་ཕམ་ལུ་ཆ་རོགས་འབད་སྦེ་སྡོད་ལགས། ཏེ་དེམ་ཅིག་གི་བར་ན་ལུ་ལཱ་གཡོག་ལྷན་ཁག་གིས་ཨ་ནི་གསལ་བསྒྲགས་ཨ་ནི་གནང་སྟེ་འབདཝ་ལགས། ང་བཅས་ཨ་ནི་གསོ་བ་རིག་པ་གི་ནང་ཨ་ནི་སྤྲོ་བ་ཡོད་པ་ཅིན་ཟེར། ཏེ་ང་འདི་ཨ་ནི་སྤྲོ་བ་ཡོད་སྦེ་སྦེ་དེ་ལས་ཨ་ནི་བཅའ་མར་གཏོགས་སྦེ་ཐོབ་ཅི་ལགས། ཏེ་སེམས་གནམ་མེད་ས་མེད་སྤྲོ་བ་བྱུང་སྦེ་ཏེ་ནཱ་བཅའ་མར་གཏོགས་ཅི་སྨོ་ལགས། བཅའ་མར་གཏོགསཔ་ད་རུང་ནཱ་གི་སློབ་དཔོན་འདི་ཚུ་གིས་ཨ་ནི་སྦྱོང་བརྡར་འདི་ཚུ་ལེགས་ཤོམ་ར་གནངམ་མས་ལགས། ཏེ་དཔེ་ཆ་འདི་ཚུ་འབད་རུང་ག་ཅི་དུས་ཚོད་ཁར་བྱིན་ཏེ་ཁོང་ར་གཞན་འདི་འདི་དུས་ཚོད་མིན་ནུག་ལགས། དེ་འབད་རུང་ང་བཅས་ལུ་ང་བཅས་ན་གཞོན་འདི་ཚུ་གི་དོན་ལུ་ཨ་ནི་གཟིགས་སྦེ་སྦེ་ཏེ་ཨ་ནི་ག་ཅི་ལོ་ག་ར་བསྟུན་གནང་སྟེ་འདུག་ཟེར་ཞུ་ནི་ལགས། ཏེ་ང་གིས་འདི་ག་ཅི་ལོ་ཨ་ནི་ཧེ་མ་ཚ་བཅུད་ཀྱི་ཚ་བཅུད་ཟེརཝ་ད་ང་བཅས་འདི་ཚ་བཅུད་ཨ་ནི་ཅིག་ཙམ་ཅིག་སྦེ་མནོ་དེས་ལགས། དེ་འབད་རུང་ཚ་བཅུད་འདི་ཚུ་ག་བཟུམ་ཡོད་ག་ག་ར་ཨ་ནི་སྟོན་གནང་སྟེ་འདུག་ཟེར་ཞུ་ནི་ལགས། ཏེ་ང་ར་གི་ནཱ་ལུ་ག་ཅི་སྦེ་ཨ་ནི་དམིགས་གཏད་ངོ་མ་ག་ཅི་བསྐྱེད་སྦེ་འོང་ཡི་ཟེར་སླབ་པ་ཅིན་འདི་ད་ད་རེས་ནངས་པ་འདི་ན་གཞོན་འདི་ཚུ་གཡོག་མ་ཐོབ་པར་ཨ་ནི་གནམ་མེད་ས་མེད་དཀའ་ངལ་བྱུང་སྦེ་སྡོད་མི་སྨོ་ལགས། ཏེ་རང་གི་གཞུང་གི་གཡོག་ལུ་ར་སྒུག་སྦེ་སྡོད་དགོ་པ་ཅིན་འདི་ད་ལངམ་ཚུགས་པས་པ་ལགས། ཏེ་ང་ར་གི་རེ་བ་ལས་འབད་བ་ཅིན་ཕར་གཡུས་ཁར་ལོག་འགྱོ་སྟེ་ཨ་ནི་བིཛ་ནེསི་ཆུང་ཀུ་ཅིག་ཨ་ནི་སྦེ་བཙུགས་སྡོད་ཚུགས་པ་ཅིན་ཟེར་ཨ་ནི་གི་ཨིན་ད། དེ་བཟུམ་སྦེ་རྒྱལ་ཡོངས་བཟོ་རིག་13སྤེལ་ཁང་ནང་འཐག་བཟོ་དང་ཚེམ་བཟོ་ལྷ་བྲིས་དང་པ་ཏྲ་སྤྲོས་བཟོ་ཚུ་ནང་ལུ་དུས་ཡུན་ཟླ་ངོ་གསུམ་གྱི་རིང་ལུ་དུས་ཐུང་སྦྱོང་བརྡར་ཚུ་འགོ་འདྲེན་འཐབ་པའི་སྒང་འདུག། ཧེ་མ་འབད་ལགས། ང་དགའ་བ་གླིང་ནང་ཨ་ཞེ་གིས་སྦེ་ཟླཝ་གཅིག་འབད་ཡི་ལགས། ང་ག་ར་འབད་རུང་ར་ཨ་ནི་བཟུམ་ལགས་སྦྱོང་བརྡར་ཅིག་འབད་ཚར་བའི་ཤུལ་མ་ཏེ་དེ་བཀོ་མ་བཞག་སྦེ་སྦེ་འཕྲོ་མཐུད་དེ་ར་འབད་ནི་ཟེར་ཞུ་ནི་སྦེ་ཨིན། ནཱ་སྦྱོང་བརྡར་ནང་བཅའ་མར་མ་གཏོགས་ཧེ་མ་འདི་ཁྱིམ་ནང་ར་སྡོད་ཡི་ལགས། ང་བཅས་ར་ཌེང་ནང་གི་ལཱ་འདི་སྦྱང་ཞིནམ་ལས་དེ་ལས་ཁྱིམ་ནང་སྡོད། དེ་ལས་ཨ་ནི་མི་དབང་མངའ་བདག་རྒྱལཔོ་གིས་སྨོ་ལགས། ད་ལྟོ་ཚུན་ཚོད་བར་ན་ང་བཅས་སྐྱིད་སྡུག་ཞུ་སྟེ་ར་བཞག་སྟེ་ཡོད་ལགས། ད་ང་བཅས་ར་སྦྱོང་བརྡར་འདི་འདི་ཨ་ནི་ང་བཅས་ར་གི་ཨ་ནི་གཙོ་འཛིན་ཡོད་པ་ལགས། གཙོ་འཛིན་གྱིས་སྦེ་འགོ་འདྲེན་འཐབ་སྦེ་དེ་ལས་ང་བཅས་ར་གི་ཨ་ནི་ང་བཅས་ར་གུ་རུབ་ཅེཊ་ཅིག་བཟོ་ཡི་ལགས། ང་བཅས་ར་ཌེན་གྱི་ཨ་ལུ་འདི་ཚུ་ག་ར་ལགས་ང་བཅས་ར་ལཱ་འབད་མི་འདི་ཚུ་ག་ར་གུ་རུབ་ཅེཊ་ཅིག་བཟོ། དེ་ལས་ཨ་ནཱ་ལས་སྦེ་ཨ་ནི་ལེ་བར་དང་གཅིག་ཁར་སྦེ་སྦེ་བློ་སླབ་སྦེ་དེ་ལས་སྦྱོང་བརྡར་ཡོད་ཟེར་ཨ་ནཱ་ལས་བཅའ་མར་གཏོགས་ཡི་ལགས། ང་ར་བཟུམ་ཅིག་འབད་བ་ཅིན་འདི་སྨོ་ལགས། ད་ང་བཅས་ར་གཞུང་གི་ཁ་ཐུག་ལས་ར་གྲོགས་རམ་ཅིག་འབད་བ་ཅིན་ཨ་ནི་ང་བཅས་ར་ནཱ་ལས་སྦྱོང་བརྡར་མཇུག་བསྡུ་ཅིག་ལས་ལགས་ཨ་ནི་དངུལ་གྱི་གྲོགས་རམ་སྨོ་ལགས། ད་ང་བཅས་ར་ཨ་ནི་མེ་ཤིན་ཉོ་དགོ་པས་སྨོ་ལགས། ཏེ་ཨ་ནི་འབདཝ་ད་ང་བཅས་ར་ཐོན་ཁུངས་ཡང་མིན་ནུག་སྨོ་ལགས། ཨ་ནི་འབད་ནི་མེ་ཤིན་གྱི་གྲོགས་རམ་ཅིག་འབད་འབད་བ་ཅིན་ང་བཅས་ར་ཚོང་ལཱ་ང་བཅས་ར་གིས་འགོ་བཙུགས་ནི་གི་ང་ར་གི་བསམ་འཆར་ད་ཨ་ནི་སྦེ་ཡོད་ལགས། ཧེ་མ་ང་ཌའིང་ནང་ལཱ་འབད་དེ་ཡོད་ལགས། ཏེ་ད་ཌའིང་ནང་འདི་ཀློ་སི་རྐྱབ་སྦེ་འབདཝ་ད་ཏེ་ང་ར་ཚེམ་གྱི་སྦྱོང་བརྡར་ཅིག་ཏེ་རྒྱལ་ཁབ་ཀྱི་ཁ་ཐུག་ལས་གནང་སྦེ་འབདཝ་ད་ཏེ་ད་ལྟོ་ཚེམ་གྱི་སྦྱོང་བརྡར་ཅིག་འབད་དོ་ལགས། ཏེ་ཚེམ་གྱི་སྦྱོང་བརྡར་འདི་འབད་སྦེ་ཏེ་ཤུལ་མ་ཏེ་འབད་ཚུགས་པ་ཅིན་ཚེམ་ཁང་ཅིག་བཙུགས་སྦེ་སྡོད་ནི་གི་མནོ་བསམ་ཡོད་ལགས། ཏེ་འབད་མ་ཚུགས་པ་ཅིན་རོགས་ཀྱི་ཚེམ་ཁང་ནང་ལྷག་པར་ལཱ་འབད་སྦེ་སྡོད་ནི་གི་མནོ་བསམ་ཡོད་ལགས། འབྲི་ལྷག་ཙམ་ཅིག་གིས་མི་བཏུབ་པས་ལགས། ད་ཨ་ནི་ཚུ་ཡང་ཏེ་རིག་རྩལ་ཅིག་མས་ལགས། ཨ་ནི་འབད་ནི་འདི་གིས་ཏེ་རང་གིས་ལྷབ་བཞག་པ་ཅིན་ཁེབ་ས་ཅིག་འོང་ནི་མས་མནོ་སྟེ་ད་ཨ་ནི་བཟུམ་ལྷབ་ནི་གི་གོ་སྐབས་ཐོབ་སྟེ་དཔའ་ཡང་གནམ་མེད་ས་མེད་ར་སྦོམ་སྦེ་ར་སྐྱེས་ཡི་ཟེར་ཞུ་དོ་ལགས། ང་ར་འབད་བ་ཅིན་ཤིང་ཚོན་གྱི་ནང་བཅའ་མར་གཏོགས་ཏེ་ཡི་ཟེར་ཞུ་དོ་ལགས། ག་དེ་སྦེ་སླབ་པ་ཅིན་ཏེ་ཨ་ཙི་ཅིག་ཨ་ནི་འདི་འགྱོ་བ་སྦྱང་བ་ཚུད་ནི་བཟུམ་ཅིག་མཐོང་། ཏེ་ཨ་ཙི་ཤུལ་ལས་མ་འོངས་པ་ནང་ཁེབ་ས་ཅིག་འོང་ནི་སྦེ་ཨ་ནི་སྦེ་མཐོང་ཡི་ལགས། ཏེ་ནཱ་ལས་སྦྱང་བ་འབད་ཞིནམ་ལས་ཏེ་ཡུདཔ་ཅིག་ཟླ་ངོ་གསུམ་དེ་ཅིག་གི་རིང་སྦྱང་བ་འབད་ཞིནམ་ལས་ཏེ་མ་པ་འཆར་གཞི་ཟེར་འདི་དང་འདི་ཟེརཝ་ཅིག་ག་ནི་ཡང་མེད་ལགས། ཨིན་རུང་ཡང་ཏེ་རང་གི་གདོང་ཁར་ཚུད་པའི་གི་ད་དེ་བཟུམ་བཏང་ནི་གི་གོ་སྐབས་རེ་ཐོབ་པ་ཅིན་ཏེ་ཐོགས་པ་མེད་པ་སྦེ་བཏང་ཚུགས་ནི་གི་གོ་སྐབས་ཅིག་འོང་ནི་མས་ཟེར་ཨ་ནི་ཨ་ནེམ་ཅིག་ལགས། ང་བཅས་ར་གི་ཏེ་ལཱ་གཡོག་ལྷན་ཁག་འཕྲུལ་རིག་ཤེས་ཡོན་ལས་ཁུངས་ཀྱི་ཁ་ཐུག་ལས་ཏེ་འགོ་འདྲེན་གྱི་ཐོག་ལུ་འབད་ཞིནམ་ལས་ད་རེས་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ད་SDPཟེར་མ་པ་ཨིང་སྐད་ནང་འབད་བ་ཅིན་ཏེ་རྫོང་ཁ་ནང་འབད་བ་ཅིན་ང་བཅས་ར་གི་ཏེ་རིག་རྩལ་གོང་འཕེལ་གྱི་ཏེ་འཆར་གཞི་ལས་རིམ་ཟེར་དེ་སྦེ་ཨིན་པས། ད་ཨ་ནི་འབདཝ་ད་ཨ་ནི་ང་བཅས་ད་ལྟོ་ང་བཅས་རྒྱལ་ཁབ་ཏེ་མཐའ་དབུས་མེད་པར་ག་ཏེ་ལུ་ཡང་ཏེ་ཨ་ནི་SDPགི་འདི་ཏེ་ད་སྤེལ་ཁང་དང་འཕྲུལ་རིག་ཤེས་ཡོན་ལས་ཁུངས་ནང་ལུ་ཕར་འགོ་འདྲེན་ཐོག་ལུ་སྦེ་ཏེ་ཕུལ་ཏེ་ཡོད། ཏེ་ཨིན་མི་ནང་ལས་ད་ལྟོ་ང་བཅས་ནཱ་བཟོ་རིག་13སྤེལ་ཁང་ནང་ལུ་འབད་བ་ཅིན་ཏེ་ཨ་ནི་ང་བཅས་ཀྱི་SDPའདི་ཏེ་ད་གནམ་མེད་ས་མེད་ཏེ་ནཱ་ལུ་ང་བཅས་ཀྱི་ནཱ་ང་བཅས་ཀྱི་བཟོ་རིག་13སྤེལ་ཁང་ཁ་ཐུག་ལས་འབད་བ་ཅིན་ཏེ་SDPའདི་ད་ལྟོ་ང་བཅས་ཀྱི་ཏེ་སྡེ་ཚན་ལྔ་ནང་ལུ་ཏེ་ཕུལ་ཏེ་སྦྱོང་བརྡར་ཕུལ་ཏེ་ཡོད་ཟེར་ཞུ་དོ་ལགས། ཏེ་སྡེ་ཚན་ལྔ་འདི་འབད་བ་ཅིན་ཏེ་གཅིག་ང་བཅས་ལྷ་བྲིས་སྡེ་ཚན་ནང་ལུ་ཏེ་SDPགི་ཕུལ་དོ། ཏེ་པ་ཏྲ་ནང་ཕུལ་དོ། བཙེམ་བཟོ་ནང་ལུ་ཕུལ་དོ། ཏེ་འཐག་བཟོ་ཏེ་གཅིག་ང་བཅས་སྤྲོས་བཟོ་འབདཝ་ད་ད་ལྟོ་ང་བཅས་ཀྱི་SDPའདི་སྡེ་ཚན་ལྔ་གི་ཐོག་ལུ་སྦེ་ཏེ་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ད་དེ་ང་བཅས་ཀྱི་བསམ་འཆར་འདྲ་མིན་སྣ་ཚོགས་སྦེ་འདུག་ཟེར་ཞུ་ནི་ལགས། མ་པ་ཐད་ཀར་དུ་དེ་གི་བརྒྱ་ཆ་ལས་100སྦེ་ཏེ་ཕན་ཐོགས་ཚུགས་ག་ཟེར་བ་ཅིན་ཏེ་ང་གིས་ཞུ་མི་ཤེས་པས། ཨིན་རུང་ད་མང་ཆེ་བ་གིས་ཏེ་ང་བཅས་ར་ཨ་ནི་སྦེ་བསམ་འཆར་ཉན་ད་ང་བཅས་ར་འགོ་འདྲེན་འཐབ་ང་བཅས་ར་སློབ་ཁང་རེ་རེ་བཞིན་དུ་ནང་ལུ་ཏེ་ཁོང་ཨ་ནི་SDPནང་བཅའ་མར་གཏོགས་མི་ཆ་ཁྱབ་ལུ་ཏེ་བསམ་འཆར་ཉན་འབདཝ་ད་ཁོང་ཁ་ཐུག་ལས་ད་ཨ་ནི་འདི་ད་རེས་ཏེ་གནམ་མེད་ས་མེད་གནས་སྐབས་ཐབས་ཤེས་རིག་པ་ཏེ་སྲིད་བྱུས་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར། ཁོང་ག་ར་ཏེ་ཨ་ནི་བཅའ་མར་གཏོགས་མི་ཆ་ཁྱབ་གནམ་མེད་ས་མེད་ཏེ་སེམས་དགའ་སྟེ་འདུག་ཟེར། ཨིན་རུང་ཏེ་ད་ལྟ་ལས་ཕར་གྱི་ཁོང་ལུ་ཕན་ཐོགས་བྱུང་ཚུགས་ནི་མི་ཚུགས་ནི་འདི་ད་གཙོ་བོ་ར་ད་རང་སོའི་གི་སྤྲོ་བ་རང་སོའི་གི་དང་འདོད་ལུ་རག་ལས་ནི་མས་པ་ལགས། ཏེ་ཨ་ནི་འབདཝ་ད་ཏེ་ད་བརྒྱ་ཆ་ལས་100ཕན་ཐོགས་ཚུགས་ཟེར་སླབ་མི་ཚུགས། ཨིན་རུང་ཏེ་ད་70ལྷགཔ་འདི་ཏེ་ཕན་ཐོགས་ཚུགས་འོང་ཟེར་ཁོང་ར་གི་བསམ་འཆར་འདི་དེ་སྦེ་བཤད་ནི་འདུག་ཟེར་ཞུ་ནི་ལགས། རིག་རྩལ་གོང་འཕེལ་འཆར་གཞི་གཞན་མི་ཅིག་འདི་ཐིམ་ཕུག་བཟོ་རིག་སྦྱོང་བརྡར་སྤེལ་ཁང་ནང་ཟླ་ངོ་དྲུག་གི་དོན་ལུ་ད་རེས་གློག་འཕྲུལ་གྱི་སྦྱོང་བརྡར་ཅིག་འབད་བའི་བསྒང་ཡོད་མི་འདི་ཨིན་པས། ད་ལྟོ་གི་སྦྱོང་བརྡར་འབད་བ་ཅིན་ང་བཅས་ air condition and refrigeration ཟེར་སླབ་འོང་ལགས། ད་ཨ་ནཱ་མ་པ་འདི་ཐོ་བཀོད་འདི་ཨ་ལོ་30གི་ཐོ་བཀོད་འབད་ནུག། ཏེ་ནཱ་འོངམ་ད་འདི་ཨ་ལོ་མི་ཨ་ལོ་16གི་ནང་བཅའ་མར་གཏོགས་ཏེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ཨ་ནི་གི་སྦྱོང་བརྡར་འདི་ད་ང་བཅས་ཀྱི་SDPRECགི་ཤོརཊ་ཀོརསི་གི་སྦྱོང་བརྡར་ནང་སྦྱོང་བརྡར་འདི་ཟླ་ངོ་འབད་བ་ཅིན་ཟླ་ངོ་དྲུག་གི་ད་སྦྱོང་བརྡར་ཨིན་ཟེར་ཞུ་ནི། ཟླ་ངོ་དྲུག་གི་ནང་འཁོད་ནང་ཁོང་ཚུ་གིས་ག་ཅི་ར་ལྷབ་ཚུགས་ཟེར་བ་ཅིན་ད་དང་པར་དུ་ཕཱན་ཌ་མེན་ཊལ་བེ་སིཀ་ཨི་ལེག་ཊི་སི་ཊི་དེ་ལས་མེ་ཀེ་ནི་ཀལ་གྱི་དེ་ལས་རི་ཕི་ཇི་རེ་ཤཱན་གྱི་ཕཱན་ཌ་མེན་ཊལ་ཨིན། ཏེ་ད་ཨ་ནི་ནང་ན་ལས་མང་ཤོས་ར་ང་བཅས་ཀྱི་རི་ཕི་ཇི་རེ་ཤཱན་དང་ཨེར་ཀོན་ཌི་ཤཱན་གྱི་ང་བཅས་གཙོ་བཏོན་དོ་ཟེར་ཞུ་ནི་ལགས། ད་འདི་ནང་ལུ་ག་ཅི་ག་ཅི་ར་ལྷབ་ནི་གི་གོ་སྐབས་འདུག་ཟེར་བ་ཅིན་ད་རེས་ནངས་པ་ང་བཅས་ར་གི་ཁྱེག་སྒྲོམ་ཕི་རིཇ་ཟེརཝ་མས། ཏེ་ཁྱེག་སྒྲོམ་དང་ཏེ་ཨེར་ཀོན་ཌི་ཤ་ནར་འདི་ཚུ་བཅོ་ཁ་རྐྱབ་ནི་དེ་ལས་གསརཔ་བཙུགས་ནི་འདི་ཚུ་གི་སྐོར་ལས་ཏེ་ཡོན་ཏན་འདྲ་མ་འདྲཝ་ག་ར་ཐོབ་པས་ཟེར་ཞུ་ནི་ལགས། ད་ང་ར་ནཱ་སྦྱོང་བརྡར་འདི་མཇུག་བསྡུ་ཅི། ཏེ་ང་ར་གི་ ཁྱད་ཆོས་འདི་ཏེ་སོ་ནམ་གྱི་ནང་འབད་ནི་འདི་གིས་ཏེ་ང་བཅས་ར་སོ་ནམ་གྱི་ལཱ་འབདཝ་ད་ལུ་ད་ང་བཅས་ར་གི་ཨིང་སྐད་ནང་ལས་ཞུ་བ་ཅིན་ད་ཨར་ཊི་ཕི་ཤལ་ནི་ཨེཊ་མོསི་ཕི་ཡར་ཟེར་སླབ་མས། ཨར་ཊི་ཕི་ཤལ་ཨེཊ་མོསི་ཕི་ཡར་བཟོ་ནི་གི་གོ་སྐབས་ཅིག་ཡང་འདུག་ཟེར་མནོ་སྟེ་གིས་སྦེ་ང་ནཱ་བཅའ་མར་གཏོགས་ཡི་ཟེར་ཞུ་ནི་ལགས། ད་རེས་ནཱ་སྦྱོང་བརྡར་ནང་མ་འོངམ་གི་ཧེ་མ་གཡུས་ཁར་ཕམ་དང་གཅིག་ཁར་དེ་སྦེ་ར་སྡོད་ཡི་ལགས། སྦྱོང་བརྡར་འགོ་བཙུགས་སྦེ་ང་བཅས་བདུན་ཕྲག་གཉིས་ཙམ་ཅིག་འགྱོ་ཡི་ལགས། ཏེ་ཁ་ཙ་ཁ་ཉིནམ་མ་པ་ཨ་ནི་ཨོན་ལའིན་གུ་གཱལ་ཀི་ལཱསི་ནང་ཟླཝ་གཉིས་ཨ་ནི་བལྟ་ཡི་ལགས། ཏེ་བདུན་ཕྲག་གཉིས་བརྒལ་མ་འགྱོ། གནམ་མེད་ས་མེད་སྤྲོ་བ་འདུག་ལགས། ལྷན་ཁག་གིས་འབྲུག་མི་ན་གཞོན་ཚུ་གི་རྒྱུད་ལུ་རིག་རྩལ་དང་ལྕོགས་གྲུབ་གོང་འཕེལ་གཏང་ཐབས་ལུ་འབྲེལ་བ་ཡོད་མི་དང་སྤུས་ཚད་ལྡན་པའི་རིག་རྩལ་སྤྲོད་ནི་དམིགས་གཏད་བསྐྱེད་དེ་རིག་རྩལ་སྦྱོང་བརྡར་ཟུར་ཙམ་ཏོག་ཏོ་སྦེ་ཐོབ་ཚུགསཔ་བཟོ་སྟེ་ཡོད་རུང་གོ་སྐབས་ལེན་མི་ཆེམ་ཅིག་མེད་པའི་དཀའ་ངལ་ཐོན་དོ་ཡོདཔ་ཨིན་པས། དེ་གུ་བཟོ་སྐྲུན་དང་འབྲེལ་བའི་སྦྱོང་ཚན་ཚུ་ལུ་དང་འདོད་དང་སྤྲོ་བ་བསྐྱེད་དེ་བཅའ་མར་གཏོགས་མི་མེད་པའི་དཀའ་ངལ་ཐོན་དོ་ཡོདཔ་ཨིན་པས། དཀའ་ངལ་ཟེར་རུང་འདི་ད་ལྟོ་ཚུན་ཚོད་ང་བཅས་ཀྱི་བཟོ་སྐྲུན་གྱི་ནང་འདི་ཨིན་ལགས། དཀའ་ངལ་འདི་ལགས། ག་ཅི་ཅིག་བཟོ་སྐྲུན་གྱི་ནང་འདི་ང་བཅས་ན་གཞོན་འདི་ཚུ་གིས་མངམ་གིས་ར་ཁོང་ཨ་ནི་སྤྲོ་བ་ལེན་མི་བཏུབ་པས་ལགས། ཏེ་སྤྲོ་བ་མ་ལེན་མི་འདི་ཡང་ཏེ་མངམ་གིས་ར་ཏེ་ག་ཅི་ལོ་ང་བཅས་ད་མར་ཨིང་སྐད་ནང་ལས་ཞུ་བ་ཅིན་ད་ཀོན་སི་ཊ꯭ރག་ཤཱན་སའིཊ་ཟེར་སླབ་མས་སྨོ་ལགས། ཨ་ནཱ་ལུ་ཁོང་ད་ཟེར་མི་ལཱ་ཤུགས་སྦོམ་བཏོན་དགོཔ་འདི་གིས་ཨ་ནི་གིས་མེད་ག་ཟེར་མནོཝ་མས། དེ་འབདཝ་ད་ཁོང་གི་རོགས་ཐོབ་ཐང་དང་ཨ་ནི་ཚུ་ཡང་ལེགས་ཤོམ་སྦེ་ཡོད་ཟེར་ཞུ་ནི་ཨིན་ལགས། བཟོ་སྐྲུན་གྱི་ལཱ་འདི་ནང་ལགས། ཏེ་དེ་རུང་ང་བཅས་ཀྱི་བཟོ་སྐྲུན་གྱི་ལཱ་ནང་འདི་ང་བཅས་ཀྱིས་སྦྱོང་བརྡར་བྱིནམ་ད་ལུ་ཡང་ཁོང་ཐོབ་ཐང་ཡང་ལེགས་ཤོམ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལུ་དཀའ་ངལ་འདི་ར་ད་བཟོ་སྐྲུན་ནང་ཨིན་ལགས། བཟོ་སྐྲུན་ནང་ང་བཅས་ཀྱིས་ཨ་ནི་རིག་རྩལ་གྱི་སྦྱོང་བརྡར་བྱིནམ་ད་ལུ་ཁོང་20 གི་ཙམ་ཅིག་ཁོང་གིས་བཅའ་མར་གཏོགས་མས་པ་ལགས། ཏེ་ད་ཨ་ནི་གི་དོན་ལས་ང་བཅས་ཀྱིས་ད་ལྟོ་གི་གནས་སྟངས་ནང་ཨིན་པ་ཅིན་འདི་ད་ཁོང་གི་དོན་ལས་ག་ཅི་ར་འབད་དོ་ཟེར་སླབ་པ་ཅིན་འདི་ང་བཅས་ཀྱིས་ད་ལྟོ་ཨིང་སྐད་ནང་ཞུ་བ་ཅིན་ད་ཨེཌ་ཝོ་ཀེ་སི་ཟེར་སྨོ་ལགས། ཏེ་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་ར་བྱིན་དོ་ཟེར་ཞུ་དོ་ལགས། ད་ང་བཅས་ཀྱིས་ན་གཞོན་འདི་ཚུ་ལུ་གོ་སྐབས་མངམ་ཕུལ་ནི་གི་དོན་ལས་ལགས། ཏེ་དེ་ལས་ང་བཅས་ཀྱིས་རྣམ་པ་སྣ་ཚོགས་སྦེ་ལགས། ང་བཅས་ཀྱིས་སྦྱོང་བརྡར་མ་འདྲཝ་མ་འདྲཝ་སྦེ་ཨ་ནི་ཧ་ལམ་ཅིག་ཕུལ་དོ་ཟེར་ཞུ་དོ་ལགས། ད་པྲོ་གརམ་དང་ཀོར་སེས་ཟེར་སླབ་མས་པ་ལགས། ཀོརས་ནང་ཧ་ལམ་ཅིག་སྦྱོང་བརྡར་བྱིན་དོ། ཏེ་དེ་ཐོག་ཁ་ལས་ང་བཅས་ཀྱིས་ཁོང་གི་དོན་ལས་ད་མངམ་བཅའ་མར་གཏོགས་ནི་གི་དོན་ལས་ང་བཅས་ཀྱིས་ཁོང་སྦྱོང་བརྡར་ནང་འཛུལ་ནི་གི་དོན་ལས་བཅའ་མར་གཏོགས་ནི་གི་དོན་ལས་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་ཧ་ལམ་ཅིག་ག་ཏེ་རྫོང་ཁག་རྫོང་ཁག་ནང་འགྱོ་སྦེ་གོ་བ་བརྡ་སྤྲོད་སྤྲོད་དོ་ཟེར་ཞུ་ནི་ལགས། ཏེ་དེ་ལས་དེ་མ་ཚད་ཏེ་ང་བཅས་ཀྱི་གཡུས་སྒོ་ནང་ཡང་གྲོང་གསེབ་ཀྱི་རིག་རྩལ་གོང་འཕེལ་ཟེར་ཞུཝ་ཨིན་པ་ལགས། ཨ་ནི་ང་བཅས་ཀྱི་ན་གཞོན་དང་ང་བཅས་ཀྱི་ཕར་གཡུས་སྒོ་སྡོད་མི་གི་མི་སེར་འདི་ཚུ་ལུ་ང་བཅས་ཀྱིས་ཕུལ་དོ་ལགས། དེ་ཡང་ང་བཅས་ཀྱི་རྫོང་ཁག་ཆ་མཉམ་ལུ་ར་ད་ལྟོ་ཚུན་ཚོད་འདི་ང་བཅས་ཀྱི་རྫོང་ཁག་20 ནང་ལས་ང་བཅས་ཀྱི་རྫོང་ཁག་བདུན་དེ་ཅིག་ནང་ལུ་འདི་ཕུལ་ཡི་ལགས། ཏེ་ད་ང་བཅས་ཀྱིས་ཁྱབ་ཚུགས་པ་ཅིན་འདི་རྫོང་ཁག་20 ནང་ལུ་ར་པུ་ར་ང་བཅས་ཀྱི་ཨ་ནི་གྲོང་གསེབ་ཀྱི་ད་དེ་ལས་ང་བཅས་ར་གི་སི་ཀིལསི་ཌི་ཝེ་ལོབ་མེནཊ་པྲོ་གརམ་གྱི་སི་ཀི་ལིང་པྲོ་གརམ་འདི་བྱིན་ནི་སྦེ་ཨ་ནི་སྦེ་ང་བཅས་ཀྱིས་ད་ལྟོ་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ལས་ཨ་ནི་འདི་གིས་ང་བཅས་ཀྱིས་ད་ལྟོ་ལ་ལུ་འདི་ང་བཅས་ཀྱིས་རིག་རྩལ་སྦྱོང་བརྡར་འདི་འབད་བའི་སྒང་ཨིན་ལགས། ད་ལྟོ་འཕྲོ་མཐུད་དེ་ར་འབད་བའི་སྒང་ཨིན། ཏེ་ལ་ལུ་འདི་ད་ལྟོ་ང་བཅས་ཀྱིས་འཆར་གཞི་ནང་བཙུགས་ཏེ་ཡོད་ལགས་འབད་ནི་སྦེ་ལགས། ད་རེས་རྒྱལ་ཁབ་ཀྱི་གནས་སྟངས་ནང་དང་པ་ཅིག་ལཱ་གཡོག་མེད་པའི་དཀའ་ངལ་སྦོམ་སྦེ་ཐོན་དོ་ཡོདཔ་ད་ཕྱོགས་གཅིག་གི་ཁ་ཐུག་ལས་ཞབས་ཏོག་དང་བཟོ་སྐྲུན་གྱི་ལས་སྡེ་ཚུ་ནང་ལཱ་གཡོག་གི་གོ་སྐབས་ཡོད་དེ་འབད་རུང་འབྲེལ་ཡོད་ལས་སྡེ་ཚུ་ནང་དགོས་མཁོ་ཡོད་པའི་རིག་རྩལ་འདི་ལཱ་གཡོག་འཚོལ་མི་ཚུ་ལུ་མེདཔ་ལས་བརྟེན་ལཱ་གཡོག་སྤྲོད་མི་དང་འཚོལ་མི་གཉིས་ཀྱི་བར་ན་དགོས་མཁོ་དང་རེ་འདུན་གཉིས་རྟགས་མ་མཐུན་པའི་གནད་དོན་འདི་ཐོན་ཏེ་ར་ཡོདཔ་ཨིན། ང་བཅས་ཀྱིས་སྦྱོང་བརྡར་འདི་འགོ་བཙུགས་པའི་ད་ལོ་ག་ཅི་ཟླཝ་དྲུག་དེ་ཅིག་ཡར་སོ་ཡི་སྨོ་ལགས། ད་ཟླཝ་དྲུག་གི་ནང་འཁོད་ནང་འདི་ད་ཨ་ལུ་འདི་ཚུ་གིས་སྦྱོང་བརྡར་ཐོབ་མི་དང་དེ་ལས་མར་ག་ཅི་ལོ་ང་བཅས་ཀྱི་ད་མར་ཀེཊ་ནང་ཡོད་ཀྱི་ད་ལཱ་གོ་སྐབས་འདི་ཚུ་ཡོད་པ་ཅིན་འདི་ཏེ་ལ་ལུ་འདི་འདི་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། སྦྱོང་བརྡར་འདི་ད་སྦྱོང་བརྡར་འདི་ཨིན་མས་པ་ལགས། ང་བཅས་ཀྱི་རིག་རྩལ་གྱི་ཏེ་ཁོང་གི་ཨ་ནི་སི་ཀིལསི་ཨ་ནི་ར་ཡོད་པ་ཅིན་འདི་ལཱ་མ་ཐོབ་ཀྱི་འདི་དཀའ་ངལ་མི་འོང་ཟེར་མནོཝ་མས་ལགས། ང་གིས་ཨིན་པ་ཅིན་འདི་ཁོ་ར་གི་སི་ཀིལསི་ར་ཡོད་པ་ཅིན་འདི་ལགས། ད་སི་ཀིལསི་མེད་དེ་ཨ་ནི་སྦེ་ཨ་ནི་ཡོན་ཏན་ཅིག་ཡོད་རུང་ཏེ་སི་ཀིལསི་མེད་པ་ཅིན་འདི་ལཱ་ཐོབ་པར་ལཱ་ཁག་འདུག་པ་ལགས། ག་ཏེ་འགྱོ་རུང་ར་ད་སི་ཀིལསི་ཨིན་མས་པ་ལགས། ཏེ་རིག་རྩལ་འདི་མེད་པ་ཅིན་འདི་ལཱ་ཐོབ་ད་ཡང་ལཱ་ཁག་འདུག་ལགས། ཨེ་ཁྱོད་ཡོན་ཏན་ག་ཅི་ད་རུང་ར་རང་གི་རིག་རྩལ་ཅིག་མེད་པ་ཅིན་ལཱ་ཁག་འདུག་པ་ལགས། ཏེ་ཨ་ནི་རིག་རྩལ་འདི་ཡོད་པ་ཅིན་འདི་ཏེ་ང་གི་བསམ་འཆར་ནང་ལས་ཨིན་པ་ཅིན་འདི་ག་ཏེ་འགྱོ་རུང་འདི་ནཱ་འབྲུག་རྒྱལ་ཁབ་མ་ཚད་ག་ཏེ་འགྱོ་རུང་ར་ཁོང་ར་འདི་ལཱ་ཐོབ་ནི་གི་འདི་དཀའ་ངལ་འདི་མི་འོང་ཟེར་མནོཝ་མས་ལགས། ད་ན་གཞོན་འདི་ཚུ་མངམ་ར་ད་དཔེ་ཆ་ལ་ལུ་མཐའ་མ་བསྐྱལ་སེམས་སྐྱོ་སྡོད་མི་འདི་ཚུ། ཏེ་དེ་ལས་ལ་ལུ་ཀི་ལཱསི་12 བཟོ། ལ་ལུ་ཀོ་ལེཇ་མ་ཐོབ་ཧ་ལམ་ཅིག་འདུག་ལགས། ཏེ་ཨ་ནི་འདི་ཚུ་འདི་ང་བཅས་ཀྱི་ནཱ་ལག་ལེན་ལྷན་ཁག་ལས་ང་བཅས་ཀྱི་རིག་རྩལ་གྱི་སྦྱོང་བརྡར་འདི་རྣམ་པ་སྣ་ཚོགས་སྦེ་གོ་སྐབས་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་གོ་སྐབས་འདི་ལེན་ཟེར་ཞུ་ནི་ཨིན་ལགས། རིག་རྩལ་གྱི་སྦྱོང་བརྡར་འདི་འབད་གནང་ཟེར་གོ་སྐབས་ལེན་གནང་། ཏེ་དེ་ལས་ང་བཅས་ཀྱི་ཨ་ནི་གོ་སྐབས་ཨ་ནི་རིག་རྩལ་གྱི་ང་བཅས་ཀྱི་ཨ་ནའུནསི་མེནཊ་ག་ཅི་འབད་རུང་ར་ང་བཅས་ཨེམ་ཨོ་ལེ་ཅ་གི་ཕེསི་བུཀ་དང་ཝེབ་འདི་ཚུ་ནང་ལུ་ཊེ་ལི་གརམ་ཝི་ཅེཊ་པུ་ར་ཨིན་ལགས། ཏེ་ཨ་ནཱ་ལུ་ཁོང་ར་གིས་གཟིགས་ཚུགས་པ་ཅིན་འདི་ཁོང་ར་དགོ་མི་གི་རིག་རྩལ་ག་ཅི་དགོ་ནི་ཨིན་ན་རྣམ་པ་སྣ་ཚོགས་སྦེ་ང་བཅས་ཀྱིས་ཕུལ་དོ་ཟེར་ཞུ་ནི་ཨིན་ལགས། ད་ལས་ཕར་ཡང་ལྷན་ཁག་གིས་མི་སྡེ་དཔལ་འབྱོར་གོང་འཕེལ་ལྷན་ཐབས་འབད་ནི་དང་ལཱ་གཡོག་གི་གོ་སྐབས་བཟོ་ནིའི་དོན་ལུ་འབྲེལ་བ་ཡོད་པའི་རིག་རྩལ་དང་ལམ་སྟོན་གནང་སྟེ་ཤེས་ཡོན་ལུ་གཞི་བཟུང་བའི་འཕྲུལ་རིག་དང་ལག་རྩལ་གྱི་སྦྱོང་བརྡར་ཚུ་རྒྱལ་ཁབ་ཕྱི་ནང་གཉིས་ཀྱི་སློབ་སྟོན་མཁས་མཆོག་ཚུ་བཙུགས་ཏེ་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིནམ་ལས་སྤྱིར་འབྲུག་མི་ཚུ་དང་ལྷག་པར་དུ་ན་གཞོན་ལཱ་གཡོག་མེད་མི་ཚུ་གིས་རང་སོའི་མི་ཚེ་འཚོ་སྐྱོང་གི་དོན་ལུ་འཕྲལ་ཕུགས་གཉིས་ལུ་མཁོ་བའི་རིག་རྩལ་གྱི་ལས་རིམ་ཚུ་ནང་བཅའ་མར་གཏོགས་ཏེ་རྒྱལ་ཁམས་ཀྱི་སྲིད་བྱུས་རང་མགོ་རང་འདྲོངས་ཀྱི་གཞི་རྩ་ལུ་བརྩོན་གེ་ཟེར་ཞུ་ནི། ཝའི་རྒནམ་རྡོ་རྗེ། སེམས་ཁ་ལུ་དེ་སི་སི་ཚ་གྱང་ལང་སྟེ་ཏེ། ལྟ་མ། སེམས་ཁམས་ཀྱི་ནད་ཅིག་རེ་ཐོན་མས། ཨ་ད་ཁུ་རྗེ། ང་ཚ་གྱང་ལང་སྟེ་ར་སྡོད་མི་འདི་ག་ཅི་ཨིན་ན་ཁྱོད་ཤེས་མེན་ན། ཨ་ནི་འདི་ང་གིས་ཤེས་པས། ཏེ་ཁྱོད་ར་གིས་སྨན་ཁང་ནང་འགྱོ་ནི་གི་གནམ་མེད་ས་མེད་སེམས་ཁ་ལུ་གཡང་ཟ་བསྐྱེད་དེ་སྡོདཔ་མས། དེ་བ་འདི་ང་གིས་ཨ་ནཱ་ཁྱོད་ཀྱི་སེམས་ཀྱི་སྡུག་བསྔལ་འདྲེན་ནི་གི་ཅ་ཆས་ཅིག་ངེ་ནཱ་ཡོད་ཨ་ནཱ་ཝའི། རང་གིས་རང་ལུ་ནད་འབུབ་ཨེཆ་ཨའི་ཝི་ཡོད་ག་མེད་ག་བརྟག་ཞིབ་འབད་ནི་གི་ཅ་ཆས་ཅིག་ཨིན་ཏེ། ཝའི། གསོ་བའི་ལྷན་ཁག་གིས་གསལ་སྟོན་འབད་དེ་ཡོད་པའི་ཅ་ཆས་འདི་གིས་རང་ལུ་ནད་འབུབ་ཨེཆ་ཨའི་ཝི་ཡོད་ག་མེད་ག་དུས་ཡུན་ཐུང་ཀུ་ཅིག་གི་ནང་འཁོད་ལུ་ཤེས་ཚུགས་ནི་དང་འཇམ་ཏོག་ཏོ་སྦེ་ལག་ལེན་འཐབ་ཚུགསཔ་ཨིན། དེ་ཡང་ཅ་ཆས་འདི་གིས་སྐར་མ་20་གི་ཤུལ་ལས་རང་ལུ་ནད་འབུབ་ཨེཆ་ཨའི་ཝི་ཡོད་ག་མེད་ག་གི་གྲུབ་འབྲས་ཚུ་སྟོན་ཚུགསཔ་ཨིན། གྲུབ་འབྲས་འདི་ཡང་ཐིག་གཅིག་ཐོན་པ་ཅིན་ཁྱོད་ལུ་ནད་འབུབ་ཨེཆ་ཨའི་ཝི་མེད་པའི་རྟགས་མཚན་སྟོནམ་ཨིན། ག་དེམ་ཅིག་སྦེ་ཐིག་གཉིས་ཐོན་པ་ཅིན་ཡང་ཅིན་ཁྱོད་ལུ་ནད་འབུབ་ཨེཆ་ཨའི་ཝི་ཡོད་པའི་རྟགས་མཚན་སྟོནམ་ཨིན། ཨིན་རུང་ཁྱོད་རའི་ཉེ་འདབས་ལུ་ཡོད་པའི་སྨན་ཁང་ནང་འགྱོ་སྟེ་ཁྱོད་རའི་བརྟག་དཔྱད་གྲུབ་འབྲས་འདི་གཏན་འཁེལ་བཟོ་དགོཔ་ཨིན། ཝའི། རྒནམ་རྡོ་རྗེ། ཝའི། དེ་འདི་ངེ་གི་སྤྲིན་མེན་ན། འོང་སྟེ། ངེ་གི་སྤྲིན་མེན། ཨ་ནི་ནད་འབུབ་ཨེཆ་ཨའི་ཝི་བརྟག་དཔྱད་འབད་ནི་ཅ་ཆས་དགོ་པ་ཅིན་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་ནང་འབྲེལ་བ་འཐབ་གནང་། ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་འབད་རུང་རང་གི་གཟུགས་ལུ་ནད་འབུབ་ཨེཆ་ཨའི་ཝི་ཡོད་ག་མེད་ག་བརྟག་དཔྱད་འབད་དགོཔ་འདི་གལ་ཆེཝ་ཨིན། དེ་སྦེ་ནད་འབུབ་ཨེཆ་ཨའི་ཝི་འདི་དུས་ཚོད་ཁར་བརྟག་དཔྱད་འབད་ཚུགས་པ་ཅིན་དུས་ཚོད་ཁར་སྨན་བཅོས་དང་བཀག་ཐབས་འབད་དེ་རང་གི་གཟུགས་ཁམས་སྒྲིང་སྒྲིང་སྦེ་བཞག་ཚུགསཔ་ཨིན། དེ་འབདཝ་ལས་བརྟེན་གསོ་བའི་ལྷན་ཁག་གི་ཁ་ཐུག་ལས་མི་ངོམ་རང་གིས་ནད་འབུབ་ཨེཆ་ཨའི་ཝི་བརྟག་དཔྱད་འབད་ནིའི་དོན་ལུ་བརྟག་དཔྱད་ཅ་ཆས་གཞི་བཙུགས་འབད་དེ་གི་སྦེ་འདུག། ཨིན་རུང་བརྟག་དཔྱད་ཅ་ཆས་འདི་ཧེ་མ་ལས་ནད་འབུབ་ཨེཆ་ཨའི་ཝི་ཡོད་མི་ཚུ་གིས་ལག་ལེན་འཐབ་མ་བཏུབ་ཨིན། དེ་ཡང་བརྟག་དཔྱད་ཀྱི་གྲུབ་འབྲས་འཛོལ་བ་སྦེ་ཐོན་ནིའི་ཉེན་ཁ་ཡོདཔ་ལས་བརྟེན་ཏེ་ཨིན། དེ་བཟུམ་སྦེ་ནད་འབུབ་ཨེཆ་ཨའི་ཝི་གི་སྨན་བཅོས་འབད་བའི་བསྒང་ཡོད་མི་དང་དེ་ལས་སྐྱེས་ལོ་18་མན་ཆད་འབད་མི་ཚུ་གིས་ལག་ལེན་འཐབ་མ་བཏུབ་ཨིན། དེ་འབདཝ་ད་བརྟག་དཔྱད་ཀྱི་ཁྱད་ཚད་གྲུབ་མི་ཚུ་གིས་སེམས་ཁར་བཞག་དགོཔ་ཚུ་ཡང་བརྟག་དཔྱད་མ་འབད་བའི་སྐར་མ་15་གི་ཧེ་མ་ལས་ག་ནི་ཡང་བཟའ་འཐུང་འབད་ནི་མི་འོང་། དེ་བཟུམ་སྦེ་སྐར་མ་30་གི་ཧེ་མ་ལས་ཁར་བྱུག་ནིའི་སྨན་རིགས་ཚུ་ལག་ལེན་འཐབ་ནི་མི་འོང་། དེ་ལས་ཁ་ནང་སོ་ཚབ་དང་སོའི་ཉིའུ་སྤུབ་བཞག་ནི་གི་ཅ་ཆས་རེ་ལག་ལེན་འཐབ་སྟེ་ཡོད་པ་ཅིན་བཏོན་བཞག་དགོ། བརྟག་དཔྱད་ཅ་ཆས་ཀྱི་ཡིག་ཚང་ཚེས་གྲངས་འདི་བལྟ་ནི་སེམས་ལས་བརྗེད་ནི་མི་འོང་། ད་བརྟག་དཔྱད་ཅ་ཆས་འདི་ག་དེ་སྦེ་ལག་ལེན་འཐབ་སྟེ་ཨིན་ན་གོ་རིམ་བཞིན་དུ་སྦེ་གསལ་སྟོན་འབད་ནི་ཨིན། ཅ་ཆས་ཤོག་ཐབ་གུ་ཡོད་པའི་དཔེ་མཚམས་ཀྱི་རྟགས་ཡོད་ས་ལས་སྤེལ་དགོ། ཅ་ཆས་ཤོག་ཐབ་འདི་ནང་ལམ་སྟོན་ཤོག་ལྡེབ་དང་ད་རུང་ཤོག་ཐབ་ཆུང་ཀུ་ཅིག་དེ་ལས་སྨན་དུང་བཟུང་ནིའི་ཅ་ཆས་ཅིག་ཡོདཔ་ཨིན། དང་པ་ར་ལམ་སྟོན་ཤོག་ལྡེབ་འདི་ལེགས་ཤོམ་སྦེ་ལྷག་དགོ། ཅ་ཆས་ཤོག་ཐབ་ཆུང་ཀུ་ནང་བརྟག་དཔྱད་དུམ་གཅིག་དང་སྨན་དུང་གཅིག་ཡོདཔ་ཨིན། སྨན་དུང་འདི་ཤོག་ཐབ་ནང་ལས་བཏོན་དགོ། ཨ་ནི་སྨན་དུང་ནང་སྨན་ཆུ་ཡོདཔ་ལས་ཁ་ཐུག་འདི་འགྲེམས་སྟོན་འདི་ཕྱེ་ཞིནམ་ལས་སྨན་དུང་བཟུང་ནིའི་ཅ་ཆས་ནང་བཙུགས་བཞག་དགོ། དེ་ལས་བརྟག་དཔྱད་དུམ་འདི་བཏོན་དགོ། བརྟག་དཔྱད་དུམ་གྱི་ཟུར་ལེབ་ཏེ་ཏེ་སྦེ་ཡོད་མི་འདི་ལགཔ་གིས་དཀྲོག་ནི་མི་འོང་། བརྟག་དཔྱད་དུམ་གྱི་ཟུར་ལེབ་ཏེ་ཏེ་སྦེ་ཡོད་མི་འདི་རང་གི་སོ་གི་ཉིའུ་ལྟག་དང་འོག་གཉིས་ཆ་ར་གུ་ཚར་རེ་ཕྱག་དགོ། བརྟག་དཔྱད་གྲུབ་འབྲས་འདི་མ་བལྟ་བའི་ཧེ་མ་ དུམ་འདི་སྨན་དུང་ནང་ལུ་སྐར་མ་20གི་རིང་ལུ་བཙུགས་བཞག་དགོཔ་ཨིན། གྲུབ་འབྲས་འདི་སྐར་མ་40བརྒལ་ཞིནམ་ལས་བལྟ་ནི་མི་འོང་། ད་བརྟག་དཔྱད་ཀྱི་གྲུབ་འབྲས་བལྟ་ཐངས་ཀྱི་སྐོར་ལས་གསལ་སྟོན་འབད་ནི་ཨིན། བརྟག་དཔྱད་ཀྱི་གྲུབ་འབྲས་འདི་བརྟག་དཔྱད་ཀྱི་དུམ་དེ་ཁར་ར་སྟོན་འོང་། གལ་སྲིད་ཡི་གུ་སི་གི་ཟུར་ཁར་ཐིག་ཅིག་འཐོན་ནི་དང་ཡི་གུ་ཊི་གི་ཟུར་ཁར་ཐིག་མེད་པ་ཅིན་ཁྱོད་ལུ་ནད་འབུབ་ཨེཆ་ཨའི་ཝི་མེདཔ་སྦེ་སྟོནམ་ཨིན། གལ་སྲིད་ཡི་གུ་སི་དང་ཊི་གཉིས་ཆ་རའི་ཟུར་ཁར་ཐིག་རེ་རེ་འཐོན་པ་ཅིན་ཁྱོད་ལུ་ནད་འབུབ་ཨེཆ་ཨའི་ཝི་ཡོདཔ་སྦེ་སྟོནམ་ཨིན། གལ་སྲིད་ཡི་གུ་སི་གི་ཟུར་ཁར་ཐིག་མེདཔ་དང་ཡང་ན་རྒྱབ་ཤུལ་གྱི་ཚོས་གཞི་དམརཔོ་སྦེ་གྲུབ་འབྲས་ལྷག་ནི་ལུ་དཀའ་ངལ་འབྱུང་ནི་དང་ཡང་ན་ཡི་གུ་སི་དང་ཊི་གཉིས་ཆ་རའི་ཟུར་ཁར་ཐིག་མེདཔ་སྦེ་འཐོན་པ་ཅིན་བརྟག་དཔྱད་དེ་ཚུལ་མཐུན་སྦེ་མ་འགྱོ་བའི་རྟགས་ཨིནམ་ལས་བརྟག་དཔྱད་ཅ་ཆས་གསརཔ་ཅིག་ལག་ལེན་འཐབ་དགོ། ཁྱོད་ལུ་བརྟག་དཔྱད་ཀྱི་གྲུབ་འབྲས་ནད་འབུབ་ཨེཆ་ཨའི་ཝི་མེདཔ་སྦེ་ཐོན་ཏེ་འབད་རུང་ཁྱོད་ར་གི་སེམས་ཁ་ལུ་ཁྱོད་ལུ་ནད་འབུབ་ཨེཆ་ཨའི་ཝི་ཐོབ་ནིའི་ཉེན་ཁ་ཡོདཔ་སྦེ་ར་མནོ་བ་ཅིན་ད་རུང་ཟླཝ་གསུམ་གྱི་རྒྱབ་ལས་ལོག་བརྟག་དཔྱད་འབད་དགོ། དེ་བཟུམ་སྦེ་ཁྱོད་ཀྱི་བརྟག་དཔྱད་ཀྱི་གྲུབ་འབྲས་ནད་འབུབ་ཨེཆ་ཨའི་ཝི་ཡོདཔ་སྦེ་ཐོན་པ་ཅིན་གྲུབ་འབྲས་དེ་གཏན་འཁེལ་བཟོ་ནི་གི་དོན་ལུ་ལོག་བརྟག་དཔྱད་འབད་དེ་རང་སོའི་ཉེ་འདབས་ཀྱི་གསོ་བའི་སྨན་ཁང་ནང་འགྱོ་དགོ། ཁྱོད་ཀྱིས་བརྟག་དཔྱད་དེ་འབད་ཚརཝ་ཅིག་བརྟག་དཔྱད་ཅ་ཆས་ཚུ་འགྱིབ་ཤོག་ཅིག་ནང་བསྡམ་ཞིནམ་ལས་འཕྱག་ནིའི་ཧོད་ནང་ཉེན་སྲུང་དང་ལྡནམ་སྦེ་བཀོ་དགོ། ཨ་ནི་ནད་འབུབ་ཨེཆ་ཨའི་ཝི་བརྟག་དཔྱད་འབད་ནིའི་ཅ་ཆས་དགོ་པ་ཅིན་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་ནང་འབྲེལ་བ་འཐབ་གནང་། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇི་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷགཔ་སྦེ་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། ཀྲོང་གསར་རྫོང་ཁག་འདི་རྒྱལ་ཁབ་ནང་ལུ་རྩ་ཅན་གྱི་རྫོང་ཁག་ཅིག་ཨིན། ཏེ་རྒྱལ་ཁབ་ཀྱི་དབུས་ཕྱོགས་ལུ་ཤར་ཕྱོགས་དང་ནུབ་ཕྱོགས་ཀྱི་གཞུང་ལམ་ཁར་ཆགས་ཡོདཔ་ཨིན། རྫོང་ཁག་ནང་ལུ་རྒེད་འོག་ལྔ་ཡོདཔ་ད་ས་གོ་ལ་ལུ་ཅིག་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ནང་ལུ་ཡང་ཚུད་དེ་ཡོདཔ་ཨིན། དེ་མ་ཚད་འཕྲལ་ཁམས་ཅིག་ཁ་ལས་ལཱ་བཀོད་དེ་ཡོད་མི་མེ་ག་ཝཊ་720འབད་མི་མང་སྡེ་ཆུ་གློག་མེ་ལས་འཛིན་འདི་ཡང་རྫོང་ཁག་འདི་ནང་ཡོདཔ་ལས་རྒྱལ་ཁབ་དང་ས་གནས་ཀྱི་མི་སེར་གཉིས་ཆ་ར་ལུ་ཕན་ཐོགས་འབྱུང་བའི་བསྒང་ར་ཡོད། ཏེ་ཀྲོང་གསར་ལས་འཕྲལ་གྱི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་པ་སངས་ང་གིས་བསྡུ་ལེན་འབདཝ་ཨིན། ཏེ་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། Kuzuzangpo, this is the English news. I'm Chuni Zuk Selden in the headlines. National Council members voice concern on recommendation to forward all police cases to OAG for prosecution. Project underway to make weather forecasts and warning systems more reliable and accurate. India seeing rise in fresh daily COVID cases. The National Council today deliberated on the Police Amendment Bill. Most members were not in favor of the Good Governance Committee's amended clause to forward all police cases to the Office of Attorney General for prosecution. Clarifying his stance, the National Council member from Gasa said the OEG is already understaffed, so the legal authority would be under immense pressure if all cases, including petty misdemeanors, are prosecuted by them. He added, it would be wise to stick to the present law whereby all petty misdemeanor cases are prosecuted by the police and the rest by the OEG. ཏེ་གཙོ་བོ་ར་ང་བཅས་ར་སྟབས་བདེ་ཧིང་གི་ཁྱད་པར་ཅིག་དེ་ཁར་ཐད་ཀར་དུ་ཁྲལ་འཇོག་དེའི་འཕྲོ་ལས་ཏེ་དཀའ་ངལ་སེལ་ནི་གི་ཁེ་ཕན་གྱི་ཨིན། ང་བཅས་ར་གི་མི་སྟོབས་དང་དེ་ཚུ་གི་འབྲེལ་བ་ཡོད་པའི་གི་དཀའ་ངལ་དེ་ཚུ་གི་ཁ་ཐུག་ལས་ཐུགས་བཞེད་གནང་ནི་གི་གསུམ། དེའི་ནང་ལས་ང་བཅས་ར་གི་ད་སྤྱི་ཡོངས་ལུ་གི་ལྷག་པའི་གི་ཏེ་བྱེམ་འདི་ང་བཅས་ར་རྒྱལ་ཁབ་ལུ་མ་བཀལ་ནི་གི་དམིགས་པ་འདི་ལགས། རྩོད་གཞི་6006གི་དོན་ལས་ཏེ་བཙོན་གཡོག་འདི་གི་འབུམ་གསུམ་དང་བཞི་གི་ཁ་ཐུག་ལས་ཉིན་ལྟར་གྱི་འཐུས་དང་དེ་བཟུམ་གྱི་གྱོང་གུད་འདི་གཞུང་ལུ་བཀལ་ཏེ་ཡར་སོང་པ་ཅིན་དེ་ཡང་ག་དེ་སྦེ་ཁྱོད་ཀྱིས་ཡོང་ག་ཟེར། His view was echoed by other MPs in the House. They said as the OEG will be handling an overwhelming number of cases, the legal services will be hampered. As such, individuals involved in the cases will also remain in detention for a longer period. ང་བཅས་ར་གི་ཨོ་ཨི་ཇི་ལུ་ཡང་རྩིས་དཔོན་དབང་ཆ་ལུ་ཕུལ་བ་ཅིན་རྩོད་གཞི་ཆུང་ཀུ་ཅིག་གིས་ཁོང་ལུ་ཡར་ཕུལ་བ་ལས་ཁོང་གིས་ཨ་ནི་དོན་ལས་ཁྲིམས་དོན་འགོ་དཔོན་ལི་གཱལ་ཨོ་ཕི་སར་བཏང་དགོ་ལགས། དཔེར་ན་ཕར་ཇོ་མོ་གཙང་མཁར་གྱི་ཤིང་ཁ་ལའུ་རི་གི་རྩོད་གཞི་ཅིག་ཕར་ཨ་ནི་བཟུམ་གྱི་ཁོང་རྩོད་བྱ་དང་རྩོད་ཡ་གི་རྩོད་གཞི་ཅིག་ཕར་ཐོནམ་ཅིག་ནཱ་ལས་ཕར་རྩིས་དཔོན་དབང་ཆ་ལུ་ཡར་བཏང་བ་ལས་རྩིས་དཔོན་དབང་ཆ་གི་མི་དེ་ཕར་ལྷོད་ལྷོད་ཟླཝ་གཉིས་དེ་གསུམ་དེ་ཅིག་མི་འགྱོ་ག་ཟེར་མནོ་སྟེ། ཨ་ནི་འགྱོ་དགོ་ལས་ཨ་ནི་གི་ཕར་མི་དེ་ཁོ་ཕར་དོ་དམ་ནང་ར་ཁོ་ཨིན་རུང་འདྲ་མོ་ཨིན་རུང་འདྲ་གནམ་མེད་ས་མེད་དོ་དམ་ནང་ར་ང་བཅས་རྩོད་རྙོགས་ཆམ་ཆམ་ཆུང་ཀུ་ཅིག་གིས་ཨ་ནི་སྦེ་ལུས་ནི་གི་ནཱ་ལས་ཕར་སྲིད་ནི་མས། ཏེ་ཞི་གཡོག་ལྷན་ཚོགས་དང་གཅིག་ཁར་གསུང་གྲོས་གནང་འབདཝ་ད་ལུ་མི་སྟོབས་ཀྱི་ཐད་ཁར་ལྷོད་དེ་འབད་རུང་ར་ཁོང་གི་ཧོངས་ཏོ་ལས་ང་བཅས་ལུ་ཏེ་ག་དེ་སྦེ་བཤད་གནང་དེས་ཟེར་བ་ཅིན་ད་ཁོང་ལུ་མི་སྟོབས་ཐེབས་ད་རུང་ར་བརྒྱ་ཆ་30དང་ད་ལྟོ་ཡོད་པའི་གུ་བརྒྱ་ཆ་30དང་50གི་བར་ན་ལུ་ཁོང་གིས་ཏེ་ཕུལ་དགོཔ་འདུག་ཟེར་མི་འདི་ཏེ་ཁ་ཙ་གསུངས་དེས་ཟེར་ཞུ་ནི་སྦེ། ཨ་ནི་གནས་སྟངས་ལྟ་འབད་རུང་ར་ཏེ་ཁོང་གིས་ཏེ་མི་སྟོབས་ག་དེ་སྦེ་སྤྲོད་ཚུགས་ཟེར་བ་ཅིན་ཏེ་ང་བཅས་ར་གིས་ལོ་གཅིག་དང་གཉིས་ལུ་ཏེ་སྤྲོད་མི་ཚུགས་ཟེར་མི་འདི་ཁོང་གིས་གསལ་རི་རི་སྦེ་ཐོན་དེས་ཟེར་ཞུ་ནི་སྦེ་ཨིན་ལགས། ཁྲིམས་དོན་འགོ་དཔོན་འདི་ཚུ་ག་ར་བསྡུ་སྟེ་གི་སྦེ་ཀ་ལཱསི་ཊར་སྦེ་མང་སྡོམ་སྦེ་ལཱ་འབད་བཅུག་རུང་གཞུང་ལུ་མ་དངུལ་གྱི་གི་གནམ་མེད་ས་མེད་ཕོག་ནི་མས་ཟེར་དེ་སྦེ་གི་གནས་ཚུལ་ཅིག་ཡང་ང་བཅས་གོ་དོ་ཟེར་ཞུ་ནི་ལགས། ད་རེས་ནངས་པ་དེ་ལས་འབདན་ད་ད་རེས་ཀྱི་དཔལ་འབྱོར་གྱི་གནས་སྟངས་འདི་ལྟ་སྦེ་དེ་ལས་ཀ་ལཱསི་ཊར་སྦེ་མང་སྡོམ་སྦེ་ལཱ་འབད་བཅུག་རུང་ཁྲིམས་དོན་འགོ་དཔོན་འདི་ཚུ་ལུ་ཟད་འགྲོ་ཕར་ཚུར་སྤྲོད་འབདཝ་ད་ལུ་གཞུང་གི་མ་དངུལ་གྱི་ནང་ལུ་གནམ་མེད་ས་མེད་གི་ཕོག་ནི་མས་ཟེར་དེ་སྦེ་གོ་ཡི་ཟེར་ཞུ་ནི་ལགས། Despite intensive deliberations over the matter, it was not resolved. The Good Governance Committee said the matter will be discussed in an internal meeting among the members at a later date. The final say on the matter will be declared during the adoption of the bill. Meanwhile, the House of Review will continue the discussions on the bill tomorrow. For Karma Wangdi, this is Pema Lhaden, BBS News. The National Assembly today agreed to ratify the United Nations Convention Against Transnational Organized Crime and its subsidiary protocol. The protocol is to prevent, suppress, and punish trafficking in persons, especially women and children. If Bhutan becomes a member of the convention, it will strengthen national measures and international cooperation in preventing and combating human trafficking and other transnational crimes. In Bhutan, the ratification process of the United Nations Convention Against Transnational Organized Crime began in 2016. This was when the Royal Monetary Authority submitted a report to the Cabinet on the need to ratify this convention. Again, in 2020, the Department of Law and Order sought views of the Foreign Affairs Ministry on the need to initiate ratification of the convention. Today, Bhutan is among the only few countries that have not ratified the convention. 190 countries have already done so. The Home Minister said ratification of the convention will indicate Bhutan's commitment to international rules and regulations. The Human Rights and Foreign Relations Committee given to review the convention also presented the advantages of ratifying the convention. རྩ་དོན་16པའི་གི་དོན་ཚན་ལྔ་པའི་གི་དབྱེ་ཁག་ཀ་པ་ནང་ལུ། དེ་ལས་རྩ་ཚན་35པའི་གི་རྩ་ཚན་གསུམ་པ། ད་ནི་འདི་མཐུན་གྲོས་ཀྱི་ནང་འབད་བ་ཅིན་ཏེ་ང་བཅས་ཀྱིས་ཐུགས་ཀྱི་ཚ་གྱང་བཞེས་དགོཔ་གཉིས་འདུག་ཟེར་ཞུ་ནི་ལགས། སྤྱི་གཞི་འགན་འཛིན་གྱི་ནང་འབད་བ་ཅིན་རྩ་ཚན་15པའི་གི་དོན་ཚན་གསུམ་པ་འབདཝ་ད་ལུ་ཏེ་བསྡོམས་ཀྱིས་ཏེ་དོན་ཚན་གསུམ་དེ་ཅིག་ཏེ་ང་བཅས་ཀྱིས་གསུང་གྲོས་མ་འདྲཝ་ཅིག་སྦེ་ར་གནང་དགོ་པའི་གི་ ཏེ་གནད་དོན་འདུག་ཟེར་ཞུ་ནི་ལགས། The convention has 41 articles, mainly dealing with money laundering and corruption, mechanism pertaining to extradition and mutual legal assistance, and national efforts in preventing transnational organized crime, among others. The protocol to prevent, suppress, and punish trafficking in persons, especially women and children, is a subsidiary protocol under the convention. The House, with majority votes, however, came to a consensus to disagree on three sections under three different articles. The sections concern making the convention as the legal basis for cooperation of extradition and referring the case to the International Court of Justice. The convention is also expected to supplement the BIMSTEC Convention on International Terrorism, Transnational Organized Crime and Illicit Drug Trafficking, which was ratified by the country last year. The House will officially ratify the convention tomorrow. Samten Dolkar, BBS News. The annual Khuje Kagye Drupchen is underway at the Khuje Lhakhang in Bumthang. The 12-day ritual, which started today, is being presided over by Shechen Rabjam Rinpoche. More than 100 monks from Nimalung and Tharpaling Datsangs are also taking part in the ceremony. The Drupchen was instituted in 1989 under the initiative of Her Majesty, the Royal Grandmother, Ashi Kezang Choden Wangchuck. It is performed for the well-being of all sentient beings and for world peace. Efforts are underway to make the country's weather forecast and early warning systems more accurate and efficient. To achieve this, the National Center for Hydrology and Meteorology is carrying out a project in collaboration with the Department of Disaster Management and JICA. The second phase of the project is currently underway, and as part of this, the first Joint Coordination Committee meeting was held in Thimphu today. The project, capacity enhancement for The Phase 2 project will utilize the results from the first project along with additional technology for better outcome. The Thimchu and Pachu river basins will be studied under this phase of the project. The two areas were selected due to more settlements that are vulnerable to flood. Some of the activities under flood hazard assessment include developing early warning systems at the project sites and developing guidelines for the early warning systems. Main important thing is to establish the threshold for, you know, the water level. So on what level there we should want the community to evacuate. So that, actually we have to do the modeling and all, hazard mapping and all, so which comes a very important part of activity. Furthermore, the project will also work on the accuracy of the weather forecast through various activities such as use of satellite data and installation of weather forecasting and broadcasting studio. Bhutan is a mountainous country, first of all, and it is very difficult to predict very reliable or maybe very accurate weather forecast, especially the rainfall. The best way to improve is to have a very good observational network and also the upper, what you call, the upper air observation also, such as like sounding and also the weather radars. The project was initiated in 2020 and is expected to be completed by 2024. The first phase of the project was conducted at the Chamkhachu and Mandichu, where various satellite-based observation and monitoring systems were made and early warning systems also installed. It was carried out from 2013 to 2016. Gyalzang Choden, BBS News. The police in Wangdue Phodrang arrested eight men on charges of gambling. According to the police, the men were arrested from a shop on Saturday for playing a dice game on a phone. The suspects are currently out on bail. According to the Penal Code of Bhutan, the offense of gambling is a petty misdemeanor with a prison term of 1 month to 1 year. The Zhemgang District Court sentenced a 25-year-old man to 9 years in prison for the rape of a minor. According to the judgment, they had been living together for more than 3 months as lovers, but the girl was only 14 years old. The judgment was passed on Monday. The case came into the limelight after the girl's father reported to the police following a dispute with the convict. The convict, Thinley Yesoe from Bardo Gewog, was arrested in April this year. Police said the girl is now about 4 months pregnant. She left school last year. As per the Penal Code, the rape of a child between the ages of 12 and 18 years is a second-degree felony. The offence has a prison term of 9 to 15 years. The court has ordered the convict to pay 750 ngultrum every month as child support allowance once the baby is born and until the child turns 18. The convict also has to pay nearly 4,000 ngultrum as compensation for the inconveniences caused because of the pregnancy. However, the judgment stated that the convict need not pay other compensations since they were living together. The convict asked the court to charge the girl's father with aiding and abetting and failure to report the crime. But the court said the Office of the Attorney General and the police had not framed any charges against the father. The district court registered the case in May. Kinley Dem for BBS News. The Office of the Attorney General registered a case with the Trashiyangtse District Court today against a 43-year-old man for statutory rape. The man from Trashiyangtse is accused of the rape of his 10-year-old stepdaughter. Police arrested the suspect in April this year following a complaint by his wife. According to a source, the suspect allegedly raped his stepdaughter several times before his wife caught him in April, attempting to rape the girl again. It was also learned that the suspect threatened the girl not to disclose the crime to her mother. The child was referred to the hospital for a medical checkup. The hospital also confirmed the rape. According to the Penal Code, the offense of statutory rape shall be life imprisonment if found guilty. The people of Shermohong Gewog in Mongar are blaming their neighbors, the Ngatsang Gewog, for the poor condition of their Gewog Center Road. They say the road's condition worsened after the Ngatsang Gewog office constructed two farm roads just above the GC road. The farm roads were constructed in 2016. With the road now developing potholes and the blacktop wearing off, the 18-kilometer GC road of Shermohong Gewog is in dire need of maintenance work. The Department of Roads blacktopped the road in 2015. It was then handed over to the Gewog administration in 2018. The stretch that lies between the workshop area at Yadi and Nyame worsened after the construction of the farm roads. The Gewog Center Road used to be in good condition in the past, but after the Ngatsang Gewog constructed the farm roads and an irrigation canal along the Gewog Center Road, the drain water started flooding the road, and because of this, the road condition has turned worse. During monsoon, it is difficult for the small cars to ply on the GC road. However, for heavy vehicles, it is not a major problem. During the rainy days, landslides and boulders slide and hit the chest of the small cars. We just received 30,000 ngultrum from the government for the maintenance of 1 kilometer. It is not sufficient. The local leaders of both the Gewogs met recently to discuss the maintenance of the GC road. The Ngatsang Gup admitted that some stretch of Shermohong Gewog Center Road was damaged due to the construction of farm roads in Ngatsang Gewog, so she has agreed to maintain it in the 2022-23 financial year. Meanwhile, the Ngatsang Gup Ugyen Yangzom said the poor drainage causes surface runoff that damages the GC road. Thus, the Gewog has allocated a budget in the coming financial year to construct drains along the GC road. However, she said there isn't enough money to maintain the entire stretch. The GC road benefits about 700 households of Shermohong and Balam Gewogs. For Sonam Tsering in Mongar, Sonam Pem for BBS News. India is once again seeing an increase in fresh daily COVID cases. The country reported more than 7,200 new cases today, nearly 40% higher than a day ago. There have been eight new COVID fatalities in the same period. Cases in the two states of Maharashtra and Kerala make up almost two-thirds of the total infections. Daily coronavirus infections in the country crossed the 5,000 mark after more than 3 months. Yesterday, India saw a rise of nearly 41% in the daily COVID cases. The country recorded more than 5,200 infections. Maharashtra reported 2,701 fresh cases, its highest infection count since January 25. At least 42% of the infections were reported from Mumbai. The western state reported one case of the BA5 variant. Kerala reported 2,271 new cases in the last 24 hours. The southern state has reported almost 11,000 new infections in one week. India has reported more than 43 million COVID cases since the beginning of the pandemic. The death toll is close to 525,000. Tsering Zam, BBS News. Global climate leaders claim that soaring energy prices caused by the ongoing Russia-Ukraine war have slowed the climate change actions. This was raised at a climate change conference in Germany on Monday. The US Special Presidential Envoy for Climate, John Kerry, warned against the energy vacuum caused by the war and the continued global reliance on coal. He said the longer the war lasts in Ukraine, the more difficult it will be to combat climate change. Due to escalating energy prices in the war-torn country, the global momentum to cut emissions has fallen flat. The UN officials echoed his concerns. Despite these mounting challenges, the conference asserted unity among the nations and asked countries to remain focused on climate change efforts, according to the international media. Meanwhile, Russia's invasion of Ukraine has entered the 106th day and the war does not seem to subside. The Russian bombardment has pushed back the Ukrainian soldiers at the front line in one of the places under the Donbas region in eastern Ukraine. The battle will decide the fate of Donbas. More than 14 million people have either fled Ukraine or are internally displaced within the country. More than 30 Ukrainian and foreign journalists have also been killed while covering the conflict. Pema Lhaden, BBS News. A reminder of the headlines now. National Council members voice concern on recommendation to forward all police cases to OAG for prosecution. Project underway to make weather forecast and warning systems more reliable and accurate. And India seeing rise in fresh daily COVID cases. In the weather, with the onset of the southwest monsoon, heavy rain has been reported from a few places in the south. There is still a forecast of heavy rain over the south for the next three days. The rest of the country is likely to receive light to moderate rain. Due to continuous rainfall, the NCHM has warned of the possibility of roadblocks, landslides and flash floods in the south and the southeastern parts. And that is all we have for you in the news. Visit us at www.bbs.bt for more details and updates. We're also on Facebook, Twitter, Instagram and YouTube. Thank you for watching. I'm Chonizuk Selden. Take care and bye-bye. The Bhutan Power Corporation in Samtse informs all its valued customers under Tashi Choling Dungkhag that they will be taking power shutdown for 66 kV Samtse Tashi Choling tower line on 12th of June 2022 from 11 a.m. to 2 p.m. to carry out urgent right-of-way clearing and other related maintenance works. In this regard, there will be no power supply in areas such as Tashi Choling, Tendruk, Norgekang, Namgay Choling and Sanga Choling Gewog during the aforementioned date and time. However, BPC shall put all efforts to restore the power supply at the earliest possible time. They regret for the inconvenience caused. The Royal University of Bhutan announces vacancies for the post of one assistant or associate lecturer or lecturer, one academic quality officer and one senior engineer. Interested applicants are requested to submit your applications via online portal RUBIMS within 21st of June 2022 before 5 p.m. Details on eligibility criteria, positions and placements are provided in www.rub.edu.bt. For details, please call 02336454 or 02336523 during office hours. Mr. Kinley Penjo, bearing citizenship identity card number 1141000389, 71 years old, from Thimtrom under Thimphu Dzongkhag, has gone missing since 21st of March 2022 at around 10 a.m. from his residence in Thimphu vegetable market. He was last seen wearing seta gho, and anyone coming across him may report to the nearest police station. The National Environment Commission notifies the general public that littering and indiscriminate dumping of waste is considered an offence and can cause serious risk to human health and environment. This notification is being issued for strict compliance, and anybody found violating shall be penalized as per the provision of the Waste Prevention and Management Act of Bhutan 2009. The headquarters, Royal Bhutan Army in Lungtenphu, re-announces the vacancy for one male candidate for pre-commission training at IMA Dehradun in India. Interested candidates must have bachelor's degree in any engineering, IT or other technical fields from university recognized by RUB, MOE and BAC in the disciplines such as civil engineer, architect, BSc computer science, mechanical engineer, power or electrical engineer, BEIT and electronic and communication engineer. Further, candidates should have minimum of 60% aggregate marks in bachelor's degree and must also have minimum of 60% aggregate with minimum of 60% in physics, maths and chemistry and 55% in English. Therefore, applicants aged 26 years and below as on 1st of July 2022 with minimum height of 5 feet 6 inches may apply for the post. For further details, please call 17605400 before 9 p.m. The Royal Court of Justice, Trungkang Court in Phuentsholing informs Mr. Tashi Dorji, bearing CID number 11914001470 from Rukupji of Sephu Gewog under Wangdue Phodrang Dzongkhag to report to the Phuentsholing Court within 30th of June 2022 without fail. The Office of the Attorney General informs all intending bidders that they will be carrying out auction of 50 decimal trump number 327 at Jubiri of Samtenling Gewog in Sarpang Dzongkhag. Therefore, interested may call 02336954 or 17951188. The Ministry of Agriculture and Forest, Department of Agriculture, Marketing and Cooperatives notifies the general public that as notified to the Dzongkhags, the incentive scheme for market-led production of R&R commodities 2022 has been introduced, which replaces the earlier buyback scheme. Therefore, any request associated with this incentive scheme shall be routed through respective Gewog and Dzongkhag administration as enshrined in the implementation guidelines of the scheme. The ministry shall not entertain any direct request as done in the past. For further clarification, call DAMC, MOAF or respective Dzongkhags. The Tourism Council of Bhutan announces tender for national consulting firm for the development of National Ecotourism Master Plan for Bhutan under the GEF-7 Ecotourism Project, mainstreaming biodiversity conservation into the tourism sector in Bhutan. To submit your tender, please log on to eGP system. For details, please call 02331324 or email at jigmet@tourism.gov.bt. The Bhutan Power Corporation Limited notifies all its valued customers that ESD BPC in Thimphu will be taking power shutdown for relocating 11 kV at Kedagom Hospital on Saturday, 11th of June 2022, from 9 a.m. to 5:30 p.m. In this regard, Jimina area, Silina, Singye Factory, Pulina, Kedagom Mines and Tsendapsa will have no power supply. However, they shall try to restore the power supply as early as possible. For details, please call 1250. They regret for the inconvenience caused. The Ministry of Health informs the general public that the mass H. pylori screening program for the residents of Thimphu Thromde has resumed on 1st of June 2022 and shall continue until 20th of July 2022. Therefore, all individuals aged between 18 to 75 years are requested to collect the stool sample container from JDWNRH or the respective sample collection sites in your area. The stool sample should be reached back to the respective sample collection sites for testing within 2 days of collecting the sample. For details of the sample collection schedule in your area, kindly visit the MOH social media pages and website. For the well-being and long life of His Majesty the King, their royal family members, to have everlasting peace and benefit of all sentient beings, the Jigten Wangchuck Tshogpa will be conducting prayers and offerings of Phabey Neten Chudruk coinciding with Dechen Ngazom and to observe the auspicious fourth month of lunar calendar 2022. The religious event will be held from 13th till 15th day of the fourth month of the Bhutanese calendar at Kuensel Phodrang. Therefore, all devotees are requested to partake in the above function. Furthermore, in view of keeping such religious performance an annual event, they are raising fund for the same. In this regard, devotees who are interested in making your contributions may call 17257947 or 17645040 or 02327549. The Ministry of Health informs the general public that the cervical and breast cancer screening program for the residents of Thimphu Thromde has been extended until 15th of June 2022. Therefore, all eligible women aged between 30 to 65 years are advised to avail of cervical and breast cancer screening services from your nearest health center. For details of the screening schedule in your area, kindly visit the MOH social media pages and website. The Bhutan Broadcasting Service would like to invite sealed bids from eligible firms for the supply of tyres and tubes, supply of hardware and electrical items, and supply of stationeries for the financial year 2022 to 2023. Tender documents must be submitted within 6th of July 2022 on or before 10:30 a.m., and it will be opened on the same day at 11 a.m. For further information, visit www.bbs.bt or contact procurement section at 322600 during office hours. The Dzongkhag administration in Tsirang, in consultation with the National Land Commission Secretariat officials, will be carrying out plot validation and verification of both private and government institutional plot at local area plan in Damphu from the 7th of June 2022 for a period of 1 month. Therefore, all plot owners of the private, government and institutional lands are requested to attend in person with your original lagthams for the above mentioned survey, and also all are requested to clear the bushes within their respective plot areas. The Damphu municipality shall not be held responsible for the lapses, if any, in the future. Your kind cooperation will be highly solicited. ད་འབདན་ན་བུ་གིས་ཕྱགས་སྙིགས་ཚུ་ཕྱགས་སྙིགས་བཀོ་ས་གི་ལྟེ་བ་ལུ་སྟབས་བདེ་ཏོག་ཏོ་སྦེ་བཀོ་བཏུབ་ཟེར་ཞུ་ནི་སྦེ་ཨིན། ལྟེ་བ་འདི་ནང་ཕྱགས་སྙིགས་མ་འདྲཝ་ཡོད་མི་ཚུ་གནས་སྐབས་ཅིག་གི་རིང་ལུ་བསྡུ་འཇོམས་འབད་བཞག་སའི་མཐུན་རྐྱེན་ཅིག་ཨིན་ཟེར་ཞུ་ནི་སྦེ་ཨིན། ལྟེ་བ་འདི་གི་ཞབས་ཏོག་ཡང་ཁྲོམ་ཁ་ལས་ཕར་ཕྱགས་སྙིགས་བཀོ་ནི་གི་དུས་ཚོད་ལས་ཕྱི་ཕྱགས་སྙིགས་བཀོ་མ་ཚུགས་མི་ཚུ་ལུ་དང་ཕྱགས་སྙིགས་བསྡུ་ལེན་གྱི་ཞབས་ཏོག་མ་པ་ལས་མེད་སའི་ས་གོ་ནང་ལས་ཕར་ཕུལཝ་ཨིན། ཐིམ་ཕུག་ཁྲོམ་སྡེ་གི་ས་གོ་མ་འདྲཝ་ཚུ་ནང་ཕྱགས་སྙིགས་བཀོ་སའི་གི་ལྟེ་བ་དགུ་ཡོདཔ་ད་འདི་ཚུ་ཡང་དང་རེ་ནང་པམ་མཚོ་བེ་བི་ནང་མུ་སྟེགས་ཐང་ལྕང་ཟམ་ཏོག་ལྕང་བང་འབྲུག་ལུང་བསྟན་ཕུག་བ་བི་ས་ཆུ་བོ་སྒང་ལུ་ཡོདཔ་ཨིན། མཐུན་རྐྱེན་འདི་ཡང་དྲོ་པ་ཆུ་ཚོད་7་ལས་ཕྱི་རུ་ཆུ་ཚོད་8་ཚུན་འཐུས་ག་ནི་ཡང་སྤྲོད་མ་དགོ་པར་ལག་ལེན་འཐབ་ཚུགས། ལྟེ་བ་འདི་ནང་ལུ་ཕྱགས་སྙིགས་ཡང་རློནམ་དང་སྐམ་ཁྱིམ་ནང་ལས་ཐོན་པའི་གི་ཉེན་ཁ་ཅན་གྱི་ཕྱགས་སྙིགས་དང་ཕྱགས་སྙིགས་སྦོམ་ཅེ་པན་ནང་ཆེ་དང་གློག་འཕྲུལ་གྱི་རིགས་བཞི་ལུ་དབྱེ་བ་ཕྱེ་སྟེ་ཡོདཔ་ལས་ཕྱགས་སྙིགས་ཚུ་སོ་སོ་སྦེ་ཕྱེ་སྟེ་བཀོ་ནི་ལུ་འཇམ་ཟེར་ཞུ་ནི། ཕྱགས་སྙིགས་ཚུ་ལེགས་ཤོམ་སྦེ་བསལ་ཞིནམ་ལས་བཀོ་ནི་གི་དོན་ལུ་སྦྱར་ཡིག་དང་གཅིག་ཁར་ཀིའུ་ཨར་ཀོཌ་ཡོད་པའི་ཁར་དེ་ནང་ལུ་ལམ་སྟོན་ཚུ་གསལ་རི་རི་སྦེ་ཡོདཔ་ཨིན། ཀོཌ་འདི་སི་ཀེན་འབད་ཚར་བའི་ཤུལ་ལུ་དབྱེ་ཁག་རེ་རེ་བཞིན་དུ་གི་འོག་ལུ་ཕྱགས་སྙིགས་ཚུ་ག་ཅི་ར་ཚུདཔ་ཨིན་ན་གཟིགས་ཚུགས། སོ་སོ་ཕྱེ་ཡོད་པའི་གི་ཕྱགས་སྙིགས་ཚུ་དྲིམ་ཁམས་ལོག་སི་སི་མནམ་ནི་དང་ལེགས་ཤོམ་སྦེ་འཛིན་སྐྱོང་མ་འཐབ་པའི་གི་སྤྱོད་ལམ་ཚུ་བཀག་ནི་གི་དོན་ལུ་ཉིན་ལྟར་བཞིན་དུ་བཀོཝ་ཨིན། ག་ར་འབད་རུང་རང་རང་སོ་སོ་གི་ཕྱགས་སྙིགས་འདི་ནཱ་བུ་གི་གཟིམ་ཅུང་ནང་ལས་ར་སོ་སོ་སྦེ་དབྱེ་བ་ཕྱེ་སྟེ་གི་སྦེ་བཀོ་སའི་གི་ལྟེ་བ་ནང་ལུ་ལྷོདཔ་ད་འདི་དང་འཁྲིལ་ཏེ་གི་སྦེ་བཀོ་གནང་ཟེར་ཞུ་ནི་སྦེ་ཨིན། ཕྱགས་སྙིགས་དབྱེ་བ་མ་ཕྱེ་མི་ཚུ་ལྟེ་བ་འདི་དང་འདིའི་མཐའ་འཁོར་ལས་ཕར་བཀོ་མི་ཆོག་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་བྱ་བ་ངན་པའི་གི་ལཱ་འདི་ཚུ་འབད་ས་མཐོང་པ་ཅིན་ཉེས་བྱ་ཡངས་ཆག་མེད་པར་ཕོག་ཟེར་ཞུ་ནི་སྦེ་ཨིན། ང་བཅས་ཚུ་གི་མི་སྡེ་ནང་ལུ་འགན་ཁག་ཅན་གྱི་མི་སེར་ཅིག་སྦེ་ཆ་བཞག་སྟེ་ཕྱགས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ད་བཀོ་གེ་ཟེར་ཞུ་ནི་སྦེ་ཨིན། It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and 1. So, for example, 17 is prime because, well, I can't divide it by anything. But 15, for example, is not prime because I can divide it into 3 times 5. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had 4, 6, 8, 9, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by 5. It's got 5 at the end. So I divide 105 by 5, I get 21 times 5. 21? No, that's not prime. I can divide that into 3 times 7 times 5. But now I've got these indivisible numbers, the numbers 3, 5, and 7, which built the number 105. And you can do this with any number. Take, for example, the very significant Buddhist number 108. You can divide that into 2 times 2 times 3 times 3 times 3. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime 'cause it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29. And as we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes. They have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, 'cause I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada that lives in the forest in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16 or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, And it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region, primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks, and they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we've found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess, played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31, so another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier, that's 524,287. And that was the biggest prime number that we knew in the 17th century. It was in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number, it's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that have been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenge you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. For the well-being and long life of His Majesty the King, their royal family members, to have everlasting peace and benefit of all sentient beings, the Jigten Wangchuck Tshogpa will be conducting prayers and offerings of Phape Neten Chudruk, coinciding with Dwekye Ngazom, and to observe the auspicious fourth month of lunar calendar 2022. The religious event will be held from 13th till 15th day of the fourth month of the Bhutanese calendar at Kuensel Phodrang. Therefore, all devotees are requested to partake in the above function. Furthermore, in view of keeping such religious performance an annual event, they are raising fund for the same. In this regard, devotees who are interested in making your contributions may call 17257947 or 17645040 or 02327549. The Ministry of Health informs the general public that the cervical and breast cancer screening program for the residents of Thimphu Thromde has been extended until 15th of June 2022. Therefore, all eligible women aged between 30 to 65 years are advised to avail of cervical and breast cancer screening services from your nearest health center. For details of the screening schedule in your area, kindly visit the MOH social media pages and website. The Bhutan Broadcasting Service would like to invite sealed bids from eligible firms for the supply of tyres and tubes, supply of hardware and electrical items, and supply of stationeries for the financial year 2022 to 2023. Tender documents must be submitted within 6th of July 2022 on or before 10:30 a.m., and it will be opened on the same day at 11 a.m. For further information, visit www.bbs.bt or contact procurement section at 322600 during office hours. The Dzongkhag administration in Tsirang, in consultation with the National Land Commission Secretariat officials, will be carrying out plot validation and verification of both private and government institutional plots at local area plan in Damphu from the 7th of June 2022 for a period of 1 month. Therefore, all plot owners of the private, government and institutional lands are requested to attend in person with your original lhaktams for the above mentioned survey, and also all are requested to clear the bushes within their respective plot areas. The Damphu municipality shall not be held responsible for the lapses, if any, in the future. Your kind cooperation will be highly solicited. ད་འབདན་ནཱ་བུ་གིས་ཕྱགས་སྙིགས་ཚུ་ཕྱགས་སྙིགས་བཀོ་སའི་གི་ལྟེ་བ་ལུ་སྟབས་བདེ་ཏོག་ཏོ་སྦེ་བཀོ་བཏུབ་ཟེར་ཞུ་ནི་སྦེ་ཨིན། ལྟེ་བ་འདི་ནང་ཕྱགས་སྙིགས་མ་འདྲཝ་ཡོད་མི་ཚུ་གནས་སྐབས་ཅིག་གི་རིང་ལུ་བསྡུ་འཇོམས་འབད་བཞག་སའི་མཐུན་རྐྱེན་ཅིག་ཨིན་ཟེར་ཞུ་ནི་སྦེ་ཨིན། ལྟེ་བ་འདི་གི་ཞབས་ཏོག་ཡང་ཁྲོམ་ཁ་ལས་ཕར་ཕྱགས་སྙིགས་བཀོ་ནི་གི་དུས་ཚོད་ལས་བརྒལ་ཕྱགས་སྙིགས་བཀོ་མ་ཚུགས་མི་ཚུ་ལུ་དང་ཕྱགས་སྙིགས་བསྡུ་ལེན་གྱི་ཞབས་ཏོག་མ་པ་ལས་མེད་སའི་ས་གོ་ནང་ལས་ཕར་ཕུལཝ་ཨིན། ཐིམ་ཕུག་ཁྲོམ་སྡེ་གི་ས་གོ་མ་འདྲཝ་ཚུ་ནང་ཕྱགས་སྙིགས་བཀོ་སའི་གི་ལྟེ་བ་དགུ་ཡོདཔ་ད་འདི་ཚུ་ཡང་དང་རེ་ནང་པམ་མཚོ་བེ་བི་ནང་མུ་སྟེགས་ཐང་ལྕང་ཟམ་ཏོག་ལྕང་བང་འབྲུག་ལུང་བསྟན་ཕུག་བ་བི་ས་ཆུ་བོ་སྒང་ལུ་ཡོདཔ་ཨིན། མཐུན་རྐྱེན་འདི་ཡང་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་8ཚུན་འཐུས་ག་ནི་ཡང་སྤྲོད་མ་དགོ་པར་ལག་ལེན་འཐབ་ཚུགས། ལྟེ་བ་འདི་ནང་ལུ་ཕྱགས་སྙིགས་ཡང་རློནམ་དང་སྐམ་ཁྱིམ་ནང་ལས་ཐོན་པའི་གི་ཉེན་ཁ་ཅན་གྱི་ཕྱགས་སྙིགས་དང་ཕྱགས་སྙིགས་སྦོམ་ཅེ་པན་ནང་ཆེ་དང་གློག་འཕྲུལ་གྱི་རིགས་བཞི་ལུ་དབྱེ་བ་ཕྱེ་སྟེ་ཡོདཔ་ལས་ཕྱགས་སྙིགས་ཚུ་སོ་སོ་སྦེ་ཕྱེ་སྟེ་བཀོ་ནི་ལུ་འཇམ་ཟེར་ཞུ་ནི། ཕྱགས་སྙིགས་ཚུ་ལེགས་ཤོམ་སྦེ་བསལ་ཞིནམ་ལས་བཀོ་ནི་གི་དོན་ལུ་སྦྱར་ཡིག་དང་གཅིག་ཁར་ཀིའུ་ཨར་ཀོཌ་ཡོད་པའི་ཁར་འདི་ནང་ལུ་ལམ་སྟོན་ཚུ་གསལ་རི་རི་སྦེ་ཡོདཔ་ཨིན། ཀོཌ་འདི་ཨིས་ཀེན་འབད་ཚར་བའི་ཤུལ་ལུ་དབྱེ་ཁག་རེ་རེ་བཞིན་དུ་གི་འོག་ལུ་ཕྱགས་སྙིགས་ཚུ་ག་ཅི་ར་ཚུདཔ་ཨིན་ན་གཟིགས་ཚུགས། སོ་སོ་ཕྱེ་ཡོད་པའི་གི་ཕྱགས་སྙིགས་ཚུ་སྒྲིམ་ཁམས་ལོག་སི་སི་བསྣམ་ནི་དང་ལེགས་ཤོམ་སྦེ་འཛིན་སྐྱོང་མ་འཐབ་པའི་གི་སྤྱོད་ལམ་ཚུ་བཀག་ནི་གི་དོན་ལུ་ཉིན་ལྟར་བཞིན་དུ་བཀོཝ་ཨིན། ག་ར་འབད་རུང་རང་རང་སོ་སོ་གི་ཕྱགས་སྙིགས་འདི་ནཱ་བུ་གི་གཟིམ་ཅུང་ནང་ལས་ར་སོ་སོ་སྦེ་དབྱེ་བ་ཕྱེ་སྟེ་གི་སྦེ་བཀོ་སའི་གི་ལྟེ་བ་ནང་ལུ་ལྷོདཔ་ད་འདི་དང་འཁྲིལ་ཏེ་གི་སྦེ་བཀོ་གནང་ཟེར་ཞུ་ནི་སྦེ་ཨིན། ཕྱགས་སྙིགས་དབྱེ་བ་མ་ཕྱེ་མི་ཚུ་ལྟེ་བ་འདི་དང་འདིའི་མཐའ་འཁོར་ལས་ཕར་བཀོ་མི་ཆོག་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་བྱ་བ་ངན་པའི་གི་ལཱ་འདི་ཚུ་འབད་ས་མཐོང་པ་ཅིན་ཉེས་བྱ་ཡངས་ཆག་མེད་པར་ཕོག་ཟེར་ཞུ་ནི་སྦེ་ཨིན། ང་བཅས་ཚུ་གི་མི་སྡེ་ནང་ལུ་འགན་ཁག་ཅན་གྱི་མི་སེར་ཅིག་སྦེ་ཆ་བཞག་སྟེ་ཕྱགས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ད་བཀོ་གེ་ཟེར་ཞུ་ནི་སྦེ་ཨིན། Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the dzongkhag. For latest news and updates from Bumthang, follow me, Kichu, on BBS News. Kuzuzangpo, this is the English news. I'm Chuni Zuk Selden in the headlines. National Council members voice concern on recommendation to forward all police cases to OAG for prosecution. Project underway to make weather forecast and warning systems more reliable and accurate. India seeing rise in fresh daily COVID cases. The National Council today deliberated on the Police Amendment Bill. Most members were not in favor of the Good Governance Committee's amended clause to forward all police cases to the Office of Attorney General for prosecution. Clarifying his stance, the National Council member from Gasa said the OAG is already understaffed, so the legal authority would be under immense pressure if all cases, including petty misdemeanors, are prosecuted by them. He added, it would be wise to stick to the present law whereby all petty misdemeanor cases are prosecuted by the police and the rest by the OAG. ཏེ་གཙོ་བོ་ར་ང་བཅས་ར་སྟབས་བདེ་ཧིང་གི་ཁྱད་པར་ཅིག་དེ་ཁར་ཐད་ཀར་དུ་ཁྲལ་འཇོག་དེའི་ཁྲོད་ལས་ཏེ་དཀའ་ངལ་སེལ་ནི་གི་ཁེ་ཕན་གྱི་ཨིན། ང་བཅས་ར་གི་མི་སྟོབས་དང་དེ་ཚུ་གི་འབྲེལ་བ་ཡོད་པའི་གི་དཀའ་ངལ་དེ་ཚུ་གི་ཁ་ཐུག་ལས་ཐུགས་བཞེད་གནང་ནི་གི་གསུམ། དེའི་ནང་ལས་ང་བཅས་ར་གི་ད་སྤྱི་ཡོངས་ལུ་གི་ལྷག་པའི་གི་ཏེ་བྱེམ་འདི་ང་བཅས་ར་རྒྱལ་ཁབ་ལུ་མ་བཀལ་ནི་གི་དམིགས་པ་འདི་ལགས། རྩོད་གཞི་6000 གི་དོན་ལས་ཏེ་བཙོན་གཡོག་འདི་གི་འབུམ་གསུམ་དང་བཞི་གི་ཁ་ཐུག་ལས་ཡིན་ཐར་གྱི་འཐུས་དང་དེ་བཟུམ་གྱི་གྱོང་གུད་འདི་གཞུང་ལུ་བཀལ་ཏེ་ཡར་སོང་པ་ཅིན་དེ་ཡང་ག་དེ་སྦེ་ཁྱོད་ཀྱིས་ཡོང་དགོ་ཟེར། His view was echoed by other MPs in the House. They said as the OAG will be handling an overwhelming number of cases, the legal services will be hampered. As such, individuals involved in the cases will also remain in detention for a longer period. ང་བཅས་ར་གི་ཨོ་ཨེ་ཇི་ལུ་ཡང་རྩིས་དཔོན་དབང་ཆ་ལུ་ཕུལ་བ་ཅིན་རྩོད་གཞི་ཆུང་ཀུ་ཅིག་གིས་ཁོང་ལུ་ཡར་ཕུལ་བ་ལས་ཁོང་གིས་ཨ་ནི་དོན་ལས་ཁྲིམས་དོན་འགོ་དཔོན་ལི་གལ་ཨོ་ཕི་སར་བཏང་དགོ་ལགས། དཔེར་ན་ཕར་འབྱུང་པོ་གཙང་མཁར་གྱི་ཤིང་ཁ་ལའུ་རི་གི་རྩོད་གཞི་ཅིག་ཕར་ཨང་གསུམ་གྱི་ཁོང་རྩོད་བྱ་དང་རྩོད་ཡ་གི་རྩོད་གཞི་ཅིག་ཕར་འཐེནམ་ཅིག་ནཱ་ལས་ཕར་རྩིས་དཔོན་དབང་ཆ་ལུ་ཡར་བཏང་བ་ལས་རྩིས་དཔོན་དབང་ཆ་གི་མི་དེ་ཕར་ལྷོད་ལྷོད་ཟླཝ་གཉིས་དེ་གསུམ་དེ་ཅིག་མི་འགྱོ་ག་ཟེར་མནོ་སྟེ། ཨ་ནི་འགྱོ་དགོ་ལས་ཨ་ནི་གི་ཕར་མི་དེ་ཁོ་ཕར་དོ་དམ་ནང་ར་ཁོ་ཨིན་རུང་འདྲ་མོ་ཨིན་རུང་འདྲ་གནམ་མེད་ས་མེད་དོ་དམ་ནང་ར་ང་བཅས་རྩོད་རྙོགས་ཆམ་ཆམ་ཆུང་ཀུ་ཅིག་གིས་ཨ་ནི་སྦེ་ལུས་ནི་གི་ནཱ་ལས་ཕར་སྲིད་ནི་མས། ཏེ་ཞི་གཡོག་ལྷན་ཚོགས་དང་གཅིག་ཁར་གསུང་གྲོས་གནང་འབདཝ་ད་ལུ་མི་སྟོབས་ཀྱི་ཐད་ཁར་ལྷོད་དེ་འབད་རུང་ར་ཁོང་གི་ཧོངས་ཏོ་ལས་ང་བཅས་ལུ་ཏེ་ག་དེ་སྦེ་བཤད་གནང་དེས་ཟེར་བ་ཅིན་ད་ཁོང་ལུ་མི་སྟོབས་ཐེབས་ད་རུང་ར་བརྒྱ་ཆ་30 དང་ད་ལྟོ་ཡོད་པའི་གུ་བརྒྱ་ཆ་30 དང་50 གི་བར་ན་ལུ་ཁོང་གིས་ཏེ་ཕུལ་དགོཔ་འདུག་ཟེར་མི་འདི་ཏེ་ཁ་ཙ་གསུངས་དེས་ཟེར་ཞུ་ནི་སྦེ། ཨ་ནི་གནས་སྟངས་ལྟ་འབད་རུང་ར་ཏེ་ཁོང་གིས་ཏེ་མི་སྟོབས་ག་དེ་སྦེ་སྤྲོད་ཚུགས་ཟེར་བ་ཅིན་ཏེ་ང་བཅས་ར་གིས་ལོ་གཅིག་དང་གཉིས་ལུ་ཏེ་སྤྲོད་མི་ཚུགས་ཟེར་མི་འདི་ཁོང་གིས་གསལ་རི་རི་སྦེ་ཐོན་དེས་ཟེར་ཞུ་ནི་སྦེ་ཨིན་ལགས། ཁྲིམས་དོན་འགོ་དཔོན་འདི་ཚུ་ག་ར་བསྡུ་སྟེ་གི་སྦེ་ཀ་ལཱསི་ཊར་སྦེ་མང་སྡོམ་སྦེ་ལཱ་འབད་བཅུག་རུང་གཞུང་ལུ་མ་དངུལ་གྱི་གི་གནམ་མེད་ས་མེད་ཕོག་ནི་མས་ཟེར་དེ་སྦེ་གི་གནས་ཚུལ་ཅིག་ཡང་ང་བཅས་གོ་དོ་ཟེར་ཞུ་ནི་ལགས། ད་རེས་ནངས་པ་དེ་ལས་འབདན་ད་ད་རེས་ཀྱི་དཔལ་འབྱོར་གྱི་གནས་སྟངས་འདི་ལྟ་སྦེ་དེ་ལས་ཀ་ལཱསི་ཊར་སྦེ་མང་སྡོམ་སྦེ་ལཱ་འབད་བཅུག་རུང་ཁྲིམས་དོན་འགོ་དཔོན་འདི་ཚུ་ལུ་ཟད་འགྲོ་ཕར་ཚུར་སྤྲོད་འབདཝ་ད་ལུ་གཞུང་གི་མ་དངུལ་གྱི་ནང་ལུ་གནམ་མེད་ས་མེད་གི་ཕོག་ནི་མས་ཟེར་དེ་སྦེ་གོ་ཡི་ཟེར་ཞུ་ནི་ལགས། Despite intensive deliberations over the matter, it was not resolved. The Good Governance Committee said the matter will be discussed in an internal meeting among the members at a later date. The final say on the matter will be declared during the adoption of the bill. Meanwhile, the House of Review will continue the discussions on the bill tomorrow. For Karma Wangdi, this is Pema Lhaden, BBS News. The National Assembly today agreed to ratify the United Nations Convention Against Transnational Organized Crime and its subsidiary protocol. The protocol is to prevent, suppress, and punish trafficking in persons, especially women and children. If Bhutan becomes a member of the convention, it will strengthen national measures and international cooperation in preventing and combating human trafficking and other transnational crimes. In Bhutan, the ratification process of the United Nations Convention Against Transnational Organized Crime began in 2016. This was when the Royal Monetary Authority submitted a report to the Cabinet on the need to ratify this convention. Again, in 2020, the Department of Law and Order sought views of the Foreign Affairs Ministry on the need to initiate ratification of the convention. Today, Bhutan is among the only few countries that have not ratified the convention. 190 countries have already done so. The Home Minister said ratification of the convention will indicate Bhutan's commitment to international rules and regulations. The Human Rights and Foreign Relations Committee given to review the convention also presented the advantages of ratifying the convention. རྩ་དོན་16པའི་གི་དོན་ཚན་ལྔ་པའི་གི་དབྱེ་ཁག་ཀ་པ་ནང་ལུ། དེ་ལས་རྩ་ཚན་35པའི་གི་རྩ་ཚན་གསུམ་པ། ད་ཨ་ནི་འདི་མཐུན་གྲོས་ཀྱི་ནང་འབད་བ་ཅིན་ཏེ་ང་བཅས་ཀྱིས་ཐུགས་ཀྱི་ཚ་གྱང་བཞེས་དགོཔ་གཉིས་འདུག་ཟེར་ཞུ་ནི་ལགས། སྤྱི་གཞི་འགན་འཛིན་གྱི་ནང་འབད་བ་ཅིན་རྩ་ཚན་15པའི་གི་དོན་ཚན་གསུམ་པ་འབདཝ་ད་ལུ་ཏེ་བསྡོམས་ཀྱིས་ཏེ་དོན་ཚན་གསུམ་དེ་ཅིག་ཏེ་ང་བཅས་ཀྱིས་གསུང་གྲོས་མ་འདྲཝ་ཅིག་སྦེ་ར་གནང་དགོ་པའི་གི་ཏེ་གནད་དོན་འདུག་ཟེར་ཞུ་ནི་ལགས། The convention has 41 articles, mainly dealing with money laundering and corruption, mechanism pertaining to extradition and mutual legal assistance, and national efforts in preventing transnational organized crime, among others. The protocol to prevent, suppress, and punish trafficking in persons, especially women and children, is a subsidiary protocol under the convention. The House, with majority votes, however, came to a consensus to disagree on three sections under three different articles. The sections concern making the convention as the legal basis for cooperation of extradition and referring the case to the International Court of Justice. The convention is also expected to supplement the BIMSTEC Convention on International Terrorism, Transnational Organized Crime, and Illicit Drug Trafficking, which was ratified by the country last year. The House will officially ratify the convention tomorrow. Samten Dolkar, BBS News. The annual Khuje Kagyur Drupchen is underway at the Khuje Lhakhang in Bumthang. The 12-day ritual, which started today, is being presided over by Shechen Rabjam Rinpoche. More than 100 monks from Nimalung and Tharpaling Datsangs are also taking part in the ceremony. The Drupchen was instituted in 1989 under the initiative of Her Majesty, the Royal Grandmother, Ashi Kezang Choden Wangchuck. It is performed for the well-being of all sentient beings and for world peace. Efforts are underway to make the country's weather forecast and early warning systems more accurate and efficient. To achieve this, the National Center for Hydrology and Meteorology is carrying out a project in collaboration with the Department of Disaster Management and JICA. The second phase of the project is currently underway, and as part of this, the first Joint Coordination Committee meeting was held in Thimphu today. The project, capacity enhancement for The Phase 2 project will utilize the results from the first project along with additional technology for better outcome. The Thimchu and Pachu river basins will be studied under this phase of the project. The two areas were selected due to more settlements that are vulnerable to flood. Some of the activities under flood hazard assessment include developing early warning systems at the project sites and developing guidelines for the early warning systems. Main important thing is to establish the threshold for, you know, the water level. So on what level there we should want the community to evacuate. So that, actually we have to do the modeling and all, hazard mapping and all, so which comes a very important part of activity. Furthermore, the project will also work on the accuracy of the weather forecast through various activities such as use of satellite data and installation of weather forecasting and broadcasting studio. Bhutan is a mountainous country, first of all, and it is very difficult to predict very reliable or maybe very accurate weather forecast, especially the rainfall. The best way to improve is to have a very good observational network and also the upper, what you call, the upper air observation also, such as like sounding and also the weather radars. The project was initiated in 2020 and is expected to be completed by 2024. The first phase of the project was conducted at the Chamkhachu and Mandichu, where various satellite-based observation and monitoring systems were made and early warning systems also installed. It was carried out from 2013 to 2016. Gyalzang Choden, BBS News. The police in Wangdue Phodrang arrested eight men on charges of gambling. According to the police, the men were arrested from a shop on Saturday for playing a dice game on a phone. The suspects are currently out on bail. According to the Penal Code of Bhutan, the offense of gambling is a petty misdemeanor with a prison term of 1 month to 1 year. The Zhemgang District Court sentenced a 25-year-old man to 9 years in prison for the rape of a minor. According to the judgment, they had been living together for more than 3 months as lovers, but the girl was only 14 years old. The judgment was passed on Monday. The case came into the limelight after the girl's father reported to the police following a dispute with the convict. The convict, Thinley Yesoe from Bardo Gewog, was arrested in April this year. Police said the girl is now about 4 months pregnant. She left school last year. As per the Penal Code, the rape of a child between the ages of 12 and 18 years is a second-degree felony. The offence has a prison term of 9 to 15 years. The court has ordered the convict to pay 750 ngultrum every month as child support allowance once the baby is born and until the child turns 18. The convict also has to pay nearly 4,000 ngultrum as compensation for the inconveniences caused because of the pregnancy. However, the judgment stated that the convict need not pay other compensations since they were living together. The convict asked the court to charge the girl's father with aiding and abetting and failure to report the crime. But the court said the Office of the Attorney General and the police had not framed any charges against the father. The district court registered the case in May. Kinley Dem for BBS News. The Office of the Attorney General registered a case with the Trashiyangtse District Court today against a 43-year-old man for statutory rape. The man from Trashiyangtse is accused of the rape of his 10-year-old stepdaughter. Police arrested the suspect in April this year following a complaint by his wife. According to a source, the suspect allegedly raped his stepdaughter several times before his wife caught him in April, attempting to rape the girl again. It was also learned that the suspect threatened the girl not to disclose the crime to her mother. The child was referred to the hospital for a medical checkup. The hospital also confirmed the rape. According to the Penal Code, the offense of statutory rape shall be life imprisonment if found guilty. The people of Shermohong Gewog in Mongar are blaming their neighbors, the Ngathang Gewog, for the poor condition of their Gewog Center Road. They say the road's condition worsened after the Ngathang Gewog office constructed two farm roads just above the GC road. The farm roads were constructed in 2016. With the road now developing potholes and the blacktop wearing off, the 18-kilometer GC road of Shermohong Gewog is in dire need of maintenance work. The Department of Roads blacktopped the road in 2015. It was then handed over to the Gewog administration in 2018. The stretch that lies between the workshop area at Yadi and Nyame worsened after the construction of the farm roads. The Gewog Center Road used to be in good condition in the past, but after the Ngathang Gewog constructed the farm roads and an irrigation canal along the Gewog Center Road, the drain water started flooding the road, and because of this, the road condition has turned worse. During monsoon, it is difficult for the small cars to ply on the GC road. However, for heavy vehicles, it is not a major problem. During the rainy days, landslides and boulders slide and hit the chest of the small cars. We just received 30,000 ngultrum from the government for the maintenance of 1 kilometer. It is not sufficient. The local leaders of both the Gewogs met recently to discuss the maintenance of the GC road. The Ngathang Gup admitted that some stretch of Shermohong Gewog Center Road was damaged due to the construction of farm roads in Ngathang Gewog, so she has agreed to maintain it in the 2022-23 financial year. Meanwhile, the Ngathang Gup Ugyen Yangzom said the poor drainage causes surface runoff that damages the GC road. Thus, the Gewog has allocated a budget in the coming financial year to construct drains along the GC road. However, she said there isn't enough money to maintain the entire stretch. The GC road benefits about 700 households of Shermung and Balam Gewogs. For Sonam Tsering in Mongar, Sonam Pem for BBS News. India is once again seeing an increase in fresh daily COVID cases. The country reported more than 7,200 new cases today, nearly 40% higher than a day ago. There have been eight new COVID fatalities in the same period. Cases in the two states of Maharashtra and Kerala make up almost two-thirds of the total infections. Daily coronavirus infections in the country crossed the 5,000 mark after more than 3 months. Yesterday, India saw a rise of nearly 41% in the daily COVID cases. The country recorded more than 5,200 infections. Maharashtra reported 2,701 fresh cases, its highest infection count since January 25. At least 42% of the infections were reported from Mumbai. The western state reported one case of the BA5 variant. Kerala reported 2,271 new cases in the last 24 hours. The southern state has reported almost 11,000 new infections in 1 week. India has reported more than 43 million COVID cases since the beginning of the pandemic. The death toll is close to 525,000. Tsering Zam, BBS News. Global climate leaders claim that soaring energy prices caused by the ongoing Russia-Ukraine war have slowed the climate change actions. This was raised at a climate change conference in Germany on Monday. The US Special Presidential Envoy for Climate, John Kerry, warned against the energy vacuum caused by the war and the continued global reliance on coal. He said the longer the war lasts in Ukraine, the more difficult it will be to combat climate change. Due to escalating energy prices in the war-torn country, the global momentum to cut emissions has fallen flat. The UN officials echoed his concerns. Despite these mounting challenges, the conference asserted unity among the nations and asked countries to remain focused on climate change efforts, according to the international media. Meanwhile, Russia's invasion of Ukraine has entered the 106th day and the war does not seem to subside. The Russian bombardment has pushed back the Ukrainian soldiers at the front line in one of the places under the Donbas region in eastern Ukraine. The battle will decide the fate of Donbas. More than 14 million people have either fled Ukraine or are internally displaced within the country. More than 30 Ukrainian and foreign journalists have also been killed while covering the conflict. Pema Lhaden, BBS News. A reminder of the headlines now. National Council members voice concern on recommendation to forward all police cases to OAG for prosecution. Project underway to make weather forecast and warning systems more reliable and accurate. And India seeing rise in fresh daily COVID cases. In the weather, with the onset of the southwest monsoon, heavy rain has been reported from a few places in the south. There is still a forecast of heavy rain over the south for the next 3 days. The rest of the country is likely to receive light to moderate rain. Due to continuous rainfall, the NCHM has warned of the possibility of roadblocks, landslides and flash floods in the south and the southeastern parts. And that is all we have for you in the news. Visit us at www.bbs.bt for more details and updates. We're also on Facebook, Twitter, Instagram and YouTube. Thank you for watching. I'm Chöne Zuk Selden. Take care and bye-bye. For the well-being and long life of His Majesty the King, their royal family members, to have everlasting peace and benefit of all sentient beings, the Jigten Wangchuck Tshogpa will be conducting prayers and offerings of Phabi Neten Chudruk, coinciding with Dwekye Ngazom, and to observe the auspicious fourth month of lunar calendar 2022. The religious event will be held from 13th till 15th day of the fourth month of the Bhutanese calendar at Kuensel Phodrang. Therefore, all devotees are requested to partake in the above function. Furthermore, in view of keeping such religious performance an annual event, they are raising fund for the same. In this regard, devotees who are interested in making your contributions may call 1725-7947 or 1764-5040 or 02327549. The Ministry of Health informs the general public that the cervical and breast cancer screening program for the residents of Thimphu Thromde has been extended until 15th of June 2022. Therefore, all eligible women aged between 30 to 65 years are advised to avail of cervical and breast cancer screening services from your nearest health center. For details of the screening schedule in your area, kindly visit the MOH social media pages and website. The Bhutan Broadcasting Service would like to invite sealed bids from eligible firms for the supply of tyres and tubes, supply of hardware and electrical items, and supply of stationeries for the financial year 2022 to 2023. Tender documents must be submitted within 6th of July 2022 on or before 10:30 a.m., and it will be opened on the same day at 11 a.m. For further information, visit www.bbs.bt or contact procurement section at 322600 during office hours. The Dzongkhag administration in Tsirang, in consultation with the National Land Commission Secretariat officials, will be carrying out plot validation and verification of both private and government institutional plots at local area plan in Damphu from the 7th of June 2022 for a period of 1 month. Therefore, all plot owners of the private, government and institutional lands are requested to attend in person with your original lhaktams for the above mentioned survey, and also all are requested to clear the bushes within their respective plot areas. The Damphu municipality shall not be held responsible for the lapses, if any, in the future. Your kind cooperation will be highly solicited. ད་འབདན་ནཱ་བུ་གིས་ཕྱགས་སྙིགས་ཚུ་ཕྱགས་སྙིགས་བཀོ་སའི་གི་ལྟེ་བ་ལུ་སྟབས་བདེ་ཏོག་ཏོ་སྦེ་བཀོ་བཏུབ་ཟེར་ཞུ་ནི་སྦེ་ཨིན། ལྟེ་བ་འདི་ནང་ཕྱགས་སྙིགས་མ་འདྲཝ་ཡོད་མི་ཚུ་གནས་སྐབས་ཅིག་གི་རིང་ལུ་བསྡུ་འཇོམས་འབད་བཞག་སའི་མཐུན་རྐྱེན་ཅིག་ཨིན་ཟེར་ཞུ་ནི་སྦེ་ཨིན།